ཙན་དན་བཀོད་པའི་རྒྱལ་ཁབ་ནང་། དཔལ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གཟའ་ཟླཝ་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ག་ཏེ་ས་གནས་ཁག་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བོད་སྐད་ཀྱི་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ནང་ལུ་དང་པ་ར་གནས་ཚུལ་དང་ཏེ་གནམ་བཟང་ངན་འདི་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་དང་ཏེ་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། ཆུ་ཚོད་6་གི་གནས་ཚུལ་ཞུ་གེ། ད་ལས་ཕར་མི་སེར་ཚུ་གིས་ཏེ་ནགས་ཚལ་གྱི་ཉོག་མེ་དང་ཆོག་ཐམ་ཚུ་ཏེ་མགྱོགས་སུ་ཅིག་དང་ཏེ་འཇམ་ཏོང་ཏོ་སྦེ་ཐོབ་ཚུགས་ནི་ཨིན་མས། ཏེ་ད་རེས་འཛམ་གླིང་ནགས་ཚལ་གླིང་འཛིན་པའི་གི་ཉིནམ་དང་འབྲེལ་ཏེ་གིས་སྦེ་ཏེ་ནགས་ཚལ་གྱི་ཉོག་མེ་ཚུ་ཡོངས་འབྲེལ་ནང་ལས་ཐོབ་ཚུགས་པའི་གི་ཏེ་ལམ་ལུགས་ཅིག་སྒོ་འབྱེད་འབད་ཡོདཔ་ཨིན། ཏེ་ཡོངས་འབྲེལ་གྱི་ཞབས་ཏོག་འདི་ནངས་པ་ལས་འགོ་བཙུགས་ཏེ་ཏེ་གཡོག་བཀོལ་ཚུགས་ནི་ཨིན་མས། ཏེ་ཞབས་ཏོག་འདི་ནང་ལས་ཤིང་ཆས་ཀྱི་ཆོག་ཐམ་དང་ཏེ་ཉ་བཟུང་ཆོག་པའི་གི་ཆོག་ཐམ་དེ་ལས་ཤིང་མེན་མི་གི་ཏེ་ནགས་ཚལ་གྱི་ཐོན་སྐྱེད་ཚུ་ནང་འདྲེན་དང་ཏེ་ཕྱིར་ཚོང་གི་ཆོག་ཐམ་དང་ཞིབ་འཚོལ་གྱི་དོན་ལས་ཏེ་ཉོག་མེ་དང་ཆོག་ཐམ་ཚུ་བྱིན་ནི་ཨིན་མས། ཏེ་ཧེ་མ་འབད་བ་ཅིན་ཉོག་མེ་གི་གནང་བ་དེ་ལེན་ནི་གི་དོན་ལུ་མི་ངོ་བོ་སྦེ་ཏེ་ཡིག་ཚང་ནང་ལུ་འགྱོ་ཞིནམ་ལས་ལེན་དགོ་དོ་ཡོདཔ་ད་ཏེ་འདི་ཐོབ་ཚུགས་ཚུགས་ཏེ་ཉིནམ་10་དེ་ཅིག་འགོརཝ་ཨིན་མས། ཏེ་ཨིན་རུང་ད་ལས་ཕར་མི་ཚུ་གིས་ཏེ་ཡོངས་འབྲེལ་ནང་ལས་ཐོ་བཀོད་འབད་དེ་ཏེ་ཏི་རུ་སྤྲོད་ནི་ཚུ་ཡང་ཏེ་ཡོངས་འབྲེལ་ཐོག་ལུ་འབད་ཞིནམ་ལས་ཡོངས་འབྲེལ་གྱི་ཆོག་ཐམ་འདི་ཏེ་དུས་འཕྲོ་ལས་ཐོབ་ཚུགས་ནི་ཨིན་མས། ཏེ་འཛམ་གླིང་ནགས་ཚལ་གླིང་འཛིན་པའི་གི་ཉིནམ་འདི་ཏེ་འགོ་དང་པ་སྤྱི་ལོ་2017་ལུ་ཏེ་བརྩི་སྲུང་འབད་ཡོདཔ་ད་དུས་ཅི་གི་ཏེ་ལོ་6་འཁོརཝ་ཨིན་མས། ཏེ་འདི་དང་གཅིག་ཁར་ད་རེས་ཏེ་ནགས་ཚལ་ཉམས་སྲུང་དང་འབྲེལ་བའི་གི་ཀི་དེབ་བརྒྱད་ཡང་ཏེ་གསར་འདོན་འབད་ཡི། ཏེ་ད་རེས་རྒྱལ་ཁབ་ནང་ལུ་ནགས་ཚལ་གླིང་འཛིན་པ་སྟོང་ཕྲག་ལྷགཔ་ཅིག་ཡོདཔ་ཨིན་མས། འཕྲལ་ཁམས་ཅིག་ཁར་ལུ་མོང་སྒར་སྤོང་ཆུ་ལ་ལུ་ཏེ་རྒྱལ་སྤྱིའི་གནམ་གྲུ་ཐང་བཟོ་མི་ཚུགས་ནི་མས་ཟེར་བའི་གི་ཏེ་ལོ་རྒྱུས་གོ་མི་ལུ་མོང་སྒར་གྱི་མི་སྡེ་གི་འགོ་ཁྲིདཔ་ཚུ་ཏེ་སེམས་མ་དགའ་བར་ཡོདཔ་ཨིན་མས། ཏེ་འདས་པའི་གི་ཚོགས་འཛོམས་ཀྱི་སྐབས་ལུ་རྒྱུ་འབྲས་བློན་པོ་གིས་ཏེ་སྤོང་ཆུ་ལ་ལུ་གནམ་གྲུ་འཕུར་ནི་གི་དོན་ལུ་ཏེ་ཐང་གི་རིན་ཚད་མི་ལང་མས་ཟེར་ཞུ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ཏེ་མི་སྡེ་གི་འགོ་ཁྲིདཔ་ལ་ལུ་ཅིག་གིས་འབྲེལ་བ་ཡོད་པའི་གི་དབང་འཛིན་ཚུ་ལུ་ཏེ་ས་གནས་གཞུང་དང་གཅིག་ཁར་ལུ་ཏེ་གྲོས་བསྟུན་འབད་དེ་འོས་འབབ་ཀྱི་བརྟག་ཞིབ་དོ་རུང་ཚར་གཅིག་འགོ་འདྲེན་འཐབ་དགོཔ་སྦེ་ཞུ་ནུག། ཏེ་སྤོང་ཆུ་ལ་འདི་མོང་སྒར་ཁྲོམ་ཁ་ལས་ཀི་ལོ་མི་ཊར་5་དེ་ཅིག་གི་ས་ཁར་ལུ་ཨིན་མས། ཏེ་རྒྱུ་འབྲས་ལྷན་ཁག་དང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་ཏེ་འགོ་འདྲེན་འཐབ་སྟེ་ཡོད་པའི་གི་འོས་འབབ་ཀྱི་བརྟག་ཞིབ་དང་འཁྲིལཝ་ད་ཏེ་གནམ་གྲུ་ཐང་གི་རིན་ཚད་ཏེ་མི་ཊར་920་ལས་བརྒལ་མེད་མི་ནང་ལུ་ཏེ་གནམ་གྲུ་ཆུང་ཤོས་འདི་ཡང་ཏེ་འཕུར་ས་གི་ས་གོ་མི་ལང་མས་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་ཡོད་པའི་གི་གནམ་གྲུ་ཆུང་ཤོས་འདི་གི་དོན་ལུ་ཏེ་ཐང་གི་རིན་ཚད་ཉུང་ཤོས་ར་ཏེ་མི་ཊར་1200་དགོཔ་ཨིན་མས། ཏེ་སྤྱི་ལོ་2018་ལུ་ཏེ་སྤོང་ཆུ་ལ་ལུ་གནམ་གྲུ་ཐང་ཆགས་ནི་གི་ལོ་རྒྱུས་ཐོན་པའི་གི་ཤུལ་ཏེ་འོས་འབབ་ཀྱི་བརྟག་ཞིབ་མང་རབས་ཅིག་འགོ་འདྲེན་འཐབ་ནུག། ཏེ་མོང་སྒར་ལས་སྤྱི་ཚོགས་ཀྱི་འཐུས་མི་ཀརྨ་ལྷ་མོ་གིས་ཏེ་ན་ཧིང་སྤྱི་ཟླ་5་པའི་གི་ནང་ལུ་དུས་མིན་བཙག་འཐུ་གི་སྐབས་ལུ་ཏེ་སྤོང་ཆུ་ལའི་གནམ་གྲུ་ཐང་འདི་ཏེ་ག་དེ་མགྱོགས་མགྱོགས་རྐྱབ་ནི་ཨིན་ཟེར་ཁས་བླངས་འབད་ཡི། ཏེ་རྫོང་ཁག་ཚོགས་འདུ་གི་གྲོས་ཆོད་འདི་ཏེ་བསྐྱར་ཞིབ་ཀྱི་དོན་ལས་ཏེ་རྒྱུ་འབྲས་ལྷན་ཁག་ལུ་ཕུལ་ནི་སྦེ་ཐག་བཅད་ནུག། མི་སྡེ་ཏེ་ མི་སྡེ་གཞིས་ཆགས་ཀྱི་ཏེ་སྒོ་ནོར་ཉེན་བཅོལ་གྱི་ལས་རིམ་དེ་འགོ་བཙུགས་མི་ལུ་དགའ་ཚོར་བསྐྱེད་དེ་གིས་སྦེ་ཏེ་གཞལམ་སྒང་ལུ་ནང་འཁོད་རྒེད་འོག་ལས་མི་སེར་40་དེ་ཅིག་གིས་ཏེ་ཁོང་ར་གི་ནོར་ཚུ་ཉེན་བཅོལ་གྱི་དོན་ལུ་ཐོ་བཀོད་འབད་ནུག། ཏེ་ཉེན་བཅོལ་གྱི་མོ་བཏབ་ལས་རིམ་དེ་གིས་ཏེ་ནོར་སེམས་ཅན་གཅན་གཟན་སྟག་གིས་བསད་མི་ཚུ་གི་ཏེ་ཇོ་བདག་ལུ་རྒུད་འཐུས་བྱིན་ནི་ཨིན་མས། ཏེ་བུ་ལི་ལུ་གཟའ་སྤེནམ་གི་ཚེ་འཛམ་གླིང་གཅན་གཟན་སྟག་གི་ཏེ་ཉིནམ་དང་འབྲེལ་ཏེ་གིས་སྦེ་ནོར་200་མ་ལངམ་ཅིག་ཉེན་བཅོལ་འབད་ནུག། ཏེ་ནང་འཁོད་རྒེད་འོག་ནང་ལུ་སྟག་ཚུ་གིས་ནོར་བསད་མི་སྟབས་མ་བདེཝ་གཙོ་བོ་ཅིག་སྦེ་ཏེ་ཐོན་ཏེ་ཡོདཔ་ཨིན་མས། ཏེ་དེ་གིས་སྦེ་ཏེ་ཚལ་ཐང་དང་སྐྱིད་མཁར་དེ་ལས་འདུན་མང་གི་མི་སེར་ཚུ་ལུ་ཏེ་རྒུད་སྦོམ་སྦེ་ར་ཕོག་སྟེ་ཡོདཔ་ཨིན་མས། ཏེ་རྒཔོ་གིས་ཁྲི་འཛིན་འབད་དེ་ཏེ་རྒེད་འོག་སྟག་ཉམས་སྲུང་ཚོགས་པ་དེ་གིས་ཏེ་ཉམས་རྒུད་བྱུང་མི་མི་སེར་ཚུ་ལུ་རྒུད་འཐུས་བྱིན་ནི་ཨིན་མས། ཏེ་དེ་གི་དོན་ལུ་མི་སེར་ཚུ་གིས་ཏེ་ཁོང་ར་གི་ནོར་ཚུ་ཚོགས་པ་དང་གཅིག་ཁར་ཏེ་ཉེན་བཅོལ་འབད་དགོ་ནི་ཨིན་མས། ཏེ་སོ་ནམ་དང་ནགས་ཚལ་ལྷན་ཁག་གིས་ནང་འཁོད་རྒེད་འོག་སྟག་ཉམས་སྲུང་ཚོགས་པ་ལུ་ཏེ་མ་དངུལ་དངུལ་ཀྲམ་ས་ཡ་1་གནང་ནུག། གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་དང་གནངས་ཚེ་ཏེ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཚུ་ནང་ལུ་ཏེ་ས་སྨུག་སྤུབ་ཞིནམ་ལས་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཨིན་རུང་གཞན་མི་ས་གནས་ཚུ་ནང་ལུ་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་ན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། དེ་ལས་གཞེས་ཚེ་འབད་བ་ཅིན་ཏེ་རྒྱལ་ཁབ་ཀྱི་ལྷོ་ཁ་ཐུག་ལུ་ཏེ་ས་སྨུག་སྤུབ་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་དང་ཏེ་ས་གནས་གཞན་མི་ཚུ་ནང་ལུ་ཏེ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ར་ཏེ་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་6་པའི་གི་ཚེས་4་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་ཏེ་སྟོན་པ་ཐུབ་པའི་དབང་པོའི་བདེན་པ་བཞིའི་ཆོས་ཀྱི་འཁོར་ལོ་བསྐོར་བའི་གི་ཏེ་དུས་ཆེན་ཁྱད་པར་ཅན་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཏེ་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དེ་ལས་དཀར་མེ་དུང་མཆོད་ཕུལ་ནི་དང་གནས་བརྟན་16་དང་ཏེ་རྣམ་རྒྱལ་དུང་མཆོད་བཏང་ནི། གཞན་ཡང་ཏེ་རྣམ་དཀར་དགེ་བའི་གི་ལཱ་འབད་ནི་དང་ཏེ་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་ཏེ་སྡོད་གནས་སྤོ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་གི་ཚེས་5་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རབ་གནས་འབད་ནི་དང་ཏེ་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་བསྟུན་གྲོས་འབད་ནི་ཏེ་གཉེན་གྱི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་དེ་བཟུམ་སྦེ་ར་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་འདི་ཕུལ་འོང་། ཏེ་ག་ར་གཟིགས་གནང་། སོ་ནམ་དང་ནགས་ཚལ་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་8་པའི་སྤྱི་ཚེས་1་ལས་ཡོངས་འབྲེལ་གྱི་ཐོག་ལས་ནགས་ཚལ་དང་འབྲེལ་བའི་ཞབས་ཏོག་ཕུལ་ནི་འགོ་བཙུགས་ནི་ཟེར་ཨིན་མས། ཡོངས་འབྲེལ་རིམ་ལུགས་ཀྱི་ཐོག་ལས་ཞབས་ཏོག་ཚུ་ཡང་ནགས་ཚལ་ཉོ་མི་ལག་ཁྱེར་དང་ཞིབ་འཚོལ་ལག་ཁྱེར། ཤིང་ཆས་ཆོག་ཐམ། ནགས་ཚལ་ལས་ཐོན་པའི་ཐོན་སྐྱེད་གཞན་མིའི་ཆོག་ཐམ། ཉ་བཟུང་ནིའི་ཆོག་ཐམ། ནགས་ཚལ་གྱི་ཐོན་སྐྱེད་ཚུ་ནང་འདྲེན་དང་ཕྱིར་ཚོང་འཐབ་ནིའི་ཆོག་ཐམ་ཚུ་ཨིན་མས། ཞབས་ཏོག་ཚུ་ཡང་ཡོངས་འབྲེལ་ལྕགས་སྒོ་https://ofs.dofps.gov.bt གི་ཐོག་ལས་ལག་ལེན་འཐབ་ཚུགས་ཟེར་ཨིནམ་ད་ཁ་གསལ་དོན་ལུ་ཉེ་འདབས་ཀྱི་ནགས་ཚལ་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འགྲོ་སོང་རང་གིས་བཏང་ཐོག་ལས་སློབ་སྦྱོང་འབད་ནིའི་དོན་ལུ་ས་ཐོག་24་ཡོད་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་ལྕགས་སྒོ་www.gcbs.edu.bt ནང་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཨར་ལས་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་བཟོ་ནི་དེ་ཟིན་བྲིས་གོ་རིམ་དང་པའི་ནང་ལྷོད་ཡོདཔ་ལས་མི་མང་ཞལ་འཛོམས་དེ་སྤྱི་ཟླ་8་པའི་སྤྱི་ཚེས་9་གི་དྲོ་པ་ཆུ་ཚོད་9་དང་སྐར་མ་30་ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། འཆར་གཞི་དེ་མཐའ་འཁྱོལ་ཅན་བཟོ་ནིའི་དོན་ལུ་མི་མང་བསམ་འཆར་དང་རྒྱབ་སྣོན་ཚུ་ཁག་ཆེཝ་ལས་འབྲེལ་ཡོད་སའི་ཇོ་བདག་ཚུ་ཞལ་འཛོམས་ནང་ངེས་པར་དུ་བཅའ་མར་གཏོགས་དགོཔ་དང་གཞན་མི་གཞུང་གི་ལས་སྡེ་དང་ལས་ཁུངས་ལས་འཛིན་སྒེར་སྡེ་དེ་ལས་དང་འདོད་ཅན་ཚུ་ཞལ་འཛོམས་ནང་བཅའ་མར་གཏོགས་འདོད་ཡོད་པ་ཅིན་བྱོན་གནང་ཟེར་ཨིན་མས། ཁ་གསལ་དོན་ལུ་17752233་དང་777-479-479གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གཉིས་པ་དེ་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་6་པའི་ཚེས་6་དང་7་འམ་སྤྱི་ཟླ་8་པའི་ཕྱི་ཚེས་3་དང་4་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་དང་ལུང་ཕྱོགས་ཁག་གི་འགོ་དཔོན་ཚུ་ཕྱི་ཚེས་3་གྱི་དྲོ་པ་ཆུ་ཚོད་8་དང་སྐར་མ་30་ལུ་རྫོང་ཁག་ཚོགས་འདུའི་ཁང་ནང་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་བཙུན་བཀྲ་ཤིས་མངའ་གསོལ་གྱི་ཉིནམ་བརྩི་སྲུང་ཟླ་ཚེས་འགྲན་བསྡུར་གྱི་ཐོག་ལས་བུམ་ཐང་ཆུ་སྨད་རྒེད་འོག་གི་འགོ་འདྲེན་ཐོག་ལས་ཞུ་སྲོལ་ཡོད་མི་འདི་ལོ་ངོ་གསུམ་ཙམ་ནད་ཡམས་ལས་བརྟེན་ཏེ་འགོ་འདྲེན་འཐབ་མ་ཚུགས་པར་ལུས་ཡོད་རུང་ལོག་སྟེ་ཨ་རྟག་དང་མ་འདྲཝ་སྦེ་རྫོང་ཁག་20གི་ཟླ་ཚེསཔ་ཡོངས་ལུ་གོ་སྐབས་འདྲ་མཉམ་ཐོབ་ཐབས་ལུ་རྫོང་ཁག་10ངོས་འཛིན་འབད་དེ་ཡོདཔ་ཨིན། དེ་ཡང་ཧཱ་སྤ་རོ་ཐིམ་ཕུག་དབང་འདུས་བུམ་ཐང་མོང་སྒར་བཀྲ་ཤིས་སྒང་ངང་ལམ་དགེ་ལེགས་ཕུག་ཕུན་ཚོགས་གླིང་སྦེ་ཚེ་རིང་མེ་ཏོག་ཨེ་བི་པོརོ་ཌག་ཤཱན་གྱིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན། གསོལ་རས་ཚུ་ཡང་ཨང་དང་པ་ལུ་ཕྱག་ཞུ། ཨང་གཉིས་པ་ལུ་ཧི་རོ་ཨེགས་10གི་ཞུ། ཨང་གསུམ་པ་ལུ་ཨེལ་ཨི་ཌི་ཊི་བི་དང་དེ་བཟུམ་སྦེ་གཞན་གསོལ་རས་ཚུ་ཕུལ་ཐོག་ལས་དབྱིན་ཟླ་8པའི་དབྱིན་ཚེས་15ལས་འགོ་བཙུགས་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་ཟླ་ཚེས་ཡོངས་ཀྱིས་དབྱིན་ཟླ་8པའི་གི་དབྱིན་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ལུ་ཐོ་བཀོད་མཛད་གནང་། ཐོ་བཀོད་མཛད་ནི་གི་དོན་ལས་གཤམ་གསལ་ལུ་བཀོད་དེ་ཡོད་པའི་གི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་ཕྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77412204གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨ་ཅོ། ད་རིས་ནངས་པ་འདི་འཐེན་ཆས་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ཡི་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱི་འབག་སྦེ་སྦེ་སྐྱི་མ་མ་སྤྲོདཔ་བཟུམ་སྦེ་ཚོད་ལྟ་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། སོ་ནམ་དང་ནགས་ཚལ་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་ལས་ནགས་ཚལ་དང་འབྲེལ་བའི་ཞབས་ཏོག་ཕུལ་ནི་འགོ་བཙུགས་ནི་ཟེར་ཨིན་མས། ཡོངས་འབྲེལ་རིམ་ལུགས་ཀྱི་ཐོག་ལས་ཞབས་ཏོག་ཚུ་ཡང་ནགས་ཚལ་ཉོ་མི་ལག་ཁྱེར་དང་ཞིབ་འཚོལ་ལག་ཁྱེར། ཤིང་ཆས་ཆོག་ཐམ། ནགས་ཚལ་ལས་ཐོན་པའི་ཐོན་སྐྱེད་གཞན་མིའི་ཆོག་ཐམ། ཉ་བཟུང་ནིའི་ཆོག་ཐམ། ནགས་ཚལ་གྱི་ཐོན་སྐྱེད་ཚུ་ནང་འདྲེན་དང་ཕྱིར་ཚོང་འཐབ་ནིའི་ཆོག་ཐམ་ཚུ་ཨིན་མས། ཞབས་ཏོག་ཚུ་ཡང་ཡོངས་འབྲེལ་ལྕགས་སྒོ་https://ofs.dofps.gov.bt གི་ཐོག་ལས་ལག་ལེན་འཐབ་ཚུགས་ཟེར་ཨིནམ་ད་ཁ་གསལ་དོན་ལུ་ཉེ་འདབས་ཀྱི་ནགས་ཚལ་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འགྲོ་སོང་རང་གིས་བཏང་ཐོག་ལས་སློབ་སྦྱོང་འབད་ནིའི་དོན་ལུ་ས་སྟོང་24ཡོད་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་ལྕགས་སྒོ་www.gcbs.edu.bt ནང་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཨ་ལས་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་བཟོ་ནི་དེ་ཟིན་བྲིས་གོ་རིམ་དང་པའི་ནང་ལྷོད་ཡོདཔ་ལས་མི་མང་ཞལ་འཛོམས་དེ་སྤྱི་ཟླ་8པའི་སྤྱི་ཚེས་9གི་དྲོ་པ་ཆུ་ཚོད་9དང་སྐར་མ་30ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། འཆར་གཞི་དེ་མཐའ་འཁྱོལ་ཅན་བཟོ་ནིའི་དོན་ལུ་མི་མང་བསམ་འཆར་དང་རྒྱབ་སྣོན་ཚུ་ཁག་ཆེཝ་ལས་འབྲེལ་ཡོད་སའི་ཇོ་བདག་ཚུ་ཞལ་འཛོམས་ནང་ངེས་པར་དུ་བཅའ་མར་གཏོགས་དགོཔ་དང་གཞན་མི་གཞུང་གི་ལས་སྡེ་དང་ལས་ཁུངས་ལས་འཛིན་སྒེར་སྡེ་དེ་ལས་དང་འདོད་ཅན་ཚུ་ཞལ་འཛོམས་ནང་བཅའ་མར་གཏོགས་ཏེ་ཡོད་པ་ཅིན་བྱོན་གནང་ཟེར་ཨིན་མས། ཁ་གསལ་དོན་ལུ་17755233དང་777047900གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གཉིས་པ་དེ་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་6པའི་ཚེས་6དང་7འམ་སྤྱི་ཟླ་8པའི་ཕྱི་ཚེས་3དང་4ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་དང་ལུང་ཕྱོགས་ཁག་གི་འགོ་དཔོན་ཚུ་ཕྱི་ཚེས་3གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཁང་ནང་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་བཙུན་བཀྲ་ཤིས་མངའ་གསོལ་གྱི་ཉིནམ་བརྩི་སྲུང་ཟླ་ཚེས་འགྲན་བསྡུར་གྱི་ཐོག་ལས་བུམ་ཐང་ཆུ་སྨད་རྒེད་འོག་གི་འགོ་འདྲེན་ཐོག་ལས་ཞུ་སྲོལ་ཡོད་མི་འདི་ལོ་ངོ་གསུམ་ཙམ་ནད་ཡམས་ལས་བརྟེན་ཏེ་འགོ་འདྲེན་འཐབ་མ་ཚུགས་པར་ལུས་ཡོད་རུང་ལོག་སྟེ་ཨ་རྟག་དང་མ་འདྲཝ་སྦེ་རྫོང་ཁག་21གི་ཟླ་ཚེསཔ་ཡོངས་ལུ་གོ་སྐབས་འདྲ་མཉམ་ཐོབ་ཐབས་ལུ་རྫོང་ཁག་10ངོས་འཛིན་འབད་དེ་ཡོདཔ་ཨིན། དེ་ཡང་ཧཱ་སྤ་རོ་ཐིམ་ཕུག་དབང་འདུས་བུམ་ཐང་མོང་སྒར་བཀྲ་ཤིས་སྒང་ངང་ལམ་དགེ་ལེགས་ཕུག་ཕུན་ཚོགས་གླིང་སྦེ་ཚེ་རིང་མེ་ཏོག་ཨེ་བི་པོརོ་ཌག་ཤཱན་གྱིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན། གསོལ་རས་ཚུ་ཡང་ཨང་དང་པ་ལུ་ཕྱག་ཞུ། ཨང་གཉིས་པ་ལུ་ཧི་རོ་ཨེགས་10གི་ཞུ། ཨང་གསུམ་པ་ལུ་ཨེལ་ཨི་ཌི་ཊི་བི་དང་དེ་བཟུམ་སྦེ་གཞན་གསོལ་རས་ཚུ་ཕུལ་ཐོག་ལས་དབྱིན་ཟླ་8པའི་དབྱིན་ཚེས་15ལས་འགོ་བཙུགས་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་ཟླ་ཚེས་ཡོངས་ཀྱིས་དབྱིན་ཟླ་8པའི་གི་དབྱིན་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ལུ་ཐོ་བཀོད་མཛད་གནང་། ཐོ་བཀོད་མཛད་ནི་གི་དོན་ལས་གཤམ་གསལ་ལུ་བཀོད་དེ་ཡོད་པའི་གི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་ཕྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ 77412204གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཇོ་ལང་སྟག་ཡོས་འབྲུག་སྦྲུལ་སྟག་ལོ་སྤྲེལ་བྱ་ཁྱི་ ཨ་ཅོ། ཕག་འཇིགས། ད་རིས་ནངས་པ་འདི་ཐུན་ཆད་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ཡི་ཟེར་སླབ་ཞིནམ་ལས་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་དོ་ཅིག་ཁར་ལས་རིམ་གོ་རིམ་སྒྲིག་སྟེ་ཕུལ་མི་ཕུརབ་རྒྱལམ་དང་དབང་གསལ་སྤེལ་ཁང་ནང་ལས་རྫོང་ཁ་བྱོན་མི་སློབ་དཔོན་ཆོས་དབང་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གནས་ཚུལ་གཙོ་དོན་ནང་ལུ། བློན་ཆེན་གྱིས་གསུངས་མི་ནང་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་འདི་ལེགས་ཤོམ་མ་འགྱོ་བ་ཅིན་ད་རེས་རྒྱལ་ཁབ་ནང་ཌོ་ལར་གྱི་གསོ་བཅུད་ཡོད་མི་འདི་གིས་ཟླཝ་15་དེ་ཅིག་ལས་བརྒལ་ལང་མི་ཚུགས་ཟེར་ཨིན། རྒྱལ་ཁབ་ནང་ལུ་རོ་ཁྱི་གི་གྱངས་ཁ་ཚད་འཛིན་འབད་ནི་ནང་ལུ་བརྩོན་ཤུགས་བསྐྱེད་དེ་ར་ཡོདཔ་ཨིན་རུང་མི་ལུ་སོ་བཏབ་མི་གི་གནད་དོན་ཚུ་ཁྱབ་ཆེ་སུ་ཅིག་སྦེ་ཐོན་ཏེ་ར་ཡོདཔ་ཨིན། ལོ་ན་ནང་གི་དབྱར་རྩྭ་དགུན་འབུ་ཀེ་ཇི་རེ་ལུ་དངུལ་ཀྲམ་འབུམ་30་མ་ལངམ་ཅིག་སྦེ་བཙོང་མི་འདི་དུས་ཅི་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་འདི་ལེགས་ཤོམ་མ་འགྱོ་བ་ཅིན་ད་རེས་རྒྱལ་ཁབ་ནང་ཌོ་ལར་གྱི་གསོ་བཅུད་ཡོད་མི་འདི་གིས་ཟླཝ་15་དེ་ཅིག་ལས་བརྒལ་ལང་མི་ཚུགས་ཟེར་ཨིན་མས། དེ་ཡང་བློན་ཆེན་གྱིས་འཕྲལ་ཁམས་ཅིག་ཁར་བུམ་ཐང་ལུ་གཟིགས་སྐོར་གནང་བར་བྱོན་པའི་སྐབས་ལུ་ཞི་གཡོགཔ་དང་ས་གནས་ཀྱི་མི་སེར་ཚུ་ལུ་གསུངས་གནང་ནུག། ཏེ་ནད་ཡམས་ཀོ་བིཌ་19་ལས་བརྟེན་ཏེ་རྒྱལ་ཁབ་ཀྱི་དཔལ་འབྱོར་ལུ་བྱེམ་སྦོམ་སྦེ་ར་ཕོག་སྟེ་ཡོད་པའི་ཁར་ར་ཤི་ཡ་དང་ཡུཀ་རེན་གྱི་དམག་འཁྲུག་ལས་བརྟེན་ཏེ་གནས་སྟངས་འདི་ཧེང་སྐལ་ཅིག་ར་སྐྱོ་སུ་ལུ་འགྱུར་ཏེ་ཡོདཔ་ཨིན། བློན་ཆེན་གྱིས་ཞི་གཡོགཔ་དང་མི་སྡེའི་འགོ་ཁྲིདཔ་ཚུ་དེ་ལས་མི་སེར་ཚུ་དང་གཅིག་ཁར་ཞལ་འཛོམས་ག་དེ་ཅིག་གནང་སྟེ་འབད་རུང་གསུང་བཤད་ཀྱི་བཅུད་འདི་ཅོག་ར་འཐདཔ་སྦེ་ཨིན་མས། ཏེ་དེ་ཡང་འདས་པའི་ལོ་གཉིས་ལྷགཔ་ཅིག་ནང་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་འདི་སྐྱོ་དྲགས་ཐལ་ཡོད་པའི་སྐོར་ལས་ཨིན་མས། Russia Ukraine war གིས་ང་བཅས་ལུ་ག་དེམ་ཅིག་ཨིམ་པེཀཊ་འོང་ཡི་ག་ཐོན་འོང་ག། Please walk into any grocery store. ཨ་ནི་གོ་རོ་སི་རི་སི་ཊོར་ནང་ལུ if there are more commodities that are made in Bhutan, ཏེ་ཨ་ནི་ར་ཤི་ཡ་ཡུཀ་རེན་ཝར་གྱིས་ང་བཅས་གནམ་མེད་ས་མེད་མི་ནུས་ནི་འོང་། More the commodities are imported, more impact will be coming on us. ཏེ་ང་བཅས་ནཱ་འདི་maximally import dependent. བློན་ཆེན་གྱིས་གསུངས་མི་ནང་གཞུང་གི་ཁ་ཐུག་ལས་བར་འཛུལ་གྱི་ཐབས་ལམ་གོ་རིམ་གསུམ་སྦེ་བཟོ་སྟེ་ཡོད་ཟེར་ཨིནམ་ད་དེ་ཚུ་ཡང་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་ལག་ལེན་འཐབ་འོང་ཟེར་ཨིན་མས། ཏེ་ཐབས་ལམ་གོ་རིམ་དང་པའི་ནང་གཞུང་གིས་ཁ་ཟས་ལ་ཟས་ལ་སོགས་པའི་གི་ཅ་རྣམ་གྱི་རིགས་ཚུ་ནང་འདྲེན་བཀག་ཆ་འབད་ནི་ཨིནམ་ད་གོ་རིམ་གཉིས་པའི་ནང་ཅ་རྣམ་ཚུ་ཁག་ཆེཝ་ཨིན་རུང་ནང་འདྲེན་འཐབ་མ་བཅུག་པར་བཞག་ཚུགས་མི་ཚུ་བཀག་ཆ་འབད་ནི་ཨིན་མས། དེ་ལས་ཐབས་ལམ་གོ་རིམ་གསུམ་པའི་ནང་དགོཔ་བདེན་བདེན་ཨིན་མི་ཅ་རྣམ་ཚུ་རྐྱངམ་ཅིག་ནང་འདྲེན་འཐབ་བཅུག་ནི་སྦེ་ཨིན་མས། ད་རེས་འབདན་གནས་སྟངས་སྐྱོ་དྲགས་ཅིག་ལུ་ཡོད་ལགས། ཐུགས་གནམ་མེད་ས་མེད་ཚ་གྱང་བཞེས་དགོ་ག་ཟེར་བ་ཅིན་དེ་སྦེ་བཞེས་མི་དགོ་ནི་འོང་། ཚ་གྱང་དུམ་གྲ་རེ་འབག། གཞུང་གི་འཆར་གཞི་རེ་བཟོ་བཅའ་མི་སྐབས་ལུ་ཐུགས་དང་མ་ལྡན་པ་ཅིན་ཨའོ་ཁྱིམ་མི་ཁྱིམ་མི་ད་འབདན་གནས་སྟངས་སྐྱོ་དྲགས་ཅིག་ལུ་འགྱོ་དོ་ཡོད་མས་སྨ་རེ་ཟེར། ད་རེས་ང་བཅས་ཀྱི་ཨ་ནི་བཟུམ་གྱི་གནས་སྟངས་འདི་ཡོད་ཟེར་མི་འདི་མི་ཚུ་ལུ་མ་སླབ་པ་ཅིན་ཏེ་ང་རའི་གི་ལཱ་ང་གིས་འཐུས་ཤོར་བའི་གྲངས་སུ་ཨིན་མས་ཟེར་ང་ར་འབདན་ཨ་ནི་མནོཝ་མས། ད་རུང་བློན་ཆེན་གྱིས་གསུངས་མི་ནང་གཞུང་ལུ་ལྷན་ཁག་དང་སྒེར་སྡེ་དག་པ་ཅིག་ལས་མར་ཁུའི་གོང་ཚད་ཕབ་ཆག་བྱིན་ནི་གི་གྲོས་འཆར་ལྷོད་དེ་ཡོད་ཟེར་ཨིན་རུང་དེ་བཟུམ་མའི་ཁྲལ་གྱི་ཐབས་ལམ་ཚུ་ཕུགས་ལུ་གནས་སྟངས་ག་མེད་གོ་མེད་ཅིག་ལུ་ཐུག་འོང་ཟེར་ཨིན་མས། ཏེ་རྒྱལ་ཁབ་ནང་ལུ་མར་ཁུའི་གོང་ཚད་དེ་ཡར་འཛེགས་ཅི་ར་མཐོ་ཤོས་ཅིག་ལུ་ལྷོད་དེ་ཡོདཔ་ད་བདུན་ཕྲག་ཀ་ཀོ་གཅིག་གི་ཧེ་མ་རྐྱངམ་ཅིག་དུམ་གྲ་ཅིག་མར་བབས་ཏེ་ཡོདཔ་ཨིན། མར་ཁུ་ཏི་རུ་འདི་ལི་ཊར་རེ་ཏི་རུ་80་སྦེ་ར་བླུག་དགོ་ཟེར་བ་ཅིན་ཏི་རུ་120་ཡར་སོ་ནུག། མར་ཁུ་ལི་ཊར་རེ་རེ་ལུ་ཏི་རུ་40་གཞུང་གིས་སྦེ་བཙུགས་བྱིན་དགོ་པས། བཙུགས་ད་རུང་ཁྱེད་ཀྱིས་དགོ་ཟེར་བ་ཅིན་ང་བཅས་ཀྱིས་བཙུགས་ཕུལ་འོང་ལགས། ཕུལཝ་ད་ལུ་ལྟ་མ་ང་བཅས་ར་དགོ་མི་གི་གོ་རོམ་ཚྭ་ཆུམ་ཚོད་མི་ཚོགས་ཐོག་མར་ཁུ་འདི་ཚུ་ཉོ་མ་ཚུགས་པར་ཡར་སོང་པ་ཅིན་ཟེར། ད་ཨ་ནི་ང་ཞུ་ཞུཝ་ཨིན་ང་གིས། ད་ཐབས་ར་མེད་ཟེར། ད་ག་རི་ཡོད་མར་ཁུ་བླུག་པར་སོང་པ་ཅིན་ཞབས་ཏོག་ཨིན་རུང་བྱོན་དགོ་ནི་འོང་ཟེར། ཤ་ཚ་ཡི་ཁ་ལས་ཧན་མི་ཐོན་ལགས། རྒྱལ་ཁབ་ནང་ཌོ་ལར་གྱི་གསོག་འཇོག་དེ་ཡང་ལོ་གཉིས་དེ་ཅིག་གི་ཧེ་མ་ཐེར་འབུམ་གཅིག་དང་ས་ཡ་300་དེ་ཅིག་ཡོད་ས་ལས་ད་རེས་ས་ཡ་850་དེ་ཅིག་ལུ་མར་ཕབ་སོང་ནུག། ཏེ་ཕྱིར་ཚོང་དེ་དམའ་ཤོས་ཅིག་སྦེ་ཐོན་ཏེ་ཡོདཔ་མ་ཚད་ནད་ཡམས་ཀྱི་གནས་སྟངས་ནང་གཞུང་གིས་དངུལ་ཀྲམ་ཐེར་འབུམ་11་ལྷགཔ་ཅིག་འགྲོ་སོང་བཏང་དགོཔ་ཐོན་ནུག། དེ་ལས་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་ཁོ་ལོང་ཆུ་གློག་མེ་ལས་འགུལ་ཚུ་ག་ནི་ཡང་འབད་མ་ཤེས་པའི་གི་གནས་སྟངས་ཅིག་ནང་ཡོདཔ་མ་ཚད་བཟའ་འཐུང་དང་མར་ཁུའི་གོང་དེ་ཡར་འཛེགས་ཏེ་ར་འགྱོ་དོ་ཡོདཔ་ཨིན། ཨིན་རུང་ཨེ་ཤི་ཡན་གོང་འཕེལ་དངུལ་ཁང་གིས་དུས་ཅི་དཔལ་འབྱོར་དེ་བརྒྱ་ཆ་ཕྱེད་དང་ལྔ་གི་ཡར་སེང་འགྱོ་ནི་ཨིནམ་སྦེ་སྔོན་བརྡ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། བློན་ཆེན་གྱིས་འབད་བ་ཅིན་ལྷུན་རྩེ་ཨའུ་ཚུ་ལུ་ཡོད་པའི་ཚོང་པ་ཚུ་ལུ་རང་དབང་གི་ཁྱིམ་ས་ཐོབ་ནི་འདི་དུས་ཚོད་ཀྱི་ཧབ་ཅིག་ཅིག་ར་ཨིན་ཟེར་གསུངས་ནུག། ད་རེས་ཨའུ་ཚུ་གི་ཚོང་པ་ཚུ་གིས་ཚོང་ལཱ་འདི་གླ་སྤྱོད་ཁར་ལེན་ཏེ་ཡོད་པའི་ས་ཆ་གུ་ལུ་གནས་སྐབས་ཀྱི་སྒར་ཚུ་བཅག་ཞིནམ་ལས་འབད་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་བློན་ཆེན་གྱིས་ལྷུན་རྩེ་ལུ་གཟིགས་སྐོར་གནང་བའི་སྐབས་ལུ་ཚོང་པ་ཚུ་གིས་གནད་དོན་འདི་གི་སྐོར་ལས་ཞུ་ཡོདཔ་ཨིན་མས། རྫོང་ཁག་བདག་སྐྱོང་གིས་སྒེར་གྱི་སའི་ཇོ་བདག་ཚུ་ལུ་སྤྱི་ལོ་2001་ལས་ཁོང་རའི་ས་ཆ་ནང་ཁྱིམ་ཚུ་རྐྱབ་བཅུག་ནུག། དེ་ལས་བརྟེན་ཁྱིམ་ས་མེད་མི་བཟའ་ཚང་31་ཅིག་ཁོང་གི་གནས་སྐབས་ཀྱི་སྒར་ཚུ་མགྱོགས་པ་ར་སྤོ་དགོཔ་ཐོན་ནི་མས་ཟེར་ཚ་གྱང་ལང་དགོཔ་ཐོན་ཡོདཔ་ཨིན་མས། འཕྲལ་ཁམས་ཅིག་ཁར་བློན་ཆེན་དང་མཇལ་བའི་སྐབས་ཚོང་པ་ཚུ་གིས་ཁྱིམ་ས་བགོ་བཀྲམ་གྱི་ལཱ་ཚུ་མགྱོགས་སུ་ཅིག་སྦེ་མཛད་གནང་ཟེར་ཞུ་ནུག། གཞུང་ལས་ཡང་ཏེ་ད་ཁྲོམ་ས་གི་ནང་འཁོད་ནང་ཚུད་མི་འདི་ཚུ་ཡང་ཏེ་ད་ཁྲམ་འདི་ཚུ་ཡང་ལྷོད་སྦེ་ཏེ་ད་ཁོང་ར་ཁྱིམ་རྐྱབ་ནི་ཡང་འགོ་བཙུགས་ཏེ་ལགས་ཅིག། ཏེ་ད་ ས་མེད་ཏེ་ལྟ་བུ་ན་བུ་ན་ཧེ་མ་ལས་ར་ཚོང་རྐྱབ་སྡོད་མི་འདི་ཚུ་ནི་ཏེ་ད་ཏེ་ཁོང་ར་ཨ་ཙི་ཅིག་ད་ནང་ན་ལས་རེ་བ་འདི་ད་ཁྲོམ་ས་ཅིག་ནམ་ཅིག་འོང་ག་ཟེར་ཨ་ནི་ར་བཀོད་སྡོད་མས་ལགས། གནང་ནི་ཟེར་ཏེ་ཞལ་གྱིས་བཞེས་ཏེ་སྦེ་བྱོན་ཞིནམ་ལས་ཏེ་མར་ང་བཅས་མཆོད་རྟེན་འདི་རྒྱབ་འགྱེལ་བའི་སྒང་ལས་ལོག་སྟེ་ད་ལྟོ་ལས་ཏེ་མ་གཟིགས། ད་ཨ་ནི་སྦེ་ཅིག་ཏེ་ད་ལྟོ་ཟེར་སྡོདཔ་འདི་ཏེ་ང་བཅས་ནང་གི་པ་ལོ་ཊིང་ཚུ་ཏེ་གནང་ནི་ཡོདཔ་ཅིག་དང་འཕྲལ་དང་འཕྲལ་ཅིག་གནང་ནི་ཡོདཔ་ཅིག་ཏེ་ང་བཅས་གཙོ་འགོ་ཚུ་ད་ལྟོ་ལས་གསོལ་འདེབས་འདི་ཞུ་ནི་ཨིན་ཟེར་ཞུ། བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་མི་ཚུ་གིས་ཚ་གྱང་བཤད་མི་འདི་ངེས་ཏིག་ཨིནམ་ལས་གནད་དོན་འདི་གཟིགས་གནང་འོང་ཟེར་ཞལ་གྱིས་བཞེས་ནུག། ཐོབ་ནི་སྦེ་བཟོ་ཚར་ཞིནམ་ལས་ཞིབ་དཔྱད་རྐྱབ་པའི་སྒང་ལུ་ནཱ་ཨའུ་ཚོ་རྐྱངམ་ཅིག་མེན་ནི་འདི་གིས་རྫོང་ཁག་21རྒེད་འོག་205གི་ག་ར་ཏེ་ཡིག་ཚང་གཅིག་ལས་རྩ་འགྱོ་དགོ་ནི་འདི་གིས་སྦེ་ཨ་ཙི་ཅིག་ཐོགས་ཆེ་འོང་། ཏེ་ང་བཅས་ཀྱིས་སེལ་ཞིནམ་ག་དེ་མགྱོགས་མགྱོགས་ཅིག་སྦེ་ཨ་ནཱ་གི་ཕུལ་ནི་གི་གོ་སྐབས་བྱིན་གེ། བཏུབ་གོ་ཤིག་ལགས། ཏེ་ང་གནམ་མེད་ས་མེད་སྟབས་མ་བདེཝ་སྦེ་མི་མཐོང་མས། ད་ཨ་མ་ག་ཐོབ་ག་ག་མི་ཐོབ་ག་སླབ་པའི་སྒང་ལས་ལོ་རྒྱུས་འབད་བ་ཅིན་འབདན་ཏེ་བྱིའུ་ཨ་ཙི་འོང་ནི་མས་པ། ད་མ་ཁྱེད་ལ་ལུ་ཅིག་རེ་བ་བསྐྱེད་དེ་མ་ཐོབ་པར་ཡར་མི་འགྱོ་ག་ཟེར་གྱི་མས། དེ་ག་ར་ཁྱེད་ར་ཧེ་མ་ལས་ས་མཚམས་རྫོང་མཚམས་བཅད་ག་ར་འོས་འབབ་ཡོད་ཧེ་ད་ཐོབ་མི་ག་ཨིན་ན་མ་ཐོབ་མི་ག་ར་ཀྲིག་ཀྲི་བཟོ་ཚར་ནུག། ད་རུང་བློན་ཆེན་གྱིས་གསུངས་མི་ནང་མི་སེར་ཚུ་ལུ་ཧེ་མ་ལས་ར་ཁྱིམ་ས་ཐོབ་དབང་ཡོདཔ་སྦེ་ཨིན་པ་ཅིན་ས་ཆ་འདི་ཐོབ་ནི་ནང་སྟབས་མ་བདེཝ་སྦོམ་ཅིག་མི་འོང་ཟེར་ཨིན་མས། རྒྱལ་པོའི་གཟིམ་དཔོན་ཡིག་ཚང་ནང་ཞུ་ནི་འདི་ང་བཅས་ཀྱིས་ཞུ་འོང་། དེ་ལས་གནང་མི་འདི་གནང་སྟེ་ར་སྡོད་འོང་། ཏེ་ནཱ་ལུ་འདི་ཐོབ་སྦེ་ཧེ་མ་ལས་ཁྲོམ་བཙུགས་ག་ར་འབད་ཚར་ནུག། གཟིགས་དགོཔ་བཅའ་དགོཔ་ཨ་ཙི་རེ་གཟིགས་དོ་ཡོདཔ་འོང་། བཏུབ་གོ་ཤིག་ལགས། ས་གི་འདི་ལཱ་ཁག་འདུག་པ། ས་མི་འདི་ནཱ་ལུ་ང་གིས་འདི་གནམ་མེད་ས་མེད་སྟབས་མ་བདེཝ་སྦེ་མ་མཐོང་། ཏེ་ད་རེས་ཁྱེད་ར་ནཱ་གིས་ད་ཅི་ད་བརྟན་པོ་ཡི་གསུང་དོ་བཟུམ་སྦེ་ཏེ་སྦ་གུ་ནང་སྟབས་མི་བདེ་ལོ་ཁྱིམ་སྦོམ་ཡོད་པ་ཅིན་ཁེ་ཕན་ཡོད་ལོ་ཟེར་མི་ཚུ་འདི་ཐད་རི་བ་རི་ཨིན་ལགས། ལྷུན་རྩེ་རྫོང་རབ་དབང་ཆེན་ནོར་བུ་དང་འཁྲིལ་བ་ཅིན་ཁྲོམ་འདི་ཁར་ལུ་ཁྱིམ་ས་164ས་མཚམས་བཀལ་ཏེ་ཡོད་ཟེར་ཨིན་མས། ཏེ་འདི་ནང་ལས་གཞུང་དབང་ཁྱིམ་ས་40མ་གཏོགས་གཞན་མི་ཚུ་སྒེར་གྱི་ས་ཆ་ཨིན་མས། རྫོང་ཁག་བདག་སྐྱོང་གིས་ཨའུ་ཚོ་ཁྲོམ་ཁར་ལུ་གོང་འཕེལ་གྱི་ལཱ་ཚུ་སྤྱི་ལོ་2018ལས་འགོ་བཙུགས་ཡོད་རུང་ཞབས་ཏོག་ལྷན་ཁག་དང་རྒྱལ་ཡོངས་ས་ཆ་ལྷན་ཚོགས་ནང་ལས་གནང་བ་ཞུ་དགོ་མི་ལུ་བརྟེན་འཆར་གཞིའི་ལཱ་ཚུ་ལོ་དག་པ་ཅིག་གི་ཡུན་འགྱངས་སྦེ་ལུས་སོ་ནུག། ཁྲོམ་འདི་ཁར་ལུ་ས་ཆའི་དབྱེ་ཁག་ཡང་ཚོང་འབྲེལ་གྱི་དོན་ལུ་ཁྲོམ་ངོ་མ་དང་སྡོད་གནས་དེ་ལས་མཐའ་འཁོར་ཉམས་སྲུང་ལ་སོགས་པའི་དོན་ལུ་སོ་སོ་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། རྒྱལ་ཁབ་ནང་རྒྱལ་སྤྱིའི་ལྟ་བཤལཔ་ཚུ་གི་དོན་ལུ་ཡུན་བརྟན་གོང་འཕེལ་གྱི་འཐུས་འདི་US་ཌོ་ལར་200ལུ་ཡར་སེང་འབད་མི་གི་ལོ་རྒྱུས་ཚུ་ཐོན་ཏེ་ར་ཡོདཔ་ཨིན། ཏེ་ལ་ལུ་ཅིག་གིས་གནད་དོན་འདི་ལས་བརྟེན་ཏེ་ལྟ་བཤལ་ལས་སྡེ་ལུ་ཐོ་ཕོག་འོང་ཟེར་ཨིན་རུང་ལ་ལུ་ཅིག་གིས་འབད་བ་ཅིན་གྲོས་ཐག་དེ་ལུ་ཡིད་ཆེས་དང་ངལ་རངས་ཡོདཔ་ཨིན་མས། དེ་བཟུམ་གྱི་གནས་སྟངས་ནང་ལུ་ལྟ་བཤལ་ལམ་སྟོན་ལ་ལུ་ཅིག་གིས་འགྱུར་བ་དེ་ལུ་གདོང་ལེན་ལེགས་ཤོམ་སྦེ་འབད་ནི་གི་དོན་ལས་གྲ་སྒྲིག་ཚུ་འབད་བའི་བསྒང་ར་འདུག། སྤྱི་ཟླ་དགུ་པའི་ནང་ལས་རྒྱལ་ཁབ་ནང་ལྟ་བཤལཔ་ཚུ་འོང་བཅུག་པའི་སྒང་ལས་ཁོང་ཆ་ཁྱབ་ལུ་ཉམས་མྱོང་མ་འདྲཝ་ཅིག་སྦེ་ར་འོང་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཐིམ་ཕུག་དང་སྤ་རོ་གི་ས་གནས་ཚུ་ནང་ལམ་སྟོན་པ་ཚུ་མེད་པར་སྦེ་བཤལ་འགྱོ་བཅུག་ནི་ཨིན་རུང་འཐུས་སྤྲོད་དགོ་པའི་ལྷ་ཁང་དང་དྲན་རྟེན་དེ་ལས་ལ་བཤལ་ཚུ་འགྱོ་བ་ཅིན་ལམ་སྟོན་པ་ཚུ་འཁྱིད་དགོ་ནི་ཨིན་མས། What about coming down? དེ་ཡང་འདས་པའི་ཟླཝ་ནང་སྤྱི་ཚོགས་ཀྱིས་ཆ་འཇོག་འབད་དེ་ཡོད་པའི་འབྲུག་གི་ལྟ་བཤལ་གྱི་ཁྲལ་དོ་ལངས་བཅའ་ཁྲིམས་དེ་བསྟར་སྤྱོད་འབད་མི་དང་འཁྲིལ་ཏེ་ཨིན་མས། At first, to be frank, it was a blow. འགོ་ཐོག་ལུ་ལོ་རྒྱུས་འདི་གོཝ་ཅིག་ར་ལྟ་བཤལ་ལས་སྡེ་ནང་ལཱ་འབད་མི་ཚུ་རྣམ་རྟོག་ལང་དགོཔ་ཐོན་ཡི། ཨིན་རུང་ཤུལ་ལས་འབད་བའི་སྒང་ལས་ཐབས་ལམ་འདི་ལེགས་ཤོམ་ཅིག་ཨིན་མས་ཟེར་ཧ་གོ་ཡི། དེ་ཡང་མི་གཅིག་ལུ་མེན་པར་རྒྱལ་ཁབ་ལུ་ཕན་ཐོགས་པའི་སྲིད་བྱུས་ཅིག་ཨིན་མས། ཏེ་བློན་ཆེན་གྱིས་གསུངས་དོ་བཟུམ་སྦེ་ར་ལམ་སྟོན་པ་དང་ཟ་ཁང་དེ་ལས་ལྟ་བཤལ་ལས་སྡེ་ནང་ལཱ་འབད་མི་ག་རའི་གནས་ཚད་ཚུ་ཡར་དྲག་གཏང་ནི་གི་དོན་ལུ་ཨིན་མས། Tourism industry. So I have a big hope from that one. Upskilling training firstly, and secondly, we also want ང་བཅས་ཀྱིས་ལམ་སྟོན་པའི་རིག་རྩལ་ཚུ་ཡར་དྲག་གཏང་དོ། ཏེ་ནད་ཡམས་ཀྱི་གནས་སྟངས་ལས་བརྟེན་ལོ་གསུམ་ལྷགཔ་ཅིག་གི་རིང་ལྟ་བཤལ་ལམ་སྟོན་པ་ཚུ་ལུ་ལམ་སྟོན་འབད་དེ་མེདཔ་ལས་ཁ་གསོའི་སྦྱོང་བརྡར་ཚུ་བྱིན་ནི། ལྟ་བཤལ་ལམ་སྟོན་པ་ཚུ་གི་ནང་འཁོད་དོ་འགྲན་ཅན་ཅིག་ལུ་འགྱུར་འོང་། ཏེ་ལམ་སྟོན་པ་དྲག་ཤོས་ཚུ་གིས་གྱོང་མང་སུ་ཅིག་ཐོབ་ནི་ཨིནམ་ལས་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས། Have not upskilled themselves, upskilled themselves will have to upskill. ཨིན་རུང་ལ་ལུ་ཅིག་གིས་འབད་བ་ཅིན་སྲིད་བྱུས་དེ་ལས་བརྟེན་ཁོང་རའི་འོང་འབབ་དེ་མེདཔ་སྦེ་འགྱོ་འོང་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་བཤད་མི་ནང་སྲིད་བྱུས་དེ་གིས་སྦེ་ལྟ་བཤལཔ་ལེ་ཤ་ཅིག་ར་རྒྱལ་ཁབ་ནང་འོང་བཅུག་ནི་ལས་སེམས་ཤུགས་ཉམས་བཅུག་འོང་ཟེར་བཤད་ཅི། ད་ནི་སྲིད་བྱུས་ཀྱི་འདི་ང་བཅས་ང་ར་ལུ་འདི་ཐད་ཀར་ཞུ་བ་ཅིན་ནི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་མགྱོནམ་རོགས་ནཱ་འོང་ནི་ཟེར་སླབ་འཆར་གཞི་བརྩམས་སྡོད་མི་འདི་ཚུ་ད་ཚུན་ཚོད་སྒུག་སྡོད་ཡོད་པ་ལགས། ང་བཅས་ནཱ་གི་བོར་ཌར་འདི་ནམ་སྒོ་ཕྱེ་འོང་ག་ཟེར། བོར་ཌར་ཕྱེཝ་ཅིག་རོགས་མར་སླབ་ཟེར། ད་བོར་ཌར་ཕྱེཝ་ཅིག་མར་སླབ་པའི་སྒང་ལས་ཏེ་ད་ཨ་ནི་སྲིད་བྱུས་འདི་གསརཔ་འོང་མི་སྒང་ལས་ཏེ་ཁོང་ག་ར་རྣམ་རྟོག་ལང་ཆི་ནུག་པ་ལགས། གནམ་མེད་ས་མེད་གོང་སྦོམ་སྦེ་ཟེར། ད་འོང་མི་ཚུགས་ནི་མས་ཟེར་ཨ་ནི་སླབ་མི་ཙང་ཙང་ར་མས། ད་ཚུན་ཚོད་མངམ་ར་ལགས། ད་ད་རེས་ཀྱི་ཌོ་ལར་65ལས་ཏེ་ཌོ་ལར་200ཟེར་བའི་སྒོ་ལས་འདི་ཏེ་མགྱོནམ་འདི་གནམ་མེད་ས་མེད་མར་ཉུང་དྲགས་སྦེ་ཡར་ནུག་ཟེར་ཞུ་ནི་ལགས། གཞན་མི་གི་སྐོར་ལས་འདི་ང་ཞུ་ནི་མེད་ལགས། ཏེ་ང་རའི་གི་ཁ་ཐུག་ལས་འབད་བ་ཅིན་ཏེ་ང་ར་གི་ད་ང་བཅས་ར་གི་འབྲུག་ནང་འཁོད་ཀྱི་ལྟ་བཤལ་ལུ་གཙོ་བོ་བསྟེན་སྡོད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ཕྱི་གླིངཔ་ཅོག་འཐདཔ་སྦེ་ང་བཅས་འབྲུག་པའི་གི་ལྟ་བཤལ་འདི་ཚུ་གིས་ཕན་ཐོགས་དོ་ལགས། ད་ཨ་ནི་འབད་ནི་འདི་ང་གིས་ད་འབྲུག་པའི་གི་ལྟ་བཤལ་འདི་ཨ་ཙི་གོང་འཕེལ་གཏོང་དགོ་པས་ཟེར་མནོ་སྟེ་ཡོད་ལགས། འདི་ལུ་འབྲུག་ལྟ་བཤལ་ཚོགས་སྡེ་གིས་བཀོད་མི་ནང་སྲིད་བྱུས་གསརཔ་ལས་བརྟེན་ལྟ་བཤལ་ལམ་སྟོན་པ་ཚུ་ལུ་གོ་སྐབས་ཚུ་བཟོ་ཚུགས་ཟེར་ཨིན་མས། དེ་ཡང་རྒྱལ་ཁབ་འདི་ལྟ་བཤལ་འོང་སའི་གནས་ཚད་དྲག་ཤོས་ཀྱི་ས་གོ་ཅིག་སྦེ་བཟོ་མི་དང་བསྟུན་ལམ་སྟོན་པ་ཚུ་གིས་ཁོང་རའི་ལམ་སྟོན་པའི་ལག་ཁྱེར་གྱིས་མ་དོ་བར་ཚོགས་སྡེ་ནང་ལས་ངོ་སྦྱོར་གྱི་ལག་ཁྱེར་ལེན་ནི་ནང་ཡང་སེམས་ཤུགས་བྱིན་ཚུགས་ཟེར་ཨིན་མས། ཏེ་ད་ལས་ཕར་ད་ཆོག་ཐམ་རྐྱངམ་ཅིག་མེན་པར་ལགས་ལག་ཁྱེར་སོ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 ་ལགས་ད་ད་ཅི་གོང་ལུ་ཞུ་བཟུམ་སྦེ་སི་པེ་ཤ་ལའི་ཟེ་ཤཱན་ཟེར་སྨོ་ལགས། ད་ངེའི་ཁྱད་ཆོས་འདི་ངེའི་སྤྲོ་བ་འདི་ད་ང་ར་ལམ་ལུགས་སུ་བརྟེན་ཏེ་ཨིན་ཟེར་ཀལ་ཅར་རྐྱངམ་ཅིག་འབད་ནི་གའིཌ་རྐྱངམ་ཅིག་འབད་ནི་ཟེར་ལ་ལུ་ཅིག་གིས་འདི་ང་བརཌ་ཝ་ཅིང་ཟེར་བྱ་གི་རིགས་བྱ་གི་ཁྱད་ཆོས་རྐྱངམ་ཅིག་འབད་ནི་ཟེར་ལ་ལུ་ཅིག་གིས་འདི་ད་ཆུ་ནང་འགྱོ་མི་གི་འབྲུག་རེཕ་ཊིང་འདུག་པ་སྨོ་ལགས། ཨ་ནི་བཟུམ་གྱི་ནང་ཁྱད་ཆོས་སོ་ཨ་ནི་བཟུམ་གྱི་ཁྱད་ཆོས་ང་བཅས་ཀྱི་འབྲུག་ལྟ་བཤལ་ཚོགས་སྡེ་གིས་འབད་དེ་ར་འབད་རུང་ད་ལྷན་རྒྱས་དང་གཞན་མི་ཡིག་ཚང་སོ་སོ་དང་གཅིག་ཁར་ཁ་སླབ་སྦེ་སྨོ་ལགས། དེ་ནང་ལུ་ང་བཅས་ཀྱིས་སི་པེ་ཤ་ལའི་ཟེ་ཤཱན་ལག་ཁྱེར་སོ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 ་བྱིན་ནི་གི་ཏེ་འཆར་གཞི་དེ་སྦེ་ཡོད་ཞུ་ནི་ལགས། དེ་བཟུམ་སྦེ་རྒྱལ་ཁབ་ནང་འོང་མི་ལྟ་བཤལཔ་ཚུ་གིས་ཁོང་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལས་ལམ་སྟོན་པ་ཚུ་གིས་ཡོངས་འབྲེལ་ནང་ལུ་ཁོང་རའི་ལཱ་འགན་དང་ཁ་གསལ་ཚུ་བཀོད་བཞག་དགོ་ནི་ཨིན་མས། ཏེ་སྲིད་བྱུས་གསརཔ་དེ་ལས་བརྟེན་ལྟ་བཤལཔ་ཚུ་གིས་ལམ་སྟོན་པ་ཚུ་ཁོང་ར་གིས་གདམ་ཁ་རྐྱབ་ཚུགས་ནི་ཨིན་མས། མགྱོནམ་འདི་ནཱ་འོངམ་ད་ལུ་ད་ཁོང་གིས་ཕར་ལུ་ཡང་ཅིན་མི་གཞན་མི་ལུ་དྲི་ཡང་ཅིན་ཨིན་ཊར་ནེཊ་གུ་གཱལ་ལས་གུ་གཱལ་ནང་བལྟ་སྦེ་སྦེ་ད་ཁོ་འབད་རུང་མོ་འབད་རུང་ཨ་ནི་གོ་ནི་མས་ཟེར་བ་ཅིན་ཨ་ནི་སྦེ་གདམ་ཁ་རྐྱབ་ནི་གི་ལས་རིམ་ད་གཙོ་བོ་ར་ང་བཅས་ཀྱི་ཨིན་ཊར་ནེཊ་གི་ཐོག་ལས་དེ་ལས་ད་ཁོང་ར་གིས་འབད་དེ་ར་འབད་རུང་ད་ཚོང་འབྲེལ་འབད་དགོ་པས་ལགས། ད་རུང་ཁོ་གིས་སླབ་མི་ནང་ལམ་སྟོན་པ་ཚུ་གི་གནས་གོང་འདི་ཁོང་རའི་གནས་ཚད་དང་ལྡན་པའི་ཞབས་ཏོག་དང་འཁྲིལ་ཏེ་འགྱོ་འོང་ཟེར་ཨིན་མས། ཨིན་རུང་འབྲུག་ལྟ་བཤལ་ཚོགས་སྡེ་གིས་གནས་གོང་ཉུང་ཤོས་ཅིག་བཟོ་ནི་གི་འཆར་གཞི་འདུག། ཏེ་ལྟ་བཤལ་ཚོགས་སྡེ་གིས་བཀོད་མི་ནང་ལྟ་བཤལཔ་ཚུ་ཚེས་10དང་ཆོས་ཕྱོགས་ཀྱི་ལས་རིམ་དེ་ལས་རྒྱལ་ཡོངས་ཀྱི་དུས་སྟོན་ཚུ་ནང་འགྱོ་བ་ཅིན་ལམ་སྟོན་པ་ཚུ་འཁྱིད་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལྟ་བཤལ་ཡར་དྲག་གཏང་ནི་གི་དོན་ལུ་བདེ་སྲུངཔ་ཚུ་གིས་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། དེ་ཡང་ཁོང་བདེ་སྲུངཔ་ཚུ་གིས་རྒྱལ་ཁབ་ནང་འཁོད་ཀྱི་ལྟ་བཤལཔ་ཚུ་གི་མཐུན་རྐྱེན་དང་ས་གོ་ཚུ་ལེགས་བཅོས་འབད་དེ་གོང་འཕེལ་གཏང་ནི་ཨིན་མས། དེ་གི་དོན་ལས་འཕྲལ་ཁམས་ཅིག་ཁར་འབྲུག་ལྟ་བཤལ་ཚོགས་སྡེ་གིས་བདེ་སྲུང་ཡིག་ཚང་དང་གཅིག་ཁར་མཉམ་འབྲེལ་འབད་དེ་བདེ་སྲུང་ལྟ་བཤལ་ཟེར་མི་ལས་རིམ་ཅིག་འགོ་བཙུགས་ཡོདཔ་ཨིན། མགྱོནམ་འགྱོ་སའི་གི་ས་གོ་འདི་ཚུ་འབད་རུང་མ་བཏུབ་བཏུབ་སྦེ་མཛེས་ཆ་དང་ལྡན་ཏོག་ཏོ། ལས་རིམ་འདི་གི་འོག་ལུ་ལཱ་འགོ་ཐོག་དང་པའི་ནང་བདེ་སྲུངཔ་100ལྷགཔ་ཅིག་གིས་སྤ་རོ་སྟག་ཚང་འགྱོ་སའི་ལམ་ཁ་ལས་འགོ་བཙུགས་ཏེ་བུམ་བྲག་དང་གསང་སྔགས་ཆོས་འཁོར་དགོན་པ་ཚུན་ཚོད་ལམ་བཅོ་ཁ་རྐྱབ་ཅི་ར་འགྱོ་ནི་ཨིན་པས། ད་རུང་ཁོང་ཆ་ཁྱབ་ཀྱིས་ལམ་བདའ་སྟེ་ཕྱགས་སྙིགས་ཚུ་བསྡུ་ལེན་འབད་ནི་ཨིནམ་མ་ཚད་ཕྱགས་སྙིགས་བླུག་སའི་ཧོད་ཚུ་ཡང་བཞག་ནི་ཨིན་པས། ལཱ་འདི་ཚུ་ཡང་ཟླཝ་ཕྱེད་དང་གཉིས་ཀྱི་ནང་ལུ་མཇུག་བསྡུ་ཚུགས་པའི་རེ་བ་ཡོདཔ་ད་དེ་གི་ཤུལ་ལས་བདེ་སྲུངཔ་ཚུ་གིས་གཞན་མི་རྫོང་ཁག་ཚུ་གི་ལྟ་བཤལ་དང་འབྲེལ་བའི་ས་གོ་ཚུ་ནང་འགྱོ་ནི་ཨིནམ་སྦེ་བཤད་ཅི། ལྟ་བཤལ་གྱི་ལམ་ལུགས་འདི་ནང་ལུ་འཐུས་ཨ་ཙི་ཅིག་ཡར་སེང་འབད་ནི་འདི་གིས་ཏེ་ནངས་པ་གནངས་ཚེ་ནཱ་ལྟ་བཤལཔ་འདི་ཚུ་ནཱ་ལྷོད་པའི་སྒང་ལས་ཏེ་འཐུས་སྤྲོད་མི་གི་རིན་གོང་ཅིག་ཏེ་ཁོང་ལུ་ཡང་ཏེ་སེམས་ཕམ་མེདཔ་ཅིག་འགྱོ་ནི་གི་ལས་རིམ་སྦེ་ང་བཅས་དམིགས་ཡུལ་འདི་བསྐྱེད་དེ་སྦེ་བརྩམ་དོ་ཟེར་ཞུ་ནི་ལགས། བདེ་སྲུང་ལྟ་བཤལ་ལས་འགུལ་འདི་ཕྱགས་སྙིགས་ཀྱི་འཛིན་སྐྱོང་འབད་ནི་གི་ཏེ་གཅིག་ཨ་ནི་གུ་ཚུདཔ་མས་པ་ལགས། གཅིག་འདི་ལམ་འགྲོ་འགྲུལ་གྱི་ཊེ་རེལ་ལེགས་ཤོམ་སྦེ་བཟོ་ནི། ཏེ་དེ་ལས་ང་བཅས་ར་མགྱོནམ་གྱི་གཟིགས་སྐོར་གནང་ས་གི་ས་གོ་འདི་ཚུ་བྱ་སྟབས་བདེ་ཏོག་ཏོ་སྦེ་བཟོ་ནི་གི། ཏེ་ད་དང་པ་ར་ང་བཅས་ཀྱི་ནཱ་སྤ་རོ་རྫོང་ཁག་འབད་བ་ཅིན་ཏེ་ཛི་རོ་ཝེསཊ་ཟེར་ཏེ་ཕྱགས་སྙིགས་མ་པ་ལས་ར་ཏེ་མ་ཐོནམ་སྦེ་བཟོ་ནི་སྦེ་ཨིན་ལགས། ད་རེས་ལས་རིམ་འདི་དང་གཅིག་ཁར་བདེ་སྲུངཔ་300ལྷགཔ་ཅིག་གིས་སྟག་ཚང་འགྱོ་སའི་ལམ་ཁ་ལས་བོང་སྡེ་ཁྲོམ་ཁ་ཚུན་ཚོད་ཕྱགས་སྙིགས་ཚུ་བསྡུ་ལེན་འབད་ནུག། ད་རེས་རྒྱལ་ཁབ་ནང་ལུ་བདེ་སྲུངཔ་30000ལྷགཔ་ཅིག་ཡོདཔ་ཨིན་པས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་འབདཝ་ཨིན། གཞུང་གིས་བཀོད་མི་ནང་ཁོ་ལོང་ཆུ་གློག་མེ་ལས་འགུལ་འདི་རྒྱ་འབྲུག་གཉིས་ཀྱི་བར་ན་མཉམ་འབྲེལ་སྦེ་རྐྱབ་ནི་འདི་ཆ་མེད་བཏང་ཡི་ཟེར་ཨིན་མས། དེ་ཡང་བསྟན་རྒྱས་གླིང་ཕུ་གིས་གསུངས་མི་ནང་འཕྲལ་ཁམས་ཅིག་ཁར་ནིའུ་ཌེ་ལི་ལུ་སྦེ་ཁོ་གིས་རྒྱ་གར་གྱི་འགོ་དཔོན་ཚུ་དང་གཅིག་ཁར་ཕྱད་པའི་སྐབས་ལུ་ཐག་བཅད་དེ་ཡོདཔ་ཨིན་མས། ཏེ་གླིང་ཕུ་གིས་གསུངས་མི་ནང་གྲོས་ཐག་འདི་ལུ་ཕྱོགས་གཉིས་ཆ་རའི་ཧོངས་ལས་ཞལ་འཆམ་བྱུང་སྟེ་ཡོད་ཟེར་ཨིནམ་ད་དེ་ཡང་ལས་འགུལ་རྐྱབ་ནི་གི་ལཱ་ཚུ་མཉམ་འབྲེལ་སྦེ་འབད་བའི་སྐབས་ལུ་ལཱ་ཆོས་ལེགས་ཤོམ་སྦེ་སྟོན་མ་ཚུགས་པའི་ཤུལ་ལུ་ཨིན་མས། བསྟན་རྒྱས་བློན་པོ་གིས་གསུངས་མི་ནང་ཁོ་ལོང་ཆུ་གློག་མེ་ལས་འགུལ་འདི་མཉམ་འབྲེལ་གྱི་ཐོག་ལས་འགོ་འདྲེན་འཐབ་ནི་གི་ཐད་ཁར་ཆ་མེད་བཏང་སྟེ་ཡོདཔ་ཨིན་རུང་ལས་འགུལ་འདི་འཕྲོ་མཐུད་དེ་ར་རྐྱབ་ནི་གི་དོན་ལུ་ཐབས་ལམ་ཚུ་གྲོས་བསྡུར་འབད་འོང་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ལས་འགུལ་འདི་ཐབས་ལམ་སོ་སོ་གི་ཐོག་ལས་འཕྲོ་མཐུད་དེ་རྐྱབ་ནི་གི་ཐད་ཁར་གྲོས་བསྡུར་འབད་ནི་གི་དོན་ལས་རྒྱ་གར་གྱི་གློག་ཤུགས་ལྷན་ཁག་གི་དྲུང་ཆེན་འདི་མགྱོགས་པ་ར་འབྲུག་ལུ་འོང་ནི་སྦེ་ཡོད་ཟེར་ཨིན་མས། One of the first joint venture, we had a GOI and RGOB had initiated. ཏེ་འབད་འབད་འབདཝ་ད there had been lot of concessions, lot of trying from each side to make this joint venture feasible. But with each day, passing day, things were not progressing as aspired by the two countries. ད་རུང་བློན་པོ་གིས་གསུངས་མི་ནང་གཞུང་གི་མཉམ་འབྲེལ་པ་ཅིག་ཨིན་མི་འབྲུག་སླར་འབྱུང་གློག་མེ་ལས་འཛིན་གྱིས་ཡང་ལས་འགུལ་འདི་འཕྲོ་མཐུད་དེ་རྐྱབ་མི་ཚུགས་ནི་མས་ཟེར་སླབ་སྟེ་ཡོདཔ་ཨིན་མས། ཁོ་ལོང་ཆུ་གློག་མེ་ལས་འགུལ་འདི་ཡང་SJVN ཟེར་མི་རྒྱ་གར་གྱི་ལས་སྡེ་དང་འབྲུག་སླར་འབྱུང་གློག་མེ་ལས་འཛིན་གྱི་བར་ན་མཉམ་འབྲེལ་གྱི་ལས་འགུལ་ཅིག་ཨིན་མས། ཏེ་གློག་ཤུགས་མེ་ག་ཝཊ་600འབད་མི་ཁོ་ལོང་ཆུ་གློག་མེ་ལས་འགུལ་འདི་དུས་ཅི་ལོ་འགོ་བཙུགས་ཁམས་ཅིག་ཁར་མཇུག་བསྡུ་དགོཔ་ཅིག་སྦེ་སྡོད་ནུག། Which modality will be the best? ད་JV འདི་མ་པ་ར་མི་དགོ། ཨ་ནི་འདི་ཀློསི་འབད་གེ་ཟེར་ལགས། And then the next discussion གི་དོན་ལུ་འདི་ཏེ་ཁོང་གི་པ་ཝར་སེཀ་ཊ་རི་དང་ང་བཅས་ཀྱི་པ་ཝར་སེཀ་ཊ་རི་གཉིས་བསྡོམས་ཏེ་གིས་སྦེ་ཁ་སླབ་འོང་ལགས། And for that, their power secretary will be coming to Bhutan very soon ལགས། ཨིན་རུང་བློན་པོ་གིས་གསུངས་མི་ནང་ལས་འགུལ་འདི་མཉམ་འབྲེལ་གྱི་ཐོག་ལས་འགོ་འདྲེན་མི་འཐབ་ནི་ཨིནམ་མ་ཚད་མ་འོངས་པའི་ནང་ཡང་མཉམ་འབྲེལ་གྱི་ལས་འགུལ་ཚུ་འགོ་འདྲེན་འཐབ་ར་མི་འཐབ་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་མཉམ་འབྲེལ་གྱི་གློག་མེ་ལས་འགུལ་འདི་འགོ་དང་པ་ར་ཁོ་ལོང་ཆུ་གློག་མེ་ལས་འགུལ་འདི་རྐྱབ་ནི་འགོ་བཙུགས་ཅི་ཟེར་ཨིནམ་ད་ལས་འགུལ་འདི་རྐྱབ་ནི་འགོ་བཙུགས་ཏེ་ལོ་དྲུག་གི་རྒྱབ་ལས་ཡང་གྲུབ་འབྲས་ལེགས་ཤོམ་ཅིག་སྟོན་མ་ཚུགས་ཟེར་ཨིན་མས། ཏེ་ལས་འགུལ་འདི་སྤྱི་ལོ་2015ལུ་རྐྱབ་ནི་འགོ་བཙུགས་པའི་ཤུལ་མ་འགྲོ་སོང་དངུལ་ཀྲམ་ཐེར་འབུམ་བཞི་ལྷགཔ་ཅིག་བཏང་ཚར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། རྒྱལ་ཁབ་ནང་འཁོད་ལུ་མི་ཚུ་རོ་ཁྱི་གིས་སོ་བཏབ་མི་འདི་ཚ་གྱང་ལང་དགོ་པའི་གནད་དོན་ཅིག་སྦེ་ར་ཡོདཔ་ཨིན། དེ་གི་ནང་ལས་ཡང་རྒྱལ་ས་ལུ་རོ་ཁྱི་གིས་སོ་བཏབ་མི་མང་སུ་སྦེ་ཐོན་དོ་ཡོདཔ་ད་རྒྱལ་ཡོངས་གཙོ་བསྟེན་སྨན་ཁང་གི་ཐོ་བཀོད་དང་འཁྲིལ་བ་ཅིན་འདས་པའི་ཟླཝ་དྲུག་ནང་ལུ་མི་སྟོང་ཕྲག་ལྷགཔ་ཅིག་ལུ་རོ་ཁྱི་གིས་སོ་བཏབ་ཡོདཔ་ཨིན་མས། ཏེ་དེ་ཚུ་ཡང་མང་ཤོས་ཅིག་ར་སྤྱང་ཁྱི་ཚུ་གིས་སོ་བཏབ་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་འབད་བ་ཅིན་འབྲེལ་བ་ཡོད་པའི་དབང་འཛིན་ཚུ་གིས་དཀའ་ངལ་འདི་ག་དེ་མགྱོགས་མགྱོགས་ཅིག་སྦེ་ར་སེལ་དགོཔ་འདུག་ཟེར་བཤདཔ་ཨིན་མས། ཐིམ་ཕུག་གི་ས་གནས་ལ་ལུ་ཅིག་ནང་རོ་ཁྱི་ཚུ་རུ་ཁག་སྦེ་སྣུམ་འཁོར་དང་མི་ཚུ་བདའ་རྐྱབ་ས་མཐོང་ཚུགསཔ་ཨིན། དེ་ཡང་མང་སུ་ཅིག་དྲོ་པ་དང་ཕྱི་རུ་ཁམས་འབྱུང་དོ་ཡོདཔ་ཨིན་མས། ཁྱི་འདི་ཚུ་གིས་འདི་གཅིག་གིས་ཧབ་ཞིནམ་ལས་དེ་ལས་ག་ར་གིས་སྟབས་གཅིག་གུ་རུབ་སྟེ་གིས་འབདཝ་ད་ལུ་མི་མ་ཧེ་ཟེབ་ཅིག་སོ་བཏབ་ཚར་ཡི་ཟེར་ཞུ་ནི་ལགས། ཏེ་སྒེམ་ནང་ཁྱིམ་ནང་འབོ་འབདཝ་ད་ད་རོ་ཁྱི་གིས་སོ་བཏབ་འོང་མནོ་སྟེ་ད་ང་བཅས་ནཱ་ཕྱི་ཁར་འོང་སྒུག་སྟེ་དེ་ལས་ལོག་འགྱོཝ་ད་སྐད་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། ང་འདི་ཨ་རྟག་ར་ཨ་ནི་ནང་མི་འོང་མི་དང་ཞག་ཚར་གཅིག་ནཱ་ལས་འོངམ་ད་ལུ་རོ་ཁྱི་ཅིག་གིས་ཨ་རྒས་ཅིག་སོ་བཏབ་ས་མཐོང་ཡི་ལགས། དེ་ལས་ང་བཅས་མི་སྦོམ་ཚུ་ལས་ཨ་ནི་སྦེ་སོ་བཏབ་ནི་འོང་མས་ལགས། ཨ་ཆུང་ཀུ་འདི་ཚུ་ལུ་འདི་ཧེང་སྐལ་སོ་བཏབ་ནི་བཟུམ་སྦེ་མས་ལགས། ནཱ་ལུ་རོ་ཁྱི་ལེ་ཤ་འདུག། རོ་ཁྱི་ལ་ལུ་གིས་སོ་ཡང་བཏབ་ནི་འདུག། ང་བཅས་འདི་ཚུ་ནཱ་སློབ་གྲྭ་ནང་འགྱོ་དགོ་པའི་ལམ་ཨ་ནཱ་ལས་ཨིན། ཨ་ནཱ་ལས་འགྱོཝ་ད་ལུ་རོ་ཁྱི་འདི་ཚུ་གིས་སོ་བཏབ་ནི་གི་ཉེན་ཁ་ལེ་ཤ་འདུག་ལགས། སྤྱི་ཟླ་བཞི་པའི་ནང་ཐིམ་ཕུག་ལུ་རོ་ཁྱི་གིས་སོ་བཏབ་པའི་གནད་དོན་300ལྷགཔ་ཅིག་ཐོན་མི་འདི་ཧེ་མའི་ཟླཝ་དྲུག་ནང་མཐོ་ཤོས་ཅིག་ཨིན་མས། དེ་ལས་ད་རེས་ཀྱི་ཟླཝ་ནང་ར་སོ་བཏབ་པའི་གནད་དོན་170དེ་ཅིག་ཐོན་མི་ནང་ལས་130དེ་ཅིག་སྤྱང་ཁྱི་ཚུ་གིས་སོ་བཏབ་ནུག། ཨིན་རུང་ད་རེས་སྒོ་ཁྱི་ཚུ་གུ་ཁྲག་ཞགཔ་བཙུགས་ནི་དང་སྤྱང་ཁྱི་ཚུ་ཤ་བཏོག་ནིའི་ལས་རིམ་འགོ་འདྲེན་འཐབ་པའི་བསྒང་ཡོད་མི་འདི་མཇུག་བསྡུ་ཞིནམ་ལས་རོ་ཁྱི་གིས་སོ་བཏབ་མི་གི་གྱངས་ཁ་འདི་མར་ཕབ་འགྱོ་བའི་རེ་བ་འདུག། ད་ལྟོ་ཚུན་ཚོད་ཐིམ་ཕུག་ལུ་སྤྱང་ཁྱི་སྟོང་ཕྲག་གསུམ་དེ་ཅིག་ཤ་བཏོག་ཡོདཔ་ད་སྒོ་ཁྱི་སྟོང་ཕྲག་དྲུག་དང་700ལྷགཔ་ཅིག་ལུ་ཁྲག་ཞགཔ་བཙུགས་ཚར་ནུག། If you look into the context, I think ཨ་ནེ་སྦེ་བལྟཝ་ད་མིའི་བྱ་སྤྱོད་ལུ་བརྟེན་ཏེ་མེན་ན་ཟེར་མནོཝ་མས། འཕྲལ་འཕྲལ་སྐབས་སློབ་ཕྲུག་ཨ་ལུ་ཚུ་གིས་རོ་ཁྱི་ཚུ་དང་གཅིག་ཁར་རྩེདམོ་རྩེཝ་མས། དེ་སྒང་རོ་ཁྱི་ཚུ་ཚལ་ཁ་ཁར་ཐལ་ཏེ་རྩེདམོ་ལང་དོ་འོང་ནི་མས། ཏེ་ང་བཅས་ཀྱིས་རོ་ཁྱིའི་གྱངས་ཁ་འཛིན་སྐྱོང་འབད་ནི་ལུ་བརྩོན་ཤུགས་བསྐྱེད་དེ་ར་འབད་རུང་རོ་ཁྱི་གིས་སོ་བཏབ་མི་འདི་ཡར་སེང་འགྱོ་ཡི་ར་སྡོད་མི་གི་གནད་དོན་ཅིག་ཨ་ནི་ལས་བརྟེན་འོང་ནི་མས་ཟེར་མནོ་དོ། ང་བཅས་ཀྱིས་སྤྱང་ཁྱི་95%དེ་ཅིག་ཤ་བཏོག་ཚར་ཡི། ད་ལས་ཕར་ལོ་བདུན་དང་བརྒྱད་དེ་ཅིག་གི་རྒྱབ་ལས་འབྲུག་ལུ་སྤྱང་ཁྱི་ཡང་མི་ཐོན་སྨོ། I think you see increasing number of dog bite cases. གསོ་བའི་ལོ་ལྟར་དུས་དེབ་དང་འཁྲིལཝ་ད་སྤྱི་ལོ་2021དང་2021ལུ་རྒྱལ་ཁབ་ནང་རོ་ཁྱི་གིས་སོ་བཏབ་པའི་གནད་དོན་སྟོང་ཕྲག་དྲུག་ལྷག་རེ་སྙན་ཞུ་འབད་ནུག། ད་ལས་ཕར་ཐབས་ཤེས་ཚུ་བཏོན་ཏེ་ལཱ་ཚུ་མ་འབད་ཚུན་ཚོད་གྱངས་ཁ་འདི་མར་ཕབ་མི་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་ལུ་འདས་པའི་གཟའ་སྤེནམ་གི་ཚེ་ལུ་ནག་ནང་ལས་དབྱར་རྩྭ་དགུན་འབུབ་ཀེ་ཇི་རེ་ལུ་དངུལ་ཀྲམ་འབུམ་30མ་ལངམ་ཅིག་སྦེ་བཙོང་ཡོདཔ་ཨིན་མས། གོང་ཚད་འདི་ཡང་དུས་ཅི་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། ཨིན་རུང་འབུབ་རིན་བསྡུར་འབད་ས་ལུ་འབུབ་འཐུ་མི་དེ་ཅིག་ར་མ་འོངམ་ཨིན་མས། ཏེ་ལུ་ནག་ནང་དང་མགར་ས་ལས་དབྱར་རྩྭ་དགུན་འབུབ་འཐུ་མི་ཚུ་གིས་འབུབ་འདི་སྤུ་ན་ཁ་དགོན་ཤར་རི་ལུ་སྦེ་རིན་བསྡུར་འབདཝ་ཨིན་མས། དུས་ཅི་ལུ་ནག་ནང་གི་དབྱར་རྩྭ་དགུན་འབུབ་ཚུ་ལུ་ལེགས་པའི་དུས་སྐབས་འབདཝ་ལས་འབུབ་ཉོ་མི་ཚུ་ཡང་རེ་བ་སྦོམ་སྦེ་ར་བསྐྱེད་ནུག། ཏེ་དགུན་ཤ་རི་རྒེད་འོག་ནང་འགྲན་བསྡུར་འབད་ས་ལུ་འགྲན་བསྡུར་གྱི་མི་22ཀྱིས་ཐོ་བཀོད་འབད་ཡོདཔ་ཨིན་རུང་འབུཔ་བཙོང་མི་24ཙམ་ཅིག་འོང་ཡོདཔ་ད་ཁོང་ཆ་ཁྱབ་ཀྱིས་འབུཔ་བསྡོམས་ཀེ་ཇི་43དེ་ཅིག་འབག་འོང་ནུག། དེ་ནང་ལས་འབུཔ་ཀེ་ཇི་22མ་ལམ་ཅིག་བཙོང་ཚར་ཏེ་ཡོདཔ་ད་དེ་ཡང་གོང་ཚད་དམའ་ཤོས་དངུལ་ཀྲམ་360,000སྦེ་བཙོང་ཡོདཔ་ཨིན་མས། འགྲན་བསྡུར་འབད་ས་ལུ་འབུཔ་འཐུ་མི་ཚུ་གིས་སླབ་མི་ནང་ལུ་ན་ནང་གི་མི་ལ་ལུ་ཅིག་གིས་ཁོང་རའི་འབུཔ་ཚུ་ཧེ་མ་ལས་ར་འབུཔ་ཉོ་མི་ཚུ་ལུ་བཙོང་ཚར་ནུག་ཟེར་ཨིནམ་ད་ལ་ལུ་ཅིག་སྐྱེལ་འདྲེན་གྱི་སྟབས་མ་བདེཝ་ལུ་བརྟེན་འོང་མ་ཚུགས་ཟེར་བཤད་ཅི། ནགས་ཚལ་འགོ་དཔོན་ཅིག་གིས་སླབ་མི་ནང་དུས་ཅི་འབུཔ་འཐུ་ཆོག་པའི་ཆོག་ཐམ་270དེ་ཅིག་སྤྲོད་ཅི་ཟེར་ཨིན་མས། ཏེ་ནགས་ཚལ་ཡིག་ཚང་གིས་དབྱར་རྩྭ་དགུན་འབུ་ཀེ་ཇི་260ལྷགཔ་ཅིག་ལུ་འབྱུང་ཁུངས་ཀྱི་ལག་ཁྱེར་ཚུ་བྱིན་ཟེར་ཨིནམ་ད་ལག་ཁྱེར་དེ་ཡང་འབུཔ་འཐུ་ཚརཝ་ཅིག་འགྲན་བསྡུར་གྱི་དོན་ལུ་བྱིན་དོ་ཡོདཔ་ཨིན་མས། ང་བཅས་ཕར་ལས་འོང་འབདཝ་ད་ཏེ་ང་ར་བཟུམ་ཅིག་འབད་བ་ཅིན་ད་ད་རེས་ནཱ་འདི་གནམ་མེད་ས་མེད་འབུཔ་འོང་ཟེར་མནོ་ཡི་ལགས། ཏེ་དེ་ར་འབད་དེ་འབད་ས་ཅིག་རུང་ད་ལྟོ་ནཱ་ལྷོད་སྦེ་འབདཝ་ད་ལུ་ཏེ་འབུཔ་འདི་ཉུང་སུ་ཅིག་ཏེ་ང་བཅས་ཉོ་མི་འདི་ལེ་ཤ་འདུག་ལགས། ཏེ་ཨ་ནི་སྦེ་སྦེ་ད་འདི་ནང་ལུ་གདམ་ཁ་མ་ཐོབ་པའི་གི་དཀའ་ངལ་འབུཔ་གི་སྤུས་ཚད་ལེགས་ཤོམ་འདི་ཏེ་གདམ་ཁ་རྐྱབ་སྦེ་སྦེ་ང་བཅས་ཀྱིས་ཏེ་ཉོ་འབག་ནི་ལུ་ཏེ་ཨ་ཙི་ཅིག་དཀའ་ངལ་ཐོན་ཡི་ཟེར་ཞུ་ནི་ཨིན་ལགས། འབུཔ་འཐུ་མི་ཚུ་གིས་ལོ་ཨ་རྟག་ར་སྤྱི་ཟླ་ལྔ་པའི་ནང་ལས་ཟླཝ་གཅིག་གི་རིང་འབུཔ་ཚུ་འཐུ་དོ་ཡོདཔ་ད་དབྱར་རྩྭ་དགུན་འབུཔ་དེ་སྒྲིག་གཞི་དང་འཁྲིལཝ་ད་འབུཔ་འཐུ་ཆོག་པའི་ཆོག་ཐམ་ཡོད་མི་ཚུ་གིས་ཁོང་རའི་འབུཔ་ཚུ་འགྲན་བསྡུར་གྱི་ཐོག་ལས་རྐྱངམ་ཅིག་བཙོང་དགོཔ་ཨིན་མས། ཨིན་རུང་འགྲན་བསྡུར་འབད་ས་ལུ་འབུཔ་བཙོང་མི་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ལས་འགྲན་བསྡུར་བཀོད་མི་ཚུ་ཡང་བུང་སྐམ་སྟེ་འདུག། ཁོང་ཆ་ཁྱབ་ཀྱིས་སླབ་མི་ནང་འབྲེལ་བ་ཡོད་པའི་དབང་འཛིན་ཚུ་གིས་སྒྲིག་གཞི་དང་འཁྲིལ་ཏེ་དམ་དམ་སྦེ་ལྟ་རྟོག་འབད་ཚུགས་པ་ཅིན་དྲག་ནི་མས་ཟེར་བཤད་ཅི། ཨ་ནི་སྔོན་མ་གི་ལམ་ལུགས་ཡོད་མི་འདི་གུ་ཏེ་སྒྲིང་སྒྲིང་སྦེ་བཟོ་ད་པ་ཅིན་ཏེ་ཁོང་གིས་ཏེ་ཡར་ལུ་བཙོང་ནི་ལུ་ཨ་ཙི་ཙི་འཚེར་འོང་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་ནཱ་ཨོག་ཤཱན་ནང་ར་བཙོང་པ་ཅིན་ཏེ་ང་བཅས་ནཱ་ཉོ་མི་འདི་ཚུ་ཨ་ཙི་ཙི་སྟབས་བདེ་ནི་མས་ལགས། དུས་ཅི་འདི་ལུ་ན་ནང་ལས་ཨ་ཙི་ཙི་མངམ་ཐོན་འོང་ཟེར་མནོ་སྦེ་སྦེ་ཏེ་ནཱ་ལུ་རྒྱུན་འདི་ཏེ་ནཱ་འོང་པའི་སྒང་ལས་ཡང་ར་མིན་འདུག་ལགས། ཨིན་རུང་འབུཔ་འཐུ་མི་ཚུ་གིས་ལོ་རྒྱུས་སོ་སོ་སྦེ་སླབ་ནི་འདུག། ཁོང་གིས་འབད་བ་ཅིན་ཧེ་མའི་འགྲན་བསྡུར་ཚུ་གི་སྐབས་གོང་ལེགས་ཤོམ་མ་ཐོབ་ནི་དེ་གིས་འབུཔ་ཚུ་འགྲན་བསྡུར་ནང་བཙུགས་ནི་གི་མནོ་བསམ་མི་བཏང་པས་ཟེར་ཨིན་མས། དེ་གུ་ཁོང་གིས་སླབ་མི་ནང་འབུཔ་ཚུ་གཞན་ཁར་བཙོངམ་ད་གོང་ཡང་ཐེབས་ཐོབ་པས་ཟེར་བཤད་ཅི། ཏེ་ས་ཚད་པའི་ནང་འབདཝ་ལས་བརྟེན་ཏེ་གིས་སྦེ་འབུཔ་འདི་ཚུ་ཏེ་མེདཔ་འགྱོ་ནི་གི་ཏེ་དཀའ་ངལ་དང་གདོང་ལེན་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་མ་འོང་མི་གི་དོན་དག་ཅིག་འདི་དེ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། འབུཔ་ཐོན་ཤུགས་ལེགས་ཤོམ་སྦེ་ཡོད་པའི་སྒང་ལས་ཏེ་རེམ་ཉིནམ་ཅིག་འདི་འོངམ་མས་ཟེར་ཞུ་ནི་ལགས། ཡར་གཡུས་ཁར་ར་ཏེ་མང་ཤོས་ཅིག་ཏེ་ནཱ་ཕར་ཚུར་ལས་བརྒྱུད་འཕྲིན་གྱི་ཐོག་ལས་ཏེ་བརྡ་ལན་འབད་དེ་གིས་སྦེ་ཏེ་ཁོང་གཅིག་གིས་གཅིག་ཁ་འཆམ་པའི་གི་ཤུལ་ལུ་ཏེ་འབུཔ་འདི་ཚུ་ཏེ་དེ་སྦེ་བཙོངམ་ཨིན་མས་ཟེར་ཞུ་ནི་ལགས། ད་འབུཔ་འདི་ཡར་ལས་མར་ཀེ་ཇི་གང་མ་ལངམ་ཅིག་འབག་འོང་ཡི་ལགས། ཏེ་འོང་སྦེ་འབདཝ་ད་ལུ་ནཱ་ལུ་གོང་ཚད་འདི་ནཱ་འཇའ་གཡུས་ཁ་ལུ་ཏེ་གོང་ཚད་ཐོབ་བཟུམ་ཅིག་ནཱ་མ་ཐོབ་ལས་བརྟེན་ཏེ་གིས་སྦེ་ཏེ་ཨོག་ཤཱན་ནང་ལུ་བཙུགས་རོལ་ཊི་འདི་བཏོག་སྦེ་སྦེ་ད་ལོག་མར་འགྱོ་དགོཔ་ཐོན་ཅི་ལགས། སང་ཕོད་བཙོང་ནི་གི་དོན་ལས་ལགས། ད་ད་རེས་ནཱ་ལུ་འོང་ད་སྦེ་འབདཝ་ད་ད་མ་པ་གོང་ཚད་ཀྱི་ཐད་དུ་གོ་ལུ་ཏེ་ད་འབུཔ་ཨ་ཙི་ཅིག་ཆུང་ཀུ་འདི་ཚུ་འདི་ཏེ་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི་ཨིན་ལགས། ཏེ་ད་སྦོམ་སྦེ་སྦེ་འབདཝ་ད་ལས་ཏེ་ད་ཁ་ཙ་ཡར་ལུ་འདི་ཏེ་རུང་ཡར་ལས་ས་གོ་ནང་ལས་ར་ཡོདཔ་ཅིག་ཏེ་ལ་ལུ་12,000་དང་13,000་སྦེ་ཉོ་མི་འདི་ཚུ་ཏེ་ནཱ་ལུ་11་དེ་རེ་སྦེ་ཏེ་གནམ་མེད་ས་མེད་ཏེ་ཡར་སྦེ་མིན་ནུག། ཏེ་ཨ་ཙི་ཁོང་གིས་མང་ཙམ་ཅིག་སྦེ་འདུག་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་འབུཔ་འཐུ་མི་ཚུ་གིས་འབད་བ་ཅིན་དབང་འཛིན་ཚུ་གི་ཁ་ཐུག་ལས་འབུཔ་ཚུ་ཁྲལ་བཏབ་པའི་ཤུལ་ཁོང་རའི་རྒེད་འོག་གི་ཡིག་ཚང་ནང་ལས་བཙོང་ཆོགཔ་སྦེ་བཟོ་དགོཔ་འདུག་ཟེར་ཨིན་མས། དེ་ཡང་འགྲན་བསྡུར་གྱི་དོན་ལུ་དགུན་ཤ་རི་ཚུན་ཚོད་འོང་དགོཔ་ད་ལུ་སྟབས་མ་བདེཝ་ལེ་ཤ་ཐོནམ་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་སྦེ་ཨམ་སྲུའི་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་མི་ནང་ལས་གིརིན་ཏཱ་ར་ཨམ་སྲུའི་སྡེ་ཚན་གྱིས་ཡུ་ནའི་ཊེཌ་ལེ་ཌིསི་གི་སྡེ་ཚན་ལས་རྒྱལ་ཁ་ཐོབ་ནུག། དེ་ཡང་ཧེ་མའི་རྒྱལ་ཡོངས་ཀྱི་རྐང་རྩེདཔ་ཆ་ཁྱབ་དང་ཁོང་གི་ཆ་རོགས་ཚུ་ཡོད་མི་གིརིན་ཏཱ་ར་གིས་གོལ་4བཙུགས་ཏེ་སྦེ་ཡུ་ནའི་ཊེཌ་ལེ་ཌིསི་གི་སྡེ་ཚན་འདི་ཕམ་བཏང་ནུག། ཏེ་འགྲན་བསྡུར་འདི་གི་མཐའ་དཔྱད་འགྲན་བསྡུར་འདི་གཟའ་ལྷགཔ་གི་ཚེ་འགོ་འདྲེན་འཐབ་ཡོདཔ་ཨིན། འཛམ་གླིང་ནང་ལུ་རྐང་རྩེད་འགྲན་བསྡུར་འདི་ཡོངས་གྲགས་ཅན་ཅིག་ཨིན་པའི་ཁར་འབྲུག་ལུ་ཡང་ཡོངས་གྲགས་སོང་སྟེ་སྦེ་ཡོདཔ་ཨིན། ད་རུང་དེ་བཟུམ་གྱི་ལས་རིམ་འདི་གིས་ཧེ་མའི་ཆ་རོགས་དང་བཟའ་ཚང་ཚུ་དེ་ལས་རྩེད་འགྲན་ནང་དོ་འགྲན་འབད་མི་ཚུ་གཅིག་ཁར་འཛོམས་ཚུགས་པའི་ལས་རིམ་ཅིག་ཡང་ཨིན་མས། ཏེ་ཁ་ཙ་མཐའ་དཔྱད་འགྲན་བསྡུར་འབད་བའི་སྐབས་གིརིན་ཏཱ་ར་གིས་བར་མཚམས་མ་ལེན་པའི་ཧེ་མ་གོལ་2 དང་བར་མཚམས་ཀྱི་ཤུལ་ལས་གོལ་2 བཙུགས་ཏེ་ཡུ་ནའི་ཊེཌ་ལེ་ཌིསི་ལས་འཇམ་ཏོང་ཏོ་སྦེ་རྒྱལ་ཁ་ཐོབ་ཅི། ས་གོ་སོ་སོ་སོ་ཡོདཔ་ལགས། རྫོང་ཁག་སོ་སོ་སོ་དེ་ཚུ། དེ་ལས་ཁོང་འདི་ཚུ་ལུ་ཨ་ཙི་ཀོལ་ཅིག་རྐྱབ། ཏེ་ཁོང་གིས་ཡ་ག་དེ་འབད་ནི་སྨོ་རྩེད་ནི་ཨིན་ན་ང་ཊིམ་ཅིག་ཕོརམ་འབད་ནི་ད་ཨོ་པཱན་ཊོར་ན་མེནཊ་འདུག་བི་ཨེཕ་ཨེཕ་གིས་ཨོར་ག་ནའིཛ་འབད་དེ་ཟེར་སླབ་ཅི། ཁོང་གིས་ཝའི་ལེགས་ཤོམ་ཨིན་མས་ཨ་ནི་བཟུམ་འདི་ཟེར་སླབ་སྦེ་དེ་ལས་ག་ར་གིས་བཏུབ་ཟེར་ཁ་ཟེར་བ། དེ་ལས་ཨ་ནི་འབད་ནི་འདི་གིས་ང་གིས་ཊིམ་ཅིག་ཕོརམ་འབད་ད་ཡི་ལགས། རྒྱལ་ནི་གི་འདི་རེ་བ་དེ་བ་སླབ་ད་ལུ་ང་བཅས་ཀྱིས་ད་ག་དེམ་ཅིག་སྦེ་འབད་མ་ཚུགས་པ་ཅིན་ལའིཀ་ཌི་ཕེན་སིབ་སྦེ་རྩེད་ནི་སྦེ་མནོ་ཡི་བ། སླབ་ད་ལུ་ད་ང་བཅས་ཕམ་ནི་གི་མནོ་བསམ་ར་མ་དེ་ལགས། སྡེ་ཚན་འདི་ལོ་18་ཀྱི་ཧེ་མ་ཁོང་ཆ་ཁྱབ་ཆ་རོགས་ཚུ་གི་བར་ན་རྩེད་འགྲན་འབད་བའི་སྐབས་ལུ་གཞི་བཙུགས་འབད་ནུག། དེ་བཟུམ་སྦེ་ཡུ་ནའི་ཊེཌ་ལེ་ཌིསི་གི་སྡེ་ཚན་ནང་ལུ་ཡང་རྩེད་འགྲན་པ་ཚུ་མང་ཤོས་ཅིག་ར་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལུ་དཔེ་ཆ་གཅིག་ཁར་ལྟ་མི་དང་ཆ་རོགས་ཚུ་ཨིན་མས། ཁོང་ཆ་ཁྱབ་ཀྱིས་ཧེ་མའི་ཟླཝ་ནང་བོ་ལི་བོལ་གྱི་འགྲན་བསྡུར་ཅིག་ནང་བཅའ་མར་གཏོགས་པའི་ཤུལ་རྐང་རྩེད་འགྲན་བསྡུར་ནང་ལུ་ཡང་གྲལ་ཁར་གཏོགས་ནི་སྦེ་ཐག་བཅད་ནུག། ཨིན་རུང་ཁོང་གིས་མཐའ་དཔྱད་འགྲན་བསྡུར་ནང་ལུ་ལྷོད་ཚུགས་པའི་རེ་བ་མ་བསྐྱེད་ཟེར་བཤད་ཅི། མཐའ་དཔྱད་འགྲན་བསྡུར་ནང་ལྷོད་ནི་འདི་གིས་ར་སེམས་དགའ་ཡི་ལགས། ང་བཅས་ཨ་ནཱ་མཐའ་དཔྱད་འགྲན་བསྡུར་ནང་ལུ་ལྷོད་ནི་གི་རེ་བ་ཡང་མ་བསྐྱེད་ལགས། ཨ་ནེམ་ཅིག་ང་བཅས་ཀྱི་ནང་ལུ་རྩེད་མི་རོགས་ཀ་ལབ་པི་ལེ་ཡརསི་འདུག་སྨོ་ལགས། ཧེ་མ་སོ་སོ་ནང་ལུ་ནེ་ཤ་ནཱལ་པི་ལེ་ཡརསི་འདུག། ང་བཅས་ནང་འདི་ག་ཡང་མེད་ལགས། ཀ་ལབ་པི་ལེ་ཡར་ཡང་མེད། ང་བཅས་ར་སྟག་རྩེ་ཀོ་ལེཇ་གི་ཕོར་མར་པི་ལེ་ཡརསི་རྐྱངམ་ཅིག་ལགས། ཧེ་མ་གི་རྩེད་མི་དེ་ལས་ལ་ལུ་ཅིག་ནང་ལུ་ངོ་ཤེས་མི་ཙང་ཙ་ལགས། དེ་ལས་ཨ་ནེམ་ཅིག་ཁོང་གིས་ད་རུང་ཁོང་གིས་འདི་རྩེད་ཤེས་མི་ག་ར་ཙང་ཙ་འབད་ནི་འདི་གིས་ཨ་ནི་བ་ལྷགཔ་སྦེ་གོལ་བཟོ་འོང་ཟེར་རེ་བ་འདི་ལགས། ཨིན་རུང་ང་བཅས་ཨ་ནི་སྦེ་བཞི་རྐྱངམ་ཅིག་ཟ་ནི་འདི་གིས་སེམས་དགའ་ཡི་ཟེར་ཞུ་ནི། ཏེ་ཀེལ་མི་ཟེར་མི་ཨམ་སྲུའི་རྒྱལ་ཡོངས་ཀྱི་རྐང་རྩེད་འགྲན་བསྡུར་ཅིག་རན་དོ་ཡོད་མི་དང་བསྟུན་ད་རེས་ཀྱི་རྩེད་འགྲན་འདི་གིས་སྡེ་ཚན་ཚུ་གྲ་སྒྲིག་འབད་ནི་དང་ཨམ་སྲུ་ལེ་ཤ་ཅིག་ར་རྐང་རྩེད་ནང་གྲལ་ཁར་གཏོགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་སོང་ཡི། ཤུལ་མའི་བདུན་ཕྲག་ནང་ལུ་ལས་རིམ་ཕུལ་དོ་ཅིག་ཁར་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། སོ་ནམ་དང་ནགས་ཚལ་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་ལས་ནགས་ཚལ་དང་འབྲེལ་བའི་ཞབས་ཏོག་ཕུལ་ནི་འགོ་བཙུགས་ནི་ཟེར་ཨིན་མས། ཡོངས་འབྲེལ་རིམ་ལུགས་ཀྱི་ཐོག་ལས་ཞབས་ཏོག་ཚུ་ཡང་ནགས་ཚལ་ཉོ་མི་ལག་ཁྱེར་དང་ཞིབ་འཚོལ་ལག་ཁྱེར། ཤིང་ཆས་ཆོག་ཐམ། ནགས་ཚལ་ལས་ཐོན་པའི་ཐོན་སྐྱེད་གཞན་མིའི་ཆོག་ཐམ། ཉ་བཟུང་ནིའི་ཆོག་ཐམ། ནགས་ཚལ་གྱི་ཐོན་སྐྱེད་ཚུ་ནང་འདྲེན་དང་ཕྱིར་ཚོང་འཐབ་ནིའི་ཆོག་ཐམ་ཚུ་ཨིན་མས། ཞབས་ཏོག་ཚུ་ཡང་ཡོངས་འབྲེལ་བྱ་སྒོ་https://ofs.dofps.gov.bt གི་ཐོག་ལས་ལག་ལེན་འཐབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཉེ་འདབས་ཀྱི་ནགས་ཚལ་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། དགེ་འདུན་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འགྲོ་སོང་རང་གིས་བཏང་ཐོག་ལས་སློབ་སྦྱོང་འབད་ནིའི་དོན་ལུ་ས་སྟོང་24ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་བྱ་སྒོ་www.gcbs.edu.bt ནང་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཨ་ལས་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་བཟོ་ནི་འདི་ཟིན་བྲིས་གོ་རིམ་དང་པའི་ནང་ལྷོད་ཡོདཔ་ལས་མི་མང་ཞལ་འཛོམས་འདི་སྤྱི་ཟླ་8པའི་སྤྱི་ཚེས་9གི་དྲོ་པ་ཆུ་ཚོད་9དང་སྐར་མ་30ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། འཆར་གཞི་འདི་མཐའ་འཁྱོལ་ཅན་བཟོ་ནིའི་དོན་ལུ་མི་མང་བསམ་འཆར་དང་རྒྱབ་སྣོན་ཚུ་ཁག་ཆེཝ་ལས་འབྲེལ་ཡོད་སའི་ཇོ་བདག་ཚུ་ཞལ་འཛོམས་ནང་ངེས་པར་དུ་བཅའ་མར་གཏོགས་དགོཔ་དང་གཞན་མི་གཞུང་གི་ལས་སྡེ་དང་ལས་ཁུངས་ལས་འཛིན་སྒེར་སྡེ་དེ་ལས་དང་འདོད་ཅན་ཚུ་ཞལ་འཛོམས་ནང་བཅའ་མར་གཏོགས་འདོད་ཡོད་པ་ཅིན་བྱོན་གནང་ཟེར་ཨིན་མས། ཁ་གསལ་དོན་ལུ་17755233དང་777-479-479ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གཉིས་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་6པའི་ཚེས་6དང་7འམ་སྤྱི་ཟླ་8པའི་ཕྱི་ཚེས་3དང་4ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་དང་ལུང་ཕྱོགས་ཁག་གི་འགོ་དཔོན་ཚུ་ཕྱི་ཚེས་3གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཁང་ནང་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་བཙུན་བཀྲ་ཤིས་མངའ་གསོལ་གྱི་ཉིནམ་བརྩི་སྲུང་མདའ་རྩེད་འགྲན་བསྡུར་གྱི་ཐོག་ལས་བུམ་ཐང་ཆུ་སྨད་རྒེད་འོག་གི་འགོ་འདྲེན་ཐོག་ལས་ཞུ་སྲོལ་ཡོད་མི་འདི་ལོ་ངོ་གསུམ་ཙམ་ནད་ཡམས་ལས་བརྟེན་ཏེ་འགོ་འདྲེན་འཐབ་མ་ཚུགས་པར་ལུས་ཡོད་རུང་ལོག་སྟེ་ཨ་རྟག་དང་མ་འདྲཝ་སྦེ་རྫོང་ཁག་21གི་མདའ་རྩེདཔ་ཡོངས་ལུ་གོ་སྐབས་འདྲ་མཉམ་ཐོབ་ཐབས་ལུ་རྫོང་ཁག་10ངོས་འཛིན་འབད་དེ་ཡོདཔ་ཨིན། དེ་ཡང་ཧཱ་སྤ་རོ་ཐིམ་ཕུག་དབང་འདུས་བུམ་ཐང་མོང་སྒར་བཀྲ་ཤིས་སྒང་ངང་ལམ་དགེ་ལེགས་ཕུག་ཕུན་ཚོགས་གླིང་སྦེ་ཚེ་རིང་མེ་ཏོག་ཨེ་བི་པོརོ་ཌག་ཤཱན་གྱིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན། གསོལ་རས་ཚུ་ཡང་ཨང་དང་པ་ལུ་ཕྱག་ཞུ། ཨང་གཉིས་པ་ལུ་ཧི་རོ་ཨེགསི་ཊེན་གྱི་ཞུ། ཨང་གསུམ་པ་ལུ་ཨེལ་ཨི་ཌི་ཊི་བི་དང་དེ་བཟུམ་སྦེ་གཞན་གསོལ་རས་ཚུ་ཕུལ་དོ་ལས་དབྱིན་ཟླ་8པའི་དབྱིན་ཚེས་15ལས་འགོ་བཙུགས་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་མདའ་རྩེདཔ་ཡོངས་ཀྱིས་དབྱིན་ཟླ་8པའི་གི་དབྱིན་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ལུ་ཐོ་བཀོད་མཛད་གནང་། ཐོ་བཀོད་མཛད་ནི་གི་དོན་ལས་གཤམ་གསལ་ལུ་བཀོད་དེ་ཡོད་པའི་གི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་ཕྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77412240གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨ་ཅོ། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བརྩོན་དགོཔ་སྦེ་མིན་ནུག། ལ་ལུ་ཅིག་ཁ་འདོན་གྱིས་ཨེབ་ཤབ་ཤབ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་འཆར་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུས་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་ཀུན་གྱིས་མཛེས་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་འདྲེན་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་བརྩེ་བའི་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ ཕྲིན་ལས་རྣམ་བཞི་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ་ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ་ཨ་ཡུར་ཛྙཱ་ན་སིདྡྷི་ཧཱུྃ། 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 ས་གནས་ཐེམ་ཐད་ཁ་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་ནང་ལུ་འབད་བ་ཅིན་གནས་ཚུལ་དང་ཏེ་ཉིནམ་གསུམ་གྱི་གནམ་བཟང་ངན་ཏེ་དེ་གི་ཤུལ་ལས་ར་གཟའ་སྐར་འཕྲོད་སྦྱོར་དང་ཏེ་མི་མང་གསལ་བསྒྲགས། ཏེ་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་ནངས་པ་ང་བཅས་ར་གི་ཏེ་རྒྱལ་ཁབ་ནང་ལུ་ཏེ་ག་ནི་བ་རྩ་ཆེ་བའི་གི་དུས་ཆེན་ཁྱད་པར་ཅན་ཏེ་དྲུག་ཚེས་བཞི་འབད་ནི་དེ་གིས་ཏེ་དེ་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་དེ་ཚུ་ཕུལ་འོང་། ད་དེ་ཚུ་མ་ཕུལ་ཧེ་མ་གནས་ཚུལ་དེ་ཞུ་གེ། ད་རེས་འཛམ་གླིང་ནགས་ཚལ་གླིང་འཛིན་པའི་གི་ཉིནམ་དང་འབྲེལ་ཏེ་ཏེ་ནགས་ཚལ་གྱི་ཉོག་མེད་ཚུ་ཡོངས་འབྲེལ་ནང་ལས་ཐོབ་ཚུགས་པའི་གི་ལམ་ལུགས་ཅིག་སྒོ་འབྱེད་འབད་ཡོདཔ་ཨིན། འཕྲལ་ཁམས་ཅིག་ཁར་མོང་སྒར་སྤོང་ཆུ་ལ་ལུ་ཏེ་རྒྱལ་སྤྱིའི་གནམ་གྲུ་ཐང་བཟོ་མི་ཚུགས་ནི་ཨིན་མས་ཟེར་བའི་གི་ལོ་རྒྱུས་གོ་མི་ལུ་ཏེ་མོང་སྒར་གྱི་མི་སྡེའི་འགོ་ཁྲིདཔ་ཚུ་སེམས་མ་དགའ་བར་ཡོདཔ་ཨིན་མས། ཆེ་མཐོ་ཁྲིམས་ཀྱི་འདུན་ས་གིས་ཏེ་ཀྲོང་གསར་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལུ་ཏེ་འདོད་སྤྱོད་ཀྱི་བརྙས་བཅོས་འབད་བའི་གི་རྩོད་གཞི་དེ་གུ་ལུ་ཏེ་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དེ་ལུ་ཆ་གནས་མཛད་གནང་ནུག། ད་བོད་འབྲེལ་གྱི་གནས་ཚུལ་ཁ་གསལ་དེ་ཞུ་གེ། ད་ལས་ཕར་མི་སེར་ཚུ་གིས་ཏེ་ནགས་ཚལ་གྱི་ཉོག་མེད་དང་ཏེ་ཆོག་ཐམ་ཚུ་མགྱོགས་སུ་ཅིག་དང་ཏེ་འཇམ་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ཏེ་ད་རེས་འཛམ་གླིང་ནགས་ཚལ་གླིང་འཛིན་པའི་གི་ཉིནམ་དང་འབྲེལ་ཏེ་ཏེ་ནགས་ཚལ་གྱི་ཉོག་མེད་ཚུ་ཡོངས་འབྲེལ་ནང་ལས་ཐོབ་ཚུགས་པའི་གི་ལམ་ལུགས་ཅིག་སྒོ་འབྱེད་འབད་ཡོདཔ་ཨིན། ཏེ་ཡོངས་འབྲེལ་གྱི་ཞབས་ཏོག་དེ་ཏེ་ནངས་པ་ལས་འགོ་བཙུགས་ཏེ་གཡོག་བཀོལ་ཚུགས་ནི་ཨིན་མས། ཡོངས་འབྲེལ་གྱི་ཞབས་ཏོག་འདི་ནང་ལས་ཤིང་ཆས་ཀྱི་ཆོག་ཐམ་དང་ཉ་བཟུང་ཆོག་པའི་ཆོག་ཐམ་དེ་ལས་ཤིང་མེན་པའི་ནགས་ཚལ་གྱི་མཐུན་རྐྱེན་ཚུ་ནང་འདྲེན་དང་ཕྱིར་ཚོང་གི་ཆོག་ཐམ་དང་ཞིབ་འཚོལ་གྱི་དོན་ལས་ཉོག་མེད་ལ་སོགས་པ་ཚུ་བྱིན་ནི་ཨིན་མས། ཧེ་མ་འབད་བ་ཅིན་ཉོག་མེད་ཀྱི་གནང་བ་ལེན་ནི་གི་དོན་ལུ་མི་ངོ་མ་སྦེ་ཡིག་ཚང་འགྱོ་ཞིནམ་ལས་ལེན་དགོ་དོ་ཡོདཔ་ད་དེ་ཐོབ་ཚུགས་ཚུགས་ཉིནམ་10དེ་ཅིག་འགོརཝ་ཨིན་མས། ཨིན་རུང་ད་ལས་ཕར་མི་ཚུ་གིས་ཡོངས་འབྲེལ་ནང་ལས་ཐོ་བཀོད་འབད་དེ་ཏི་རུ་སྤྲོད་ནི་ཚུ་ཡང་ཡོངས་འབྲེལ་ཐོག་ལུ་འབད་ཞིནམ་ལས་ཡོངས་འབྲེལ་གྱི་ཆོག་ཐམ་དེ་དུས་འཕྲལ་ལས་ཐོབ་ཚུགས་ནི་ཨིན་མས། They can access the application interface. མི་ཚུ་གིས་ཞབས་ཏོག་ཚུ་ཡོངས་འབྲེལ་ནང་ལས་ཐོབ་ཚུགས་ནི་ཨིནམ་ལས་དེ་གིས་ཁེ་ཕན་སྦོམ་འབྱུང་ནི་ཨིནམ་མ་ཚད་ཞབས་ཏོག་གི་དོན་ལུ་དུས་ཚོད་ཡང་གང་མི་འགོར། ཧེ་མ་འདི་མི་ཚུ་ཉོག་མེད་ཐོབ་ཚུགས་ཚུགས་ལུ་ཉིནམ་མནོ་མནོཝ་ཅིག་སྒུག་དགོ། These services. འཛམ་གླིང་ནགས་ཚལ་གླིང་འཛིན་པའི་ཉིནམ་འདི་འགོ་དང་པ་ར་སྤྱི་ལོ་2017ལུ་བརྩི་སྲུང་འབད་ཡོདཔ་ད་དུས་ཅི་གི་ལོ་དྲུག་འཁོརཝ་ཨིན་མས། གླིང་འཛིན་པའི་གི་ཉིནམ་བརྩི་སྲུང་ཞུ་དགོ་པའི་གི་གནད་དོན་འདི་གཙོ་བོ་ར་ང་བཅས་ར་གླིང་འཛིན་པ་ཚུ་རྒྱུན་འབག་སྟེ་ཕྱག་ཞུ་བའི་གི་སྐབས་ལུ་ཏེ་ཁོང་ལུ་སྟབས་བདེཝ་མ་བདེཝ་རེ་བྱུང་སྦེ་རྐྱེན་ངན་བྱུང་ཡོད་མི་ཚུ་རྐྱེན་ངན་བྱུང་ཡོད་མི་འདི་ཚུ་ལུ་གུས་བཏུད་ཞུ་ནི་གི་དོན་ལུ་དང་ལྷག་པར་དུ་ཡང་ང་བཅས་ར་ད་ལས་ཕར་ཕྱག་ཞུ་ཡོད་པའི་གི་གླིང་འཛིན་པ་ག་ར་ལུ་སེམས་ཀྱི་དཔའ་ཉམས་ཅིག་ཐོབ་ཐབས་ཀྱི་དོན་ལུ་ཏེ་ང་བཅས་གླིང་འཛིན་གྱི་ཉིནམ་འདི་བརྩི་སྲུང་ཞུ་ཡི་ཟེར་ཞུ་གེ་ལགས། དེ་དང་གཅིག་ཁར་ད་རེས་ནགས་ཚལ་ཉམས་སྲུང་དང་འབྲེལ་བའི་ཀི་དེབ་བརྒྱད་ཡང་གསར་བཏོན་འབད་ཡི། ད་རེས་རྒྱལ་ཁབ་ནང་ལུ་ནགས་ཚལ་གླིང་འཛིན་པ་སྟོང་ཕྲག་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། སྤ་རོ་སྟག་རྫོང་རྒྱལ་ཡོངས་ཁྲིམས་དོན་ཁང་འདི་ཏེ་སྤྱི་ལོ་2020ལུ་ལོག་སྟེ་སྒོ་ཕྱེ་བའི་གི་ཤུལ་ཏེ་འདི་ཁར་འོང་མི་དག་པ་ཅིག་ལས་བརྒལ་མེདཔ་ཨིན་མས། ཏེ་སྤྱི་ལོ་2011ལུ་ས་ཡོམ་རྐྱབ་མི་འདི་གིས་ཏེ་རྫོང་འདི་གུ་ལུ་གནོད་སྐྱོན་སྦོམ་བྱུང་བའི་གི་ཤུལ་ཉམས་གསོ་ཞུ་ཡོདཔ་ཨིན། ཏེ་ཁྲིམས་དོན་ཁང་འདི་ནང་ལུ་རྒྱལ་རབས་ཅན་གྱི་ཅ་ཆས་ཚུ་ཡོདཔ་ཨིན། ཐོ་བཀོད་དང་འཁྲིལ་བ་ཅིན་ན་ཧིང་ཁྲིམས་དོན་ཁང་འདི་ནང་འབྲུག་མི་སྟོང་ཕྲག་གཉིས་དེ་ཅིག་ལས་བརྒལ་མ་འོངམ་ཨིན་མས། འགོ་དཔོན་ཚུ་གིས་འབད་བ་ཅིན་ཟླཝ་རེ་ནང་མི་སྟོང་ཕྲག་གསུམ་དེ་རེ་འོང་པའི་རེ་བ་བསྐྱེད་དོ་ཟེར་ཨིན་མས། ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་འདི་ཨ་ནི་ཧ་མ་གོ་ཨིན་ན་དེ་ལས་མ་པ་ལས་ར་སྤྲོ་བ་མེདཔ་ཨིན་ན་ཏེ་ང་བཅས་ཀྱི་བཅའ་སྒོ་ཕབ་བཅུག་འབད་བ་ཅིན་ཏེ་ཉིནམ་རེ་ནང་ལུ་ཡོདཔ་ཅིག་ཧ་ལམ་མི་10དེ་ཅིག་ལས་བརྒལ་ཏེ་ང་བཅས་ནང་ལུ་ལྟ་སྐོར་འབད་མི་ཐོན་ནི་མིན་འདུག། ཁྲིག་ཁྲི་འདི་ཏེ་མི་ཕུད་རྡོག་ཅིག་ཡང་ཐོན་ནི་མིན་འདུག། འགོ་དཔོན་ཚུ་གི་ཁ་ཐུག་ལས་འགྲེམས་སྟོན་ཁང་འདི་ནང་ནང་འཁོད་ཀྱི་མི་ཚུ་འོང་བཅུག་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ད་ཁོང་ཆ་ཁྱབ་ཀྱིས་འགྲེམས་སྟོན་ཁང་འདི་བདུན་ཕྲག་ངལ་གསོ་གི་སྐབས་དང་གཞུང་གི་ངལ་གསོ་གི་སྐབས་སྒོ་ཕྱེ་བཞག་ནིའི་འཆར་གཞི་བརྩམ་དོ་ཡོདཔ་ཨིན་མས། དེ་བཟུམ་སྦེ་འབྲུག་མི་ཚུ་ལས་འཐུས་དངུལ་ཀྲམ་50རེ་ལེན་དོ་ཡོད་མི་འདི་ཡང་མི་ལེན་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཁང་མིག་གི་ཅ་ལམ་ཁལ་ལྷགཔ་ཅིག་གི་ནང་ན་ལུ་དང་ཕུ་གི་ཅ་རྙིང་སྐུ་རྟེན་གསུང་རྟེན་དེ་ལས་ཐུགས་རྟེན་དེ་ལས་ཁྱིམ་ནང་གི་ཅ་ཆས་མཆོད་ཆས་ལེ་ཤ་ཅིག་ར་ཡོད། ནཱ་ལུ་མི་རྒན་ཤོས་འདི་འགྲེམས་སྟོན་འབད་བ་ཅིན་རྒན་ཤོས་འདི་ཚུ་གིས་ཤེས་ཡོན་ཐོབ་ནི་གི་དེ་ལས་འགྲེམས་སྟོན་ཁང་། དེ་བཟུམ་སྦེ་ཏེ་ན་གཞོན་འདི་ཚུ་གི་འགོ་ཁྲིད་འབད་བ་ཅིན་ན་གཞོན་འདི་ཚུ་ལུ་ཡོན་ཏན་ཐོབ་ནི་གི། ད་རུང་ཁོང་གིས་སླབ་མི་ནང་ཀྲོང་གསར་ལུ་ཡོད་པའི་འགྲེམས་སྟོན་ཁང་འདི་བརྩིས་ཏེ་རྒྱལ་ཁབ་ནང་གི་འགྲེམས་སྟོན་ཁང་ཚུ་ག་རའི་ནང་གནས་སྟངས་འདི་ཅོག་འཐདཔ་སྦེ་ཡོད་ཟེར་བཤད་ཅི། སྤ་རོ་སྟག་རྫོང་འདི་སྤྱི་ལོ་1649ལུ་བཞེངས་ཡོདཔ་ད་སྤྱི་ལོ་1968ལས་མི་དབང་ཞིང་ཕེབས་འབྲུག་རྒྱལ་གསུམ་པ་མཆོག་གི་འགྲེམས་སྟོན་ཁང་སྦེ་བཟོ་གནང་ནུག། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་མོང་སྒར་སྤོང་ཆུ་ལ་ལུ་ཏེ་རྒྱལ་སྤྱིའི་གནམ་གྲུ་ཐང་བཟོ་མི་ཚུགས་ནི་ཨིན་མས་ཟེར་བའི་གི་ཏེ་ལོ་རྒྱུས་གོ་མི་ལུ་མོང་སྒར་གྱི་མི་སྡེ་གི་འགོ་ཁྲིདཔ་ཚུ་སེམས་མ་དགའ་བར་ཡོདཔ་ཨིན་མས། ཏེ་འདས་པའི་གི་ཚོགས་འཛོམས་ཀྱི་སྐབས་ལུ་ཏེ་བརྒྱུད་སྤྲོད་བློན་པོ་གིས་སྤོང་ཆུ་ལ་ལུ་གནམ་གྲུ་འཕུར་ནི་གི་དོན་ལུ་ཏེ་ཐང་གི་རིན་ཚད་མི་ལང་མས་ཟེར་ཞུ་ཡོདཔ་ཨིན། ཏེ་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ཏེ་མི་སྡེའི་འགོ་ཁྲིདཔ་ལ་ལུ་ཅིག་གིས་ཏེ་འབྲེལ་བ་ཡོད་པའི་གི་དབང་འཛིན་ཚུ་ལུ་ས་གནས་གཞུང་དང་གཅིག་ཁར་ཏེ་གྲོས་མཐུན་འབད་དེ་འོས་འབབ་ཀྱི་བརྟག་ཞིབ་དོ་རུང་ཚར་གཅིག་འགོ་འདྲེན་འཐབ་དགོཔ་སྦེ་ཞུ་ནུག། རྫོང་ཁག་ཚོགས་འདུའི་སྐབས་མོང་སྒར་རྒཔོ་བསྟན་འཛིན་དབང་ཕྱུག་གིས་སླབ་མི་ནང་གཞུང་གིས་གནམ་གྲུ་ཐང་རྐྱབ་ནི་གི་འཆར་གཞི་དེ་ཆ་མེད་བཏང་ནི་སྦེ་ཐག་བཅད་མི་ལུ་མོང་སྒར་རྒེད་འོག་གི་མི་སེར་ཚུ་སེམས་མ་དགའ་བར་ཡོད་ཟེར་ཨིན་མས། ཏེ་སྤོང་ཆུ་ལ་འདི་མོང་སྒར་ཁྲོམ་ཁ་ལས་ཀི་ལོ་མི་ཊར་5དེ་ཅིག་གི་ས་ཁར་ཨིན་མས། རྒཔོ་གིས་སླབ་མི་ནང་མོང་སྒར་ལུ་རྒྱལ་སྤྱིའི་གནམ་གྲུ་ཐང་ཅིག་ཡོད་པ་ཅིན་རྫོང་ཁག་དེ་ནང་ལུ་མི་སྡེ་དཔལ་འབྱོར་གོང་འཕེལ་འོང་ནི་ཨིནམ་མ་ཚད་ཤར་ཕྱོགས་རྫོང་ཁག་དྲུག་ལུ་ཡང་ལྟ་བཤལ་ལས་སྡེ་ལུ་བརྟེན་པའི་གི་ཁེ་ཕན་ཚུ་ཐོབ་ཚུགས་ཟེར་ཨིན་མས། ཚོགས་མང་གིས་འབད་རུང་ད་རེས་ད་ནི་བ་ང་བཅས་ར་རྒྱལ་ཁབ་ལུ་ཕན་རླབས་ཆེ་བའི་གི་གྲོས་འབེབས་ཅིག་མེན་ན་ཟེར་བའི་གི་ཐུགས་བསམ་བཞེས་གྲབས་འབད་བ་ཅིན་ཏེ་ནཱ་བུ་གིས་ད་ར་གི་རྒྱབ་སྐྱོར་གྱི་ཐོག་ལུ་སྦེ་ཡར་ལ་ལུ་སྤྱི་ཚོགས་ནང་ལུ་ཕན་ནི་གི་གྲོས་འབེབས་ཀྱི་དོན་ལུ་རྒྱབ་སྐྱོར་ཅིག་མཛད་གནང་འོང་བའི་རེ་བ་དང་སྨོན་ལམ་འདི་དེ་སྦེ་བསྐྱེད་དོ་ཟེར་ཞུ་དོ་ལགས། མི་སྡེའི་འགོ་ཁྲིདཔ་ལ་ལུ་ཅིག་གིས་ཞུ་མི་ནང་སྤོང་ཆུ་ལ་འདི་འོས་འབབ་མེདཔ་སྦེ་ཐོན་སོང་པ་ཅིན་འབྲེལ་བ་ཡོད་པའི་དབང་འཛིན་ཚུ་གིས་ས་གོ་གཞན་ཚུ་ངོས་འཛིན་འབད་དགོ་ཟེར་ཨིན་མས། སྤོང་ཅིག་ལུ་རྒྱན་པོ་ལུ་མ་ལྷོད་པའི་བཞག་སྟེ་ར་འབད་རུང་1.98དེ་ཅིག་འདི་ཐོན་ནི་མས། ད་ཨ་ནི་འབད་ནི་ད་ང་ར་ཧོང་ལས་འདི་ཆ་རོགས་མཉམ་རུབ་ཚུ་གིས་རྒྱབ་སྐྱོར་གནང་དོ་འོང་མི་འབདཝ་ཡོད། ད་འདི་ནང་འདི་ཉིད་ལས་ང་གོང་ལས་ཞུ་དོ་བཟུམ་སྦེ་ཤར་ཕྱོགས་རྫོང་ཁག་ལུ་ད་ཡར་རྒྱས་འགྱོ་དགོ་པ་ཅིན་ལྟ་བཤལ་འོང་དགོ་པས། ལྟ་བཤལ་འོང་དགོ་པ་ཅིན་ཏེ་གནམ་ཐང་འདི་དགོཔ་གནམ་མེད་ས་མེད་ངེས་པར་ཁག་ཆེ་ཅིག་མས་ཞུ་ནི་ལགས། འབྲེལ་བ་ཡོད་པའི་གི་རྫོང་ཁག་འབྲེལ་བ་ཡོད་པའི་གི་ས་གནས་གཞུང་གི་ལས་བྱེད་དེ་ལས་ང་བཅས་ར་ནཱ་ཁྱད་རིག་དང་ལྡན་པའི་གི་བཟོ་རིག་པ་ག་ར་མཉམ་འབྲེལ་དུ་ཞིབ་འཚོལ་ལོག་སྟེ་ར་འབད་ཞིནམ་ལས་ང་བཅས་ར་ནཱ་འོས་འབབ་མེད་པ་ཅིན་ས་གནས་སོ་སོ་ཅིག་འཚོལ་ཏེ་གི་ར་འབད་རུང་ཏེ་ང་བཅས་ར་འགན་ཁུར་ཕོག་ཟེར་ཞུ་ནི། མོང་སྒར་ལུ་སྡོད་མི་ཚུ་གིས་འབད་རུང་ད་ལྟོ་ཡང་གནམ་གྲུ་ཐང་ཅིག་ཐོབ་པའི་གི་རེ་བ་བསྐྱེད་དེ་ར་འདུག། གནམ་གྲུ་ཐང་བཟོ་ནི་བཟོ་ནི་ཟེར་འཆར་གཞི་འདི་སྔོན་མ་ལས་ར་བརྩམས་ནུག་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ད་ལྟོ་ཡང་ཏེ་འགོ་བཙུགས་ནི་མིན་འདུག་ཟེར་ཞུ་ནི་ལགས། ཏེ་ག་འདྲ་ཅིག་དེ་ཅིག་གི་ལམ་ཨིན་པས་ཟེར་ཞུ་ནི་ལགས། ཐིམ་ཕུག་འགྱོ་རུང་ར་ག་ཏེ་འགྱོ་རུང་ར་ཏེ་ཨ་ཙི་ཅིག་ཕན་ཐོགས་སྦོམ་ཅིག་འོང་ནི་མས་མི་སེར་འདི་ཚུ་ལུ་ཨ་ནི་སྦེ་ཞུ་ནི་ལགས། བརྒྱུད་འབྲེལ་ལྷན་ཁག་དང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་འགོ་འདྲེན་འཐབ་སྟེ་ཡོད་མི་འོས་འབབ་ཀྱི་བརྟག་ཞིབ་དང་འཁྲིལཝ་ད་གནམ་གྲུ་ཐང་གི་རིང་ཚད་མི་ཊར་920ལས་བརྒལ་མེད་མི་ནང་གནམ་གྲུ་ཆུང་ཤོས་དེ་ཡང་འཕུར་སའི་གི་ས་གོ་མི་ལང་པས་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་ཡོད་མི་གནམ་གྲུ་ཆུང་ཤོས་དེ་གི་དོན་ལུ་ཐང་གི་རིང་ཚད་ཉུང་ཤོས་མི་ཊར་1200དགོཔ་ཨིན་མས། དེ་གུ་གནད་དོན་གཞན་ཡང་རླུང་མ་གི་ཕྱོགས་དང་ས་གོ་གི་ཐད་ཕྲང་ཧིང་དེ་ལས་ཐང་ཐད་ཕྲང་ནི་གི་དོན་ལུ་འགྲོ་སོང་སྦོམ་གནས་ནི་ཨིན་མི་ཚུ་གིས་སྦེ་སྤོང་ཆུ་ལ་ལུ་གནམ་གྲུ་ཐང་ཆགས་ནི་གི་འོས་འབབ་མིན་འདུག་ཟེར་ཨིན་མས། ཏེ་སྤྱི་ལོ་2018ལུ་སྤོང་ཆུ་ལ་ལུ་གནམ་གྲུ་ཐང་ཆགས་ནི་གི་ལོ་རྒྱུས་ཐོན་པའི་ཤུལ་ལུ་འོས་འབབ་ཀྱི་བརྟག་ཞིབ་མང་རབས་ཅིག་འགོ་འདྲེན་འཐབ་ནུག། དེ་ལས་ཚུར་སྲིད་དོན་པ་ཚུ་གིས་ཡང་སྲིད་ཀྱི་ཁེ་ཕན་ལུ་བལྟ་སྟེ་གནད་དོན་དེ་བཙག་འཐུའི་བཀོད་སྒྲིག་གི་སྐབས་ལུ་ཡང་ལག་ལེན་འཐབ་ནུག། ཏེ་མོང་སྒར་ལས་སྤྱི་ཚོགས་ཀྱི་འཐུས་མི་ཀརྨ་ལྷ་མོ་གིས་ན་ཧིང་སྤྱི་ཟླ་ལྔ་པའི་ནང་དུས་མིན་བཙག་འཐུའི་སྐབས་ལུ་སྤོང་ཆུ་ལའི་གནམ་གྲུ་ཐང་དེ་ག་དེ་མགྱོགས་མགྱོགས་རྐྱབ་ནི་ཨིན་ཟེར་ཁས་བླངས་པས། ཏེ་རྫོང་ཁག་ཚོགས་འདུ་གིས་གྲོས་ཆོད་དེ་བསྐྱར་ཞིབ་ཀྱི་དོན་ལས་བརྒྱུད་འབྲེལ་ལྷན་ཁག་ལུ་ཕུལ་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཆེ་མཐོ་ཁྲིམས་ཀྱི་འདུན་ས་གིས་ཏེ་ཀྲོང་གསར་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་གི་ཏེ་ཧེ་མ་གི་ལེག་ཅར་བ་ཚུ་གིས་ཏེ་འདོད་སྤྱོད་ཀྱི་བརྙས་བཅོས་འབད་བའི་གི་རྩོད་གཞི་དེ་ཀྲོང་གསར་རྫོང་ཁག་ཏེ་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དེ་ལུ་ཏེ་ཆ་གནས་མཛད་གནང་ནུག། ཏེ་གཟའ་སྤེནམ་ལུ་གནང་མི་འཁྲུན་ཆོད་དེ་དང་འཁྲིལ་བ་ཅིན་ཏེ་འབྲུག་རྒྱལ་བཙུན་གཙུག་ལག་སློབ་སྡེ་དང་ཏེ་སྟག་རྩེ་མཐོ་རིམ་སློབ་གྲྭ་གི་ཏེ་ལས་བྱེདཔ་བདུན་ལོག་སྟེ་ར་ཧེ་མ་གི་གོ་གནས་ཁར་ལེན་ནི་དང་ཏེ་འདོད་སྤྱོད་ཀྱི་བརྙས་བཅོས་ནང་འབྲེལ་བ་ཡོད་མི་ཁོང་ལེག་ཅར་བ་གསུམ་ལུ་ཏེ་བཙོན་ཁྲིམས་ཟླཝ་3ལས་ཟླཝ་9གི་རིང་ལུ་བཀལ་ཡོདཔ་ཨིན་མས། འཁྲུན་ཆོད་དང་འཁྲིལ་བ་ཅིན་རྒྱལ་བཙུན་གཙུག་ལག་སློབ་སྡེ་དང་སྟག་རྩེ་མཐོ་རིམ་སློབ་གྲྭའི་འཛིན་སྐྱོང་གིས་ཁོང་ལེག་ཅར་བ་10གཡོག་ནང་ལས་བཏོན་བཏང་བའི་ཉིནམ་ལས་འགོ་བཙུགས་ད་ལྟོ་ཚུན་ཚོད་ཀྱི་དངུལ་ཕོགས་དང་གཅིག་ཁར་གཞན་མི་ཐོབ་ལམ་ཚུ་སྤྲོད་དགོཔ་སྦེ་ཨིན་མས། ཏེ་མཐོ་རིམ་སློབ་གྲྭའི་འཛིན་སྐྱོང་གིས་ཁོང་ལེག་ཅར་བ་ཆ་ཁྱབ་སྤྱི་ལོ་2019སྤྱི་ཟླ་ལྔ་པའི་ནང་དགོངས་ཞུ་འབད་བཅུག་སྟེ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ལུ་འདོད་སྤྱོད་ཀྱི་བརྙས་བཅོས་འབད་བའི་གི་ཉེས་འཛུགས་ཚུ་བཀལ་ཏེ་ཡོད་རུང་ཁྲིམས་ཀྱི་འདུན་ས་ལས་འབྲུག་རྒྱལ་བཙུན་གཙུག་ལག་སློབ་སྡེ་དང་སྟག་རྩེ་མཐོ་རིམ་སློབ་གྲྭའི་འཛིན་སྐྱོང་ལུ་ཁོང་ལེག་ཅར་བ་དགོངས་ཞུ་འབད་བཅུག་མི་བདུན་ལོག་སྟེ་ར་ལེན་དགོ་པའི་བཀའ་རྒྱ་གནང་ནུག། དེ་བཟུམ་སྦེ་ཁྲིམས་སྲུང་གི་ཞིབ་དཔྱད་སྡེ་ཚན་གྱིས་གནད་དོན་དེ་གུ་ཞིབ་དཔྱད་ཚུ་འབད་བའི་སྐབས་ལུ་ཁོང་ལུ་ཉེས་འཛུགས་བཀལ་མི་ག་ར་ཆ་མེད་བཏང་སྟེ་སྦེ་ཡོདཔ་ཨིན་མས། ཏེ་ཧེ་མའི་ལེག་ཅར་བ་ཕུརབ་རྒྱལ་མཚན་གྱིས་སློབ་ཕྲུག་ཅིག་ལུ་འུ་བཀལ་ཏེ་ཡོདཔ་མ་ཚད་ཞག་གཅིག་ཁར་ཉལ་གེ་ཟེར་སླབ་མི་དང་གཉེན་རྐྱབ་སྡོད་གེ་ཟེར་སླབ་མི་ལུ་བརྟེན་བཙོན་ཁྲིམས་ཟླཝ་9བཀལ་ནུག། དེ་ལས་ཧེ་མའི་ལེག་ཅར་བ་པདྨ་དབང་ཕྱུག་ལུ་ཡང་སློབ་ཕྲུག་ཅིག་ལུ་འུ་བཀལ་བའི་ཉེས་པ་ལུ་བཙོན་ཁྲིམས་ཟླཝ་3བཀལ་ཡོདཔ་མ་ཚད་ཧེ་མའི་ལེག་ཅར་བ་སྟོབས་རྒྱས་ཀྱིས་ཡང་སློབ་ཕྲུག་གི་གཟུགས་ཁར་ཚུལ་མིན་གྱི་ཐོག་ལས་ལགཔ་གིས་དཀྲོགས་ཡོད་པའི་ཉེས་པ་ལུ་ཟླཝ་3གྱི་བཙོན་ཁྲིམས་བཀལ་ཡོདཔ་ཨིན་མས། ཏེ་ཁྲིམས་ཀྱི་འདུན་ས་ལས་ཁོང་ཉེས་ཅན་གསུམ་གྱིས་ཉམས་རྒུདཔ་རེ་ལུ་རྒུད་འཐུས་དངུལ་ཀྲམ་11250སྤྲོད་དགོཔ་སྦེ་ཨིན་མས། ཨིན་རུང་ཁོང་ཆ་ཁྱབ་ཀྱིས་བཙོན་ཁྲིམས་ཀྱི་ཚབ་ཁྲིམས་གཏུག་བཏབ་ཆོག་ནི་ཨིན་མས། དེ་དང་གཅིག་ཁར་ཁྲིམས་ཀྱི་འདུན་ས་ལས་ཁོང་ཉེས་ཅན་གསུམ་དེ་ལོག་ལཱ་གཡོག་ནང་བཙུགས་ནི་ཨིན་ན་དང་མེན་ན་དེ་འབྲུག་རྒྱལ་བཙུན་གཙུག་ལག་སློབ་སྡེ་དང་སྟག་རྩེ་མཐོ་རིམ་སློབ་གྲྭ་དང་འཁྲིལ་ནི་ཟེར་ཨིན་མས། ཏེ་རྩོད་གཞི་དེ་ཡང་སྤྱི་ལོ་2019ལུ་སློབ་ཕྲུག་བུམོ་19གིས་མཐོ་རིམ་སློབ་གྲྭའི་འཛིན་སྐྱོང་ལུ་ཉུང་ཤས་བཀལ་བའི་ཤུལ་ལུ་ཐོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ཚར་གཅིག་ཕུལ་གེ། ད་རེས་འཛམ་གླིང་ནགས་ཚལ་གླིང་འཛིན་པའི་ཉིནམ་དང་འབྲེལ་ཏེ་གིས་སྦེ་ནགས་ཚལ་གྱི་ཉོག་མེད་ཚུ་ཏེ་ཡོངས་འབྲེལ་ནང་ལས་ཐོབ་ཚུགས་པའི་གི་ལམ་ལུགས་ཅིག་སྒོ་འབྱེད་འབད་ཡོདཔ་ཨིན། འཕྲལ་ཁམས་ཅིག་ཁར་མོང་སྒར་སྤོང་ཆུ་ལ་ལུ་ཏེ་རྒྱལ་སྤྱིའི་གནམ་གྲུ་ཐང་བཟོ་མི་ཚུགས་ནི་ཨིན་མས་ཟེར་བའི་གི་ལོ་རྒྱུས་གོ་མི་ལུ་ཏེ་མོང་སྒར་གྱི་མི་སྡེ་གི་འགོ་ཁྲིདཔ་ཚུ་སེམས་མ་དགའ་བར་ཡོདཔ་ཨིན་མས། ཆེ་མཐོ་ཁྲིམས་ཀྱི་འདུན་ས་གིས་ཏེ་ཀྲོང་གསར་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལུ་ཏེ་འདོད་སྤྱོད་ཀྱི་བརྙས་བཅོས་འབད་བའི་གི་རྩོད་གཞི་དེ་གུ་ལུ་ཏེ་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དེ་ལུ་ཆ་གནས་མཛད་གནང་ནུག། ད་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཏེ་ས་སྨུག་སྤུབས་ཞིནམ་ལས་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཨིན་རུང་གཞན་མི་ས་གནས་ཚུ་ནང་ལུ་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་ན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གཞི་ཚད་འབད་བ་ཅིན་ཏེ་རྒྱལ་ཁབ་ཀྱི་ལྷོ་ཁ་ཐུག་ལུ་ཏེ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་དང་ཏེ་ས་གནས་གཞན་ཚུ་ནང་ལུ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་6་པའི་གི་ཚེས་4་གཟའ་མིག་དམར་ལུ་ཏེ་གཟའ་སྐར་འཕྲོད་སྦྱོར་བཟང་མི་ཁར་སྟོན་པ་ཐུབ་པའི་དབང་པོ་གིས་ཏེ་བདེན་པ་བཞིའི་ཆོས་འཁོར་བསྐོར་བའི་གི་དུས་ཆེན་ཁྱད་པར་ཅན་ཕོགཔ་ལས་ཏེ་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་ཏེ་རྒྱལ་བའི་གི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་གནས་བརྟན་16་དང་ཏེ་རྣམ་རྒྱལ་སྟོང་མཆོད་བཏང་ནི་ཏེ་གཞན་ཡང་རྣམ་དཀར་དགེ་བའི་གི་ལཱ་འབད་ནི་དང་རྟེན་གསུམ་གསརཔ་བཞེངས་ནི་དེ་ལས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལེགས་པའི་གི་རྟེན་འབྲེལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་དམག་སྦྱོང་འགོ་བཙུགས་ནི་ཚུ་འབད་ཐུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་གི་ཚེས་5་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་རྟེན་འབྲེལ་འབད་ནི་ཏེ་གཉེན་གྱི་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་འདི་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ཏེ་ལས་རིམ་ནང་ལུ་ཏེ་ནངས་པ་དྲུག་ཚེས་4་འབད་ནི་དེ་གིས་ཏེ་དྲུག་ཚེས་4་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་ཚུ་ཕུལ་འོང་ཟེར་ན། སོ་ནམ་དང་ནགས་ཚལ་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་8་པའི་སྤྱི་ཚེས་1་ལས་ཡོངས་འབྲེལ་གྱི་ཐོག་ལས་ནགས་ཚལ་དང་འབྲེལ་བའི་ཞབས་ཏོག་ཕུལ་ནི་འགོ་བཙུགས་ནི་ཟེར་ཨིན་མས། ཡོངས་འབྲེལ་རིམ་ལུགས་ཀྱི་ཐོག་ལས་ཞབས་ཏོག་ཚུ་ཡང་ནགས་ཚལ་ཉོ་མི་ལག་ཁྱེར་དང་ཞིབ་འཚོལ་ལག་ཁྱེར། ཤིང་ཆས་ཆོག་ཐམ། ནགས་ཚལ་ལས་ཐོན་པའི་ཐོན་སྐྱེད་གཞན་མིའི་ཆོག་ཐམ། ཉ་བཟུང་ནིའི་ཆོག་ཐམ། ནགས་ཚལ་གྱི་ཐོན་སྐྱེད་ཚུ་ནང་འདྲེན་དང་ཕྱིར་ཚོང་འཐབ་ནིའི་ཆོག་ཐམ་ཚུ་ཨིན་མས། ཞབས་ཏོག་ཚུ་ཡང་ཡོངས་འབྲེལ་ལྕགས་སྒོ་https://ofs.dofps.gov.bt གི་ཐོག་ལས་ལག་ལེན་འཐབ་ཚུགས་ཟེར་ཨིནམ་ད་ཁ་གསལ་དོན་ལུ་ཉེ་འདབས་ཀྱི་ནགས་ཚལ་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འགྲོ་སོང་རང་གིས་བཏང་ཐོག་ལས་སློབ་སྦྱོང་འབད་ནིའི་དོན་ལུ་ས་ཐོག་24ཡོད་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་ལྕགས་སྒོ་www.gcbs.edu.bt ནང་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཨ་ལས་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་བཟོ་ནི་དེ་ཟིན་བྲིས་གོ་རིམ་དང་པའི་ནང་ལྷོད་ཡོདཔ་ལས་མི་མང་ཞལ་འཛོམས་དེ་སྤྱི་ཟླ་8་པའི་སྤྱི་ཚེས་9་གི་དྲོ་པ་ཆུ་ཚོད་9་དང་སྐར་མ་30་ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། འཆར་གཞི་དེ་མཐའ་འཁྱོལ་ཅན་བཟོ་ནིའི་དོན་ལུ་མི་མང་བསམ་འཆར་དང་རྒྱབ་སྣོན་ཚུ་ཁག་ཆེཝ་ལས་འབྲེལ་ཡོད་སའི་ཇོ་བདག་ཚུ་ཞལ་འཛོམས་ནང་ངེས་པར་དུ་བཅའ་མར་གཏོགས་དགོཔ་དང་གཞན་མི་གཞུང་གི་ལས་སྡེ་དང་ལས་ཁུངས་ལས་འཛིན་སྒེར་སྡེ་དེ་ལས་དང་འདོད་ཅན་ཚུ་ཞལ་འཛོམས་ནང་བཅའ་མར་གཏོགས་འདོད་ཡོད་པ་ཅིན་བྱོན་གནང་ཟེར་ཨིན་མས། ཁ་གསལ་དོན་ལུ་17752233དང་7770479°གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གཉིས་པ་དེ་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་6་པའི་ཚེས་6་དང་7འམ་སྤྱི་ཟླ་8་པའི་ཕྱི་ཚེས་3་དང་4་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་དང་ལུང་ཕྱོགས་ཁག་གི་འགོ་དཔོན་ཚུ་ཕྱི་ཚེས་3་གྱི་དྲོ་པ་ཆུ་ཚོད་8་དང་སྐར་མ་30་ལུ་རྫོང་ཁག་ཚོགས་འདུའི་ཁང་ནང་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་བཙུན་བཀྲ་ཤིས་མངའ་གསོལ་གྱི་ཉིནམ་བརྩི་སྲུང་མདའ་རྩེད་འགྲན་བསྡུར་གྱི་ཐོག་ལས་བུམ་ཐང་ཆུ་སྨད་རྒེད་འོག་གི་འགོ་འདྲེན་ཐོག་ལས་ཞུ་སྲོལ་ཡོད་མི་འདི་ལོ་ངོ་གསུམ་ཙམ་ནད་ཡམས་ལས་བརྟེན་ཏེ་འགོ་འདྲེན་འཐབ་མ་ཚུགས་པར་ལུས་ཡོད་རུང་ལོག་སྟེ་ཨ་རྟག་དང་མ་འདྲཝ་སྦེ་རྫོང་ཁག་20གི་མདའ་རྩེདཔ་ཡོངས་ལུ་གོ་སྐབས་འདྲ་མཉམ་ཐོབ་ཐབས་ལུ་རྫོང་ཁག་10ངོས་འཛིན་འབད་དེ་ཡོདཔ་ཨིན། དེ་ཡང་ཧཱ་སྤ་རོ་ཐིམ་ཕུག་དབང་འདུས་བུམ་ཐང་མོང་སྒར་བཀྲ་ཤིས་སྒང་ངང་ལམ་དགེ་ལེགས་ཕུག་ཕུན་ཚོགས་གླིང་སྦེ་ཚེ་རིང་མེ་ཏོག་ཨེ་བི་པྲོ་ཌག་ཤཱན་གྱིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན། གསོལ་རས་ཚུ་ཡང་ཨང་དང་པ་ལུ་ཕྱག་ཞུ། ཨང་གཉིས་པ་ལུ་ཧི་རོ་ཨེགསི་ཊེན་གྱི་ཞུ། ཨང་གསུམ་པ་ལུ་ཨེལ་ཨི་ཌི་ཊི་བི་དང་དེ་བཟུམ་སྦེ་གཞན་གསོལ་རས་ཚུ་ཕུལ་ཐོག་ལས་དབྱིན་ཟླ་8པའི་དབྱིན་ཚེས་15ལས་འགོ་བཙུགས་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་མདའ་རྩེདཔ་ཡོངས་ཀྱིས་དབྱིན་ཟླ་8པའི་གི་དབྱིན་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ལུ་ཐོ་བཀོད་མཛད་གནང་། ཐོ་བཀོད་མཛད་ནི་གི་དོན་ལས་གཤམ་གསལ་ལུ་བཀོད་དེ་ཡོད་པའི་གི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་སྤྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ 77412204གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཇ་ལང་ད་ཡོད་འབྲུག་སྦྲུལ་ད་ལོ་ཏི་ཇ་ཁྱི་ ཨ་ཅོ། ད་རིས་ནངས་པ་འདི་ཐུན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་གསརཔ་སྦེ་གང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འགྲོ་བའི་ ཤིས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ་ཨཱཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ་ཨཱཡུར་ཛྙཱ་ན་སིདྡྷི་ཧཱུྃ། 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 ཡུལ་གྱི་ནུབ་བྱང་མཚམས་པདྨ་གེ་སར་སྡོང་པོ་ལ། ཡ་མཚན་མཆོག་གི་དངོས་གྲུབ་ནི། པདྨ་འབྱུང་གནས་ཞེས་སུ་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཆོས་ཀྱི་རྗེས་སུ་ལྟ་གྲུབ་ཀྱི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན། ད་ནངས་པ་གི་ཉིནམ་འདི་ཏེ་རང་ཟླ་དྲུག་པའི་གི་ཚེས་4། ད་ང་བཅས་ར་ཡོངས་གྲགས་ལུ་ད་དྲུག་ཚེས་4་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་དུས་ཆེན་འདི་ང་བཅས་ར་ཁྱད་པར་ཅན་ཅིག་སྦེ་ཏེ་ང་བཅས་ར་བདག་ཅག་གི་སྟོན་པ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཆོས་འཁོར་བསྐོར་བའི་གི་དུས་ཆེན་ཁྱད་པར་ཅན་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་སེམས་རྟོགས་ཁ་སློབ་ཕྲུག་ཏེ་ཁོང་བགྲེསཔ་འདི་ཚུ་གི་ཁ་ཐུག་ལས་སྦེ་ཚོགས་པ་ཅིག་གཞི་བཙུགས་སྦེ་དེ་ལས་མ་དངུལ་འདི་ཚུ་བསྡུ་ལེན་འབད་དེ་གིས་སྦེ་ཏེ་ནངས་པ་གི་ཉིནམ་འདི་ཁ་ལས་འགོ་བཙུགས་ཏེ་གིས་སྦེ་བདུན་ཕྲག་གཅིག་གི་རིང་ལུ་ཏེ་ད་རིས་ང་བཅས་ར་ནཱ་ཏེ་རྒྱལ་ཡོངས་དགོངས་རྫོགས་མཆོད་རྟེན་ནང་ལུ་སྦེ་ཏེ་ཁོང་གིས་གསུང་ཆོས་འདི་ཚུ་གནང་ནི་གི་ལས་རིམ་འདི་ཚུ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ལས་རིམ་ནང་ལུ་ཁོང་གི་ཁ་ཐུག་ལས་ག་ཅི་ར་མཛད་དོ་ག་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་འདི་ཚུ་འབད་དེ་གིས་སྦེ་སྤྱིར་བཏང་ང་བཅས་ར་ཏེ་ནཱ་རྒྱལ་ས་ལྟེ་བ་ཐིམ་ཕུག་ནང་ལུ་བཞུགས་མི་གི་ཏེ་ང་བཅས་ར་ཕམ་བསོད་ནམས་ཅན་འདི་ཚུ་ཏེ་ཉིནམ་འདི་ཁ་ལུ་ང་བཅས་ར་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཏེ་དཀར་པོ་དགེ་བའི་གི་ལཱ་རེ་འབད་ནི་གི་བསམ་འཆར་རེ་ཏེ་མནོ་བསམ་རེ་བཏང་སྟེ་གིས་སྦེ་ཡོད་པ་ཅིན་ཏེ་ད་རིས་ནཱ་ཏེ་ནངས་པ་གི་ཉིནམ་འདི་ཁ་ལུ་ནཱ་བྱོན་ཏེ་གིས་སྦེ་ཏེ་ཁོང་གིས་ལས་རིམ་སྒྲིག་སྟེ་གིས་ཏེ་བཟོ་མི་གུ་ཏེ་ནཱ་བུ་གི་ཁ་ཐུག་ལས་ནཱ་བྱོན་སྦེ་མཛད་གནང་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ད་རིས་ནཱ་ཏེ་དྲུང་འཚོ་རྟ་མགྲིན་ཕུརཔ་དང་འཕྲིན་ལས་རྒྱ་མཚོ་ཡོད་ཟེར་ཞུ་ནི་ལགས། ལགས་ལགས། ད་ནངས་པ་གི་ཉིནམ་འདི་ང་བཅས་ར་ཏེ་དྲུག་ཚེས་4་ཟེར་ཏེ་ཉིནམ་འདི་ཁ་ལུ་ཏེ་ད་རིས་ནཱ་ཏེ་སེམས་རྟོགས་ཁ་གི་ཏེ་ང་བཅས་ར་སློབ་ཕྲུག་བགྲེསཔ་འདི་ཚུ་གི་ཁ་ཐུག་ལས་སྦེ་ཏེ་ང་བཅས་ར་ཏེ་གསུང་ཆོས་ཀྱི་ལས་རིམ་འདི་ཚུ་ཏེ་ལེ་ཤ་ར་ཡོད་པའི་གི་ལོ་རྒྱུས་ཚུ་ཨིན་མས། ད་ཨ་ནི་འབདཝ་ད་ལུ་ནངས་པ་གི་ཉིནམ་འདི་ཁ་ལུ་ཏེ་ཉིནམ་འདི་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ར་བདུན་ཕྲག་གཅིག་གི་རིང་ལུ་གནང་ནི་ཨིན་མས། ཏེ་དེའི་སྐབས་ལུ་ཏེ་ག་ཅི་ག་ཅི་ར་གནང་ནི་གི་ཏེ་ལས་རིམ་འདི་ཚུ་ཡོདཔ་ཨིན་ན་ཏེ་དང་པ་ར་ཨ་ནི་ཅིག་ཏེ་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ཏེ་དང་པ་ར་ཏེ་ནཱ་ལུ་ད་ད་ལྟོ་ང་བཅས་ར་ནཱ་རྒྱལ་བའི་དགོངས་རྫོགས་མཆོད་རྟེན་གྱི་ཏེ་ནཱ་སྐུ་མདུན་ལུ་སྦེ་ཏེ་ང་བཅས་ཀྱིས་འདི་བཟུམ་གྱི་གོ་སྐབས་ཏེ་ཐོབ་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་བི་བི་སི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ། ད་ནངས་པ་གི་ལས་རིམ་འདི་ཏེ་ང་བཅས་ཀྱི་ཏེ་དམིགས་དོན་འདི་ཁག་གཉིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་དང་པ་འདི་ང་བཅས་ར་ད་ནངས་པ་གི་ལས་རིམ་འདི་འགོ་འདྲེན་འཐབ་མི་འདི་ང་བཅས་སེམས་རྟོགས་ཁ་གི་ཆོས་གྲོགས་ཟེར་ང་བཅས་ར་སེམས་རྟོགས་ཁ་གི་ཚོགས་པ་ཅིག་ཡོད་པས་ལགས། ཏེ་ཨ་ནི་གིས་སྦེ་ཏེ་འགོ་འདྲེན་འཐབ་དོ་ཟེར་ཞུ་ནི་ཨིན་ལགས། ང་བཅས་སེམས་རྟོགས་ཁ་གི་ཆོས་གྲོགས་ཀྱི་ཚོགས་པ་འདི་སྦེ། ད་འདི་ལུ་གནད་དོན་ཁག་གཉིས་ཡོད་མི་འདི་ཡང་ཏེ་དང་པ་ཅིག་ང་བཅས་ར་སེམས་རྟོགས་ཁ་གི་མར་མཐོ་རིམ་སློབ་གྲྭ་འདི་གསང་ཟབ་མཐོ་རིམ་སློབ་གྲྭ་ཟེར་ཨ་ནི་འདི་གཞི་བཙུགས་མཛད་དེ་གིས་སྦེ་ཏེ་ད་ད་ཅི་གི་ལོ་འདི་ནང་འབདཝ་ད་ལུ་ཏེ་ལོ་ངོ་60་ཐམ་པ་འཁོར་ནུག་པ་ལགས། ཏེ་ཨ་ནི་ལོ་ངོ་60་ཐམ་པ་འཁོར་བའི་གི་དུས་སྟོན་རྟེན་འབྲེལ་བཟུམ་ཅིག་དང་དེ་ལས་ནངས་པ་གི་དུས་ཚོད་འདི་ང་བཅས་ར་གི་ཏེ་སངས་རྒྱས་བཅོམ་ལྡན་འདས་ཀྱི་ཏེ་བདེན་བཞིའི་ཆོས་འཁོར་བསྐོར་བའི་གི་ཉིནམ་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་དྲུག་ཚེས་4་ལུ་ང་བཅས་ལས་རིམ་འདི་དམིགས་དོན་འདི་ཁག་གཉིས་སྦེ་ཏེ་དེ་སྦེ་ཡོད་ཟེར་ཞུ་ནི། ད་འདི་ནང་ལུ་ཏེ་ང་བཅས་གསུང་ཆོས་འདི་ཚུ་ཡང་ཏེ་ད་མ་པ་ང་བཅས་ར་གི་ཏེ་ནཱ་ལུ་ཏེ་དང་པ་ཅིག་ང་བཅས་ར་རྒྱལ་ཁབ་དང་དེ་ལས་རྒྱལ་སྤྱི་དེ་ལས་ང་བཅས་འགྲོ་བ་ཏེ་སེམས་ཅན་ག་ར་གི་དོན་ལུ་ཏེ་ང་བཅས་ཀྱིས་འཕགས་པའི་གནས་བརྟན་16་ལུ་ཏེ་ཚོགས་དྲང་ནི་དང་དེ་ལས་ཏེ་ད་འདི་ནང་ལུ་ང་བཅས་ར་མི་སེར་ཚུ་གི་ཚེ་བསྲིང་ནི་གི་དོན་ལུ་ཚེ་ཁུག། དེ་ལས་གཡང་ཞུ་ནི་གི་དོན་ལུ་གཡང་སྒྲུབ། ཏེ་ཚེ་ཁུག་དང་གཡང་ཁུག་དང་འཕགས་པའི་གནས་བརྟན་16་གི་ཏེ་གསུང་ཆོས་ཀྱི་ལས་རིམ་ཅིག་ཏེ་ང་བཅས་དྲུག་ཚེས་4་ལས་ནངས་པ་དྲུག་ཚེས་4་ལས་འགོ་བཙུགས་ཏེ་གིས་སྦེ་ཚེས་10་ཐམ་ཚུན་ཚོད་ཀྱི་ནང་འཁོད་ལུ་ཏེ་ང་བཅས་སེམས་རྟོགས་ཁ་ཆོས་གྲོགས་ཚུ་གིས་སྦེ་ཏེ་འགོ་འདྲེན་འཐབ་སྟེ་གིས་སྦེ་དེ་སྦེ་ཕུལ་ནི་སྦེ་ཨིན་ཟེར་ཞུ་དོ་ལགས། ནངས་པ་གི་ཉིནམ་འདི་ཁ་ལུ་འདི་ནང་ལུ་གསུང་ཆོས་གནང་མི་གི་སྐབས་ལུ་ཏེ་མ་པ་ལས་རིམ་འདི་ཚུ་འདི་ནཱ་བུ་གི་ཁ་ཐུག་ལས་བདུན་ཕྲག་གཅིག་གི་རིང་ལུ་གནང་མི་འབདཝ་ད་ལུ་ད་གསུང་ཆོས་ཀྱི་ལས་རིམ་འདི་ཚུ་མ་འདྲཝ་ལེ་ཤ་ར་བཟོ་སྟེ་གིས་སྦེ་ཨིན་མས། ཨིན་རུང་འདི་ནང་ལུ་ཏེ་ང་བཅས་ར་ཏེ་དཀར་པོ་དགེ་བའི་གི་ལཱ་འདི་ཚུ་ཏེ་འབད་བའི་གི་ནམ་དུས་ལུ་ཏེ་ང་བཅས་ར་དད་མོས་ཅན་གྱི་མི་སེར་འདི་ཚུ་ཡང་ནཱ་ལུ་འོང་། ཏེ་འདི་ནང་ལུ་ཏེ་ཁོང་གི་ཁ་ཐུག་ལས་འབད་རུང་ཏེ་ང་བཅས་ར་ཏེ་འདི་ཚུ་ང་བཅས་ར་དགེ་བའི་གི་ལཱ་འདི་ཚུ་འབད་ནི་གི་དོན་ལས་ཁོ་ར་གི་ཁ་ཐུག་ལས་ཏེ་འདི་ནང་ལུ་ག་ཅི་ར་ཕུལ་ནི་ཡོད་རུང་འདི་ཚུ་གི་ལས་རིམ་རེ་ཡོད་ག་ལགས། འདི་ཚུ་ག་དེ་སྦེ་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་ཨ་ནི་འདི་ང་བཅས་ཀྱི་བདུན་ཕྲག་གཅིག་གི་ལས་རིམ་འབད་དོ་བ་སྨོ་ཤིག་ལགས། ཏེ་ད་བདུན་ཕྲག་གཅིག་གི་ལས་རིམ་འདི་ཏེ་ང་བཅས་ཀྱི་གསང་ཟབ་ཆོས་གྲོགས་ཀྱི་ཁ་ཐུག་ལས་ཏེ་འགོ་འདྲེན་ཅིག་འཐབ་སྦེ་སྦེ་ཏེ་ད་བདུན་ཕྲག་གཅིག་ང་བཅས་འཕགས་པའི་གི་གནས་བརྟན་16་གི་གསོལཝ་དྲངས། ཏེ་དེ་ལས་ཚེ་ཁུག་གཡང་ཁུག་རིན་ཆེན་བུམ་བཟང་ཟེར་ཏེ་གསུང་ཆོས་ཀྱི་ཨ་ནི་སྦེ་ཨིན་མས། ད་ཨ་ནི་རིན་ཆེན་བུམ་བཟང་ཟེར་ཚེ་ཁུག་གཡང་ཁུག་འདི་ཨ་ནི་སྦེ་རྐྱབ་སྦེ་སྦེ་ཏེ་ཉིནམ་གཅིག་གི་ཏེ་ལས་རིམ་འདི་ཨ་ནི་སྦེ་འབད་ཞིནམ་ལས་ལྟ་བུ་ན་བུ་ཅོག་ར་འཐདཔ་སྦེ་ང་བཅས་ཀྱིས་བདུན་ཕྲག་གཅིག་དེ་བར་འདི་འོང་ལགས། ད་ཨ་ནི་བདུན་ཕྲག་གཅིག་ནང་ལུ་ཏེ་ང་བཅས་ར་ནཱ་དགོངས་རྫོགས་མཆོད་རྟེན་ནང་ལུ་ད་སྐོར་ར་རྐྱབ་སྡོད་མི་ཨ་རྟག་ར་རྒན་རྒས་ཏེ་60 70་དེ་ཅིག་ཡོད་ལགས། ཏེ་ཁོང་ཆ་ཁྱབ་ཀྱིས་ཏེ་རུང་དུས་བཟང་ཨིན་རུང་ཨིན་མེན་རུང་མེན་ལྟ་བུ་ན་བུ་ནཱ་དུང་འཁོར་གྱི་ཏེ་མཆོད་རྟེན་སྐོར་ར་རྐྱབ་མ་ཎི་བགྱང་སྦེ་སྦེ་ཏེ་ཁོང་ཆ་ཁྱབ་ནཱ་གཏན་འཇགས་ནཱ་སྡོད་མི་ར་ཨ་ནེམ་ཅིག་ཡོད་ལགས། ཏེ་དེ་ལས་གཞན་མི་ང་བཅས་ར་ཚེས་བཟང་དུས་བཟང་གི་སྐབས་ལུ་ཏེ་ཕྱི་ལས་ཨ་ནི་སྦེ་འོང་མི་ཡོད། ཏེ་ཨ་ནི་སྦེ་འོང་སྦེ་འབདཝ་ད་ལུ་ཏེ་ང་བཅས་ར་ཏེ་ད་གཅིག་གིས་འགོ་འདྲེན་མ་འཐབ་པ་ཅིན་ཏེ་ད་དེ་ནང་ལུ་ལས་རིམ་ཅིག་དེ་སྦེ་འགྱོ་ཡང་མི་བཏུབ་པས། ཨ་ནི་སྦེ་འབདཝ་ད་ལུ་ཏེ་ད་དུས་ཅི་གནམ་ལོ་2022་ཀྱི་ནང་ལུ་ཏེ་ང་བཅས་ཀྱི་ཟླཝ་དྲུག་པའི་གི་ཚེས་4་འདི་ ཏེ་ང་བཅས་སེམས་རྟོགས་ཁ་སློབ་གྲྭ་གཞི་བཙུགས་གནང་གནངམ་མས། བཀའ་དྲིན་ཅན་གྱི་ཞིང་གཤེགས་དམ་པ་ཏེ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་གནམ་ལོ་ལས་བཅད་པ་ཅིན་གནམ་ལོ་1061ལུ་མས་ལགས། 1961ལུ་ལགས། 1961ལུ་ཏེ་ད་ང་བཅས་ཀྱི་ཟླཝ་དྲུག་པའི་གི་ཚེས་4འདི་ཏེ་ཡར་དབང་འདུས་རྩེ་ལས་སྦེ་འགོ་བཙུགས་མས། ད་ཐིམ་ཕུག་དབང་འདུས་རྩེ་ལས་སྦེ། ད་ཨ་ནི་དབང་འདུས་རྩེ་ལས་སྦེ་ང་བཅས་ཀྱི་སེམས་རྟོགས་ཁ་སློབ་གྲྭ་གི་ཏེ་རིག་གཞུང་མཐོ་རིམ་སློབ་གྲྭ་ངོ་མ་འདི་ཨ་ནཱ་ལས་འགོ་བཙུགས། ད་ཨ་ནི་སྦེ་མཛད་གནང་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དབང་འདུས་རྩེ་ལས་མར་སེམས་རྟོགས་ཁ་སྤོ་ནི་འདི་ཏེ་ཟླཝ་དགུ་པའི་གི་22ལུ་མས་པ་ལགས། ལྷ་བབས་དུས་ཆེན་ལུ། ད་ཨ་ནི་སྦེ་འབད་ཞིནམ་ལས་ཏེ་ད་ང་བཅས་ཀྱི་ཏེ་ད་དུས་ཅི་གི་ལོ་འདི་རྩིས་རྐྱབ་ཏོག་ཏོ་ལུ་ལོ་60འཁོརཝ་མས་ལགས། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ར་གི་རྒྱལ་ཁབ་ནང་ཡོད་པའི་གི་ཏེ་ད་མི་སེར་ཏེ་དྲག་ཞན་ཆེ་ཆུང་ཏེ་ཕམ་བསོད་ནམས་ཅན་བུ་ཚུ་ཤེས་རབ་ཅན་ག་ར་ལུ་ཏེ་ང་བཅས་ར་གི་ཏེ་ནཱ་དགོངས་རྫོགས་མཆོད་རྟེན་ནང་ལུ་འཕགས་པའི་གནས་བརྟན་གྱི་གསོལཝ་དྲངས། ཏེ་གསོལཝ་དྲངས་ས་ལུ་ཁོང་ར་ཡང་བཅའ་མར་གཏོགས་སྦེ་ཏེ་ཨ་ནི་སྦེ་གི་ལས་རིམ་ཅིག་ཨ་ནི་སྦེ་སྒྲིག་སྒྲིགཔ་ཨིན་ལགས། ད་ཨ་ནི་ཚུ་ཏེ་ད་ང་བཅས་ཏེ་ད་ག་ར་གིས་ཏེ་དེ་ནང་བྱོནམ་ད་ལུ་ཐུགས་སྨོན་འདི་ག་ཅི་གནང་དགོཔ་སྨོ་ཟེར་བ་ཅིན་ཏེ་སྤྱིར་གྱིས་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་སྐུ་ཚེ་ཉི་ཟླ་དང་མཉམ་བར་ན་བདེ་སྐྱིད་ཀྱི་ཉིམ་ཤར་སྦེ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཧ་ཡང་ད་ལྟོ་ཚུན་ཚོད་བར་ན་ལུ་ཏེ་ཆོས་ལྡན་གྱི་རྒྱལ་ཁབ་ད་ལས་ཕར་འབད་དེ་འབད་ས་ཅི་རུང་ནད་ཡམས་ཞི། ང་བཅས་ར་གི་མངའ་བདག་རིན་པོ་ཆེ་གི་ཐུགས་དགོངས་འགྲུབ། ཏེ་ང་བཅས་ར་གི་བར་ན་བདེ་སྐྱིད་ཀྱི་ཉིམ་ཤར་བཅུག་ཟེར་བའི་གི་ཐུགས་སྨོན་དང་བཅས་སྦེ་ཏེ་ང་བཅས་ཀྱིས་ཨ་ནཱ་ལུ་ཏེ་དགོངས་རྫོགས་མཆོད་རྟེན་ནང་གི་ལས་རིམ་བདུན་ཕྲག་གཅིག་འདི་ཆ་མཉམ་གྱིས་སྨོན་ལམ་བཏབ་པར་བྱོན་དགོ་ཟེར་དེ་སྦེ་ཞུ་ནི་ཨིན་ལགས། ད་དེ་བ་ཅིག་ཐོག་ཏུ་ཏེ་ནཱ་དྲུང་འཚོ་ལུ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་མར་ཏེ་སེམས་རྟོགས་ཁ་གི་ཏེ་ནཱ་ལུ་ཁྱེད་ནཱ་ཏེ་སློབ་ཕྲུག་བགྲེསཔ་འདི་ཚུ་ག་དེ་སྦེ་མནོ་བསམ་བཏང་སྟེ་གིས་སྦེ་གཅིག་ཁར་དེ་སྦེ་ཏེ་ཚོགས་པ་བཟུམ་ཅིག་སྦེ་མཆེད་གྲོགས་ཀྱི་ད་དེ་བཟུམ་སྦེ་ཚོགས་པ་ཅིག་ཏེ་བཟོ་དགོ་པས་ཟེར་མནོ་བསམ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་ཏེ་གིས་སྦེ་ཏེ་དེ་ལས་ད་རིས་ནངས་པ་ག་དེ་སྦེ་ར་ཏེ་ལེགས་ཤོམ་སྦེ་ཏེ་འདི་ཚུ་ག་དེ་སྦེ་མཛད་དོ་ག་ག་དེ་སྦེ་འགྱོ་དོ་ག་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། སེམས་རྟོགས་ཁ་རིག་གཞུང་སློབ་གྲྭ་གི་འདི་སྔོན་མ་ལས་ར་ང་བཅས་ཀྱི་མར་ང་བཅས་ར་གི་སློབ་གྲྭ་འདི་གི་ནང་ལུ་འཛིན་གྲྭ་10པ་སློབ་རིམ་10པ་ཚང་ཞིནམ་ལས་ང་བཅས་ར་གི་ཆ་རོགས་ཚུ་གིས་ཏེ་ད་ཁོང་ར་གི་ཚོགས་པ་བཟོ་ཡི་བཟོ་ཡི་སྦེ་ང་བཅས་ར་སེམས་རྟོགས་ཁ་རྫོང་ནང་ལུ་ཚེས་14ལུ་29ལུ་ཏེ་ཨ་ནི་བཟུམ་གྱི་མགྱོནམ་བཏང་ས་ལུ་ཏེ་ཁོང་ཆ་ཁྱབ་བྱོན་ཏེ་ར་ཡོད་ལགས། ཏེ་ཨིན་དེ་འབད་ས་ཅི་རུང་ང་བཅས་ར་གི་གསང་ཟབ་ཆོས་གྲོགས་ཀྱི་ནང་ལུ་ཏེ་སྡེ་ཚན་ཅིག་བཟོ་ཞིནམ་ལས་ཏེ་ནམ་ལས་འབད་དགོ་ཡོད་ཟེར་བ་ཅིན་གནམ་ལོ་2012ལུ་ལགས། གནམ་ལོ་2012ཀྱི་ཟླཝ་བཞི་པའི་གི་ཚེས་18ལུ་ཏེ་སྐྱབས་རྗེ་རིན་པོ་ཆེ་གིས་ཏེ་ད་ཏེ་ཨ་ཙི་ཙི་ད་ལོ་རྒྱུས་ཕར་ཁ་ཨེ་དེ་གིས་སྦེ་ཞུ་བ་ཅིན་ཏེ་ད་སྐྱབས་རྗེ་རིན་པོ་ཆེ་ལུ་ཏེ་ད་ང་ར་གིས་གསོལཝ་བཏབ་སྦེ་འབད་ཞིནམ་ལས་ཏེ་ཟླཝ་བཞི་པའི་གི་ཚེས་18གནམ་ལོ་2012ལུ་ཏེ་སེམས་རྟོགས་ཁ་རྫོང་ནང་ལུ་མགྱོནམ་གཏོང་སྲོལ་ཅིག་གནང་ཡི་ལགས། ཨ་ནི་མགྱོནམ་གཏོང་སྲོལ་ལུ་ཏེ་ཚོགས་འགོ་སྦེ་ཏེ་སྐྱབས་རྗེ་རིན་པོ་ཆེ་བྱོན་སྦེ་ཏེ་ང་བཅས་ཨ་མི་ནང་ལུ་སློབ་ཕྲུག་བགྲེསཔ་ཆ་ཁྱབ་ག་ར་གཅིག་ཁར་འཛོམས་སྦེ། ཏེ་དེ་ལས་རིན་པོ་ཆེ་བྱོན་མི་སྒང་ལས་དེ་ལས་མི་གནམ་མེད་ས་མེད་མར་ལུ་ཏེ་དེ་ལས་ཏེ་ཕྱག་དབང་ཞུ་མི་ཞལ་འདེབས་ཕུལ་མི་སྙན་དར་ཕུལ་མི་ཨ་ནི་སྦེ་འོང་སྦེ་འབད་བའི་སྒང་ལས་ཏེ་དེ་ལས་ང་བཅས་མ་དངུལ་ལས་ཡོདཔ་ཅིག་ཧ་ལམ་འབུམ་ལྔ་ལྷག་ཙམ་ཅིག་ང་བཅས་ཨ་ནཱ་ར་ཏེ་ཞལ་འདེབས་ཀྱིས་ར་ཨ་ནེམ་ཅིག་འདུག་ལགས། ཐེམ་ཐེ་ཁ་ལས་ང་བཅས་ར་དད་མོས་ཅན་འདི་ཚུ་གིས་ཏེ་གསོལཝ་གསོལ་ཇ་ཨ་ནི་དྲངས་མི་གིས་ལགས། ད་ཨ་ནི་འདི་ང་བཅས་སྐྱབས་རྗེ་རིན་པོ་ཆེ་ལུ་དགོངས་སྐོར་ཅིག་ཞུ་སྦེ་འབདཝ་ད་ལུ་ཏེ་དེ་ལས་ང་བཅས་ཀྱིས་མར་སེམས་རྟོགས་ཁ་རྫོང་ནང་ལུ་ཞབས་དྲུང་དག་སྣང་མའི་གི་མཐོང་གྲོལ་ཅིག་ཏེ་དེ་ཚེ་གི་ལོ་འདི་གུ་ར་ཏེ་ང་བཅས་ཀྱིས་འབུམ་17ཟད་འགྲོ་བཏང་སྦེ་སྒྲུབ་ཅི་ལགས། ད་ཨ་ནི་སྒྲུབ་ད་ལུ་ཏེ་ད་ཨ་ནི་མ་སྒྲུབ་པའི་གི་སྔོན་མ་ད་ང་བཅས་ར་གི་ཏེ་ཞལ་འཛོམས་ཟེར་རུང་འདྲ་ཏེ་སྐྱབས་རྗེ་རིན་པོ་ཆེ་གི་སྐུ་མདུན་ལུ་ཏེ་ལོ་རྒྱུས་ཅིག་སྦེ་འབདཝ་ད་ལུ་ཏེ་ད་ང་རའི་ཁ་ཐུག་ལས་ཏེ་ད་རྒས་ཤོས་ཅིག་ཏེ་དེ་ནང་ལུ་ཚོགས་པའི་གི་ཁྲི་འཛིན་ཅིག་སྦེ་དགོ་པས་ཟེརཝ་ད་ཏེ་ང་ར་གིས་བལྟ་ཞིནམ་ལས་ཏེ་རིན་པོ་ཆེ་ལུ་སྙན་སེང་ཅིག་ཕབ་སྦེ་འབདཝ་ད་ལུ་ཏེ་ད་ནཱ་དྲག་ཤོས་འཕྲིན་ལས་རྒྱ་མཚོ་འདི་ཏེ་དགུང་ལོ་ལས་ཅིག་འདི་འབད་ས་ཅི་རུང་ཏེ་སློབ་གྲྭ་ནང་ལུ་མར་འཛུལ་ཞུགས་ཀྱི་ལོ་ལས་འབད་ས་ཅི་རུང་གནམ་ལོ་1960 རེ་གྲངས་ནང་ལས་ཕར་གྱི་མས་པ་ལགས། ཨ་ནི་སྦེ་འབད་ནི་འདི་གིས་ཏེ་ད་དྲག་ཤོས་ཅིག་ལུ་ཏེ་གསོལཝ་བཏབ་སྦེ་ཏེ་སྐྱབས་རྗེ་རིན་པོ་ཆེ་ལུ་སྙན་སེང་ཕབ་སྦེ་ཏེ་ང་བཅས་སེམས་རྟོགས་ཁ་སློབ་ཕྲུག་བགྲེས་པའི་གི་ཏེ་ད་ཁྲི་འཛིན་ཅིག་སྦེ་བཞུགས་གནང་ཟེར། ཏེ་ད་རེས་ཀྱི་རྩིས་པ་ཡོདཔ་ཅིག་ཧ་ལམ་ང་བལྟ་བ་ཅིན་གནམ་ལོ་2012ལས་ད་རེས་ཚུན་ཚོད་འབདཝ་ད་ལུ་ཡོདཔ་ཅིག་ཧ་ལམ་ལོ་11དེ་ཅིག་ཏེ་ང་བཅས་ཀྱི་ཁྲི་འཛིན་གྱི་འགན་བཞེས་ཏེ་ར་བཞུགས། ཏེ་ད་དེ་ནང་ལུ་ཡང་ང་བཅས་ཀྱིས་ཏེ་ད་ཞབས་དྲུང་དག་སྣང་མའི་གི་མཐོང་གྲོལ་འདི་ཕུལ་ཞིནམ་ལས་ཏེ་དེ་ལས་ང་བཅས་ཀྱིས་དེ་ནང་ལུ་ཚོགས་འཁོར་ཅིག་བསྐོར་དགོ་ཟེར་འབདཝ་ད་ལུ་ཏེ་དེ་ལས་ཞབས་དྲུང་སྐུ་མཆོད་ཉིནམ་གསུམ་འདི་ལྷོད་མི་འདི་ཚུ་གིས་མར་འཛོམས། མ་ལྷོད་མི་འདི་ཚུ་གིས་མ་དངུལ་གྱི་རྒྱབ་སྐྱོར་གནང་སྦེ་ཏེ་ང་བཅས་མར་སེམས་རྟོགས་ཁ་རྫོང་ནང་ལུ་ཏེ་ཟླཝ་གསུམ་པའི་གི་ཚེས་7ལས་ར་ང་བཅས་མར་ཏེ་བཅའ་སྒྲིག་རྐྱབ་དགོ་ལགས། ཚེས་8 9 10ཐམ་ཉིནམ་གསུམ་འདི་ང་བཅས་མར་སེམས་རྟོགས་ཁ་རྫོང་ནང་ལུ་ང་བཅས་ར་གི་སློབ་ཕྲུག་བགྲེསཔ་འདི་ཚུ་གིས་གསང་ཟབ་ཆོས་གྲོགས་བགྲེསཔ་འདི་ཚུ་གིས་ཏེ་ལོ་མཆོད་བཟུམ་ཅིག་ཨིན་ཟེར་ཞུ་དོ་ལགས། གསང་ཟབ་ཆོས་གྲོགས་འབྲུགཔ་འདི་ཚུ་གི་ཏེ་རྗེས་དྲན་འབད་ས་བཟུམ་ཅིག་ཨིན་ཟེར་ཞུ་དོ་ལགས། ཏེ་ད་ད་རིས་ང་བཅས་དྲུག་ཚེས་བཞི་འདི་ཨ་ནི་གོང་རྫོང་མཆོད་རྟེན་ནང་འབད་དགོ་མི་འདི་ཏེ་ང་བཅས་སློབ་གྲྭ་འདི་གཞི་བཙུགས་གནང་མི་འདི་འབྲུག་རྒྱལ་གསུམ་པ་ཨིན་མས་པ་ཏེ་ལགས། འབྲུག་རྒྱལ་གསུམ་པའི་གི་སྐབས་ལུ་མས་པ་ཏེ་ལགས། ད་ཨ་ནི་འབད་ནི་འདི་གིས་འབྲུག་རྒྱལ་གསུམ་པའི་གི་རྗེས་དྲན་མས་པ་ནཱ་གི་མཆོད་རྟེན་འདི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཉིན་གྲངས་བདུན་འདི་ཏེ་ང་བཅས་ར་ཏེ་བཀའ་དྲིན་ཅན་གྱི་ཏེ་མི་དབང་འབྲུག་རྒྱལ་གསུམ་པ་ཏེ་ལུ་ཏེ་རྗེས་དྲན་བཟུམ་ཅིག་སྦེ་ཏེ་ང་བཅས་ཀྱི་སེམས་རྟོགས་ཁ་སློབ་གྲྭ་འདི་ཏེ་གཞི་བཙུགས་འདི་ཏེ་རྒྱལཔོ་ཁོ་གི་ངོ་དགའ་ལུ་ཏེ་གཞི་བཙུགས་གནང་གནངམ་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་རྗེས་དྲན་བཟུམ་ཅིག་སྦེ་ང་བཅས་ཀྱི་འཕགས་པའི་གནས་བརྟན་16་དང་ཚེ་སྐོར་གཡང་འགུགས་ཀྱི་ལས་རིམ་འདི་བདུན་ཕྲག་གཅིག་ནང་བཟོ་དགོ་མི་ད་ཨ་ནི་ཨིན་ལགས། ད་ཅི་ཨ་ནི་ཞུ་དགོ་པས། ཏེ་མར་ང་བཅས་ར་སེམས་རྟོགས་ཁ་གི་ད་རིག་གཞུང་སློབ་གྲྭ་འདི་སྔོན་མ་ད་ག་དེ་སྦེ་འགོ་བཙུགས་ཡི་ལགས། ཏེ་ནཱ་བུ་གི་ཁ་ཐུག་ལས་ཏེ་འདི་ནང་ལུ་ཏེ་ཕྱག་དཔེ་འདི་ཚུ་མ་མཛད་པའི་ཐོག་ལས་མར་གྱི་གནས་སྟངས་ཅིག་འགོ་བཙུགསཔ་ད་ལུ་ག་དེ་སྦེ་འདི་ག་དེ་སྦེ་འགོ་བཙུགས་ཡི་ག་དང་པ་ར་ཏེ། ལགས། ད་ཅི་ནཱ་ངེའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ལགས། དེ་ལས་ང་བཅས་ར་ཨ་ནི་སྤྱི་ལོ་1961ལུ་ཏེ་ང་བཅས་ར་ཞིང་གཤེགས་དམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་དབང་འདུས་རྩེ་ལུ་སྦེ་ཏེ་འགོ་བཙུགས་གནང་ནུག་པ་ལགས། ཏེ་འདི་ནང་ལུ་ཏེ་དབུ་འཛིན་འདི་དང་པ་འདི་ང་བཅས་ར་འདི་ནང་གི་དབུ་འཛིན་དང་པ་འདི་ཏེ་ང་བཅས་ར་དིལ་མགོ་མཁྱེན་བརྩེ་རིན་པོ་ཆེ་དེ་ལས་བཞུགས་སྦེ་ཏེ་དིལ་མགོ་མཁྱེན་བརྩེ་རིན་པོ་ཆེ་གིས་སྦེ་ཡར་ལུ་འགོ་བཙུགས་གནང་ནུག་ཟེར་ཞུ་ནི་ལགས། དེ་ལས་ཏེ་འདི་སྒང་ལུ་ཏེ་ང་བཅས་ར་སློབ་ཕྲུག་འདི་ཚུ་མ་པ་ཏེ་ང་བཅས་ར་ཨ་ལུ་ད་རེས་ནངས་པ་བཟུམ་སྦེ་སློབ་གྲྭ་ནང་ལུ་བཙུགས་པའི་གི་ཏེ་ལོ་ན་ཆུང་ཀུ་འདི་ཚུ་གནམ་མེད་ས་མེད་མིན་འདུག་པ་ལགས། ཏེ་ལ་ལུ་ཅིག་དམག་མི་ནང་ལས་ལ་ལུ་ཅིག་ཏེ་ང་བཅས་ར་གཞུང་གཡོག་ལཱ་འབད་མི་ནང་ལས་ལ་ལུ་ཅིག་ཏེ་གྲྭ་ས་ནང་ལས་ཨ་ནི་ཚུ་ནང་ལས་བསྡོམས་ཏེ་གིས་སྦེ་ཁོང་དེ་ལས་ཁག་དག་པ་ཅིག་ཏེ་ཡར་ལུ་ཏེ་དེ་སྦེ་བཙུགས་སྦེ། དེ་ལས་འདི་གི་ལོ་འདི་ནང་ར་ཏེ་ང་བལྟ་བ་ཅིན་ང་བཅས་ར་ཟླཝ་དགུ་པའི་གི་ནང་ལུ་ལྷག་པར་དུ་ཅིག་ད་ཅི་ང་ར་གི་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་མར་སེམས་རྟོགས་ཁ་ལུ་གསང་ཟབ་ཆོས་ཀྱི་རྫོང་ནང་ལུ་སྤོ་སྟེ་བཞུགས་ནུག་པ་ལགས། ཏེ་ཨ་ནི་སྤོ་སྟེ་སྦེ་མར་ཏེ་མར་ལུ་གཞི་བཙུགས་མར་སེམས་རྟོགས་ཁ་ཏེ་ང་བཅས་ར་ཏེ་འབྲུག་རྒྱལ་ཁབ་ཀྱི་རྫོང་གཞི་དང་པ་ཏེ་ང་བཅས་ར་ཞབས་དྲུང་རིན་པོ་ཆེ་གིས་ཏེ་བདུད་འཇོམས་རྡོ་རྗེ་གིས་སྦེ་ཏེ་མར་ལུ་བཞེངས་གནང་མི་གི་རྫོང་སྡེ་དང་པ་འདི་ནང་ལུ་རྫོང་དང་པ་འདི་ནང་ལུ་ཏེ་མར་ལུ་གཞི་བཙུགས་མཛད་གནང་ནུག། ད་འདི་གི་ཤུལ་ལས་ཏེ་འགོ་ལས་འབད་ཞིན་ན་ང་བཅས་ར་གི་ཕྱོགས་དང་ཕྱོགས་ལས་ཀྱི་ཏེ་ང་བཅས་ར་རྒྱལ་ཁབ་ནང་འཁོད་ཀྱི་རྫོང་གཞིས་ཁག་སོ་སོ་ལས་དེ་ལས་ཏེ་དད་མོས་ཅན་གྱི་ཏེ་ཁོང་ར་ཏེ་དཔེ་ཆ་ལྷབ་མི་འདི་ཚུ་གཞུང་དང་རིག་གནས་འདི་ཚུ་ལྷབ་དགོ་མནོ་མི་འདི་ཚུ་ཏེ་རིམ་གྱིས་སྦེ་མར་ལུ་ཏེ་དེ་སྦེ་བྱོན་ནུག་ལགས། དེ་ལས་འདི་སྒང་ལུ་ང་བཅས་སློབ་གྲྭ་ཁག་ལས་དཔེ་ཆ་ཏེ་སློབ་གྲྭ་ནང་གི་དཔེ་ཆ་ལྷབ་མི་འདི་ཚུ་ཏེ་ལུ་ཅིག་སློབ་རིམ་བཞི་པ་ལྔ་པ་དྲུག་པ་ལྟ་སྦེ་མར་འོང་མི་འདི་སྒང་ལས་འགོ་བཙུགས་ཅི་པ་ལགས། དེ་ལས་སྤྱི་ལོ་1973གྱི་ལོ་གྲངས་ལས་འབད་ཞིན་ན་དེ་ལས་ང་བཅས་ཏེ་སློབ་གྲྭ་ཁག་གི་ལམ་ལུགས་ཧེ་མ་འབད་བ་ཅིན་ང་བཅས་ཧ་ལམ་གྲྭ་ཚང་གི་ལམ་ལུགས་བཟུམ་སྦེ་ར་ཨིན་པ་ལགས། ཏེ་དྲོ་པ་གསུམ་དེ་ཅིག་ལས་ལུང་ཐུན་དང་དེ་ལས་མར་ལུ་རྡོ་ཐམ་ལོ་སྐུ་ཁྲུས་ལོ་ཟེར་བཟུམ་སྦེ་བཀལ་སྦེ་ཡོད་མི། ད་དེ་ལས་སྤྱི་ལོ་1973གྱི་ལོ་ལས་འབད་ཞིན་ན་སྦེ་ཏེ་ང་བཅས་མར་ཏེ་སློབ་གྲྭ་ཁག་གི་ཏེ་འདི་གི་ལམ་ལུགས་འདི་ཚུ་ཨ་ཙི་རེ་བཙུགས། དེ་ལས་མར་ལུ་ད་ཡོངས་གྲགས་ལུ་འབད་བ་ཅིན་ཧོསི་ཊེལ་ཟེར་སྨོ་ལགས། ཨ་ནི་བཟུམ་འདི་ཚུ་གཞི་བཙུགས་གནང་། དེ་ལས་ང་བཅས་ར་ཨ་ནི་གོང་འཕེལ་ལྷན་ཁག་གི་ཁ་ཐུག་ལུ་དེ་ཁར་གོང་འཕེལ་ལྷན་ཁག་ཟེར་མས་པ་ལགས། དེ་ལས་ཨ་ནི་ཁོང་གིས་སྦེ་ཏེ་མར་ལུ་གཞི་བཙུགས་གནང་། དེ་ལས་བཞེས་སྒོ་འདི་ཚུ་ཡང་ཏེ་མར་ལུ་གཅིག་ཁར་སྦེ་བཟའ་ནི་གི་གོ་སྐབས། དེ་ལས་ཉལ་ཁྱིམ་འདི་ཚུ་ཡང་ཏེ་དང་པ་ཉལ་ཁྱིམ་འདི་འགོ་དང་པ་ཉལ་ཁྱིམ་འདི་ང་བཅས་ར་གིས་རྐྱབ་རྐྱབ་ཨིན། ཏེ་ལོག་ཤུལ་ལས་སྦེ་ང་ལས་ཏེ་ང་བཅས་ནཱ་གཞུང་གིས་སྦེ་རྐྱབ་གནང་སྦེ་ཨ་ནི་བཟུམ་སྦེ་རིམ་པ་བཞིན་དུ་སྦེ་ཏེ་ང་གིས་ཏེ་ལོ་ངོ་སྤྱི་ལོ་1975གི་དབྱིན་ཟླ་བདུན་པ་ཚུན་ཚོད་འདི་ལུ་ང་གིས་ཏེ་མར་ལུ་སེམས་རྟོགས་ཁ་ར་འདི་ཚུ་ར་དེ་ལས་མར་ལས་ཏེ་ད་ངེ་གི་དེ་ང་ལུ་ཏེ་ང་བཅས་ཤེས་ཚད་ཀྱི་རིམ་པ་ཚུ་བཟོ་ཡི་པ། དེ་ལས་སློབ་རིམ་12པ་ཚང་འབད་ཞིན་ན་དེ་ལས་ང་ཏེ་ཤེས་རིག་ནང་འགྱོ། ཤེས་རིག་ནང་ཏེ་ལ་ལུ་ཅིག་ཏེ་ལས་ཁུངས་ཁག་སོ་སོ་ལུ་ཕར་ལུ་དེ་ལས་བཀྲམ་སྦེ་ང་བཅས་ཨ་ནི་སྦེ་འགྱོ་ཡི་ཟེར་ཞུ་ནི་ཨིན་ལགས། ད་ད་རིས་ནཱ་བུ་གི་ཁ་ཐུག་ལས་ད་ང་བཅས་ར་ཏེ་སློབ་ཕྲུག་བགྲེསཔ་འདི་ཚུ་གི་ཁ་ཐུག་ལས་ཚོགས་པ་ཅིག་བཟོ། ཏེ་ད་རིས་ལས་རིམ་མ་འདྲཝ་མ་འདྲཝ་འགོ་འདྲེན་འཐབ་སྟེ་གིས་སྦེ་ལེ་ཤ་ཅིག་ར་འབད་ཚུགསཔ་ཨིན་མས་ལགས། ད་ཨ་ནི་བཟུམ་མའི་གི་ལས་རིམ་ད་སོ་སོ་སོ་གཞན་ཡང་ནཱ་བུ་གི་ཁ་ཐུག་ལས་ཏེ་ད་ང་བཅས་ར་དུས་བཟང་ཁྱད་པར་ཅན་ཏེ་དེ་བཟུམ་མའི་གི་སྐབས་ལུ་སོ་སོ་སོ་དེ་སྦེ་མཛད་ནི་ཨིན་ག་ལགས། ད་ཨ་ནི་སྦེ་མས་ལགས། ང་བཅས་ཀྱི་ད་སློབ་གྲྭ་གི་ཉིནམ་བརྩི་སྲུང་ཟེར་འགྱོ་དགོ་པ་སྨོ་ཤིག་ལགས། སློབ་གྲྭ་གཞི་བཙུགས་ཀྱི་ཉིནམ་བརྩི་སྲུང་མས་པ། ཏེ་ད་རུང་སློབ་གྲྭ་གཞན་འབད་བ་ཅིན་ཏེ་ད་ཨ་ནི་སྦེ་བཟུམ་མེ་ལ་ར་བཙུགས། ཏེ་དེ་ལས་ཞབས་ཁྲ་འདྲཝ་རྐྱབ། དེ་ལས་ཨ་ནི་བཟུམ་དགའ་སྟོན་འདྲཝ་སྟོན། ཏེ་དེ་ལས་ཏེ་ད་ཨ་ནི་བཟུམ་རྩེདམོ་གི་རིགས་འདྲཝ་རྩེ་སྦེ་འབདཝ་མས་པ་སྨོ་ཤིག་ལགས། ཏེ་ང་བཅས་ཀྱི་འདི་ཏེ་ད་ནང་པའི་གི་ཏེ་རིག་གཞུང་གི་ཏེ་འབདཝ་ལས་བརྟེན་ཏེ་གིས་སྦེ་ནང་པའི་གི་ང་བཅས་ར་གི་ནང་ཆོས་ཀྱི་ལམ་སྲོལ་དང་འཁྲིལ་ཏེ་ཅིག་འབད་དགོ། ད་ཨ་ནི་འབདཝ་ད་ལུ་ང་བཅས་ཀྱི་སློབ་གྲྭ་གི་ཉིནམ་བརྩི་སྲུང་འབད་ཐངས་འདི་ཏེ་ད་ལས་རིམ་གཞན་མི་ རྣམ་པ་སྣ་ཚོགས་ཡོད་པའི་ཁ་ལས་ཏེ་ད་གཅིག་ནངས་པ་ང་བཅས་ཟླཝ་དྲུག་པའི་གི་ཚེས་4འདི་ཏེ་ད་འཕགས་པའི་གི་གནས་བརྟན་16ལུ་གསོལཝ་དྲངས། ཏེ་དེ་ལས་ཏེ་ཉི་མ་ལྟོ་ཟ་ཕྱི་རུ་ཁམས་ལས་ང་བཅས་ར་གཡུས་ཁ་གི་ཏེ་ཉམས་ཤར་ནི་མས། ལོ་མཆོད་བཏང་ས་བཟུམ་སྦེ་ཏེ་ཚེ་འགུགས་གཡང་འགུགས་རྐྱབ་གདངས་འཐེན་སྦེ་སྦེ་གནང་སྲོལ་ཡོད་ནི་པ་སྨོ་ལགས། ཨ་ནི་བཟུམ་སྦེ་ཏེ་ང་བཅས་ཀྱི་ནང་ལུ་ཏེ་དེ་སྦེ་འབད་མི་འདི་ཨ་ནི་ཨིན་ལགས། ཏེ་ད་ཕྱོགས་གཅིག་ལས་ཏེ་ད་ང་བཅས་ཀྱི་བརྩི་སྲུང་འདི་ཏེ་ད་ཞབས་དྲུང་སྐུ་ཆེན་གྱི་སྐབས་ལུ་ཏེ་ཞབས་དྲུང་དག་སྣང་མའི་གི་གསུང་ཆོག་གནང་སྦེ་སྦེ་ཏེ་ད་ལས་ཨ་ནི་སྦེ་བརྩི་སྲུང་ཞུ་དོ། མཐོང་གྲོལ་མཇལ་ཁ་བཏང་སྦེ་སྦེ་ཨིན་སྨོ་ལགས། ད་ཨ་ནི་སྦེ་ཅིག་འབད་དོ། ཏེ་དེ་ལས་ད་ནངས་པ་གནངས་ཚེ་རྒྱལ་བ་ལྷ་ལས་བབས་པའི་གི་དུས་ཆེན་འདི་ལུ་ཏེ་ང་བཅས་ཆ་ཁྱབ་ཀྱིས་མར་སེབ་རྡོ་ཁ་ལུ་དཀར་མེ་སྟོང་མཆོད་ཕུལ། ཏེ་དེ་ལས་མར་མེ་སྨོན་ལམ་བཏང་། ཏེ་དེ་ལས་དེ་ནང་ལུ་ང་བཅས་ར་གི་ལྷ་བབས་དུས་ཆེན་དང་འཁྲིལ་འཁྲིལ་བའི་གི་དོ་རུང་གསུང་ཆོག་འདུག་པ་ལགས་རོ། ད་ཨ་ནི་ཚུ་གནང་སྦེ་སྦེ་འབད་ཞིནམ་ཏེ་ང་བཅས་ཀྱི་ཏེ་སློབ་གྲྭ་གི་ཉིནམ་གཞི་བཙུགས་འདི་ཏེ་གཞན་མི་སློབ་གྲྭ་དང་གཅིག་ཁར་ཨ་ཙི་མི་འདྲ་ཟེར་སླབ་མི་ད་ཨ་ནི་ཨིན་ལགས། གཞན་མི་སློབ་གྲྭ་གི་འདི་ནཱ་བུ་གིས་མཁྱེན་མས་སྨོ་ལགས། མེ་ལ་བཙུགས་དེ་ལས་ཏེ་དེ་ནང་ལུ་རྩེདམོ་ཨ་ནེམ་ཅིག་དགའ་སྟོན་མཛད་ནི་འདུག། ཏེ་ང་བཅས་ཀྱི་འདི་ག་ར་ནང་པའི་གི་ཁ་ཐུག་ལས་འབད་ནི་འདི་གིས་ཆོས་ཕྱོགས་ཀྱི་ཁ་ཐུག་ལས་སྦེ་འགྱོ་དགོ་མི་འདི་དེ་ཨིན་ལགས། ད་ཨ་ནི་བཟུམ་མའི་གི་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་གཙོ་ཁག་ཆེ་ཤོས་འདི་ང་བཅས་ཀྱིས་དགོཔ་འདི་ག་ཅི་འདུག་སྨོ་ཟེར་བ་ཅིན་གཅིག་ད་ང་བཅས་ར་མ་དངུལ་འདི་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མ་དངུལ་གྱི་ཐད་ལས་འབད་བ་ཅིན་ད་རིས་ནཱ་ཏེ་ཆེ་དྲགས་འདི་ཚུ་གིས་ཏེ་འདི་ནང་ལུ་ཏེ་གནང་མི་འདི་ཚུ་གིས་ར་ཏེ་ལམ་མ་ལམ་གྱིས་ག་དེ་སྦེ་ཡོད་ག། ཏེ་འདི་བཟུམ་མའི་གི་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་གདོང་ལེན་འདྲཝ་ག་ཅི་ར་བྱུང་དོ་ག། ད་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ད་འདི་མ་པ་འདིའི་སྐོར་ལས་ང་ར་གིས་མཉམ་རུབ་ཀྱིས་ཞུ་ནི་སྨོ། ཏེ་ད་ང་བཅས་ཀྱི་མ་དངུལ་གྱི་ཐད་ཁར་ལྷོདཔ་ད་ལུ་ང་བཅས་ད་དང་པ་ར་ཨ་ནི་སེམས་རྟོགས་ཁ་གི་ཆོས་གྲོགས་ཟེར་ང་བཅས་ཀྱི་མིང་སེམས་རྟོགས་ཁ་དང་འབྲེལ་ཏེ་གིས་སྦེ་ཆོས་གྲོགས་ཟེར་གྱི་ཨ་ནི་གཞི་ཚུགས་ཅིག་དེ་སྦེ་བཞག་མི་འདི་ཏེ་ང་གིས་ད་ཁ་སྐོང་ཅིག་སྦེ་ཞུ་དགོ་དོ་མས། སྤྱི་ལོ་2019ལས་ང་བཅས་སེམས་རྟོགས་ཁ་གི་འདི་ཏེ་མར་ལས་འབད་ཞིནམ་སྟག་རྩེ་ལུ་སྤོ་ཡར་སོ་ཡི་པ་ལགས། ཏེ་སེམས་རྟོགས་ཁ་རིག་གཞུང་མཐོ་རིམ་སློབ་གྲྭ་ཟེར་མི་འདི་ད་ཁོ་གི་མིང་ཅིག་ལས་བརྒལ་ཏེ་འདི་ནང་ལས་ད་ང་བཅས་རིམ་པ་བཞིན་དུ་སྦེ་ཧེ་མ་བཟུམ་སྦེ་ཐོན་ཏེ་སྦེ་འོང་ནི་ཅིག་མིན་འདུག་པ་ལགས། ད་ཨ་ནི་འབད་ནི་ང་བཅས་ཀྱི་དམིགས་ཡུལ་ཅིག་འདི་སེམས་རྟོགས་ཁ་རིག་གཞུང་མཐོ་རིམ་སློབ་གྲྭ་ཟེར་མི་གི་མིང་འདི་ཨ་ནི་གི་མཚན་འདི་མ་ཉམས་པར་བཞག་ནི་གི་དོན་ལུ་ཏེ་ང་བཅས་ཆ་ཁྱབ་གཅིག་ཁར་འཛོམས་སྦེ་ཧེ་མ་གི་སློབ་ཕྲུག་བགྲེསཔ་ཚུ་གཅིག་ཁར་འཛོམས་སྦེ་སྦེ་འདི་གི་ཏེ་རྗེས་དྲན་འདི་ཁྲ་ཁྲ་ར་ཏེ་འདི་ཚུ་གི་ལས་རིམ་རེ་བཟོ། ཏེ་ང་བཅས་ར་ཆོས་ཕྱོགས་ཀྱི་ལས་རིམ་རེ་བཟོ་འབད་མི་འདི་ཨིན་ཟེར་ཞུ་ནི་ཨིན། ཏེ་ད་མ་དངུལ་གྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུ་མ་དངུལ་གནམ་མེད་ས་མེད་ཀྱི་འབོར་ཆེ་ཏོག་ཏོ་སྦེ་ཏེ་དེ་སྦེ་བཟོ་བཟོཝ་ཅིག་ག་ཡང་མེད་ལགས། ཏེ་ད་ལྟོ་ང་བཅས་ར་ག་ར་གིས་གཡས་རུ་གཡོན་རུ་འབད་འབད་ཞིནམ་ལས་མ་དངུལ་དུམ་གྲ་ཅིག་ཏེ་ཡོད་མི་འདི་གིས་ཏེ་གཞི་བཙུགས་ཨ་ནི་འབད་འབད་ཞིནམ་ལས་ཏེ་འདི་གུ་ལས་ཕར་ལུ་ད་ཏེ་ང་བཅས་ར་གི་ཏེ་ད་ཏེ་ང་བཅས་ར་ཆོས་གྲོགས་འདི་ཚུ་གི་ཁ་ཐུག་ལས་སྦེ་ཏེ་ག་ར་བསྡོམས་ཏེ་གིས་སྦེ་འདི་གི་ཏེ་རབ་རུབ་བཏང་ཞིནམ་ད་འདི་ལུ་ང་བཅས་ར་གཅིག་ཁར་ཏེ་མ་དངུལ་ཅིག་དེ་སྦེ་བཟོ་སྦེ་སྦེ་ཏེ་འདི་གིས་སྦེ་ད་ལྟོ་དེ་སྦེ་འགོ་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་དྲི་བ་ཟེར་རུང་ད་མཇུག་ཅིག་ནང་ལུ་ཏེ་ད་རིས་ཏེ་ནཱ་བུ་གི་ཁ་ཐུག་ལས་དེ་བཟུམ་མའི་གི་ལས་རིམ་ད་ང་བཅས་ར་ནངས་པ་ཏེ་དྲུག་ཚེས་4གི་སྐབས་ལུ་ཏེ་ང་བཅས་ར་དགེ་བའི་གི་ལཱ་འདི་ཚུ་སྒྲུབ། ཆོས་གྲོགས་འདི་ཚུ་ག་ར་འཛོམས། མ་དངུལ་འདི་ཚུ་བསྡུ་སྦེ་འབདཝ་ད་ལུ་ཏེ་ཆ་རོགས་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་སྤྲོ་བ་ཅིག་སྐྱེས། ད་འདི་ཚུ་ལེགས་ཤོམ་ཨིན་མས་ཟེར་ཏེ་མནོ་བསམ་བཏང་སྟེ་གིས་སྦེ་ཏེ་ཁོང་འདི་ཚུ་གི་ཁ་ཐུག་ལས་བསམ་འཆར་རེ་ག་དེ་སྦེ་གསུང་ནི་འདུག་ག། གཞན་ག་ཅི་ར་གསུང་ནི་ཡོད་རུང་ལགས། ལགས། ཏེ་ད་མ་པ་ང་བཅས་ད་ང་བཅས་ར་ཆོས་གྲོགས་འདི་ཚུ་ཡང་ག་ར་རོགས་ཕྲང་སྟེ་ར་ཞུ་དགོ། ཏེ་འདི་ནང་ལུ་མ་པ་བཅའ་མར་གཏོགས་མི་མང་ཤོས་ཅིག་རོགས་སྤྱི་ལོ་1080གྲངས་ད་80 གི་གྲངས་ཀྱི་ལོ་ལས་ཀྱི་འབད་མི་འདི་ཚུ་མང་ཤོས་ཅིག་ནང་ཡོད། ད་ང་ར་གི་མཉམ་ད་ཁོང་གི་ཆོས་གྲོགས་ཆ་ཁྱབ་མང་ཤོས་ཡོད་ལགས། ཏེ་ང་བཅས་རྒས་ཤོས་འདི་ཚུ་གི་འདི་གནམ་མེད་ས་མེད་ར་མེད། འདི་ནང་ལུ་ཏེ་ང་བཅས་མི་ང་བལྟ་བ་ཅིན་ཁལ་ལྷགཔ་ཅིག་འོང་ག་ཨ་ནེམ་ཅིག་ར་ཨིན། ད་རྒས་ཤོས་ཚུ་མང་ཤོས་ལ་ལུ་རྒས་སོ་ནུག། ད་འདི་ནང་ལུ་ཏེ་རྒས་ཤོས་ར་ཏེ་ང་ར་ད་དེ་ལས་ང་བཅས་རྒས་ཤོས་དག་པ་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ང་བཅས་ར་འདི་ཚུ་འདི་ནང་ལུ་ག་ར་འདི་ནང་ཡོད་མི་འདི་ཚུ་ཡང་ག་ར་འདི་བཟུམ་གྱི་ལས་རིམ་འདི་ཏེ་ག་ར་ང་བཅས་ར་ནང་པའི་ཆོས་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་སྡོད་པའི་གི་ཙང་ཙ་འབད་ནི་འདི་གིས་ཏེ་ང་བཅས་ཀྱི་ཆོས་ཕྱོགས་ཀྱི་ལས་རིམ་མང་སུ་ཅིག་སྦེ་འབད་དགོ་མི་འདི་འདི་ཨིན་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ག་ར་གིས་འདི་ལུ་རྒྱབ་སྐྱོར་འདི་ཏེ་རོགས་ཏེ་གནང་དང་གནང་བཞིན་པ་འདི་གུ་ལུ་ཏེ་ང་བཅས་འགོ་འདྲེན་འཐབ་མི་འདི་ཚུ་གིས་ཏེ་ཨ་ཙི་རེ་འཐབ་སྦེ་འབདཝ་ད་ལུ་དེ་ལས་ཁོང་གིས་འདི་གི་རྗེས་སུ་ཡི་རང་དང་འདི་ཚུ་ཏེ་དེ་སྦེ་ར་གནམ་མེད་ས་མེད་སྦོམ་སྦེ་ཡོད་ཟེར་ཞུ་ནི། ཏེ་ད་ང་རའི་ཁ་ཐུག་ལས་ཏེ་ནངས་པ་གི་ཏེ་འདི་ནང་ལུ་ཏེ་ང་བཅས་ར་ཏེ་ད་ལས་རིམ་འདི་དམ་ཅིག་ཏེ་ང་བཅས་ར་གི་འདི་བཟུམ་གྱི་ལྷག་བསམ་རྣམ་དག་གི་སྒོ་ལས་སྦེ་འགོ་འདྲེན་འཐབ་འཐབ་ཅིག་འབད་ནི་འདི་གིས་ཏེ་ད་ལེགས་ཤོམ་སྦེ་ཏེ་འགྱོ་འོང་མནོ་བའི་གི་རེ་བ་དང་ཏེ་འདི་གུ་ལུ་ང་བཅས་ར་གི་ཏེ་རྒྱལ་ཁབ་ནང་གི་མི་སེར་ཏེ་ཆེ་འབྲིང་ཆུང་གསུམ་ཚུ་ཡང་ག་ར་ཏེ་ད་ཅི་ཏེ་ད་ཞུ་དོ་བཟུམ་སྦེ་ཏེ་དམ་ཅིག་ང་བཅས་དགོངས་རྫོགས་མཆོད་རྟེན་ནང་ལུ་ང་བཅས་ར་ཏེ་ཞིང་གཤེགས་དམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་ང་བཅས་ར་སྤྱིར་བཏང་གི་འཛམ་གླིང་ནང་ལུ་ཏེ་Father of Modern Bhutan སྦེ་ཏེ་ཨ་ནི་སྦེ་གནམ་མེད་ས་མེད་འདི་ལུ་རྗེས་སུ་ཡི་རང་ཡོད་པ་ལགས། ཏེ་ང་བཅས་ཀྱིས་འདི་ནང་ལུ་རྗེས་དྲན་ ཞུ་ནི་གི་གོ་སྐབས་ཡང་གནམ་མེད་ས་མེད་ཡོད། ཏེ་ང་བཅས་ར་ག་ར་གིས་ཏེ་ཕྱག་དང་སྙན་དར་རེ་ཏེ་གནང་བར་བྱོན། དེ་གི་ཐུགས་སྨོན་ར་གནང་བར་བྱོན་པའི་གི་རེ་བ་ཡོད་ཞུ་ནི་ལགས། ཏེ་ལྷག་པར་དུ་ཏེ་ང་བཅས་ར་ཏེ་སེམས་རྟོགས་ཁ་གི་ལོ་ངོ་60་མར་སེམས་རྟོགས་ཁ་རིག་གཞུང་མཐོ་རིམ་སློབ་གྲྭ་འདི་འགོ་བཙུགས་ཏེ་སྦེ་ལོ་ངོ་60་ཏེ་ལང་ལ་པའི་དུས་ཚོད་འདི་གི་རྗེས་དྲན་འབད་ནི་འདི་གིས་ཏེ་འདི་ནང་ལས་བཅའ་མར་གཏོགས་ད་ཚུན་ཚོད་ཏེ་ལ་ལུ་རྒས་ཤོས་ལ་ལུ་འདི་ད་ང་བཅས་ར་འཛམ་གླིང་ནང་ལུ་ཡང་མེད། ད་ང་བཅས་ར་ཆོས་འདི་ཚུ་ཏེ་ལ་ལུ་ང་ར་བཟུམ་སྦེ་ཏེ་རྒས་ཨ་ནི་སྦེ་དགོངསམ་ཞུ་སྦེ་སྡོད་མི་ལེ་ཤ་ཡོད་པ་ལགས། ཏེ་འདི་ཚུ་ག་ར་ཏེ་ཐུགས་སྨོན་རེ་གནང་བར་བྱོན། ཏེ་ག་ཅི་སྨོ་ཟེར་བ་ཅིན་ད་ཚུན་ཚོད་ཨ་ནེམ་ཅིག་སྡོད་མི་འདི་ཏེ་མར་སེམས་རྟོགས་ཁ་རྫོང་ཆེན་འདི་གི་གསང་ཟབ་ཆོས་ཀྱི་རྫོང་ཆེན་འདི་གི་ཏེ་བཀའ་དྲིན་དང་ང་བཅས་ར་གི་ཏེ་མར་ལས་རིམ་པ་སྦེ་བྱོན་མི་གི་དེ་ལས་དབུ་འཛིན་འདི་ཚུ་ཏེ་ག་ར་གི་ཏེ་ད་ཐུགས་དང་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ང་བཅས་ཏེ་ད་ཚུན་ཚོད་ཏེ་མི་ཚེ་སྐབས་འདི་ཏེ་ཨ་ནེམ་ཅིག་སྦེ་སྡོད་མི་ཙང་ཙང་ཨིན་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཆོས་གྲོགས་འདི་ཚུ་དང་དེ་ལས་ཏེ་ག་ར་འདི་ནང་ལུ་ཏེ་ཕྱག་འཚལ་སྙན་དར་ཕུལ་ཏེ་བྱིན་རླབས་ཞུ་བར་ཐུགས་སྨོན་གནང་བར་ལུ་བཅར་འོང་མནོ་བའི་གི་ཏེ་རེ་བ་བསྐྱེད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་དགོངས་རྫོགས་མཆོད་རྟེན་འདི་ཏེ་ད་ག་ར་གིས་ཕྱག་འཚལ་ས་གི་རྟེན་ཏེ་སྨོན་ལམ་བཏབ་ས་གི་ས་གོ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་དེ་ནང་བྱོན་མི་འདི་ཚུ་གིས་ཏེ་གཙང་སྦྲ་འཕྲོད་བསྟེན་འདི་ག་དེ་དྲག་དྲག་ཅིག་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ཨིན་ལགས། ཏེ་དེ་ལས་ཏེ་ང་བཅས་ཀྱིས་ནཱ་བདག་འཛིན་འཐབ་མི་ཚུ་གིས་འབད་ས་ཅིག་རུང་འགོ་འདྲེན་འཐབ་མི་ཚུ་གིས་འབད་ས་ཅིག་རུང་ཨ་ནི་པ་ལཱསི་ཊིག་ཀབ་འདི་དང་པེ་པར་པ་ལཱསི་ཊིག་པེ་པར་འདི་ང་བཅས་ཀྱིས་ལག་ལེན་རྩ་ལས་མི་འཐབ་ལགས། ད་འདི་ང་བཅས་ཀྱི་ཕྱགས་སྙིགས་ནང་ལས་ཕྱགས་སྙིགས་མཐའ་བསྡུ་འདི་ར་ཨ་ནི་མས་ལགས། ཨ་ནི་འབད་ནི་འདི་གིས་ནཱ་བྱོན་མི་གི་ཨ་རྒས་ཨང་རྒས་མི་གྲངས་ད་ཅི་ཞུ་དོ་བཟུམ་སྦེ་70་དེ་ཅིག་ཁོང་ལུ་ང་བཅས་ཀྱིས་ད་རིས་ལས་ར་ཁྱབ་བསྒྲགས་འབད་རེ་རེ་གིས་གཙོ་བོ་མི་རེ་རེ་འགྱོ་སྟེ་གིས་ར་བཞེས་ཆས་བཞེས་རེ་བསྣམས་བྱོན་ཟེར་སླབ་ས་ཨིན་ལགས། ཏེ་དེ་ལས་ཆུ་འདི་གི་ཐད་ཁར་ལྷོདཔ་ད་ང་བཅས་ཀྱི་མཆོད་རྟེན་གྱི་ཟུར་བཞི་ནང་ལས་ཕར་ང་བཅས་ཀྱིས་འཐུང་ཆུ་གཙང་ཏོག་ཏོ་སྦེ་ཏེ་ཨ་ནི་ནིམ་མ་ཕོགཔ་སྦེ་གྱིབ་མ་ནང་སྦེ་ང་བཅས་ཨ་ནི་སྦེ་བཙུགས་ཏེ་ཡོད། ཏེ་རོགས་ནཱ་ནཱ་དཀར་མེ་ཕུལ་ས་གི་གདོང་ཁར་ཡང་རུང་ཏེ་སྦྱིན་བདག་ཅིག་ཐོན་སྦེ་སྦེ་ཏེ་ཕིལ་ཊར་ཨ་ནི་སྦེ་གནམ་མེད་ས་མེད་ཆུ་བསིལ་ཏོང་ཏོ་སྦེ་བཙུགས་ཏེ་འདུག་ལགས། ཏེ་ད་ངེའི་ཁ་ཐུག་ལས་ཅིག་འདི་ཨ་ནི་ཨིན་ལགས། ད་གཙང་སྦྲ་འཕྲོད་བསྟེན་འདི་ར་ཏེ་ག་དགོངས་རྫོགས་མཆོད་རྟེན་ནང་ལུ་ཕྱགས་སྙིགས་དོག་དོ་སྦེ་ཐོན་འགྱོཝ་མས་ལགས། ད་ཨ་ནི་ང་བཅས་ཀྱིས་གཙང་སྦྲ་འཕྲོད་བསྟེན་འདི་ལག་ལེན་འཐབ་གནང་ཟེར་མི་ཅིག་ལགས། ཏེ་དེ་ལས་གཉིས་པ་ཟེརཝ་ད་ལུ་ང་བཅས་ཆ་ཁྱབ་ཀྱིས་ཏེ་ད་དེ་ནང་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན་ཏེ་གསོ་བའི་གི་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་སྒོ་ཁ་ལས་འཛུལ་བའི་སྒང་ལས་ཏེ་དེ་ལས་ཏེ་ང་བཅས་ར་ཏེ་གསོ་བའི་གི་སྒྲིག་གཞི་དང་བསྟུན་ཏེ་གིས་སྦེ་བྱོན་གནང་ཚུགས་པ་ཅིན་ཏེ་དེ་ལས་དེ་གིས་མ་ཚད་པར་ང་བཅས་ཀྱི་མཆོད་རྟེན་གྱི་གཡས་ཁ་ཐུག་ལུ་ཏེ་ང་བཅས་ཀྱིས་སྨན་ཁང་ཆུང་ཀུ་ཅིག་བཙུགས་ཏེ་ཡོད་ལགས། ཚ་ཀྲིམ་གྱི་ཏེ་སྨན་འདི་ཚུ་ཡང་དེ་ནང་ལས་ཐོབ་སྦེ་ཏེ་སྨན་བཅོས་ཞབས་ཏོག་ཅིག་ཡོད་ལགས། ད་ཨ་ནི་སྨན་བཅོས་ཞབས་ཏོག་འདི་ཨ་ནཱ་ལུ་གྷན་ཊ་24་གི་རིང་ལུ་སྡོད་འོང་ལགས། ཕྱི་རུ་ཡང་ནཱ་སྒོ་ཕྱེ་སྟེ་ར་སྡོད་འོང་། ཨ་ནཱ་ལུ་ཚ་ཀྲིམ་དང་མི་ཚུ་ལུ་ཚ་ཀྲིམ་གྱི་སྨན་འདི་ཚུ་ཡང་དེ་འཕྲོ་ལས་ནཱ་མཆོད་རྟེན་གྱི་རྩ་ལས་ཐོབ་ཆོག་ཆོག་སྦེ་ཏེ་ཨ་ནི་བཟུམ་ཅིག་གཞི་བཙུགས་འབད་དེ་ཡོད་ཟེར། ད་ཨ་ནི་འབདཝ་ད་ལུ་ད་ཁག་ཆེ་བ་ར་ཏེ་དམ་ང་བཅས་ར་གི་སེམས་རྟོགས་ཁ་གི་སློབ་ཕྲུག་སྒྲུབ་ཆ་ཁྱབ་ཀྱིས་ཏེ་ད་ག་ཏེ་ར་ཡོད་རུང་ག་ཏེ་སྦེ་ར་བཞུགས་རུང་སྙན་གསན་ཏེ་ཡོད་རུང་ཏེ་རྒྱང་མཐོང་གཟིགས་ཏེ་ཡོད་རུང་ཏེ་ད་རྗེས་སུ་ཡི་རང་གི་ཐུགས་སྨོན་ཅིག་གནང་ཚུགས་རུང་ལེགས་ཤོམ་མས། ཏེ་དེ་ལས་དེ་གི་རྟིང་བདའ་འདི་ང་བཅས་ར་ཆ་ཁྱབ་ཀྱི་ལས་རིམ་འདི་ལེགས་ཤོམ་ཅིག་སྦེ་འགྱོ་བཅུག་ཟེར་བའི་ཐུགས་སྨོན་ཅིག། ཏེ་དེ་ལས་མཇུག་ར་ནཱ་ང་བཅས་ར་གི་རྒྱལ་ས་ལྟེ་བ་ལུ་བཞུགས་མི་གི་ཕམ་བསོད་ནམས་ཅན་ཆ་ཁྱབ་ཏེ་ཉིན་གྲངས་བདུན་གྱི་རིང་ལུ་ཏེ་འཕགས་པའི་གནས་བརྟན་གྱི་གསོལཝ་དྲངས་མ་བྱོན་གནང་ཟེར། ཏེ་ང་བཅས་ཀྱི་ནཱ་ལྷོདཔ་ད་ལུ་འཕགས་པའི་གནས་བརྟན་16་འདུག། འཕགས་པའི་གནས་བརྟན་རེ་རེ་ལུ་ལྷུང་བཟེད་རེ་རེ་འདུག། ཏེ་ལྷུང་བཟེད་རེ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 ་ང་བཅས་ཀྱིས་ཕུལ་འོང་ལགས། ད་ཨ་ནཱ་ལུ་རང་སོའི་ཁྱིམ་ནང་ལས་རང་འབྲས་སིལ་རེ་བཟོ་འབག་འོང་། ལྟོ་རེ་གཡོག་བཀལ་སྦེ་སྦེ་ནཱ་དམ་མཆོད་རྟེན་གྱི་སྐུ་མདུན་བཀལ། གཉིས་ཁྱེད་ར་གི་ཁ་ཤ་ཨ་ནི་དར་གཙང་ཏོག་ཏོ་ཅིག་གི་ལྷུང་བཟེད་འདི་བཤགས་སྦེ་སྦེ་ཏེ་འཕགས་པའི་གནས་བརྟན་གྱི་གསོལཝ་འདི་ཡར་དྲངས། དྲངས་ཚར་བའི་ཤུལ་ལུ་ནཱ་སྐོར་ར་རྐྱབ་འོང་མི་ཚུ་ལུ་ཏེ་ཁྱེད་ར་གིས་སྦེ་དྲངས་སྦེ་སྦེ་ང་བཅས་ཀྱིས་གོ་སྐབས་ཨ་ནི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་ཏེ་ནཱ་དགོངས་རྫོགས་མཆོད་རྟེན་ནང་ལུ་ཏེ་ང་གིས་ཞུ་མི་དང་ཏེ་ང་བཅས་ར་གི་ནཱ་གི་ཁྲི་འཛིན་གྱིས་ཏེ་ནཱ་ལུ་ཏེ་ཐུགས་སྨོན་གནང་མ་བྱོན་གནང་ཟེར་ཞུ་མི་ཆ་ཁྱབ་ག་ར་ལུ་ཏེ་ད་དེ་སྦེ་མཛད་གནང་། ཏེ་ད་ལྷག་པར་དུ་ཏེ་ད་ལས་རིམ་ཏེ་ཨ་ནི་བཟུམ་སྦེ་སྒྲིག་གནང་མི་འདི་ལུ་ང་བཅས་ར་ནཱ་རྒྱང་བསྒྲགས་འཕྲུལ་ཁང་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་ཏེ་ཆོས་ཕྱོགས་ཀྱི་ལས་རིམ་ལ་ལུ་མ་ཤེས་པར་སྡོད། ལ་ལུ་ཧ་མ་གོ་བར་སྡོད་མི་ཚུ་ཁྱེད་ཀྱིས་ཧ་གོ་བཟོ་ཤེསཔ་བཟོ་སྦེ་སྦེ་ཏེ་ཨ་ནི་བཟུམ་མའི་གི་ལས་རིམ་ཏེ་དུས་ཡུན་སྐར་མ་21་དང་25་གི་བར་ན་ལས་ཕར་ཨ་ནི་སྦེ་བཟོ་གནང་མི་འདི་ལུ་ཏེ་ང་བཅས་གསང་ཟབ་ཆོས་གྲོགས་ཀྱི་སློབ་ཕྲུག་ཡོངས་ཀྱི་ཁ་ཐུག་ལས་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་གཙོ་བོ་ར་ཏེ་ནངས་པ་གི་ཉིནམ་འདི་ཁར་ལུ་ཏེ་ང་བཅས་ར་ཏེ་ཁོང་སེམས་རྟོགས་ཁ་ཏེ་སློབ་ཕྲུག་བགྲེསཔ་འདི་ཚུ་གི་ཁ་ཐུག་ལས་སྦེ་ཏེ་ད་རིས་ཚོགས་པ་བཟོ་སྟེ་ཁོང་གི་མ་དངུལ་འདི་ཚུ་བསྡུ་ལེན་འབད་དེ་གིས་སྦེ་ཏེ་ནངས་པ་ང་བཅས་ར་འབྲུག་ཚེས་4་གི་ཉིནམ་འདི་ཁར་ལུ་ཏེ་ཁོང་གི་ཁ་ཐུག་ལས་གསུང་ཆོས་འདི་ཚུ་ཏེ་གནང་ནི་གི་ལས་རིམ་མ་འདྲཝ་ལེ་ཤ་ར་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ནཱ་ཏེ་ང་བཅས་ར་རྒྱལ་ས་ལྟེ་བ་ཐིམ་ཕུག་ནང་ལུ་བཞུགས་མི་འདི་ཚུ་ཏེ་ནངས་པ་གི་ཉིནམ་འདི་ཁར་ལུ་ཏེ་ད་རིས་ནཱ་ང་བཅས་ར་དགོངས་རྫོགས་མཆོད་རྟེན་ནང་ལུ་བྱོན་སྦེ་ཏེ་འདི་ནང་ལུ་ང་བཅས་ར་དཀར་པོ་དགེ་བའི་གི་ལཱ་འདི་ཚུ་འབད་མ་ཎི་རེ་བགྱང་མཆོད་རྟེན་རེ་སྐོར་ར་རྐྱབ་ ཏེ་ནཱ་ལུ་འོང་སྦེ་འབད་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ནཱ་ལུ་བྱོན་གནང་ཟེར་ཞུ་ནི་ལགས། ཏེ་ད་རིས་ཀྱི་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སོ་ནམ་དང་ནགས་ཚལ་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་ལས་ནགས་ཚལ་དང་འབྲེལ་བའི་ཞབས་ཏོག་ཕུལ་ནི་འགོ་བཙུགས་ནི་ཟེར་ཨིན་མས། ཡོངས་འབྲེལ་རིམ་ལུགས་ཀྱི་ཐོག་ལས་ཞབས་ཏོག་ཚུ་ཡང་ནགས་ཚལ་ཉོ་མི་ལག་ཁྱེར་དང་ཞིབ་འཚོལ་ལག་ཁྱེར། ཤིང་ཆས་ཆོག་ཐམ། ནགས་ཚལ་ལས་ཐོན་པའི་ཐོན་སྐྱེད་གཞན་མིའི་ཆོག་ཐམ། ཉ་བཟུང་ནིའི་ཆོག་ཐམ། ནགས་ཚལ་གྱི་ཐོན་སྐྱེད་ཚུ་ནང་འདྲེན་དང་ཕྱིར་ཚོང་འཐབ་ནིའི་ཆོག་ཐམ་ཚུ་ཨིན་མས། ཞབས་ཏོག་ཚུ་ཡང་ཡོངས་འབྲེལ་བྱ་སྒོ་https://ofs.dofps.gov.bt གི་ཐོག་ལས་ལག་ལེན་འཐབ་ཚུགས་ཟེར་ཨིནམ་ད་ཁ་གསལ་དོན་ལུ་ཉེ་འདབས་ཀྱི་ནགས་ཚལ་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འགྲོ་སོང་རང་གིས་བཏང་ཐོག་ལས་སློབ་སྦྱོང་འབད་ནིའི་དོན་ལུ་ས་ཐོག་24ཡོད་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་བྱ་སྒོ་www.gcbs.edu.bt ནང་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཨ་ལས་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་བཟོ་ནི་འདི་ཟིན་བྲིས་གོ་རིམ་དང་པའི་ནང་ལྷོད་ཡོདཔ་ལས་མི་མང་ཞལ་འཛོམས་འདི་སྤྱི་ཟླ་8པའི་སྤྱི་ཚེས་9གི་དྲོ་པ་ཆུ་ཚོད་9དང་སྐར་མ་30ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། འཆར་གཞི་འདི་མཐའ་འཁྱོལ་ཅན་བཟོ་ནིའི་དོན་ལུ་མི་མང་བསམ་འཆར་དང་རྒྱབ་སྣོན་ཚུ་ཁག་ཆེཝ་ལས་འབྲེལ་ཡོད་སའི་ཇོ་བདག་ཚུ་ཞལ་འཛོམས་ནང་ངེས་པར་དུ་བཅའ་མར་གཏོགས་དགོཔ་དང་གཞན་མི་གཞུང་གི་ལས་སྡེ་དང་ལས་ཁུངས་ལས་འཛིན་སྒེར་སྡེ་དེ་ལས་དང་འདོད་ཅན་ཚུ་ཞལ་འཛོམས་ནང་བཅའ་མར་གཏོགས་འདོད་ཡོད་པ་ཅིན་བྱོན་གནང་ཟེར་ཨིན་མས། ཁ་གསལ་དོན་ལུ་17752233དང་777-479-479ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གཉིས་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་6པའི་ཚེས་6དང་7འམ་སྤྱི་ཟླ་8པའི་ཕྱི་ཚེས་3དང་4ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་དང་ལུང་ཕྱོགས་ཁག་གི་འགོ་དཔོན་ཚུ་ཕྱི་ཚེས་3གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཁང་ནང་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་བཙུན་བཀྲ་ཤིས་མངའ་གསོལ་གྱི་ཉིནམ་བརྩི་སྲུང་མདའ་རྩེད་འགྲན་བསྡུར་གྱི་ཐོག་ལས་བུམ་ཐང་ཆུ་སྨད་རྒེད་འོག་གི་འགོ་འདྲེན་ཐོག་ལས་ཞུ་སྲོལ་ཡོད་མི་འདི་ལོ་ངོ་གསུམ་ཙམ་ནད་ཡམས་ལས་བརྟེན་ཏེ་འགོ་འདྲེན་འཐབ་མ་ཚུགས་པར་ལུས་ཡོད་རུང་ལོག་སྟེ་ཨ་རྟག་དང་མ་འདྲཝ་སྦེ་རྫོང་ཁག་20གི་མདའ་རྩེདཔ་ཡོངས་ལུ་གོ་སྐབས་འདྲ་མཉམ་ཐོབ་ཐབས་ལུ་རྫོང་ཁག་10ངོས་འཛིན་འབད་དེ་ཡོདཔ་ཨིན། དེ་ཡང་ཧཱ་སྤ་རོ་ཐིམ་ཕུག་དབང་འདུས་བུམ་ཐང་མོང་སྒར་བཀྲ་ཤིས་སྒང་ངང་ལམ་དགེ་ལེགས་ཕུག་ཕུན་ཚོགས་གླིང་སྦེ་ཚེ་རིང་མེ་ཏོག་ཨེ་བི་པོརོ་ཌག་ཤཱན་གྱིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན། གསོལ་རས་ཚུ་ཡང་ཨང་དང་པ་ལུ་ཕྱག་ཞུ། ཨང་གཉིས་པ་ལུ་ཧི་རོ་ཨེགསི་ཊེན་གྱི་ཞུ། ཨང་གསུམ་པ་ལུ་ཨེལ་ཨི་ཌི་ཊི་བི་དང་དེ་བཟུམ་སྦེ་གཞན་གསོལ་རས་ཚུ་ཕུལ་དོ་ལས་དབྱིན་ཟླ་8པའི་དབྱིན་ཚེས་15ལས་འགོ་བཙུགས་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་མདའ་རྩེདཔ་ཡོངས་ཀྱིས་དབྱིན་ཟླ་8པའི་གི་དབྱིན་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ལུ་ཐོ་བཀོད་མཛད་གནང་། ཐོ་བཀོད་མཛད་ནི་གི་དོན་ལས་གཤམ་གསལ་ལུ་བཀོད་དེ་ཡོད་པའི་གི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་ཕྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77412204གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཇ་ལང་སྟག་ཡོས་འབྲུག་སྦྲུལ་སྟག་ལོ་སྤྲེལ་བྱ་ཁྱི་ཕག་ཇོ། ད་རིས་ནངས་པ་འདི་འཐེན་ཆས་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་དགོ་པས་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་གློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་གསརཔ་སྦེ་གང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་ བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། བྱང་ཚང་པདྨ་གེ་སར་སྡོང་པོ་ལ། ཡ་མཚན་མཆོག་གི་དངོས་གྲུབ་ནི། པདྨ་འབྱུང་གནས་ཞེས་སུ་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཆོས་ཀྱི་རྗེས་སུ་ལྟ་གྲུབ་ཀྱི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་ཚུ་གི་གྲས་ལས་དང་པ་ར་ཏེ་གནས་ཚུལ་རྒྱས་ཤིང་རྒྱསཔ་གི་གཙོ་དོན་འདི་ཞུ་གེ། ད་རེས་འཛམ་གླིང་ནགས་ཚལ་གླིང་འཛིན་པའི་ཉིནམ་དང་འབྲེལ་ཏེ་གིས་སྦེ་ཏེ་ནགས་ཚལ་གྱི་ཉོགས་མེད་ཚུ་ཡོངས་འབྲེལ་ནང་ལས་ཐོབ་ཚུགས་པའི་གི་ལམ་ལུགས་ཅིག་སྒོ་འབྱེད་འབད་ཡོདཔ་ཨིན། འཕྲལ་ཁམས་ཅིག་ཁར་ལུ་མོང་སྒར་ཏེ་སྤོང་ཆུ་ལ་ལུ་རྒྱལ་སྤྱིའི་གནམ་གྲུ་ཐང་བཟོ་མི་ཚུགས་ནི་ཨིན་མས་ཟེར་བའི་གི་ལོ་རྒྱུས་གོ་མི་ལུ་ཏེ་མོང་སྒར་གྱི་མི་སྡེའི་འགོ་ཁྲིདཔ་ཚུ་སེམས་མ་དགའ་བར་ཡོདཔ་ཨིན་མས། ཆེ་མཐོ་ཁྲིམས་ཀྱི་འདུན་ས་གིས་ཏེ་ཀྲོང་གསར་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལུ་འདོད་སྤྱོད་ཀྱི་བརྙས་བཅོས་འབད་བའི་གི་རྩོད་གཞི་འདི་གུ་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་འདི་ལུ་ཆ་གནས་མཛད་གནང་ནུག། གནས་ཚུལ་རྒྱས་ཤིང་རྒྱསཔ་ཏེ་ཁ་གསལ་ཏེ་ཞུ་གེ། ད་ལས་ཕར་མི་སེར་ཚུ་གིས་ཏེ་ནགས་ཚལ་གྱི་ཉོགས་མེད་དང་ཆོག་ཐམ་ཚུ་ཏེ་མགྱོགས་སུ་ཅིག་དང་འཇམ་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ཏེ་ད་རེས་འཛམ་གླིང་ནགས་ཚལ་གླིང་འཛིན་པའི་གི་ཉིནམ་དང་འབྲེལ་ཏེ་གིས་སྦེ་ཏེ་ནགས་ཚལ་གྱི་ཉོགས་མེད་ཚུ་ཡོངས་འབྲེལ་ནང་ལས་ཐོབ་ཚུགས་པའི་གི་ལམ་ལུགས་ཅིག་སྒོ་འབྱེད་འབད་ཡོདཔ་ཨིན། ཏེ་ཡོངས་འབྲེལ་གྱི་ཞབས་ཏོག་འདི་ནངས་པ་ལས་འགོ་བཙུགས་ཏེ་ཏེ་གཡོག་བཀོལ་ཚུགས་ནི་ཨིན་མས། ཡོངས་འབྲེལ་གྱི་ཞབས་ཏོག་འདི་ནང་ལས་ཤིང་ཆས་ཀྱི་ཆོག་ཐམ་དང་ཉ་བཟུང་ཆོག་པའི་ཆོག་ཐམ་དེ་ལས་ཤིང་མེན་པའི་ནགས་ཚལ་གྱི་ཐོན་སྐྱེད་ཚུ་ནང་འདྲེན་དང་ཕྱིར་ཚོང་གི་ཆོག་ཐམ་དང་ཞིབ་འཚོལ་གྱི་དོན་ལས་ཉོགས་མེད་ལ་སོགས་པ་ཚུ་བྱིན་ནི་ཨིན་མས། ཧེ་མ་འབད་བ་ཅིན་ཉོགས་མེད་ཀྱི་གནང་བ་ལེན་ནི་གི་དོན་ལུ་མི་ངོ་མ་སྦེ་ཡིག་ཚང་འགྱོ་ཞིནམ་ལས་ལེན་དགོ་དོ་ཡོདཔ་ད་དེ་ཐོབ་ཚུགས་ཚུགས་ཉིནམ་10་དེ་ཅིག་འགོརཝ་ཨིན་མས། ཨིན་རུང་ད་ལས་ཕར་མི་ཚུ་གིས་ཡོངས་འབྲེལ་ནང་ལས་ཐོ་བཀོད་འབད་དེ་ཏི་རུ་སྤྲོད་ནི་ཚུ་ཡང་ཡོངས་འབྲེལ་ཐོག་ལུ་འབད་ཞིནམ་ལས་ཡོངས་འབྲེལ་གྱི་ཆོག་ཐམ་འདི་དུས་འཕྲལ་ལས་ཐོབ་ཚུགས་ནི་ཨིན་མས། They can access the application interface. མི་ཚུ་གིས་ཞབས་ཏོག་ཚུ་ཡོངས་འབྲེལ་ནང་ལས་ཐོབ་ཚུགས་ནི་ཨིནམ་ལས་དེ་གིས་ཁེ་ཕན་སྦོམ་འབྱུང་ནི་ཨིནམ་མ་ཚད་ཞབས་ཏོག་གི་དོན་ལུ་དུས་ཚོད་ཡང་གང་མི་འགོར། ཧེ་མ་འདི་མི་ཚུ་ཉོག་མེད་ཐོབ་ཚུགས་ཚུགས་ལུ་ཉིནམ་མནོ་མནོཝ་ཅིག་སྒུག་དགོ། These services. འཛམ་གླིང་ནགས་ཚལ་གླིང་འཛིན་པའི་ཉིནམ་འདི་འགོ་དང་པ་ར་སྤྱི་ལོ་2017ལུ་བརྩི་སྲུང་འབད་ཡོདཔ་ད་དུས་ཅི་གི་ལོ་དྲུག་འཁོརཝ་ཨིན་མས། གླིང་འཛིན་པའི་གི་ཉིནམ་བརྩི་སྲུང་ཞུ་དགོ་པའི་གི་གནད་དོན་འདི་གཙོ་བོ་ར་ང་བཅས་ར་གླིང་འཛིན་པ་ཚུ་རྒྱན་འབག་སྟེ་ཕྱག་ཞུ་བའི་གི་སྐབས་ལུ་ཏེ་ཁོང་ལུ་སྟབས་བདེཝ་མ་བདེཝ་རེ་བྱུང་སྦེ་རྐྱེན་ངན་བྱུང་ཡོད་མི་ཚུ་རྐྱེན་ངན་བྱུང་ཡོད་མི་འདི་ཚུ་ལུ་གུས་བཏུད་ཞུ་ནི་གི་དོན་ལུ་དང་ལྷག་པར་དུ་ཡང་ང་བཅས་ར་ད་ལས་ཕར་ཕྱག་ཞུ་ཡོད་པའི་གི་གླིང་འཛིན་པ་ག་ར་ལུ་སེམས་ཀྱི་དཔའ་ཉམས་ཅིག་ཐོབ་ཐབས་ཀྱི་དོན་ལུ་ཏེ་ང་བཅས་གླིང་འཛིན་གྱི་ཉིནམ་འདི་བརྩི་སྲུང་ཞུ་ཡི་ཟེར་ཞུ་གེ་ལགས། དེ་དང་གཅིག་ཁར་ད་རིས་ནགས་ཚལ་ཉམས་སྲུང་དང་འབྲེལ་བའི་ཀི་དེབ་བརྒྱད་ཡང་གསར་བཏོན་འབད་ཡི། ད་རིས་རྒྱལ་ཁབ་ནང་ལུ་ནགས་ཚལ་གླིང་འཛིན་པ་སྟོང་ཕྲག་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། མི་སྡེ་གཞི་བཞག་གི་ཏེ་སྒོ་ནོར་ཉོ་འཇལ་ལས་རིམ་དེ་འགོ་བཙུགས་མི་ལུ་དགའ་ཚོར་བསྐྱེད་དེ་སྦེ་གཞལམ་སྒང་ལུ་ཏེ་ནང་འཁོད་རྒེད་འོག་ལས་མི་སེར་40དེ་ཅིག་གིས་ཏེ་ཁོང་ར་གི་ནོར་ཚུ་ཉོ་འཇལ་གྱི་དོན་ལུ་ཐོ་བཀོད་འབད་ནུག། ཏེ་ཉོ་འཇལ་གྱི་མོ་བཏབ་ལས་རིམ་དེ་གིས་ཏེ་ནོར་སེམས་ཅན་གཅན་གཟན་སྟག་གིས་བསད་མི་ཚུ་གི་ཏེ་ཇོ་བདག་ལུ་རྒུད་འཐུས་བྱིན་ནི་ཨིན་མས། ཏེ་ལས་རིམ་དེ་གཟའ་སྤེནམ་གི་ཚེ་འཛམ་གླིང་གཅན་གཟན་སྟག་གི་ཉིནམ་དང་འབྲེལ་ཏེ་ཏེ་འགོ་བཙུགས་ཡོདཔ་ཨིན། བུ་ལི་ལུ་འཛམ་གླིང་གཅན་གཟན་སྟག་གི་ཉིནམ་བརྩི་སྲུང་འབདཝ་དང་འབྲེལ་ཏེ་ནོར་200མ་ལངམ་ཅིག་ཉོ་འཇལ་འབད་ནུག། ཏེ་ནང་འཁོད་རྒེད་འོག་ནང་སྟག་ཚུ་གིས་ནོར་དེ་ཚུ་བསད་མི་དེ་སྟབས་མ་བདེཝ་གཙོ་བོ་ཅིག་སྦེ་ཐོན་ཏེ་ཡོདཔ་ཨིན་མས། དེ་གིས་སྦེ་ཚལ་ཐང་དང་སྐྱིད་མཁར་འདུན་མང་གི་མི་སེར་ཚུ་ལུ་རྒུད་སྦོམ་སྦེ་ར་ཕོག་སྟེ་ཡོདཔ་ཨིན་མས། དྲུག་གི་སྟབས་ཅིག་ལགས། ནོར་རེ་ལུ་200རེ་སྟབས་ཅིག་ལགས། ཧེ་མ་འདི་སེམས་ཅན་གྱི་ཟ་རོགས་ག་ཅི་མ་ཐོབ་ལགས། ནཱ་སེམས་ཅན་སྟག་གི་ཏེ་འགྲིམ་འགྲུལ་འཐབ་ས་གི་ལམ་འབད་ནི་འདི་གིས་ལགས། ཏེ་ང་བཅས་ལུ་ཏེ་ཁེ་ཕན་འདི་འོང་ནི་མས་ཟེར་ཞུ་ནི་ཨིན་ལགས། ལོ་རེ་ནང་ཏེ་ག་དེམ་ཅིག་མ་བསད་རུང་ཡང་ཏེ་ཁོང་གིས་ནོར་10 ལྔ་ཨ་ནི་རེ་བཀལ་ཏེ་ཡོད་ཟེར་ཞུ་ནི་ལགས། སེམས་ཅན་སྟག་གིས་བསད་པ་ཅིན་ད་གཞུང་ལས་ཏི་རུ་4000དང་ལྔ་གི་བར་ན་ཐོབ་ནི་ཟེར། ད་དེ་སྦེ་ར་ཤི་སོང་པ་ཅིན་འདི་ད་2000བརྒྱ་ཆ་ལས་ཏེ་གཉིས་དེ་ཅིག་མར་ཐོབ་ནི་ཟེར་དེ་སྦེ་གྲོས་འཆར་དེ་སྦེ་བཅད་ནུག་ཟེར་ཞུ་ནི་ལགས། རྒཔོ་གིས་ཁྲི་འཛིན་འབད་དེ་རྒེད་འོག་སྟག་ཉམས་སྲུང་ཚོགས་པ་དེ་གིས་ཉམས་རྒུད་བྱུང་མི་མི་སེར་ཚུ་ལུ་རྒུད་འཐུས་བྱིན་ནི་ཨིན་མས། ཏེ་དེ་གི་དོན་ལུ་མི་སེར་ཚུ་གིས་ཁོང་རའི་ནོར་ཚུ་ཚོགས་པ་དང་གཅིག་ཁར་ལུ་ཉོ་འཇལ་འབད་དགོ་ནི་ཨིན་མས། མི་སེར་ཚུ་གིས་སྙན་ཞུ་འབད་ནི་གི་ལམ་ལུགས་ཚུ་ལུ་གནས་བཅུག་ནི་གི་དོན་ལས་ལག་ལེན་གྱི་བྱ་སྒོ་ཅིག་ཡང་གསར་བཏོན་འབད་ནུག། ང་བཅས་ཀྱི་འཛིན་སྐྱོང་གི་སྡེ་ཚན་ཅིག་དང་དེ་ལས་ཏེ་ང་བཅས་ར་གི་ད་དེ་སེམས་ཅན་གནོད་པ་བཀལ་བའི་སྐབས་སུ་ལུ་ཏེ་ཨ་ནཱ་ལུ་ང་བཅས་ཀྱི་ཏེ་འདི་གི་ལྟ་རྟོག་པ་བཟུམ་མའི་གི་སྡེ་ཚན་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལས་ང་བཅས་ཀྱིས་འདི་ཞིབ་འཚོལ་རྐྱབ་པའི་གི་སྐབས་སུ་ལུ་ཏེ་ཉེས་ཏིག་སེམས་ཅན་སྟག་གིས་ཏེ་བསད་བསདཔ་ཨིན་པས། ཏེ་ང་བཅས་ཀྱིས་ཁོང་ར་གི་ཏེ་རྒུད་འཐུས་ཀྱི་ཧོངས་ལུ་ཐོ་བཀོད་འབད་མི་སེམས་ཅན་འདི་ང་བཅས་ཀྱིས་ཏེ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་གི་རྒུད་འཐུས་སྦེ་ཏེ་ད་སེམས་ཅན་གཅིག་ལུ་ང་བཅས་ཀྱིས་4000སྦེ་ཕུལ་དོ་ཟེར་ཞུ་ནི་ལགས། སོ་ནམ་དང་ནགས་ཚལ་ལྷན་ཁག་གིས་ནང་འཁོད་རྒེད་འོག་སྟག་ཉམས་སྲུང་ཚོགས་པ་ལུ་མ་རྩ་དངུལ་ཀྲམ་ས་ཡ་གཅིག་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤ་རོ་སྟག་རྫོང་རྒྱལ་ཡོངས་འགྲེམས་སྟོན་ཁང་འདི་ཏེ་སྤྱི་ལོ་2020ལུ་ལོག་སྟེ་སྒོ་ཕྱེ་བའི་གི་ཤུལ་ཏེ་འདི་ཁར་འོང་མི་དག་པ་ཅིག་ལས་བརྒལ་མེདཔ་ཨིན་མས། ཏེ་སྤྱི་ལོ་2011ལུ་ཏེ་ས་ཡོམ་རྐྱབ་མི་དེ་གིས་རྫོང་དེ་གུ་ལུ་གནོད་སྐྱོན་སྦོམ་བྱུང་བའི་གི་ཤུལ་ཏེ་ཉམས་གསོ་ཞུ་ཡོདཔ་ཨིན། ཏེ་འགྲེམས་སྟོན་ཁང་དེ་ནང་ལུ་རྒྱལ་རབས་ཅན་གྱི་ཅ་ཆས་ཚུ་ཡོདཔ་ཨིན། ཐོ་བཀོད་དང་འཁྲིལ་བ་ཅིན་ན་ཧིང་འགྲེམས་སྟོན་ཁང་འདི་ནང་འབྲུག་མི་2000དེ་ཅིག་ལས་བརྒལ་མ་འོངམ་ཨིན་མས། འགོ་དཔོན་ཚུ་གིས་འབད་བ་ཅིན་ཟླཝ་རེ་ནང་མི་3000དེ་རེ་འོང་པའི་རེ་བ་བསྐྱེད་དོ་ཟེར་ཨིན་མས། ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་འདི་ཨ་ནི་ཧ་མ་གོ་ཨིན་ན་དེ་ལས་མ་པ་ལས་ར་སྤྲོ་བ་མེདཔ་ཨིན་ན་ཏེ་ང་བཅས་ཀྱིས་བཅའ་སྒོ་ཕབ་བཅུག་འབད་བ་ཅིན་ཏེ་ཉིནམ་རེ་ནང་ལུ་ཡོདཔ་ཅིག་ཧ་ལམ་མི་10དེ་ཅིག་ལས་བརྒལ་ཏེ་ང་བཅས་ནང་ལུ་ལྟ་སྐོར་འབད་མི་ཐོན་ནི་མིན་འདུག། ཁྲིག་ཁྲི་འདི་ཏེ་མི་ཕུད་རྡོག་ཅིག་ཡང་ཐོན་ནི་མིན་འདུག། འགོ་དཔོན་ཚུ་གི་ཁ་ཐུག་ལས་འགྲེམས་སྟོན་ཁང་འདི་ནང་ནང་འཁོད་ཀྱི་མི་ཚུ་འོང་བཅུག་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ད་ཁོང་ཆ་ཁྱབ་ཀྱིས་འགྲེམས་སྟོན་ཁང་འདི་བདུན་ཕྲག་ངལ་གསོ་གི་སྐབས་དང་གཞུང་གི་ངལ་གསོ་གི་སྐབས་སྒོ་ཕྱེ་བཞག་ནིའི་འཆར་གཞི་བརྩམས་དོ་ཡོདཔ་ཨིན་མས། དེ་བཟུམ་སྦེ་འབྲུག་མི་ཚུ་ལས་འཐུས་དངུལ་ཀྲམ་50རེ་ལེན་དོ་ཡོད་མི་འདི་ཡང་མི་ལེན་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཁང་མིག་གི་ཅིག་ཧ་ལམ་ ཁས་བླངས་ཅིག་གི་ནང་ན་ལུ་དང་ཕུ་གི་བཅའ་རྙིང་སྐུ་རྟེན་གསུང་རྟེན་དེ་ལས་ཐུགས་རྟེན་དེ་ལས་ཁྱིམ་ནང་གི་ཅ་ཆས་མཆོད་ཆས་ལེ་ཤ་ཅིག་ར་ཡོད། ནཱ་ལུ་མི་རྒན་ཤོས་འདི་བྱོནམ་འདྲཝ་ཅིག་འབད་བ་ཅིན་རྒན་ཤོས་འདི་ཚུ་གིས་ཤེས་ཡོན་ཐོབ་ནི་གི་དེ་ལས་འགྲེམས་སྟོན་ཁང་། དེ་བཟུམ་སྦེ་ཏེ་ན་གཞོན་འདི་ཚུ་གིས་དགོཔ་འདྲཝ་ཅིག་འབད་བ་ཅིན་ན་གཞོན་འདི་ཚུ་ལུ་ཡོན་ཏན་ཐོབ་ནི་གི། ད་རུང་ཁོང་གིས་སླབ་མི་ནང་ཀྲོང་གསར་ལུ་ཡོད་པའི་འགྲེམས་སྟོན་ཁང་འདི་བརྩིས་ཏེ་རྒྱལ་ཁབ་ནང་གི་འགྲེམས་སྟོན་ཁང་ཚུ་ག་རའི་ནང་གནས་སྟངས་འདི་ཅོག་འཐདཔ་སྦེ་ཡོད་ཟེར་བཤད་ཅི། སྤ་རོ་ལྟ་རྫོང་འདི་སྤྱི་ལོ་1649ལུ་བཞེངས་ཡོདཔ་ད་སྤྱི་ལོ་1968ལས་མི་དབང་ཞིང་ཕེབས་འབྲུག་རྒྱལ་གསུམ་པ་མཆོག་གི་འགྲེམས་སྟོན་ཁང་སྦེ་བཟོ་གནང་ནུག། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་མོང་སྒར་སྤོང་ཆུ་ལ་ལུ་ཏེ་རྒྱལ་སྤྱིའི་གནམ་གྲུ་ཐང་བཟོ་མི་ཚུགས་ནི་མས་ཟེར་བའི་གི་ལོ་རྒྱུས་གོ་མི་ལུ་ཏེ་མོང་སྒར་གྱི་མི་སྡེའི་འགོ་ཁྲིདཔ་ཚུ་སེམས་མ་དགའ་བར་ཡོདཔ་ཨིན་མས། ཏེ་འདས་པའི་གི་ཚོགས་འཛོམས་ཚོགས་པའི་གི་སྐབས་ལུ་ཏེ་བརྒྱུད་འཕྲིན་བློན་པོ་གིས་སྤོང་ཆུ་ལ་ལུ་ཏེ་གནམ་གྲུ་འཕུར་ནི་གི་དོན་ལུ་ཐང་གི་རིན་ཚད་མི་ལང་མས་ཟེར་ཞུ་ཡོདཔ་ཨིན། ཏེ་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ཚོགས་པའི་གི་སྐབས་མི་སྡེའི་འགོ་ཁྲིདཔ་ལ་ལུ་ཅིག་གིས་ཏེ་འབྲེལ་བ་ཡོད་པའི་གི་དབང་འཛིན་ཚུ་ལུ་ས་གནས་གཞུང་དང་གཅིག་ཁར་ཏེ་གྲོས་བསྟུན་འབད་དེ་འོས་འབབ་ཀྱི་བརྟག་ཞིབ་དོ་རུང་ཚར་གཅིག་འགོ་འདྲེན་འཐབ་དགོཔ་སྦེ་ཞུ་ནུག། རྫོང་ཁག་ཚོགས་འདུའི་སྐབས་མོང་སྒར་རྒཔོ་བསྟན་འཛིན་དབང་ཕྱུག་གིས་སླབ་མི་ནང་གཞུང་གིས་གནམ་གྲུ་ཐང་རྐྱབ་ནི་གི་འཆར་གཞི་དེ་ཆ་མེད་བཏང་ནི་སྦེ་ཐག་བཅད་མི་ལུ་མོང་སྒར་རྒེད་འོག་གི་མི་སེར་ཚུ་སེམས་མ་དགའ་བར་ཡོད་ཟེར་ཨིན་མས། ཏེ་སྤོང་ཆུ་ལ་འདི་མོང་སྒར་ཁྲོམ་ཁ་ལས་ཀི་ལོ་མི་ཊར་5དེ་ཅིག་གི་ས་ཁར་ཨིན་མས། རྒཔོ་གིས་སླབ་མི་ནང་མོང་སྒར་ལུ་རྒྱལ་སྤྱིའི་གནམ་གྲུ་ཐང་ཅིག་ཡོད་པ་ཅིན་རྫོང་ཁག་དེ་ནང་ལུ་མི་སྡེ་དཔལ་འབྱོར་གོང་འཕེལ་འོང་ནི་ཨིནམ་མ་ཚད་ཤར་ཕྱོགས་རྫོང་ཁག་དྲུག་ལུ་ཡང་ལྟ་བཤལ་ལས་སྡེ་ལུ་བརྟེན་པའི་གི་ཁེ་ཕན་ཚུ་ཐོབ་ཚུགས་ཟེར་ཨིན་མས། ཚོགས་མང་གིས་འབད་རུང་ད་རེས་ད་ནི་བ་ང་བཅས་ར་རྒྱལ་ཁབ་ལུ་ཕན་རླབས་ཆེ་བའི་གི་འབྲེལ་བ་ཅིག་མེན་ན་ཟེར་བའི་གི་ཐུགས་བསམ་བཞེས་གྲབས་འབད་བ་ཅིན་ཏེ་ནཱ་བུ་གིས་ད་ར་གི་རྒྱབ་སྐྱོར་གྱི་ཐོག་ལུ་སྦེ་ཡར་ལ་ལུ་སྤྱི་ཚོགས་ནང་ལུ་ཕན་ནི་གི་གོ་རིམ་གྱི་དོན་ལུ་རྒྱབ་སྐྱོར་ཅིག་མཛད་གནང་འོང་བའི་རེ་བ་དང་སྨོན་ལམ་འདི་དེ་སྦེ་བསྐྱེད་དོ་ཟེར་ཞུ་དོ་ལགས། མི་སྡེའི་འགོ་ཁྲིདཔ་ལ་ལུ་ཅིག་གིས་ཞུ་མི་ནང་སྤོང་ཆུ་ལ་འདི་འོས་འབབ་མེདཔ་སྦེ་ཐོན་སོང་པ་ཅིན་འབྲེལ་བ་ཡོད་པའི་དབང་འཛིན་ཚུ་གིས་ས་གོ་གཞན་ཚུ་ངོས་འཛིན་འབད་དགོ་ཟེར་ཨིན་མས། སྤོང་ཆུ་ལ་མགྱོནམ་པོ་ལུ་མ་ལྷོད་པའི་བྱ་དེ་དེ་ར་འབད་རུང་1.9དང་ཨེ་དེ་ཅིག་འདི་ཐོན་ནི་མས། ད་ནི་འབད་ནི་ད་ང་ར་ཧོང་ལས་འདི་ཆ་རོགས་མཉམ་རུབ་ཚུ་གིས་རྒྱབ་སྐྱོར་གནང་དོ་འོང་མི་འབདཝ་ཡོད། ད་འདི་ནང་འདི་ཉིད་ལས་ང་གོང་ལས་ཞུ་དོ་བཟུམ་སྦེ་ཤར་ཕྱོགས་རྫོང་ཁག་ལུ་ད་ཡར་རྒྱས་འགྱོ་དགོ་པ་ཅིན་ལྟ་བཤལ་འོང་དགོ་པས། ལྟ་བཤལ་འོང་དགོ་པ་ཅིན་ཏེ་གནམ་ཐང་འདི་དགོཔ་གནམ་མེད་ས་མེད་ངེས་པར་ཁག་ཆེ་ཅིག་མས་ཞུ་ནི་ལགས། འབྲེལ་བ་ཡོད་པའི་གི་རྫོང་ཁག་འབྲེལ་བ་ཡོད་པའི་གི་ས་གནས་གཞུང་གི་ལས་བྱེད་དེ་ལས་ང་བཅས་ར་ནཱ་ཁྱད་རིག་དང་ལྡན་པའི་གི་བཟོ་རིག་པ་ག་ར་མཉམ་འབྲེལ་དུ་ཞིབ་འཚོལ་ལོག་སྟེ་ར་འབད་ཞིནམ་ལས་ང་བཅས་ར་ནཱ་འོས་འབབ་མེད་པ་ཅིན་ས་གནས་སོ་སོ་ཅིག་འཚོལ་ཏེ་གི་ར་འབད་རུང་ཏེ་ང་བཅས་ར་འགན་ཁུར་ཕོག་ཟེར་ཞུ་ནི། མོང་སྒར་ལུ་སྡོད་མི་ཚུ་གིས་འབད་རུང་ད་ལྟོ་ཡང་གནམ་གྲུ་ཐང་ཅིག་ཐོབ་པའི་གི་རེ་བ་བསྐྱེད་དེ་ར་འདུག། གནམ་གྲུ་ཐང་བཟོ་ནི་བཟོ་ནི་ཟེར་འཆར་གཞི་འདི་སྔོན་མ་ལས་ར་བརྩམས་ནུག་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ད་ལྟོ་ཡང་ཏེ་འགོ་བཙུགས་ནི་མིན་འདུག་ཟེར་ཞུ་ནི་ལགས། ཏེ་ག་འདྲ་ཅིག་དེ་ཅིག་གི་ལམ་ཨིན་པས་ཟེར་ཞུ་ནི་ལགས། ཐིམ་ཕུ་འགྱོ་རུང་ར་ག་ཏེ་འགྱོ་རུང་ར་ཏེ་ཨ་ཙི་ཅིག་ཕན་ཐོགས་སྦོམ་ཅིག་འོང་ནི་མས་མི་སེར་འདི་ཚུ་ལུ་ཨ་ནི་སྦེ་ཞུ་ནི་ལགས། བརྒྱུད་འབྲེལ་ལྷན་ཁག་དང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་འགོ་འདྲེན་འཐབ་སྟེ་ཡོད་མི་འོས་འབབ་ཀྱི་བརྟག་ཞིབ་དང་འཁྲིལཝ་ད་གནམ་གྲུ་ཐང་གི་རིང་ཚད་མི་ཊར་920ལས་བརྒལ་མེད་མི་ནང་གནམ་གྲུ་ཆུང་ཤོས་དེ་ཡང་འཕུར་སའི་གི་ས་གོ་མི་ལང་པས་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་ཡོད་མི་གནམ་གྲུ་ཆུང་ཤོས་དེ་གི་དོན་ལུ་ཐང་གི་རིང་ཚད་ཉུང་ཤོས་མི་ཊར་1200དགོཔ་ཨིན་མས། དེ་གུ་གནད་དོན་གཞན་ཡང་རླུང་མ་གི་ཕྱོགས་དང་ས་གོ་གི་ཐད་དྲང་ཧིང་དེ་ལས་ཐང་ཐད་དྲང་ནི་གི་དོན་ལུ་འགྲོ་སོང་སྦོམ་གནས་ནི་ཨིན་མི་ཚུ་གིས་སྦེ་སྤོང་ཆུ་ལ་ལུ་གནམ་གྲུ་ཐང་ཆགས་ནི་གི་འོས་འབབ་མིན་འདུག་ཟེར་ཨིན་མས། ཏེ་སྤྱི་ལོ་2018ལུ་སྤོང་ཆུ་ལ་ལུ་གནམ་གྲུ་ཐང་ཆགས་ནི་གི་ལོ་རྒྱུས་ཐོན་པའི་ཤུལ་ལུ་འོས་འབབ་ཀྱི་བརྟག་ཞིབ་མང་རབས་ཅིག་འགོ་འདྲེན་འཐབ་ནུག། དེ་ལས་ཚུར་སྲིད་དོན་པ་ཚུ་གིས་ཡང་སྲིད་ཀྱི་ཁེ་ཕན་ལུ་བལྟ་སྟེ་གནད་དོན་དེ་བཙག་འཐུའི་བཀོད་སྒྲིག་གི་སྐབས་ལུ་ཡང་ལག་ལེན་འཐབ་ནུག། ཏེ་མོང་སྒར་ལས་སྤྱི་ཚོགས་ཀྱི་འཐུས་མི་ཀརྨ་ལྷ་མོ་གིས་ན་ཧིང་སྤྱི་ཟླ་5པའི་ནང་དུས་མིན་བཙག་འཐུའི་སྐབས་ལུ་སྤོང་ཆུ་ལའི་གནམ་གྲུ་ཐང་དེ་ག་དེ་མགྱོགས་མགྱོགས་རྐྱབ་ནི་ཨིན་ཟེར་ཁས་བླངས་པས། ཏེ་རྫོང་ཁག་ཚོགས་འདུ་གིས་གྲོས་ཆོད་དེ་བསྐྱར་ཞིབ་ཀྱི་དོན་ལས་བརྒྱུད་འབྲེལ་ལྷན་ཁག་ལུ་ཕུལ་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཆེ་མཐོ་ཁྲིམས་ཀྱི་འདུན་ས་གིས་ཏེ་ཀྲོང་གསར་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་གི་ཏེ་ཧེ་མ་གི་ལེག་ཅར་བ་ཚུ་གིས་འདོད་སྤྱོད་ཀྱི་བརྙས་བཅོས་འབད་བའི་གི་རྩོད་གཞི་དེ་ཏེ་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དེ་ལུ་ཆ་གནས་མཛད་གནང་ནུག། ཏེ་གཟའ་སྤེནམ་ལུ་གནང་མི་འཁྲུན་ཆོད་དེ་དང་འཁྲིལ་བ་ཅིན་ཏེ་འབྲུག་རྒྱལ་མཚན་གཙུག་ལག་སློབ་སྡེ་དང་སྟག་རྩེ་མཐོ་རིམ་སློབ་གྲྭ་གི་ལས་བྱེདཔ་བདུན་ལོག་སྟེ་ར་ཏེ་ཧེ་མ་གི་གོ་གནས་ཁར་ལེན་ནི་དང་ཏེ་འདོད་སྤྱོད་ཀྱི་བརྙས་བཅོས་དང་འབྲེལ་བ་ཡོད་མི་ཁོང་ལེག་ཅར་བ་གསུམ་ལུ་ཏེ་བཙོན་ཁྲིམས་ཟླཝ་3ལས་ཟླཝ་9གི་རིང་ལུ་བཀལ་ཡོདཔ་ཨིན་མས། འཕྲིན་ཆས་དང་འཁྲིལ་བ་ཅིན་རྒྱལ་འཛིན་གཙུག་ལག་སློབ་སྡེ་དང་སྟག་རྩེ་མཐོ་རིམ་སློབ་གྲྭའི་འཛིན་སྐྱོང་གིས་ཁོང་ལེགས་སྦྱར་བ་10གཡོག་ནང་ལས་བཏོན་བཏང་བའི་ཉིནམ་ལས་འགོ་བཙུགས་ད་ལྟོ་ཚུན་ཚོད་ཀྱི་དངུལ་ཕོགས་དང་གཅིག་ཁར་གཞན་མི་ཐོབ་ལམ་ཚུ་སྤྲོད་དགོཔ་སྦེ་ཨིན་མས། ཏེ་མཐོ་རིམ་སློབ་གྲྭའི་འཛིན་སྐྱོང་གིས་ཁོང་ལེགས་སྦྱར་བ་ཆ་ཁྱབ་སྤྱི་ལོ་2019སྤྱི་ཟླ་ལྔ་པའི་ནང་དགོངས་ཞུ་འབད་བཅུག་སྟེ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ལུ་འདོད་སྤྱོད་ཀྱི་བརྙས་བཅོས་འབད་བའི་གི་ཉེས་འཛུགས་ཚུ་བཀལ་ཏེ་ཡོད་རུང་ཁྲིམས་ཀྱི་འདུན་ས་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་སྟག་རྩེ་མཐོ་རིམ་སློབ་གྲྭའི་འཛིན་སྐྱོང་ལུ་ཁོང་ལེགས་སྦྱར་བ་དགོངས་ཞུ་འབད་བཅུག་མི་དོན་ལོག་སྟེ་ར་ལེན་དགོ་པའི་བཀའ་རྒྱ་གནང་ནུག། དེ་བཟུམ་སྦེ་ཁྲིམས་སྲུང་གི་ཞིབ་དཔྱད་སྡེ་ཚན་གྱིས་གནད་དོན་དེ་གུ་ཞིབ་དཔྱད་ཚུ་འབད་བའི་སྐབས་ལུ་ཁོང་ལུ་ཉེས་འཛུགས་བཀལ་མི་ག་ར་ཆ་མེད་བཏང་སྟེ་སྦེ་ཡོདཔ་ཨིན་མས། ཏེ་ཧེ་མའི་ལེགས་སྦྱར་བ་ཕུརབ་རྒྱལ་མཚན་གྱིས་སློབ་ཕྲུག་ཅིག་ལུ་འུ་བཀལ་ཏེ་ཡོདཔ་མ་ཚད་ཞག་གཅིག་ཁར་ཉལ་གེ་ཟེར་སླབ་མི་དང་གཉེན་རྐྱབ་སྡོད་གེ་ཟེར་སླབ་མི་ལུ་བརྟེན་བཙོན་ཁྲིམས་ཟླཝ་དགུ་བཀལ་ནུག། དེ་ལས་ཧེ་མའི་ལེགས་སྦྱར་བ་པདྨ་དབང་ཕྱུག་ལུ་ཡང་སློབ་ཕྲུག་ཅིག་ལུ་འུ་བཀལ་བའི་ཉེས་པ་ལུ་བཙོན་ཁྲིམས་ཟླཝ་གསུམ་བཀལ་ཡོདཔ་མ་ཚད་ཧེ་མའི་ལེགས་སྦྱར་བ་སྟོབས་རྒྱས་ཀྱིས་ཡང་སློབ་ཕྲུག་གི་གཟུགས་ཁར་ཚུལ་མིན་གྱི་ཐོག་ལས་ལགཔ་གིས་དཀྲོགས་ཡོད་པའི་ཉེས་པ་ལུ་ཟླཝ་གསུམ་གྱི་བཙོན་ཁྲིམས་བཀལ་ཡོདཔ་ཨིན་མས། ཏེ་ཁྲིམས་ཀྱི་འདུན་ས་ལས་ཁོང་ཉེས་ཅན་གསུམ་གྱིས་ཉམས་རྒུདཔ་རེ་ལུ་རྒུད་འཐུས་དངུལ་ཀྲམ་11250སྤྲོད་དགོཔ་སྦེ་ཨིན་མས། ཨིན་རུང་ཁོང་ཆ་ཁྱབ་ཀྱིས་བཙོན་ཁྲིམས་ཀྱི་ཚབ་ཁྲིམས་གཏུགས་བཏབ་ཆོག་ནི་ཨིན་མས། དེ་དང་གཅིག་ཁར་ཁྲིམས་ཀྱི་འདུན་ས་ལས་ཁོང་ཉེས་ཅན་གསུམ་འདི་ལོག་ལཱ་གཡོག་ནང་བཙུགས་ནི་ཨིན་ན་དང་མེན་ན་འདི་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་སྟག་རྩེ་མཐོ་རིམ་སློབ་གྲྭ་དང་འཁྲིལ་ནི་ཟེར་ཨིན་མས། ཏེ་རྩོད་གཞི་འདི་ཡང་སྤྱི་ལོ་2019ལུ་སློབ་ཕྲུག་བུམོ་19གིས་མཐོ་རིམ་སློབ་གྲྭའི་འཛིན་སྐྱོང་ལུ་ཉུང་ཤས་བཀལ་བའི་ཤུལ་ལུ་ཐོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ད་རེས་རྒྱལ་ཁབ་ནང་ལུ་ཏེ་ལཱ་ག་ཅི་གི་ཐད་ལས་འབད་རུང་ཏེ་འགྱུར་བ་འགྱོ་ཡོད་མི་དང་བསྟུན་ཏེ་གིས་སྦེ་ཏེ་ཆོས་སྒོར་ཞུགས་མི་ཚུ་གིས་ཡང་ཏེ་དགེ་སློང་ཚུ་ལུ་ལག་ཤེས་ཀྱི་རིག་རྩལ་དང་ཏེ་སྦྱོང་བརྡར་ཚུ་བྱིན་ཞིནམ་ལས་འགོ་འཐེན་ཚུགསཔ་སྦེ་བཟོ་ནི་ལུ་ཏེ་གཙོ་བོ་བཏོནམ་ཨིན་མས། ཏེ་འདི་ལུ་གཞུང་གི་ཁ་ཐུག་ལས་ཡང་ཏེ་རྒྱབ་སྐྱོར་ཚུ་གནང་དོ་ཡོདཔ་ད་ཏེ་འཕྲལ་ཁམས་ཅིག་ཁར་ལུ་ལཱ་གཡོག་ལྷན་ཁག་འོག་གི་གཡུས་སྒོ་ལག་རྩལ་ཡར་རྒྱས་ཀྱི་ལས་རིམ་གྱིས་ཏེ་རྒྱབ་སྐྱོར་འབད་དེ་སྦེ་པདྨ་དགའ་ཚལ་ངང་ལམ་པད་དཀར་ཆོས་གླིང་ཏེ་ཡན་ལག་རབ་སྡེ་གི་དགེ་སློང་ཞལ་གྲངས་15དེ་ཅིག་ལུ་ཏེ་ཟླཝ་གསུམ་གྱི་རིང་ལུ་ཚེམ་རྐྱབ་ནི་གི་སྦྱོང་བརྡར་ཅིག་བྱིན་དོ་ཡོདཔ་ཨིན་མས། ཨ་ནི་དགེ་སློང་ཚུ་ཚེམ་རྐྱབ་ནི་གི་སྦྱོང་བརྡར་འབད་མི་དང་འབྲེལ་ཏེ་ད་རེས་ཁོང་རའི་བསྟོད་ཚིག་བརྩོན་པའི་སྒང་ཨིན་མས། ཏེ་ཁོང་དགེ་སློང་ཚུ་གིས་བཤད་མི་ནང་དུས་ཚོད་ད་རེས་ཆོ་ག་ཕྱག་ལེན་དང་ནང་ཆོས་རྐྱངམ་ཅིག་ཤེས་པ་གིས་མི་གི་གྲལ་ཁར་ཚུད་པར་ལཱ་ཁག་ཡོདཔ་ལས་ལག་ཤེས་ཀྱི་རིག་རྩལ་ཚུ་ཡང་ཤེས་དགོཔ་འདི་ཁག་ཆེ་བས་ཟེར་ཨིན་མས། ཏེ་སྦྱོང་བརྡར་འདི་གིས་ཁོང་ལུ་ཕན་ཐོགས་སྦོམ་བྱུང་འོང་ཟེར་བཤད་ཅི། ཕྱི་ཁ་ལས་ཉོ་མ་དགོ། ག་ར་ང་བཅས་ཆ་ཚང་ཚེམ་ཚུགས་ནི་འདི་ཨ་ནི་སྦེ་སེམས་པས་ཟེར་ཞུ། ཨ་ནི་ཕྱི་ཁ་ལས་འབག་མི་འདི་ཆུང་ཀུ་ར་འོང་ནི་ཟེར་སླབ་མི། སྦོམ་ཚུ་གནམ་མེད་ས་མེད་སྦོམ་སྦེ་ར་འདུག། ང་བཅས་ནཱ་ར་ཚེམ་མི་འདི་གནམ་མེད་ས་མེད་ཀྲིག་ཀྲི་སྦེ་ཚད་འཇལ་ཏེ་ཨ་ནི་སྦེ་ཚེམ་འདུག་ཟེར་ཞུ། གྲྭ་ཚང་ནང་ལས་ཕན་ཐོགས་ནི་མས་ལགས། ཏེ་ང་བཅས་ཨ་ལོ་ཚུ་གི་དོན་ལུ་མེ་གཡོགཔ་ལས་འགོ་བཙུགས་པ་ཏེ་ཚུ་ཐོན་ས་ཨ་ནི་ཚུ་རེ་ཟེར་ག་ར་ཚེམ་བྱིན། ཡན་ལག་རབ་སྡེའི་བླམ་གིས་འབད་བ་ཅིན་དེ་བཟུམ་མའི་གི་ལག་རྩལ་ཚུ་ཤེས་པ་ཅིན་གྲྭ་ཚང་ལུ་ཡང་ཕན་ཐོགས་པའི་ཁར་ངལ་གསོའི་སྐབས་མཆོད་རྫས་ཚུ་བཙེམས་ཏེ་འོང་འབབ་བཟོ་ཚུགས་པའི་གི་གོ་སྐབས་ཡང་ཡོད་ཟེར་བཤད་ཅི། ཏེ་ང་བཅས་ཀྱི་གྲྭ་ཚང་ནང་ལུ་ཏེ་གོ་ལ་རེ་བཙེམ། དེ་ལས་ཨ་ལོ་ཚུ་གིས་གོ་ལ་ཆུང་ཀུ་ཆུང་ཀུ་རེ་བཙེམ་ནི་འདི་ཚུ་ཡང་ཏེ་ཁྲ་ལ་ཕྲན་ཆད་འདི་ཚུ་མང་ཤོས་ར་ང་བཅས་ཀྱིས་ཏེ་བཙེམ་མ་ཤེས་པར་དེ་སྦེ་ར་ཀ་ཐོབ་གོ་ཐོབ་སྦེ་བཀོ་འབག་འོང་དོ། འདི་གིས་ཏེ་རང་བཞིན་གནས་སྟངས་ལུ་ཡང་གནོདཔ་མས་ཟེར་མནོ། ཏེ་ཨ་ནི་བཟུམ་སྦེ་བཙེམ་ཚུགས་པ་ཅིན་ཁོང་ར་གིས་བཙེམ་དེ་ལས་ཏེ་གསར་སྦེ་བཙེམ་འབདཝ་ད་ལུ་ཏེ་ད་རང་མགོ་རང་འདྲོངས་སྦེ་ཏེ་མི་ཚེ་གཅིག་ལེགས་བསྒྱུར་སྦེ་འགྱོ་ཚུགས་པས། ད་རུང་བླམ་གིས་བཤད་མི་ནང་གཞུང་ལས་རྒྱབ་སྐྱོར་ཞུ་སྟེ་དགེ་སློང་ཚུ་ལུ་འཕྲུལ་རིག་དང་གློག་རིག་དེ་ལས་གློག་ཆས་བཅོ་ནི་གི་སྦྱོང་བརྡར་ཚུ་ཡང་བྱིན་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ཚེམ་རྐྱབ་ནི་གི་སྦྱོང་བརྡར་འབད་མི་ཚུ་གིས་སྦྱོང་བརྡར་འདི་འབད་ཚར་ཞིནམ་ལས་མཆོད་རྫས་ཚུ་བཙེམས་ཏེ་སྦེ་གྲྭ་ཚང་ལུ་ཕུལ་ནི་གི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཇ་པཱན་གྱིས་ཁོང་ར་གི་ལུང་ཕྱོགས་ཀྱི་དབང་འཛིན་ཚུ་ལུ་ཏེ་ད་རེས་ནད་འབུབ་ཀོ་རོ་ན་བཱའི་རཱསི་གི་རྣམ་པ་གསརཔ་ཐོན་མི་འདི་ཏེ་ཚད་འཛིན་འབད་ནི་གི་དོན་ལས་ཐབས་ཤེས་ཚུ་སྟོན་དགོ་པའི་སླབ་དོ་ཡོདཔ་ཨིན་མས། ཏེ་ད་རེས་ནད་གཞི་ཀོ་བིཌ་19གི་ཐོན་རིམ་བདུན་པ་ནང་ལུ་ཏེ་གཟའ་པ་སངས་ཀྱི་ཚེ་ཉིནམ་གཅིག་གི་ནང་ར་ཏེ་ནད་གཞི་ཐོབ་མི་གསརཔ་ 200,033ཐོན་ཡོདཔ་ཨིན་མས། ད་རེས་ཇ་པཱན་ལུ་ནད་གཞི་ཐོབ་མི་ཚུ་ཡང་ནད་འབུབ་ཨོ་མི་ཀྲོན་གྱི་རྣམ་པ་གསརཔ་BA.5ཟེར་མི་འདི་ཨིན་མས། དེ་ལས་ཏེ་གསོ་བའི་ཞབས་ཏོག་དང་ཚོང་ལཱ་ཚུ་ལུ་བྱེམ་ཕོག་དོ་ཡོདཔ་ད་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་སྤྱི་ཚེས་24ཚུན་བདུན་ཕྲག་གཅིག་ནང་ལུ་ནད་གཞི་ཐོབ་མི་གསརཔ་གི་གྱངས་ཁ་མཐོ་ཤོས་ར་ཇ་པཱན་ལས་ཐོན་ཏེ་ཡོད་ཟེར་ཨིན་མས། ཨིན་རུང་ཧེ་མའི་ནད་གཞི་གི་ཐོན་རིམ་ཚུ་དང་ཕྱདཔ་ད་ད་རེས་ཤི་རྐྱེན་བྱུང་མི་གི་གྱངས་ཁ་འདི་ཉུང་སུ་ཅིག་ཡོདཔ་ཨིན་མས། རོའི་ཊརསི་གི་སྙན་ཞུ་དང་འཁྲིལཝ་ད་ལུང་ཕྱོགས་ལ་ལུ་ཅིག་ནང་ལུ་ལས་བྱེདཔ་ལངམ་སྦེ་མེད་ནི་དེ་གིས་རེལ་གྱི་ཞབས་ཏོག་ཚུ་ཡང་བཀག་བཞག་དགོཔ་ཐོན་ནུག་ཟེར་ཨིན་མས། དེ་བཟུམ་སྦེ་ནད་གཞི་དེ་གིས་སྦེ་ཊོ་ཡོ་ཊ་ལས་སྡེ་གིས་ཡང་བཟོ་སྐྲུན་ཁང་ཅིག་ནང་ལུ་ལཱ་འབད་མི་ཚུ་གི་ཕྱི་རུ་གི་བཀོད་རྒྱ་འདི་མཚམས་འཇོག་འབད་ནུག་ཟེར་ཨིན་མས། ད་རུང་རོའི་ཊརསི་གི་སྙན་ཞུ་དང་འཁྲིལཝ་ད་རྒྱལ་ཁབ་གཞན་ཁར་བཟུམ་སྦེ་ཇ་པཱན་ལུ་རྒྱལ་ཡོངས་འགྲོ་འགྲུལ་བཀག་དམ་ཚུ་མ་པ་ལས་ར་མ་འབད་ས་ཨིནམ་ད་མི་ཚུ་ལུ་དུས་དང་དུས་སུ་ཁྱིམ་ནང་སྡོད་དགོཔ་སྦེ་སླབ་ཡོདཔ་མ་ཚད་ཟ་ཁང་དང་ཆང་ཁང་ཚུ་སྒོ་ཕྱེ་བཞག་ནིའི་དུས་ཚོད་ཚད་འཛིན་འབད་ཡོདཔ་ཨིན་མས། ཏེ་ནད་ཡམས་འདི་འགོ་བཙུགས་ཞིནམ་ལས་ཚུར་ཇ་པཱན་ལུ་མི་32000་ལྷགཔ་ཅིག་ལུ་ཤི་རྐྱེན་བྱུང་ནུག། གཟའ་པ་སངས་ཀྱི་ཚེ་ཇ་པཱན་གྱི་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་གཙོ་འཛིན་འོགམ་གིས་ལུང་ཕྱོགས་ཀྱི་དབང་འཛིན་ཚུ་ལུ་ཁོང་རའི་ས་གོ་གི་གནས་སྟངས་དང་འཁྲིལ་ཏེ་ལཱ་འགོ་ཚུ་བརྩམ་དགོཔ་སྦེ་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ཚར་གཅིག་ཕུལ་གེ། ད་རེས་འཛམ་གླིང་ནགས་ཚལ་གླིང་འཛིན་པའི་ཏེ་ཉིནམ་དང་འབྲེལ་ཏེ་གིས་སྦེ་ནགས་ཚལ་གྱི་ཉོག་མེད་ཚུ་ཡོངས་འབྲེལ་ནང་ལས་ཐོབ་ཚུགས་པའི་གི་ལམ་ལུགས་ཅིག་སྒོ་འབྱེད་འབད་ཡོདཔ་ཨིན། འཕྲལ་ཁམས་ཅིག་ཁར་མོང་སྒར་སྤོང་ཆུ་ལ་ལུ་ཏེ་རྒྱལ་སྤྱིའི་གནམ་གྲུ་ཐང་བཟོ་མི་ཚུགས་ནི་མས་ཟེར་བའི་གི་ལོ་རྒྱུས་གོ་མི་ལུ་ཏེ་མོང་སྒར་གྱི་མི་སྡེའི་འགོ་ཁྲིདཔ་ཚུ་སེམས་མ་དགའ་བར་ཡོདཔ་ཨིན་མས། ཆེ་མཐོ་ཁྲིམས་ཀྱི་འདུན་ས་གིས་ཏེ་ཀྲོང་གསར་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལུ་འདོད་སྤྱོད་ཀྱི་བརྙས་བཅོས་འབད་བའི་གི་རྩོད་གཞི་འདི་གུ་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་འདི་ལུ་ཆ་གནས་མཛད་གནང་ནུག། ད་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་གེ། ད་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཏེ་ས་སྨུག་སྤུབས་ཞིནམ་ལས་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཨིན་རུང་ཏེ་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་དང་ཏེ་ཡང་ན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གཞི་རྩ་འབད་བ་ཅིན་ཏེ་རྒྱལ་ཁབ་ཀྱི་ལྷོ་ཁ་ཐུག་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་དང་ཏེ་ས་གནས་གཞན་མི་ཚུ་ནང་ལུ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ར་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་6་པའི་གི་ཚེས་4་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་ཏེ་སྟོན་པ་ཐུབ་པའི་དབང་པོ་གིས་བདེན་པ་བཞིའི་ཆོས་འཁོར་བསྐོར་བའི་གི་དུས་ཆེན་ཁྱད་པར་ཅན་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཏེ་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་གནས་བརྟན་16་དང་ཏེ་རྣམ་རྒྱལ་སྟོང་མཆོད་བཏང་ནི། གཞན་ཡང་ཏེ་རྣམ་དཀར་དགེ་བའི་གི་ལཱ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལེགས་པའི་གི་རྟེན་འབྲེལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་གི་ཚེས་5་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ཏེ་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་རྟེན་འབྲེལ་འབད་ནི་ཏེ་གཉེན་གྱི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་འདི་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་། ཏེ་གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སོ་ནམ་དང་ནགས་ཚལ་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་8་པའི་སྤྱི་ཚེས་1་ལས་ཡོངས་འབྲེལ་གྱི་ཐོག་ལས་ནགས་ཚལ་དང་འབྲེལ་བའི་ཞབས་ཏོག་ཕུལ་ནི་འགོ་བཙུགས་ནི་ཟེར་ཨིན་མས། ཡོངས་འབྲེལ་རིམ་ལུགས་ཀྱི་ཐོག་ལས་ཞབས་ཏོག་ཚུ་ཡང་ནགས་ཚལ་ཉོག་མེད་ལག་ཁྱེར་དང་ཞིབ་འཚོལ་ལག་ཁྱེར། ཤིང་ཆས་ཆོག་ཐམ། ནགས་ཚལ་ལས་ཐོན་པའི་ཐོན་སྐྱེད་གཞན་མིའི་ཆོག་ཐམ། ཉ་བཟུང་ནིའི་ཆོག་ཐམ། ནགས་ཚལ་གྱི་ཐོན་སྐྱེད་ཚུ་ནང་འདྲེན་དང་ཕྱིར་ཚོང་འཐབ་ནིའི་ཆོག་ཐམ་ཚུ་ཨིན་མས། ཞབས་ཏོག་ཚུ་ཡང་ཡོངས་འབྲེལ་ལྕགས་སྒོ་https://ofs.dofps.gov.bt གི་ཐོག་ལས་ལག་ལེན་འཐབ་ཚུགས་ཟེར་ཨིནམ་ད་ཁ་གསལ་དོན་ལུ་ཉེ་འདབས་ཀྱི་ནགས་ཚལ་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འགྲོ་སོང་རང་གིས་བཏང་ཐོག་ལས་སློབ་སྦྱོང་འབད་ནིའི་དོན་ལུ་ས་སྟོང་ཁལ་གཅིག་བཞི་ཡོད་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.gcbs.edu.bt ནང་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཨ་ལས་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་བཟོ་ནི་དེ་ཟིན་བྲིས་གོ་རིམ་དང་པའི་ནང་ལྷོད་ཡོདཔ་ལས་མི་མང་ཞལ་འཛོམས་དེ་སྤྱི་ཟླ་8པའི་སྤྱི་ཚེས་9གི་དྲོ་པ་ཆུ་ཚོད་9དང་སྐར་མ་30ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། འཆར་གཞི་དེ་མཐའ་འཁྱོལ་ཅན་བཟོ་ནིའི་དོན་ལུ་མི་མང་བསམ་འཆར་དང་རྒྱབ་སྣོན་ཚུ་ཁག་ཆེཝ་ལས་འབྲེལ་ཡོད་སའི་ཇོ་བདག་ཚུ་ཞལ་འཛོམས་ནང་ངེས་པར་དུ་བཅའ་མར་གཏོགས་དགོཔ་དང་གཞན་མི་གཞུང་གི་ལས་སྡེ་དང་ལས་ཁུངས་ལས་འཛིན་སྒེར་སྡེ་དེ་ལས་དང་འདོད་ཅན་ཚུ་ཞལ་འཛོམས་ནང་བཅའ་མར་གཏོགས་འདོད་ཡོད་པ་ཅིན་བྱོན་གནང་ཟེར་ཨིན་མས། ཁ་གསལ་དོན་ལུ་17755233དང་7770479ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གཉིས་པ་དེ་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་6པའི་ཚེས་6དང་7འམ་སྤྱི་ཟླ་8པའི་ཕྱི་ཚེས་3དང་4ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་དང་ལུང་ཕྱོགས་ཁག་གི་འགོ་དཔོན་ཚུ་ཕྱི་ཚེས་3གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཁང་ནང་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་བཙུན་བཀྲ་ཤིས་མངའ་གསོལ་གྱི་ཉིནམ་བརྩི་སྲུང་མདའ་རྩེད་འགྲན་བསྡུར་གྱི་ཐོག་ལས་བུམ་ཐང་ཆུ་སྨད་རྒེད་འོག་གི་འགོ་འདྲེན་ཐོག་ལས་ཞུ་སྲོལ་ཡོད་མི་དེ་ལོ་ངོ་གསུམ་ཙམ་ནད་ཡམས་ལས་བརྟེན་ཏེ་འགོ་འདྲེན་འཐབ་མ་ཚུགས་པར་ལུས་ཡོད་རུང་ལོག་སྟེ་ཨ་རྟག་དང་མ་འདྲཝ་སྦེ་རྫོང་ཁག་20གི་མདའ་རྩེདཔ་ཡོངས་ལུ་གོ་སྐབས་འདྲ་མཉམ་ཐོབ་ཐབས་ལུ་རྫོང་ཁག་10ངོས་འཛིན་འབད་དེ་ཡོདཔ་ཨིན། དེ་ཡང་ཧཱ་སྤ་རོ་ཐིམ་ཕུག་དབང་འདུས་བུམ་ཐང་མོང་སྒར་བཀྲ་ཤིས་སྒང་ངང་ལམ་དགེ་ལེགས་ཕུག་ཕུན་ཚོགས་གླིང་སྦེ་ཚེ་རིང་མེ་ཏོག་ཨེ་བི་པོརོ་ཌག་ཤཱན་གྱིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན། གསོལ་རས་ཚུ་ཡང་ཨང་དང་པ་ལུ་ཕྱག་ཞུ། ཨང་གཉིས་པ་ལུ་ཧི་རོ་ཨེགསི་ཊེན་གྱི་ཞུ། ཨང་གསུམ་པ་ལུ་ཨེལ་ཨི་ཌི་ཊི་བི་དང་དེ་བཟུམ་སྦེ་གཞན་གསོལ་རས་ཚུ་ཕུལ་ཐོག་ལས་དབྱིན་ཟླ་8པའི་དབྱིན་ཚེས་15ལས་འགོ་བཙུགས་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་མདའ་རྩེདཔ་ཡོངས་ཀྱིས་དབྱིན་ཟླ་8པའི་གི་དབྱིན་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ལུ་ཐོ་བཀོད་མཛད་གནང་། ཐོ་བཀོད་མཛད་ནི་གི་དོན་ལས་གཤམ་གསལ་ལུ་བཀོད་དེ་ཡོད་པའི་གི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་ཕྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77412204གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཇོ་ལང་ཏ་ཡོད་འབྲུག་འབྲུག་ཏ་ལོ་ཏི་ཇ་ཁི་ཨ་ཅོ་ཕ་ཇིག། ད་རིས་ནངས་པ་འདི་ཐུན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ལས་ཡར་ལྷོདཔ་ད་འབད་ཚུན་གོ་ཕོད་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ནངས་པ་གི་ཉིནམ་འདི་ཏེ་རང་ཟླ་དྲུག་པའི་གི་ཚེས་4། ད་ང་བཅས་ར་ཡོངས་གྲགས་ལུ་ད་དྲུག་ཚེས་4་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་དུས་ཆེན་འདི་ང་བཅས་ར་ཁྱད་པར་ཅན་ཅིག་སྦེ་ཏེ་ང་བཅས་ར་བདག་ཅག་གི་སྟོན་པ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཆོས་འཁོར་བསྐོར་བའི་གི་དུས་ཆེན་ཁྱད་པར་ཅན་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གསེར་མདོག་ཁ་སློབ་ཕྲུག་ཏེ་ཁོང་བགྲེསཔ་འདི་ཚུ་གི་ཁ་ཐུག་ལས་སྦེ་ཚོགས་པ་ཅིག་གཞི་བཙུགས་སྦེ་དེ་ལས་མ་དངུལ་འདི་ཚུ་བསྡུ་ལེན་འབད་དེ་གིས་སྦེ་ཏེ་ནངས་པ་གི་ཉིནམ་འདི་ཁ་ལས་འགོ་བཙུགས་ཏེ་གིས་སྦེ་བདུན་ཕྲག་གཅིག་གི་རིང་ལུ་ཏེ་ད་རིས་ང་བཅས་ར་ནཱ་ཏེ་རྒྱལ་ཡོངས་དགོངས་རྫོགས་མཆོད་རྟེན་ནང་ལུ་སྦེ་ཏེ་ཁོང་གིས་གསུང་ཆོས་འདི་ཚུ་གནང་ནི་གི་ལས་རིམ་འདི་ཚུ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ལས་རིམ་ནང་ལུ་ཁོང་གི་ཁ་ཐུག་ལས་ག་ཅི་ར་མཛད་དོ་ག་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་འདི་ཚུ་འབད་དེ་གིས་སྦེ་སྤྱིར་བཏང་ང་བཅས་ར་ཏེ་ནཱ་རྒྱལ་ས་ལྟེ་བ་ཐིམ་ཕུག་ནང་ལུ་བཞུགས་མི་གི་ཏེ་ང་བཅས་ར་ཕམ་བསོད་ནམས་ཅན་འདི་ཚུ་ཏེ་ཉིནམ་འདི་ཁ་ལུ་ང་བཅས་ར་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཏེ་དཀར་པོ་དགེ་བའི་གི་ལཱ་རེ་འབད་ནི་གི་བསམ་འཆར་རེ་ཏེ་མནོ་བསམ་རེ་བཏང་སྟེ་གིས་སྦེ་ཡོད་པ་ཅིན་ཏེ་ད་རིས་ནཱ་ཏེ་ནངས་པ་གི་ཉིནམ་འདི་ཁ་ལུ་ནཱ་བྱོན་ཏེ་གིས་སྦེ་ཏེ་ཁོང་གི་ལས་རིམ་སྒྲིག་སྟེ་གིས་ཏེ་བཟོ་མི་གུ་ཏེ་ནཱ་བུ་གི་ཁ་ཐུག་ལས་ནཱ་བྱོན་སྦེ་མཛད་གནང་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ད་རིས་ནཱ་ཏེ་དྲུང་འཚོ་རྟ་མགྲིན་ཕུརཔ་དང་འཕྲིན་ལས་རྒྱ་མཚོ་ཡོད་ཟེར་ཞུ་ནི་ལགས། ལགས་ལགས། ད་ནངས་པ་གི་ཉིནམ་འདི་ང་བཅས་ར་ཏེ་དྲུག་ཚེས་4་ཟེར་ཏེ་ཉིནམ་འདི་ཁ་ལུ་ཏེ་ད་རིས་ནཱ་ཏེ་གསེར་མདོག་ཁ་གི་ཏེ་ང་བཅས་ར་སློབ་ཕྲུག་བགྲེསཔ་འདི་ཚུ་གི་ཁ་ཐུག་ལས་སྦེ་ཏེ་ང་བཅས་ར་ཏེ་གསུང་ཆོས་ཀྱི་ལས་རིམ་འདི་ཚུ་ཏེ་ལེ་ཤ་ར་ཡོད་པའི་གི་ལོ་རྒྱུས་ཚུ་ཨིན་མས། ད་ཨ་ནི་འབདཝ་ད་ལུ་ནངས་པ་གི་ཉིནམ་འདི་ཁ་ལུ་ཏེ་ཉིནམ་འདི་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ར་བདུན་ཕྲག་གཅིག་གི་རིང་ལུ་གནང་ནི་ཨིན་མས། ཏེ་དེའི་སྐབས་ལུ་ཏེ་ག་ཅི་ག་ཅི་ར་གནང་ནི་གི་ཏེ་ལས་རིམ་འདི་ཚུ་ཡོདཔ་ཨིན་ན་ཏེ་དང་པ་ར་ཨ་ནི་ཅིག་ཏེ་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ཏེ་དང་པ་ར་ཏེ་ནཱ་ལུ་ད་ད་ལྟོ་ང་བཅས་ར་ནཱ་རྒྱལ་བའི་དགོངས་རྫོགས་མཆོད་རྟེན་གྱི་ཏེ་ནཱ་སྐུ་མདུན་ལུ་སྦེ་ཏེ་ང་བཅས་ཀྱིས་འདི་བཟུམ་གྱི་གོ་སྐབས་ཏེ་ཐོབ་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་བི་བི་སི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ད་ནངས་པ་གི་ལས་རིམ་འདི་ཏེ་ང་བཅས་ཀྱི་ཏེ་དམིགས་དོན་འདི་ཁག་གཉིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་དང་པ་འདི་ང་བཅས་ར་ད་ནངས་པ་གི་ལས་རིམ་འདི་འགོ་འདྲེན་འཐབ་མི་འདི་ང་བཅས་གསེར་མདོག་ཁ་གི་ཆོས་གྲོགས་ཟེར་ང་བཅས་ར་གསེར་མདོག་ཁ་གི་ཚོགས་པ་ཅིག་ཡོད་པས་ལགས། ཏེ་ཨ་ནི་གིས་སྦེ་ཏེ་འགོ་འདྲེན་འཐབ་དོ་ཟེར་ཞུ་ནི་ཨིན་ལགས། ང་བཅས་གསེར་མདོག་ཁ་གི་ཆོས་གྲོགས་ཀྱི་ཚོགས་པ་གིས་སྦེ། ད་འདི་ལུ་ཡང་གནད་དོན་ཁག་གཉིས་ཡོད་མི་འདི་ཡང་ཏེ་དང་པ་ཅིག་ང་བཅས་ར་གསེར་མདོག་ཁ་གི་ཏེ་མར་མཐོ་རིམ་སློབ་གྲྭ་འདི་གསང་ཟབ་མཐོ་རིམ་སློབ་གྲྭ་ཟེར་ཨ་ནི་འདི་གཞི་བཙུགས་མཛད་དེ་གིས་སྦེ་ཏེ་ད་ད་ཅི་གི་ལོ་འདི་ནང་འབདཝ་ད་ལུ་ཏེ་ལོ་ངོ་60ཐམ་པ་འཁོར་ནུག་པ་ལགས། ཏེ་ཨ་ནི་ལོ་ངོ་60ཐམ་པ་འཁོར་བའི་གི་དུས་སྟོན་རྟེན་འབྲེལ་བཟུམ་ཅིག་དང་དེ་ལས་ནངས་པ་གི་དུས་ཚོད་འདི་ང་བཅས་ར་གི་ཏེ་སངས་རྒྱས་བཅོམ་ལྡན་འདས་ཀྱི་ཏེ་བདེན་བཞིའི་ཆོས་འཁོར་བསྐོར་བའི་གི་ཉིནམ་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་དྲུག་ཚེས་4ལུ་ང་བཅས་ལས་རིམ་འདི་དམིགས་དོན་འདི་ཁག་གཉིས་སྦེ་ཏེ་དེ་སྦེ་ཡོད་ཟེར་ཞུ་ནི། ད་འདི་ནང་ལུ་ཏེ་ང་བཅས་གསུང་ཆོས་འདི་ཚུ་ཡང་ཏེ་ད་མ་པ་ང་བཅས་ར་གི་ཏེ་ནཱ་ལུ་ཏེ་དང་པ་ཅིག་ང་བཅས་ར་རྒྱལ་ཁབ་དང་དེ་ལས་རྒྱལ་སྤྱི་དེ་ལས་ང་བཅས་འགྲོ་བ་ཏེ་སེམས་ཅན་ག་ར་གི་དོན་ལུ་ཏེ་ང་བཅས་ཀྱིས་འཕགས་པའི་གནས་བརྟན་16ལུ་ཏེ་ཚོགས་དྲང་ནི་དང་དེ་ལས་ཏེ་ད་འདི་ནང་ལུ་ང་བཅས་ར་མི་སེར་ཚུ་གི་ཚེ་བསྲིང་ནི་གི་དོན་ལུ་ཚེ་ཁུ་དེ་ལས་གཡང་ཞུ་ནི་གི་དོན་ལུ་གཡང་སྒྲུབ་ཏེ་ཚེ་ཁུ་དང་གཡང་ཁུ་དང་འཕགས་པའི་གནས་བརྟན་16གི་ཏེ་གསུང་ཆོས་ཀྱི་ལས་རིམ་ཅིག་ཏེ་ང་བཅས་དྲུག་ཚེས་4ལས་ནངས་པ་དྲུག་ཚེས་4ལས་འགོ་བཙུགས་ཏེ་གིས་སྦེ་ཚེས་10ཐམ་ཚུན་ཚོད་ཀྱི་ནང་འཁོད་ལུ་ཏེ་ང་བཅས་གསེར་མདོག་ཁ་ཆོས་གྲོགས་ ཚུ་གིས་སྦེ་ཏེ་འགོ་འདྲེན་འཐབ་སྟེ་གིས་སྦེ་དེ་སྦེ་ཕུལ་ནི་སྦེ་ཨིན་ཟེར་ཞུ་དོ་ལགས། ནངས་པ་གི་ཉིནམ་འདི་ཁར་ལུ་འདི་ནང་ལུ་གསུང་ཆོས་གནང་མི་གི་སྐབས་ལུ་ཏེ་མ་པ་ལས་རིམ་འདི་ཚུ་འདི་ནངས་པ་གི་ཁ་ཐུག་ལས་བདུན་ཕྲག་གཅིག་གི་རིང་ལུ་གནང་མི་འབདཝ་ད་ལུ་ད་གསུང་ཆོས་ཀྱི་ལས་རིམ་འདི་ཚུ་མ་འདྲཝ་ལེ་ཤ་ར་བཟོ་སྟེ་གིས་སྦེ་ཨིན་མས། ཨིན་རུང་འདི་ནང་ལུ་ཏེ་ང་བཅས་ར་ཏེ་དཀར་པོ་དགེ་བའི་གི་ལཱ་འདི་ཚུ་ཏེ་འབད་བའི་གི་ནམ་དུས་ལུ་ཏེ་ང་བཅས་ར་དད་མོས་ཅན་གྱི་མི་སེར་འདི་ཚུ་ཡང་ནཱ་ལུ་འོང་། ཏེ་འདི་ནང་ལུ་ཏེ་ཁོང་གི་ཁ་ཐུག་ལས་འབད་རུང་ཏེ་ང་བཅས་ར་ཏེ་འདི་ཚུ་ང་བཅས་ར་དགེ་བའི་གི་ལཱ་འདི་ཚུ་འབད་ནི་གི་དོན་ལས་ཁོ་ར་གི་ཁ་ཐུག་ལས་ཏེ་འདི་ནང་ལུ་ག་ཅི་ར་ཕུལ་ནི་ཡོད་རུང་འདི་ཚུ་གི་ལས་རིམ་རེ་ཡོད་ག་ལགས། འདི་ཚུ་ག་དེ་སྦེ་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་ཨ་ནི་འདི་ང་བཅས་ཀྱི་བདུན་ཕྲག་གཅིག་གི་ལས་རིམ་འབད་དོ་བ་སྨོ་ཤིག་ལགས། ཏེ་ད་བདུན་ཕྲག་གཅིག་གི་ལས་རིམ་འདི་ཏེ་ང་བཅས་ཀྱི་གསང་ཟབ་ཆོས་གྲོགས་ཀྱི་ཁ་ཐུག་ལས་ཏེ་འགོ་འདྲེན་ཅིག་འཐབ་སྦེ་སྦེ་ཏེ་ད་བདུན་ཕྲག་གཅིག་ང་བཅས་འཕགས་པའི་གི་གནས་བརྟན་16གི་གསོལཝ་དྲངས། ཏེ་དེ་ལས་ཚེ་སྐོར་གཡང་འགུགས་རིན་ཆེན་བུམ་བཟང་ཟེར་ཏེ་གསུང་ཆོས་ཀྱི་ཨ་ནི་སྦེ་ཨིན་མས། ད་ཨ་ནི་རིན་ཆེན་བུམ་བཟང་ཟེར་ཚེ་སྐོར་གཡང་འགུགས་འདི་ཨ་ནི་སྦེ་རྐྱབ་སྦེ་སྦེ་ཏེ་ཉིནམ་གཅིག་གི་ཏེ་ལས་རིམ་འདི་ཨ་ནི་སྦེ་འབད་ཞིནམ་ལས་ལྟ་བུ་ན་བུ་ཅོག་ར་འཐདཔ་སྦེ་ང་བཅས་ཀྱིས་བདུན་ཕྲག་གཅིག་དེ་བར་འདི་འོང་ལགས། ད་ཨ་ནི་བདུན་ཕྲག་གཅིག་ནང་ལུ་ཏེ་ང་བཅས་ར་ནཱ་དགོངས་རྫོགས་མཆོད་རྟེན་ནང་ལུ་ད་སྐོར་ར་རྐྱབ་སྡོད་མི་ཨ་རྟག་ར་རྒན་རྒས་ཏེ་60 70དེ་ཅིག་ཡོད་ལགས། ཏེ་ཁོང་ཆ་ཁྱབ་ཀྱིས་ཏེ་རུང་དུས་བཟང་ཨིན་རུང་ཨིན་མེན་རུང་མེན་ལྟ་བུ་ན་བུ་ནཱ་དུང་འཁོར་གྱི་ཏེ་མཆོད་རྟེན་སྐོར་ར་རྐྱབ་མ་ཎི་བགྱང་སྦེ་སྦེ་ཏེ་ཁོང་ཆ་ཁྱབ་ནཱ་གཏན་འཇགས་ནཱ་སྡོད་མི་ར་ཨ་ནེམ་ཅིག་ཡོད་ལགས། ཏེ་དེ་ལས་གཞན་མི་ང་བཅས་ར་ཚེས་བཟང་དུས་བཟང་གི་སྐབས་ལུ་ཏེ་ཕྱི་ལས་ཨ་ནི་སྦེ་འོང་མི་ཡོད། ཏེ་ཨ་ནི་སྦེ་འོང་སྦེ་འབདཝ་ད་ལུ་ཏེ་ང་བཅས་ར་ཏེ་ད་གཅིག་གིས་འགོ་འདྲེན་མ་འཐབ་པ་ཅིན་ཏེ་ད་དེ་ནང་ལུ་ལས་རིམ་ཅིག་དེ་སྦེ་འགྱོ་ཡང་མི་བཏུབ་པས། ཨ་ནི་སྦེ་འབདཝ་ད་ལུ་ཏེ་ད་དུས་ཅི་གནམ་ལོ་2022ཀྱི་ནང་ལུ་ཏེ་ང་བཅས་ཀྱིས་ཟླཝ་དྲུག་པའི་གི་ཚེས་4འདི་ཏེ་ང་བཅས་སེམས་རྟོགས་ཁ་སློབ་གྲྭ་གཞི་བཙུགས་གནང་གནངམ་མས། བཀའ་དྲིན་ཅན་གྱི་ཞིང་གཤེགས་དམ་པ་ཏེ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་གནམ་ལོ་ལས་བཅད་པ་ཅིན་གནམ་ལོ་1061ལུ་མས་ལགས། 1961ལུ་ལགས། 1961ལུ་ཏེ་ད་ང་བཅས་ཀྱི་ཟླཝ་དྲུག་པའི་གི་ཚེས་4འདི་ཏེ་ཡར་དབང་འདུས་རྩེ་ལས་སྦེ་འགོ་བཙུགས་མས། ད་ཐིམ་ཕུག་དབང་འདུས་རྩེ་ལས་སྦེ། ད་ཨ་ནི་དབང་འདུས་རྩེ་ལས་སྦེ་ང་བཅས་ཀྱི་སེམས་རྟོགས་ཁ་སློབ་གྲྭ་གི་ཏེ་རིག་གཞུང་མཐོ་རིམ་སློབ་གྲྭ་ངོ་མ་འདི་ཨ་ནཱ་ལས་འགོ་བཙུགས་ད་ཨ་ནི་སྦེ་མཛད་གནང་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དབང་འདུས་རྩེ་ལས་མར་སེམས་རྟོགས་ཁ་སྤོ་ནི་འདི་ཏེ་ཟླཝ་དགུ་པའི་གི་22ལུ་མས་པ་ལགས། ལྷ་བབས་དུས་ཆེན་ལུ། ད་ཨ་ནི་སྦེ་འབད་ཞིནམ་ལས་ཏེ་ད་ང་བཅས་ཀྱི་ཏེ་ད་དུས་ཅི་གི་ལོ་འདི་རྩིས་རྐྱབ་ཏོག་ཏོ་ལུ་ལོ་60འཁོརཝ་མས་ལགས། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ར་གི་རྒྱལ་ཁབ་ནང་ཡོད་པའི་གི་ཏེ་ད་མི་སེར་ཏེ་དྲག་ཞན་ཆེ་ཆུང་ཏེ་ཕམ་བསོད་ནམས་ཅན་བུ་ཚུ་ཤེས་རབ་ཅན་ག་ར་ལུ་ཏེ་ང་བཅས་ར་གིས་ཏེ་ནཱ་དགོངས་རྫོགས་མཆོད་རྟེན་ནང་ལུ་འཕགས་པའི་གནས་བརྟན་གྱི་གསོལཝ་དྲངས། ཏེ་གསོལཝ་དྲངས་ས་ལུ་ཁོང་ར་ཡང་བཅའ་མར་གཏོགས་སྦེ་སྦེ་ཏེ་ཨ་ནི་སྦེ་གི་ལས་རིམ་ཅིག་ཨ་ནི་སྦེ་སྒྲིག་སྒྲིགཔ་ཨིན་ལགས། ད་ཨ་ནི་ཚུ་ཡང་ཏེ་ད་ང་བཅས་ཏེ་ད་ག་ར་གིས་ཏེ་དེ་ནང་བྱོནམ་ད་ལུ་ཐུགས་སྨོན་འདི་ག་ཅི་གནང་དགོཔ་སྨོ་ཟེར་བ་ཅིན་ཏེ་སྤྱིར་གྱིས་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་སྐུ་ཚེ་ཉི་ཟླ་དང་མཉམ་བར་སྣང་བདེ་སྐྱིད་ཀྱི་ཉིམ་ཤར་སྦེ་སྦེ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཧ་ཡང་ད་ལྟོ་ཚུན་ཚོད་བར་ན་ལུ་ཏེ་ཆོས་ལྡན་གྱི་རྒྱལ་ཁབ་ད་ལས་ཕར་འབད་དེ་འབད་ས་ཅིག་རུང་ནད་ཡམས་ཞི། ང་བཅས་ར་གི་མངའ་བདག་རིན་པོ་ཆེ་གི་ཐུགས་དགོངས་འགྲུབ། ཏེ་ང་བཅས་ར་གི་བར་སྣང་བདེ་སྐྱིད་ཀྱི་ཉིམ་ཤར་བཅུག་ཟེར་བའི་གི་ཐུགས་སྨོན་དང་བཅས་སྦེ་ཏེ་ང་བཅས་ཀྱིས་ཨ་ནཱ་ལུ་ཏེ་དགོངས་རྫོགས་མཆོད་རྟེན་ནང་གི་ལས་རིམ་བདུན་ཕྲག་གཅིག་འདི་ཆ་མཉམ་གྱིས་སྨོན་ལམ་བཏབ་པར་བྱོན་དགོ་ཟེར་དེ་སྦེ་ཞུ་ནི་ཨིན་ལགས། ད་དེ་བ་ཅིག་ཐོག་ཏུ་ཏེ་ར་ནཱ་དྲུང་འཚོ་ལུ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་མར་ཏེ་སེམས་རྟོགས་ཁ་གི་ཏེ་ནཱ་ལུ་ཁྱེད་ནཱ་ཏེ་སློབ་ཕྲུག་བགྲེསཔ་འདི་ཚུ་ག་དེ་སྦེ་མནོ་བསམ་བཏང་སྟེ་གིས་སྦེ་གཅིག་ཁར་དེ་སྦེ་ཏེ་ཚོགས་པ་བཟུམ་ཅིག་སྦེ་མཆེད་གྲོགས་ཀྱི་ད་དེ་བཟུམ་སྦེ་ཚོགས་པ་ཅིག་ཏེ་བཟོ་དགོ་པས་ཟེར་མནོ་བསམ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་ཏེ་གིས་སྦེ་ཏེ་དེ་ལས་ད་རིས་ནངས་པ་ག་དེ་སྦེ་ར་ཏེ་ལེགས་ཤོམ་སྦེ་ཏེ་འདི་ཚུ་ག་དེ་སྦེ་མཛད་དོ་ག་ག་དེ་སྦེ་འགྱོ་དོ་ག་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། རྟོགས་ཁ་རིག་གཞུང་སློབ་གྲྭ་གི་འདི་སྔོན་མ་ལས་ར་ང་བཅས་ཀྱི་མར་ང་བཅས་ར་གི་སློབ་གྲྭ་འདི་གི་ནང་ལུ་འཛིན་གྲྭ་10པ་སློབ་རིམ་10པ་ཚང་ཞིནམ་ལས་ང་བཅས་ར་གི་ཆ་རོགས་ཚུ་གིས་ཏེ་ད་ཁོང་ར་གི་ཚོགས་པ་བཟོ་ཡི་བཟོ་ཡི་སྦེ་ང་བཅས་ར་སེམས་རྟོགས་ཁ་རྫོང་ནང་ལུ་ཚེས་14ལུ་29ལུ་ཏེ་ཨ་ནི་བཟུམ་གྱི་མགྱོནམ་བཏང་ས་ལུ་ཏེ་ཁོང་ཆ་ཁྱབ་བྱོན་ཏེ་ར་ཡོད་ལགས། ཏེ་ཨིན་དེ་འབད་ས་ཅིག་རུང་ང་བཅས་ར་གི་གསང་ཟབ་ཆོས་གྲོགས་ཀྱི་ནང་ལུ་ཏེ་སྡེ་ཚན་ཅིག་བཟོ་ཞིནམ་ལས་ཏེ་ནམ་ལས་འབད་དགོ་ཡོད་ཟེར་བ་ཅིན་གནམ་ལོ་2012ལུ་ལགས། གནམ་ལོ་2012ཀྱི་ཟླཝ་བཞི་པའི་གི་ཚེས་18ལུ་ཏེ་སྐྱབས་རྗེ་རིན་པོ་ཆེ་གིས་ཏེ་ད་ཏེ་ཨ་ཙི་ཙི་ད་ལོ་རྒྱུས་ཕར་ཁ་ཨེ་དེ་གི་སྦེ་ཞུ་བ་ཅིན་ཏེ་ད་སྐྱབས་རྗེ་རིན་པོ་ཆེ་ལུ་ཏེ་ད་ང་ར་གིས་གསོལཝ་བཏབ་སྦེ་སྦེ་འབད་ཞིནམ་ལས་ཏེ་ཟླཝ་བཞི་པའི་གི་ཚེས་18གནམ་ལོ་2012ལུ་ཏེ་སེམས་རྟོགས་ཁ་རྫོང་ནང་ལུ་མགྱོནམ་གཏོང་ཚོགས་ཅིག་གནང་ཡི་ལགས། ཨ་ནི་མགྱོནམ་གཏོང་ཚོགས་ལུ་ཏེ་ཚོགས་འགོ་སྦེ་ཏེ་སྐྱབས་རྗེ་རིན་པོ་ཆེ་བྱོན་སྦེ་སྦེ་ཏེ་ང་བཅས་ཨ་མི་ནང་ལུ་སློབ་ཕྲུག་བགྲེསཔ་ཆ་ཁྱབ་ག་ར་གཅིག་ཁར་འཛོམས་སྦེ་སྦེ་ཏེ་དེ་ལས་རིན་པོ་ཆེ་བྱོན་མི་ག་ལས་དེ་ལས་མི་གནམ་མེད་ས་མེད་མར་ལུ་ཏེ་དེ་ལས་ཏེ་ཕྱག་དབང་ཞུ་མི་ཞལ་འདེབས་ཕུལ་མི་སྙན་དར་ཕུལ་མི་ཨ་ནི་སྦེ་འོང་སྦེ་སྦེ་འབད་སྒང་ལས་ ཏེ་དེ་ལས་ང་བཅས་མ་དངུལ་ལས་ཡོདཔ་ཅིག་ཧ་ལམ་འབུམ་ལྔ་ལྷག་ཙམ་ཅིག་ང་བཅས་ཨ་ནཱ་ར་ཏེ་ཞལ་འདེབས་ཀྱི་ར་ཨ་ནེམ་ཅིག་འདུག་ལགས། ཐེམ་ཐེ་ཁ་ལས་ང་བཅས་ར་དད་མོས་ཅན་འདི་ཚུ་གིས་ཏེ་གསོལ་ཇ་ཨ་ནི་དྲངས་མི་གི་ལགས། ད་ཨ་ནི་འདི་ང་བཅས་སྐྱབས་རྗེ་རིན་པོ་ཆེ་ལུ་དགོངས་སྐོར་ཅིག་ཞུ་འབདཝ་ད་ལུ་ཏེ་དེ་ལས་ང་བཅས་ཀྱི་མར་སེམས་རྟོགས་ཁ་རྫོང་ནང་ལུ་ཞབས་བྲོ་དང་གནང་མི་གི་མཐོང་གྲོལ་ཅིག་ཏེ་དེ་ཚེ་གི་ལོ་འདི་གུ་ར་ཏེ་ང་བཅས་ཀྱིས་འབུམ་17་ཟད་འགྲོ་བཏང་སྦེ་སྦེ་གྲུབ་ཅི་ལགས། ད་ཨ་ནི་གྲུབ་ད་ལུ་ཏེ་ད་ཨ་ནི་མ་གྲུབ་པའི་གི་སྔོན་མ་ད་ང་བཅས་ར་གི་ཏེ་ཞལ་འཛོམས་ཟེར་རུང་འདྲ་ཏེ་སྐྱབས་རྗེ་རིན་པོ་ཆེ་གི་སྐུ་མདུན་ལུ་ཏེ་ལོ་རྒྱུས་ཅིག་སྦེ་འབདཝ་ད་ལུ་ཏེ་ད་ང་རའི་ཁ་ཐུག་ལས་ཏེ་ད་རྒས་ཤོས་ཅིག་ཏེ་དེ་ནང་ལུ་ཚོགས་པའི་གི་ཁྲི་འཛིན་ཅིག་སྦེ་དགོ་པས་ཟེརཝ་ད་ཏེ་ང་ར་གིས་བལྟ་ཞིན་ན་སྦེ་ཏེ་རིན་པོ་ཆེ་ལུ་སྙན་སེང་ཅིག་ཕབ་འབདཝ་ད་ལུ་ཏེ་ད་ནཱ་དྲག་ཤོས་འཕྲིན་ལས་རྒྱ་མཚོ་འདི་ཏེ་དགུང་ལོ་ལས་ཅིག་འདི་འབད་ས་ཅིག་རུང་ཏེ་སློབ་གྲྭ་ནང་ལུ་མར་འཛུལ་ཞུགས་ཀྱི་ལོ་ལས་འབད་ས་ཅིག་རུང་གནམ་ལོ་1960་རེ་གྲངས་ནང་ལས་ཕར་གྱི་མས་པ་ལགས། ཨ་ནི་སྦེ་འབད་ནི་འདི་གིས་ཏེ་ད་དྲག་ཤོས་ཅིག་ལུ་ཏེ་གསོལཝ་བཏབ་སྦེ་སྦེ་ཏེ་སྐྱབས་རྗེ་རིན་པོ་ཆེ་ལུ་སྙན་སེང་ཕབ་སྦེ་སྦེ་ཏེ་ང་བཅས་སེམས་རྟོགས་ཁ་སློབ་ཕྲུག་བགྲེས་པའི་གི་ཏེ་ད་ཁྲི་འཛིན་ཅིག་སྦེ་བཞུགས་གནང་ཟེར། ཏེ་ད་རེས་ཀྱི་རྩིས་པ་ཡོདཔ་ཅིག་ཧ་ལམ་ང་བལྟ་བ་ཅིན་གནམ་ལོ་2012་ལས་ད་རེས་ཚུན་ཚོད་འབདཝ་ད་ལུ་ཡོདཔ་ཅིག་ཧ་ལམ་ལོ་11་དེ་ཅིག་ཏེ་ང་བཅས་ཀྱིས་ཁྲི་འཛིན་གྱི་འགན་བཞེས་ཏེ་ར་བཞུགས། ཏེ་ད་དེ་ནང་ལུ་ཡང་ང་བཅས་ཀྱིས་ཏེ་ད་ཞབས་བྲོ་དང་གནང་མི་གི་མཐོང་གྲོལ་འདི་ཕུལ་ཞིནམ་ལས་ཏེ་དེ་ལས་ང་བཅས་ཀྱིས་དེ་ནང་ལུ་ཚོགས་འཁོར་ཅིག་བསྐོར་དགོ་ཟེར་འབདཝ་ད་ལུ་ཏེ་དེ་ལས་ཞབས་བྲོ་སྐུ་མཆོད་ཉིནམ་གསུམ་འདི་ལྷོད་མི་འདི་ཚུ་གིས་མར་འཛོམས། མ་ལྷོད་མི་འདི་ཚུ་གིས་མ་དངུལ་གྱི་རྒྱབ་སྐྱོར་གནང་སྦེ་སྦེ་ཏེ་ང་བཅས་མར་སེམས་རྟོགས་ཁ་རྫོང་ནང་ལུ་ཏེ་ཟླཝ་གསུམ་པའི་གི་ཚེས་7་ལས་ར་ང་བཅས་མར་ཏེ་བཅའ་སྒྲིག་རྐྱབ་དགོ་ལགས། ཚེས་8་9་10་ཐམ་ཉིནམ་གསུམ་འདི་ང་བཅས་མར་སེམས་རྟོགས་ཁ་རྫོང་ནང་ལུ་ང་བཅས་ར་གི་སློབ་ཕྲུག་བགྲེསཔ་འདི་ཚུ་གིས་གསང་ཟབ་ཆོས་གྲོགས་བགྲེསཔ་འདི་ཚུ་གི་ཏེ་ལོ་མཆོད་བཟུམ་ཅིག་ཨིན་ཟེར་ཞུ་དོ་ལགས། གསང་ཟབ་ཆོས་གྲོགས་བགྲེསཔ་འདི་ཚུ་གི་ཏེ་རྗེས་དྲན་འབད་ས་བཟུམ་ཅིག་ཨིན་ཟེར་ཞུ་དོ་ལགས། ཏེ་ད་ད་རེས་ང་བཅས་དྲུག་ཚེས་བཞི་འདི་ཨ་ནི་དགོངས་རྫོགས་མཆོད་རྟེན་ནང་འབད་དགོ་མི་འདི་ཏེ་ང་བཅས་སློབ་གྲྭ་འདི་གཞི་བཙུགས་གནང་མི་འདི་འབྲུག་རྒྱལ་གསུམ་པ་ཨིན་མས་པ་ཏེ་ལགས། འབྲུག་རྒྱལ་གསུམ་པའི་གི་སྐབས་ལུ་མས་པ་ཏེ་ལགས། ད་ཨ་ནི་འབད་ནི་འདི་གིས་འབྲུག་རྒྱལ་གསུམ་པའི་གི་རྗེས་དྲན་མས་པ་ནཱ་གི་མཆོད་རྟེན་འདི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཉིན་གྲངས་བདུན་འདི་ཏེ་ང་བཅས་ར་ཏེ་བཀའ་དྲིན་ཅན་གྱི་ཏེ་མི་དབང་འབྲུག་རྒྱལ་གསུམ་པ་ཏེ་ལུ་ཏེ་རྗེས་དྲན་བཟུམ་ཅིག་སྦེ་ཏེ་ང་བཅས་ཀྱི་སེམས་རྟོགས་ཁ་སློབ་གྲྭ་འདི་ཏེ་གཞི་བཙུགས་འདི་ཏེ་རྒྱལཔོ་ཁོ་གི་ངོ་དགའ་ལུ་ཏེ་གཞི་བཙུགས་གནང་གནངམ་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་རྗེས་དྲན་བཟུམ་ཅིག་སྦེ་ང་བཅས་ཀྱི་འཕགས་པའི་གནས་བརྟན་16་དང་ཚེས་སྐུ་གཡང་འགུགས་ཀྱི་ལས་རིམ་འདི་བདུན་ཕྲག་གཅིག་ནང་བཟོ་དགོ་མི་ད་ཨ་ནི་ཨིན་ལགས། ད་ཅི་ཨ་ནི་ཞུ་དགོ་པས། ཏེ་མར་ང་བཅས་ར་སེམས་རྟོགས་ཁ་གི་ད་རིག་གཞུང་སློབ་གྲྭ་འདི་སྔོན་མ་ད་ག་དེ་སྦེ་འགོ་བཙུགས་ཡི་ལགས། ཏེ་ནཱ་བུ་གི་ཁ་ཐུག་ལས་ཏེ་འདི་ནང་ལུ་ཏེ་ཕྱག་དཔེ་འདི་ཚུ་མ་མཛད་པའི་ཐོག་ལས་མར་གྱི་གནས་སྟངས་ཅིག་འགོ་བཙུགསཔ་ད་ལུ་ག་དེ་སྦེ་འདི་ག་དེ་སྦེ་འགོ་བཙུགས་ཡི་ག་དང་པ་ར་ཏེ། ལགས། ད་ཅི་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ལགས། དེ་ལས་ང་བཅས་ར་ཨ་ནི་སྤྱི་ལོ་1961་ལུ་ཏེ་ང་བཅས་ར་ཞིང་གཤེགས་དམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་དབང་འདུས་རྩེ་ལུ་སྦེ་ཏེ་འགོ་བཙུགས་གནང་ནུག་པ་ལགས། ཏེ་འདི་ནང་ལུ་ཏེ་དབུ་འཛིན་འདི་དང་པ་འདི་ང་བཅས་ར་འདི་ནང་གི་དབུ་འཛིན་དང་པ་འདི་ཏེ་ང་བཅས་ར་དིལ་མགོ་མཁྱེན་བརྩེ་རིན་པོ་ཆེ་དེ་ལས་ཞུ་སྦེ་སྦེ་ཏེ་དིལ་མགོ་མཁྱེན་བརྩེ་རིན་པོ་ཆེ་གིས་སྦེ་ཡར་ལུ་འགོ་བཙུགས་གནང་ནུག་ཟེར་ཞུ་ནི་ཨིན་ལགས། དེ་ལས་ཏེ་འདི་སྒང་ལུ་ཏེ་ང་བཅས་ར་སློབ་ཕྲུག་འདི་ཚུ་མ་པ་ཏེ་ང་བཅས་ར་ཨ་ལུ་ད་རེས་ནངས་པ་བཟུམ་སྦེ་སློབ་གྲྭ་ནང་ལུ་བཙུགས་པའི་གི་ཏེ་ལོ་ན་ཆུང་ཀུ་འདི་ཚུ་གནམ་མེད་ས་མེད་མིན་འདུག་པ་ལགས། ཏེ་ལ་ལུ་ཅིག་དམག་མི་ནང་ལས་ལ་ལུ་ཅིག་ཏེ་ང་བཅས་ར་གཞུང་གཡོག་ལཱ་འབད་མི་ནང་ལས་ལ་ལུ་ཅིག་ཏེ་གྲྭ་ས་ནང་ལས་ཨ་ནི་ཚུ་ནང་ལས་འཛོམས་ཏེ་གིས་སྦེ་ཁོང་དེ་ལས་ཁག་དག་པ་ཅིག་ཏེ་ཡར་ལུ་ཏེ་དེ་སྦེ་བཙུགས་སྦེ་སྦེ། དེ་ལས་འདི་གི་ལོ་འདི་ནང་ར་ཏེ་ང་བལྟ་བ་ཅིན་ང་བཅས་ར་ཟླཝ་དགུ་པའི་གི་ནང་ལུ་ལྷག་པ་དུས་ཅི་ད་ཅི་ང་ར་གིས་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་མར་སེམས་རྟོགས་ཁ་ལུ་གསང་ཟབ་ཆོས་ཀྱི་རྫོང་ནང་ལུ་སྤོ་སྟེ་བཞུགས་ནུག་པ་ལགས། ཏེ་ཨ་ནི་སྤོ་སྟེ་སྦེ་མར་ཏེ་མར་ལུ་གཞི་བཙུགས་མར་སེམས་རྟོགས་ཁ་ཏེ་ང་བཅས་ར་ཏེ་འབྲུག་རྒྱལ་ཁབ་ཀྱི་རྫོང་གཞི་དང་པ་ཏེ་ང་བཅས་ར་ཞབས་དྲུང་རིན་པོ་ཆེ་གིས་ཏེ་བདུད་འཇོམས་རྡོ་རྗེ་གིས་སྦེ་ཏེ་མར་ལུ་བཞེངས་གནང་མི་གི་རྫོང་སྡེ་དང་པ་འདི་ནང་ལུ་རྫོང་དང་པ་འདི་ནང་ལུ་ཏེ་མར་ལུ་གཞི་བཙུགས་མཛད་གནང་ནུག། ད་འདི་གི་ཤུལ་ལས་ཏེ་འགོ་ལས་འབད་ཞིནམ་ང་བཅས་ར་གི་ཕྱོགས་དང་ཕྱོགས་ལས་ཀྱི་ཏེ་ང་བཅས་ར་རྒྱལ་ཁབ་ནང་འཁོད་ཀྱི་རྫོང་གཞིས་ཁག་སོ་སོ་ལས་དེ་ལས་ཏེ་དད་མོས་ཅན་གྱི་ཏེ་ཁོང་ར་ཏེ་དཔེ་ཆ་ལྷབ་མི་འདི་ཚུ་གཞུང་དང་རིག་གནས་འདི་ཚུ་ལྷབ་དགོ་མནོ་མི་འདི་ཚུ་ཏེ་རིམ་གྱིས་སྦེ་མར་ལུ་ཏེ་དེ་སྦེ་བྱོན་ནུག་ལགས། དེ་ལས་འདི་སྒང་ལུ་ང་བཅས་སློབ་གྲྭ་ཁག་ལས་དཔེ་ཆ་ཏེ་སློབ་གྲྭ་ནང་གི་དཔེ་ཆ་ལྷབ་མི་འདི་ཚུ་ཏེ་ལུ་ཅིག་སློབ་རིམ་བཞི་པ་ལྔ་པ་དྲུག་པ་ད་སྦེ་སྦེ་མར་འོང་མི་འདི་སྒང་ལས་འགོ་བཙུགས་ཅི་པ་ལགས། དེ་ལས་སྤྱི་ལོ་1973་གྱི་ལོ་གྲངས་ལས་འབད་ཞིནམ་དེ་ལས་ང་བཅས་ཏེ་སློབ་གྲྭ་ཁག་གི་ལམ་ལུགས་ཧེ་མ་འབད་བ་ཅིན་ང་བཅས་ཧ་ལམ་གྲྭ་ཚང་གི་ལམ་ལུགས་བཟུམ་སྦེ་ར་ཨིན་པ་ལགས། ཏེ་དྲོ་པ་གསུམ་དེ་ཅིག་ལུ་ལུང་ཐུན་དང་དེ་ལས་མར་ལུ་རྡོ་ཐམ་ལོ་སྐུ་ཁྲུས་ལོ་ཟེར་བཟུམ་སྦེ་བཀལ་སྦེ་ཡོད་པས། ད་དེ་ལས་སྤྱི་ལོ་1973་གྱི་ལོ་ལས་འབད་ཞིནམ་ཏེ་ང་བཅས་མར་ཏེ་སློབ་གྲྭ་ཁག་གི་ཏེ་ འདི་གི་ལམ་ལུགས་འདི་ཚུ་ཨ་ཙི་རེ་བཙུགས། དེ་ལས་མར་ལུ་ད་ཡོངས་གྲགས་ལུ་འབད་བ་ཅིན་ཧོསི་ཊེལ་བཟུམ་སྦེ་སྨོ་ལགས། ཨ་ནི་བཟུམ་འདི་ཚུ་གཞི་བཙུགས་གནང་། དེ་ལས་ང་བཅས་ར་ཨ་ནི་གོང་འཕེལ་ལྷན་ཁག་གི་ཁ་ཐུག་ལུ་དེ་ཁར་གོང་འཕེལ་ལྷན་ཁག་ཟེར་མས་པ་ལགས། དེ་ལས་ཨ་ནི་ཁོང་གིས་སྦེ་ཏེ་མར་ལུ་གཞི་བཙུགས་གནང་། དེ་ལས་བཞེས་སྒོ་འདི་ཚུ་ཡང་ཏེ་མར་ལུ་གཅིག་ཁར་སྦེ་བཟའ་ནི་གི་གོ་སྐབས། དེ་ལས་ཉལ་ཁྱིམ་འདི་ཚུ་ཡང་ཏེ་དང་པ་ཉལ་ཁྱིམ་འདི་འགོ་དང་པ་ཉལ་ཁྱིམ་འདི་ང་བཅས་ར་གིས་རྐྱབ་རྐྱབ་ཨིན། ཏེ་ལོག་ཤུལ་ལས་སྦེ་ང་ལས་ཏེ་ང་བཅས་ནཱ་གཞུང་གིས་སྦེ་རྐྱབ་གནང་སྦེ་ཨ་ནི་བཟུམ་སྦེ་རིམ་པ་བཞིན་དུ་སྦེ་ཏེ་ང་གིས་ཏེ་ལོ་ངོ་སྤྱི་ལོ་1975གི་དབྱིན་ཟླ་བདུན་པ་ཚུན་ཚོད་འདི་ལུ་ང་གིས་ཏེ་མར་ལུ་སེམས་ཐག་ཁར་ར་འདི་ཅིག་ར་དེ་ལས་མར་ལས་ཏེ་ད་ངེ་གི་དེ་ང་ལུ་ཏེ་ང་བཅས་ཤེས་ཚད་ཀྱི་རིམ་པ་ཚད་བཟོ་ཡོད་པ། དེ་ལས་སློབ་རིམ་12པ་ཚང་སྦེ་ཞིནམ་དེ་ལས་ང་ཏེ་ཤེས་རིག་ནང་འགྱོ། ཤེས་རིག་ནང་ཏེ་ལ་ལུ་ཅིག་ཏེ་ལས་ཁུངས་ཁག་སོ་སོ་ལུ་ཕར་ལུ་དེ་ལས་བཀྲམ་སྦེ་ང་བཅས་ཨ་ནི་སྦེ་འགྱོ་ཡི་ཟེར་ཞུ་ནི་ཨིན་ལགས། ད་ད་རིས་ནཱ་བུ་གི་ཁ་ཐུག་ལས་ད་ང་བཅས་ར་ཏེ་སློབ་ཕྲུག་བགྲེསཔ་འདི་ཚུ་གི་ཁ་ཐུག་ལས་ཚོགས་པ་ཅིག་བཟོ། ཏེ་ད་རིས་ལས་རིམ་མ་འདྲཝ་མ་འདྲཝ་འགོ་འདྲེན་འཐབ་སྟེ་གིས་སྦེ་ལེ་ཤ་ཅིག་ར་འབད་ཚུགསཔ་ཨིན་མས་ལགས། ད་ཨ་ནི་བཟུམ་མའི་གི་ལས་རིམ་ད་སོ་སོ་སོ་གཞན་ཡང་ནཱ་བུ་གི་ཁ་ཐུག་ལས་ཏེ་ད་ང་བཅས་ར་དུས་བཟང་ཁྱད་པར་ཅན་ཏེ་དེ་བཟུམ་མའི་གི་སྐབས་ལུ་སོ་སོ་སོ་དེ་སྦེ་གཟིགས་ནི་ཨིན་ག་ལགས། ད་ཨ་ནི་སྦེ་མས་ལགས། ང་བཅས་ཀྱི་ད་སློབ་གྲྭ་གི་ཉིནམ་བརྩི་སྲུང་ཟེར་འགྱོ་དགོ་པ་སྨོ་ཤིག་ལགས། སློབ་གྲྭ་གཞི་བཙུགས་ཀྱི་ཉིནམ་བརྩི་སྲུང་མས་པ། ཏེ་ད་རུང་སློབ་གྲྭ་གཞན་འབད་བ་ཅིན་ཏེ་ད་ཨ་ནི་སྦེ་བཟུམ་མེ་ལ་འདྲཝ་བཙུགས། ཏེ་དེ་ལས་ཞབས་ཁྲ་འདྲཝ་རྐྱབ། དེ་ལས་ཨ་ནི་བཟུམ་དགའ་སྟོན་འདྲཝ་སྟོན། ཏེ་དེ་ལས་ཏེ་ད་ཨ་ནི་བཟུམ་རྩེདམོ་གི་རིགས་འདྲཝ་རྩེ་སྦེ་འབད་འོང་པ་སྨོ་ཤིག་ལགས། ཏེ་ང་བཅས་ཀྱི་འདི་ཏེ་ད་ནང་པའི་གི་ཏེ་རིག་གཞུང་གི་ཏེ་འབད་བ་ལས་བརྟེན་ཏེ་གིས་སྦེ་ནང་པའི་གི་ང་བཅས་ར་གི་ནང་ཆོས་ཀྱི་ལམ་སྲོལ་དང་འཁྲིལ་ཏེ་ཅིག་འབད་དགོ། ད་ཨ་ནི་འབདཝ་ད་ལུ་ང་བཅས་ཀྱི་སློབ་གྲྭ་གི་ཉིནམ་བརྩི་སྲུང་འབད་ཐངས་འདི་ཏེ་ད་ལས་རིམ་གཞན་མི་རྣམ་པ་སྣ་ཚོགས་ཡོད་པའི་ཁ་ལས་ཏེ་ད་གཅིག་ནངས་པ་ང་བཅས་ཟླཝ་དྲུག་པའི་གི་ཚེས་4འདི་ཏེ་ད་འཕགས་པའི་གི་གནས་བརྟན་16ལུ་གསོལཝ་དྲངས། ཏེ་དེ་ལས་ཏེ་ཉི་མ་ལྟོ་ཟ་ཕྱི་རུ་ཁམས་ལས་ང་བཅས་ར་གཡུས་ཁ་གི་ཏེ་ཉམས་བཞག་ནི་མས། ལོ་མཆོད་བཏང་ས་བཟུམ་སྦེ་ཏེ་ཚེ་འགུགས་གཡང་འགུགས་རྐྱབ་གདངས་འཐེན་སྦེ་སྦེ་གནང་སྲོལ་ཡོད་ནི་པ་སྨོ་ལགས། ཨ་ནི་བཟུམ་སྦེ་ཏེ་ང་བཅས་ཀྱི་ནང་ལུ་ཏེ་དེ་སྦེ་འབད་མི་འདི་ཨ་ནི་ཨིན་ལགས། ཏེ་ད་ཕྱོགས་གཅིག་ལས་ཏེ་ད་ང་བཅས་ཀྱི་བརྩི་སྲུང་འདི་ཏེ་ད་ཞབས་དྲུང་སྐུ་ཆེན་གྱི་སྐབས་ལུ་ཏེ་ཞབས་དྲུང་དག་སྣང་མའི་གི་གསུང་ཆོག་གནང་སྦེ་སྦེ་ཏེ་ད་ལས་ཨ་ནི་སྦེ་བརྩི་སྲུང་ཞུ་དོ། མཐོང་གྲོལ་མཇལ་ཁ་བཏང་སྦེ་སྦེ་ཨིན་སྨོ་ཤིག་ལགས། ད་ཨ་ནི་སྦེ་ཅིག་འབད་དོ། ཏེ་དེ་ལས་ད་ནངས་པ་གནངས་ཚེ་རྒྱལ་བ་ལྷ་ལས་བབས་པའི་གི་དུས་ཆེན་འདི་ལུ་ཏེ་ང་བཅས་ཆ་ཁྱབ་ཀྱིས་མར་སེབ་རྡོ་ཁ་ལུ་དཀར་མེ་སྟོང་མཆོད་ཕུལ། ཏེ་དེ་ལས་མར་མེ་སྨོན་ལམ་བཏང་། ཏེ་དེ་ལས་དེ་ནང་ལུ་ང་བཅས་ར་གི་ལྷ་བབས་དུས་ཆེན་དང་འཁྲིལ་འཁྲིལ་བའི་གི་དོ་རུང་གསུང་ཆོག་འདུག་པ་ལགས་རོགས། ད་ཨ་ནི་ཚུ་གནང་སྦེ་སྦེ་འབད་ཞིནམ་ཏེ་ང་བཅས་ཀྱི་ཏེ་སློབ་གྲྭ་གི་ཉིནམ་གཞི་བཙུགས་འདི་ཏེ་གཞན་མི་སློབ་གྲྭ་དང་གཅིག་ཁར་ཨ་ཙི་མི་འདྲ་ཟེར་སླབ་མི་ད་ཨ་ནི་ཨིན་ལགས། གཞན་མི་སློབ་གྲྭ་གི་འདི་ནཱ་བུ་གིས་མཁྱེན་མས་སྨོ་ཤིག་ལགས། མེ་ལ་བཙུགས། དེ་ལས་ཏེ་དེ་ནང་ལུ་རྩེདམོ་ཨ་ནེམ་ཅིག་དགའ་སྟོན་མཛད་ནི་འདུག། ཏེ་ང་བཅས་ཀྱི་འདི་ག་ར་ནང་པའི་གི་ཁ་ཐུག་ལས་འབད་ནི་འདི་གིས་ཆོས་ཕྱོགས་ཀྱི་ཁ་ཐུག་ལས་སྦེ་འགྱོ་དགོ་མི་འདི་དེ་ཨིན་ལགས། ད་ཨ་ནི་བཟུམ་མའི་གི་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་གཙོ་ཁག་ཆེ་ཤོས་འདི་ང་བཅས་ཀྱིས་དགོཔ་འདི་ག་ཅི་འདུག་སྨོ་ཟེར་བ་ཅིན་གཅིག་ད་ང་བཅས་ར་མ་དངུལ་འདི་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མ་དངུལ་གྱི་ཐད་ལས་འབད་བ་ཅིན་ད་རིས་ནཱ་ཏེ་མཆེད་གྲོགས་འདི་ཚུ་གིས་ཏེ་འདི་ནང་ལུ་ཏེ་གནང་མི་འདི་ཚུ་གིས་ར་ཏེ་ལངམ་མ་ལངམ་གྱི་ག་དེ་སྦེ་ཡོད་ག། ཏེ་དེ་བཟུམ་མའི་གི་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་གདོང་ལེན་འདྲཝ་ག་ཅི་ར་བྱུང་དོ་ག། ད་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ད་འདི་མ་པ་འདིའི་སྐོར་ལས་ང་ར་གིས་མཉམ་རུབ་ཀྱིས་ཞུ་ནི་སྨོ། ཏེ་ད་ང་བཅས་ཀྱི་མ་དངུལ་གྱི་ཐད་ཁར་ལྷོདཔ་ད་ལུ་ང་བཅས་ད་དང་པ་ར་ཨ་ནི་སེམས་རྟོགས་ཁ་གི་ཆོས་གྲོགས་ཟེར་ང་བཅས་ཀྱི་མིང་སེམས་རྟོགས་ཁ་དང་འབྲེལ་ཏེ་གིས་སྦེ་ཆོས་གྲོགས་ཟེར་གྱི་ཨ་ནི་གཞི་ཚུགས་ཅིག་དེ་སྦེ་བཞག་མི་འདི་ཏེ་ང་གིས་ད་ཁ་སྐོང་ཅིག་སྦེ་ཞུ་དགོ་དོ་མས། སྤྱི་ལོ་2012ལས་ང་བཅས་སེམས་རྟོགས་ཁ་གི་འདི་ཏེ་མར་ལས་འབད་ཞིནམ་ཕར་སྟག་རྩེ་ལུ་སྤོ་ཡར་སོ་ཡི་པ་ལགས། ད་སེམས་རྟོགས་ཁ་རིག་གཞུང་མཐོ་རིམ་སློབ་གྲྭ་ཟེར་མི་འདི་ད་ཁོ་གི་མིང་ཅིག་ལས་བརྒལ་ཏེ་འདི་ནང་ལས་ད་ང་བཅས་རིམ་པ་བཞིན་དུ་སྦེ་ཧེ་མ་བཟུམ་སྦེ་ཐོན་ཏེ་སྦེ་འོང་ནི་ཅིག་མིན་འདུག་པ་ལགས། ད་ཨ་ནི་འབད་ནི་ང་བཅས་ཀྱི་དམིགས་ཡུལ་ཅིག་འདི་སེམས་རྟོགས་ཁ་རིག་གཞུང་མཐོ་རིམ་སློབ་གྲྭ་ཟེར་མི་གི་མིང་འདི་ཨ་ནི་གི་མཚན་འདི་མ་ཉམས་པར་བཞག་ནི་གི་དོན་ལུ་ཏེ་ང་བཅས་ཆ་ཁྱབ་གཅིག་ཁར་འཛོམས་སྦེ་ཧེ་མ་གི་སློབ་ཕྲུག་བགྲེསཔ་ཚུ་གཅིག་ཁར་འཛོམས་སྦེ་སྦེ་འདི་གི་ཏེ་རྗེས་དྲན་འདི་ཁྲ་ཁྲ་ར་ཏེ་འདི་ཚུ་གི་ལས་རིམ་རེ་བཟོ། ཏེ་ང་བཅས་ར་ཆོས་ཕྱོགས་ཀྱི་ལས་རིམ་རེ་བཟོ་འབད་མི་འདི་ཨིན་ཟེར་ཞུ་ནི་ཨིན། ཏེ་ད་མ་དངུལ་གྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུ་མ་དངུལ་གནམ་མེད་ས་མེད་ཀྱི་འབོར་ཆེ་ཏོག་ཏོ་སྦེ་ཏེ་དེ་སྦེ་བཟོ་བཟོཝ་ཅིག་ག་ཡང་མེད་ལགས། ཏེ་ད་ལྟོ་ང་བཅས་ར་ག་ར་གིས་གཡས་རུ་གཡོན་རུ་འབད་འབད་ཞིནམ་ལས་མ་དངུལ་དུམ་གྲ་ཅིག་ཏེ་ཡོད་མི་འདི་གིས་ཏེ་གཞི་བཙུགས་ཨ་ནི་འབད་འབད་ཞིནམ་ལས་ཏེ་འདི་གུ་ལས་ཕར་ལུ་ད་ཏེ་ང་བཅས་ར་གི་ཏེ་ད་ཏེ་ང་བཅས་ར་མཆེད་གྲོགས་འདི་ཚུ་གི་ཁ་ཐུག་ལས་སྦེ་ཏེ་ག་ར་བསྡོམས་ཏེ་གིས་སྦེ་འདི་གིས་ཏེ་རབ་རུབ་བཏང་ཞིནམ་ད་འདི་ལུ་ང་བཅས་ར་གཅིག་ཁར་ཏེ་མ་དངུལ་ཅིག་དེ་སྦེ་བཟོ་སྦེ་སྦེ་ཏེ་འདི་གིས་སྦེ་ད་ལྟོ་དེ་སྦེ་འགོ་བཙུགས་དོ་ཟེར་ཞུ་དོ་སྦེ་ཨིན་ལགས། ལགས། ད་དྲི་བ་ཟེར་རུང་ད་མཇུག་ཅིག་ནང་ལུ་ཏེ་ད་རིས་ཏེ་ནཱ་བུ་གི་ཁ་ཐུག་ལས་དེ་བཟུམ་མའི་གི་ལས་རིམ་ད་ང་བཅས་ར་ནངས་པ་ཏེ་དྲུག་ཚེས་4གི་སྐབས་ལུ་ཏེ་ང་བཅས་ར་དགེ་བའི་གི་ལཱ་འདི་ཚུ་སྒྲུབ། མཆེད་གྲོགས་འདི་ཚུ་ག་ར་འཛོམས། མ་དངུལ་འདི་ཚུ་བསྡུ་སྦེ་འབདཝ་ད་ལུ་ ཏེ་ཆ་རོགས་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་སྤྲོ་བ་ཅིག་སྐྱེས། ད་འདི་ཚུ་ལེགས་ཤོམ་ཨིན་མས་ཟེར་ཏེ་མནོ་བསམ་བཏང་སྟེ་གིས་སྦེ་ཏེ་ཁོང་འདི་ཚུ་གི་ཁ་ཐུག་ལས་བསམ་འཆར་རེ་ག་དེ་སྦེ་གསུང་ནི་འདུག་ག། གཞན་ག་ཅི་ར་གསུང་ནི་ཡོད་རུང་ལགས། ལགས། ཏེ་ད་མ་པ་ང་བཅས་ད་ང་བཅས་ར་ཆོས་གྲོགས་འདི་ཚུ་ག་ར་རོགས་ཕྲང་སྟེ་ར་བཞུགས་དགོ། ཏེ་འདི་ནང་ལུ་མ་པ་བཅའ་མར་གཏོགས་མི་མང་ཤོས་ཅིག་རོགས་སྤྱི་ལོ་1080་གྲངས་ད་ཡོདཔ་ཅིག་80 གི་གྲངས་ཀྱི་ལོ་ལས་ཀྱི་འབད་མི་འདི་ཚུ་མང་ཤོས་ཅིག་ནང་ཡོད། ད་ང་ར་གི་མཉམ་ད་ཁོང་གི་ཆོས་གྲོགས་ཆ་ཁྱབ་མང་ཤོས་ཡོད་ལགས། ཏེ་ང་བཅས་རྒས་ཤོས་འདི་ཚུ་གི་འདི་གནམ་མེད་ས་མེད་ར་མེད། འདི་ནང་ལུ་ཏེ་ང་བཅས་མི་ང་བལྟ་བ་ཅིན་ཁལ་ལྷགཔ་ཅིག་འོང་ག་ཨ་ནེམ་ཅིག་ར་ཡོད། ད་རྒས་ཤོས་ཚུ་མང་ཤོས་ལ་ལུ་རྒས་སོང་ནུག། ད་འདི་ནང་ལུ་ཏེ་རྒས་ཤོས་ར་ཏེ་ང་ར་ད་དེ་ལས་ང་བཅས་རྒས་ཤོས་དག་པ་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ང་བཅས་ར་འདི་ཚུ་འདི་ནང་ལུ་ག་ར་འདི་ནང་ཡོད་མི་འདི་ཚུ་ཡང་ག་ར་འདི་བཟུམ་གྱི་ལས་རིམ་འདི་ཏེ་ག་ར་ང་བཅས་ར་ནང་པའི་ཆོས་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་སྡོད་པའི་གི་ཙང་ཙ་འབད་ནི་འདི་གིས་ཏེ་ང་བཅས་ཀྱི་ཆོས་ཕྱོགས་ཀྱི་ལས་རིམ་མང་སུ་ཅིག་སྦེ་འབད་དགོ་མི་འདི་འདི་ཨིན་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ག་ར་གིས་འདི་ལུ་རྒྱབ་སྐྱོར་འདི་ཏེ་རོགས་ཏེ་གནང་དང་གནང་བཞིན་པ་འདི་གུ་ལུ་ཏེ་ང་བཅས་འགོ་འདྲེན་འཐབ་མི་འདི་ཚུ་གིས་ཏེ་ཨ་ཙི་རེ་འཐབ་སྦེ་འབདཝ་ད་ལུ་དེ་ལས་ཁོང་གིས་འདི་གི་རྗེས་སུ་ཡི་རང་དང་འདི་ཚུ་ཏེ་དེ་སྦེ་ར་གནམ་མེད་ས་མེད་སྦོམ་སྦེ་ཡོད་ཟེར་ཞུ་ནི། ཏེ་ད་ང་རའི་ཁ་ཐུག་ལས་ཏེ་ནངས་པ་གི་ཏེ་འདི་ནང་ལུ་ཏེ་ང་བཅས་ར་ཏེ་ད་ལས་རིམ་འདི་དམ་ཅིག་ཏེ་ང་བཅས་ར་གི་འདི་བཟུམ་གྱི་ལྷག་བསམ་རྣམ་དག་གི་སྒོ་ལས་སྦེ་འགོ་འདྲེན་འཐབ་འཐབ་ཅིག་འབད་ནི་འདི་གིས་ཏེ་ད་ལེགས་ཤོམ་སྦེ་ཏེ་འགྱོ་འོང་མནོ་བའི་གི་རེ་བ་དང་ཏེ་འདི་གུ་ལུ་ང་བཅས་ར་གི་ཏེ་རྒྱལ་ཁབ་ནང་གི་མི་སེར་ཏེ་ཆེ་འབྲིང་ཆུང་གསུམ་ཚུ་ག་ར་ཏེ་ད་ཅི་ཏེ་ད་ཞུ་དོ་བཟུམ་སྦེ་ཏེ་དམ་ཅིག་ང་བཅས་དགོངས་རྫོགས་མཆོད་རྟེན་ནང་ལུ་ང་བཅས་ར་ཏེ་ཞིང་གཤེགས་དམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་ང་བཅས་ར་སྤྱིར་བཏང་གི་འཛམ་གླིང་ནང་ལུ་ཏེ་ Father of Modern Bhutan སྦེ་ཏེ་ཨ་ནི་སྦེ་གནམ་མེད་ས་མེད་འདི་ལུ་རྗེས་སུ་ཡི་རང་ཡོད་པ་ལགས། ཏེ་ང་བཅས་ཀྱིས་འདི་ནང་ལུ་རྗེས་དྲན་ཞུ་ནི་གི་གོ་སྐབས་ཡང་གནམ་མེད་ས་མེད་ཡོད། ཏེ་ང་བཅས་ར་ག་ར་གིས་ཏེ་ཕྱག་དང་སྙན་དར་རེ་ཏེ་གནང་བར་བྱོན། དེ་གི་ཐུགས་སྨོན་ར་གནང་བར་བྱོན་པའི་གི་རེ་བ་ཡོད་ཞུ་ནི་ལགས། ཏེ་ལྷག་པར་དུ་ཏེ་ང་བཅས་ར་ཏེ་སེམས་རྟོགས་ཁ་གི་ལོ་ངོ་60་མ་སེམས་རྟོགས་ཁ་རིག་གཞུང་མཐོ་རིམ་སློབ་གྲྭ་འདི་འགོ་བཙུགས་ཏེ་སྦེ་ལོ་ངོ་60་ཏེ་ལང་ལ་བའི་དུས་ཚོད་འདི་གི་རྗེས་དྲན་འབད་ནི་འདི་གིས་ཏེ་འདི་ནང་ལས་བཅའ་མར་གཏོགས་ད་ཚུན་ཚོད་ཏེ་ལ་ལུ་རྒས་ཤོས་ལ་ལུ་འདི་ད་ང་བཅས་འཛམ་གླིང་ནང་ལུ་ཡང་མེད། ད་ང་བཅས་ར་ཆོས་འདི་ཚུ་ཏེ་ལ་ལུ་ང་ར་བཟུམ་སྦེ་ཏེ་རྒས་ཨ་ནི་སྦེ་དགོངསམ་ཞུ་སྦེ་སྡོད་མི་ལེ་ཤ་ཡོད་པ་ལགས། ཏེ་འདི་ཚུ་ག་ར་ཏེ་ཐུགས་སྨོན་རེ་གནང་བར་བྱོན། ཏེ་ག་ཅི་སྨོ་ཟེར་བ་ཅིན་ད་ཚུན་ཚོད་ཨ་ནེམ་ཅིག་སྡོད་མི་འདི་ཏེ་མ་སེམས་རྟོགས་ཁ་རྫོང་ཆེན་འདི་གི་གསང་ཟབ་ཆོས་ཀྱི་རྫོང་ཆེན་འདི་གི་ཏེ་བཀའ་དྲིན་དང་ང་བཅས་ར་གི་ཏེ་མར་ལས་རིམ་པ་སྦེ་བྱོན་མི་གི་དེ་ལས་དབུ་འཛིན་འདི་ཚུ་ཏེ་ག་ར་གི་ཏེ་ད་ཐུགས་དང་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ང་བཅས་ཏེ་ད་ཚུན་ཚོད་ཏེ་མི་ཚེ་སྐབས་འདི་ཏེ་ཨ་ནེམ་ཅིག་སྦེ་སྡོད་མི་ཙང་ཙང་ཨིན་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཆོས་གྲོགས་འདི་ཚུ་དང་དེ་ལས་ཏེ་ག་ར་འདི་ནང་ལུ་ཏེ་ཕྱག་འཚལ་སྙན་དར་ཕུལ་ཏེ་བྱིན་རླབས་ཞུ་བར་ཐུགས་སྨོན་གནང་བར་ལུ་བཅར་འོང་མནོ་བའི་གི་ཏེ་རེ་བ་བསྐྱེད་དེ་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་དགོངས་རྫོགས་མཆོད་རྟེན་འདི་ཏེ་ད་ག་ར་གིས་ཕྱག་འཚལ་ས་གི་རྟེན་ཏེ་སྨོན་ལམ་བཏབ་ས་གི་ས་གོ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་དེ་ནང་བྱོན་མི་འདི་ཚུ་གིས་ཏེ་གཙང་སྦྲ་འཕྲོད་བསྟེན་འདི་ག་དེ་དྲག་དྲག་ཅིག་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ཨིན་ལགས། ཏེ་དེ་ལས་ཏེ་ང་བཅས་ཀྱིས་ནཱ་བདག་འཛིན་འཐབ་མི་ཚུ་གིས་འབད་ས་ཅིག་རུང་འགོ་འདྲེན་འཐབ་མི་ཚུ་གིས་འབད་ས་ཅིག་རུང་ཨ་ནི་པ་ལཱསི་ཊིག་ཀབ་འདི་དང་པེ་པར་པ་ལཱསི་ཊིག་པེ་པར་འདི་ང་བཅས་ཀྱིས་ལག་ལེན་རྩ་ལས་མི་འཐབ་ལགས། ད་འདི་ང་བཅས་ཀྱི་ཕྱགས་སྙིགས་ནང་ལས་ཕྱགས་སྙིགས་མཐའ་བསྡུ་འདི་ར་ཨ་ནི་མས་ལགས། ཨ་ནི་འབད་ནི་འདི་གིས་ནཱ་བྱོན་མི་གི་ཨ་རྒས་ཨང་རྒས་མི་གྲངས་ད་ཅི་ཞུ་དོ་བཟུམ་སྦེ་70་དེ་ཅིག་ཁོང་ལུ་ང་བཅས་ཀྱིས་ད་རིས་ལས་ར་ཁྱབ་བསྒྲགས་འབད་རེ་རེ་གིས་གཙོ་བོ་མི་རེ་རེ་འགྱོ་སྟེ་གིས་ར་བཞེས་ཆས་བཞེས་རེ་བསྣམས་བྱོན་ཟེར་སླབ་ས་ཨིན་ལགས། ཏེ་དེ་ལས་ཆུ་འདི་གི་ཐད་ཁར་ལྷོདཔ་ད་ང་བཅས་ཀྱི་མཆོད་རྟེན་གྱི་ཟུར་བཞི་ནང་ལས་ཕར་ང་བཅས་ཀྱིས་འཐུང་ཆུ་གཙང་ཏོག་ཏོ་སྦེ་ཏེ་ཨ་ནི་ནིམ་མ་ཕོགཔ་སྦེ་གྱིབ་མ་ནང་སྦེ་ང་བཅས་ཨ་ནི་སྦེ་བཙུགས་ཏེ་ཡོད། ཏེ་རོགས་ནཱ་ཨ་ནཱ་དཀར་མེ་ཕུལ་ས་གི་གདོང་ཁར་ཡང་རུང་ཏེ་སྦྱིན་བདག་ཅིག་ཐོན་སྦེ་སྦེ་ཏེ་ཕིལ་ཊར་ཨ་ནི་སྦེ་གནམ་མེད་ས་མེད་ཆུ་བསིལ་ཏོང་ཏོ་སྦེ་བཙུགས་ཏེ་འདུག་ལགས། ཏེ་ད་ངེའི་ཁ་ཐུག་ལས་ཅིག་འདི་ཨ་ནི་ཨིན་ལགས། ད་གཙང་སྦྲ་འཕྲོད་བསྟེན་འདི་ར་ཏེ་ག་དགོངས་རྫོགས་མཆོད་རྟེན་ནང་ལུ་ཕྱགས་སྙིགས་དོག་དོ་སྦེ་ཐོན་འགྱོཝ་མས་ལགས། ད་ཨ་ནི་ང་བཅས་ཀྱིས་གཙང་སྦྲ་འཕྲོད་བསྟེན་འདི་ལག་ལེན་འཐབ་གནང་ཟེར་མི་ཅིག་ལགས། ཏེ་དེ་ལས་གཉིས་པ་ཟེརཝ་ད་ལུ་ང་བཅས་ཆ་ཁྱབ་ཀྱིས་ཏེ་ད་དེ་ནང་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན་ཏེ་གསོ་བའི་གི་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་སྒོ་ཁ་ལས་འཛུལ་བའི་སྒང་ལས་ཏེ་དེ་ལས་ཏེ་ང་བཅས་ར་ཏེ་གསོ་བའི་གི་སྒྲིག་གཞི་དང་བསྟུན་ཏེ་གིས་སྦེ་བྱོན་གནང་ཚུགས་པ་ཅིན་ཏེ་དེ་ལས་དེ་གིས་མ་ཚད་པར་ང་བཅས་ཀྱི་མཆོད་རྟེན་གྱི་གཡས་ཁ་ཐུག་ལུ་ཏེ་ང་བཅས་ཀྱིས་སྨན་ཁང་ཆུང་ཀུ་ཅིག་བཙུགས་ཏེ་ཡོད་ལགས། ཚ་ཀྲིམ་གྱི་ཏེ་སྨན་འདི་ཚུ་ཡང་དེ་ནང་ལས་ཐོབ་སྦེ་ཏེ་སྨན་བཅོས་ཞབས་ཏོག་ཅིག་ཡོད་ལགས། ད་ཨ་ནི་སྨན་བཅོས་ཞབས་ཏོག་འདི་ཨ་ནཱ་ལུ་གྷན་ཊ་24་གི་རིང་ལུ་སྡོད་འོང་ལགས། ཕྱི་རུ་ཡང་ནཱ་སྒོ་ཕྱེ་སྟེ་ར་སྡོད་འོང་། ཨ་ནཱ་ལུ་ཚ་ཀྲིམ་དང་མི་ཚུ་ལུ་ཚ་ཀྲིམ་གྱི་སྨན་འདི་ཚུ་ཡང་དེ་འཕྲོ་ལས་ནཱ་མཆོད་རྟེན་གྱི་རྩ་ལས་ཐོབ་ཆོག་ཆོག་སྦེ་ཏེ་ཨ་ནི་བཟུམ་ཅིག་གཞི་བཙུགས་འབད་དེ་ཡོད་ཟེར། ད་ཨ་ནི་འབདཝ་ད་ལུ་ད་ཁག་ཆེ་བ་ར་ཏེ་དམ་ང་བཅས་ར་གི་སེམས་རྟོགས་ཁ་གི་སློབ་ཕྲུག་སྒྲུབ་ཆ་ཁྱབ་ཀྱིས་ཏེ་ད་ག་ཏེ་ར་ཡོད་རུང་ག་ཏེ་སྦེ་ར་བཞུགས་རུང་སྙན་གསན་ཏེ་ཡོད་རུང་ཏེ་རྒྱང་མཐོང་གཟིགས་ཏེ་ཡོད་རུང་ཏེ་ད་རྗེས་སུ་ཡི་རང་གི་ཐུགས་སྨོན་ཅིག་གནང་ཚུགས་རུང་ལེགས་ཤོམ་མས། ཏེ་དེ་ལས་དེ་གི་ བསྟུན་ད་འདི་ང་བཅས་ར་ཆ་ཁྱབ་ཀྱིས་ལས་རིམ་འདི་ལེགས་ཤོམ་ཅིག་སྦེ་འགྱོ་བཅུག་ཟེར་ཐུགས་སྨོན་ཅིག། ཏེ་དེ་ལས་མཇུག་ར་ནཱ་ང་བཅས་ར་གི་རྒྱལ་ས་ལྟེ་བ་ལུ་བཞུགས་མི་གི་ཕམ་བསོད་ནམས་ཅན་ཆ་ཁྱབ་ཏེ་ཉིན་གྲངས་བདུན་གྱི་རིང་ལུ་ཏེ་འཕགས་པའི་གནས་བརྟན་གྱི་གསོལཝ་དྲངམ་བྱོན་གནང་ཟེར། ཏེ་ང་བཅས་ཀྱི་ནཱ་ལྷོདཔ་ད་ལུ་འཕགས་པའི་གནས་བརྟན་16་འདུག། འཕགས་པའི་གནས་བརྟན་རེ་རེ་ལུ་ལྷུང་བཟེད་རེ་རེ་འདུག། ཏེ་ལྷུང་བཟེད་རེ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 ་ང་བཅས་ཀྱིས་ཕུལ་འོང་ལགས། ད་ཨ་ནཱ་ལུ་རང་སོའི་ཁྱིམ་ནང་ལས་རང་འདྲེ་སི་རེ་བཟོ་འབག་འོང་། ལྟོ་རེ་གཡོག་བཀལ་སྦེ་སྦེ་ནཱ་དམ་ཆོས་སྡེ་གི་སྐུ་མདུན་བཀལ། གཉིས་ཁྱེད་ར་གི་ཁ་ཤ་ཨ་ནི་དར་གཙང་ཏོག་ཏོ་ཅིག་གིས་ལྷུང་བཟེད་འདི་བཤགས་སྦེ་སྦེ་ཏེ་འཕགས་པའི་གནས་བརྟན་གྱི་གསོལཝ་འདི་ཡར་དྲངས། དྲངས་ཚར་བའི་ཤུལ་ལུ་ནཱ་སྐོར་ར་རྐྱབ་འོང་མི་ཚུ་ལུ་ཏེ་ཁྱེད་ར་གིས་སྦེ་དྲངས་སྦེ་སྦེ་ང་བཅས་ཀྱིས་གོ་སྐབས་ཨ་ནི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་ཏེ་ནཱ་གོང་ས་མཆོད་རྟེན་ནང་ལུ་ཏེ་ང་གིས་ཞུ་མི་དང་ཏེ་ང་བཅས་ར་གི་ནཱ་གི་ཁྲི་འཛིན་གྱིས་ཏེ་ནཱ་ལུ་ཏེ་ཐུགས་སྨོན་གནངམ་བྱོན་གནང་ཟེར་ཞུ་མི་ཆ་ཁྱབ་ག་ར་ལུ་ཏེ་ད་དེ་སྦེ་མཛད་གནང་། ཏེ་ད་ལྷག་པར་དུ་ཏེ་ད་ལས་རིམ་ཏེ་ཨ་ནི་བཟུམ་སྦེ་སྒྲིག་གནང་མི་འདི་ལུ་ང་བཅས་ར་ནཱ་རྒྱང་བསྒྲགས་འཕྲུལ་ཁང་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་ཏེ་ཆོས་ཕྱོགས་ཀྱི་ལས་རིམ་ལ་ལུ་མ་ཤེས་པར་སྡོད། ལ་ལུ་ཧ་མ་གོ་བར་སྡོད་མི་ཚུ་ཁྱེད་ཀྱིས་ཧ་གོ་བཟོ་ཤེསཔ་བཟོ་སྦེ་སྦེ་ཏེ་ཨ་ནི་བཟུམ་མའི་གི་ལས་རིམ་ཏེ་དུས་ཡུན་སྐར་མ་20དང་25་གི་བར་ན་ལས་ཕར་ཨ་ནི་སྦེ་བཟོ་གནང་མི་འདི་ལུ་ཏེ་ང་བཅས་གསང་སྔགས་ཆོས་གྲོགས་ཀྱི་སློབ་ཕྲུག་ཡོངས་ཀྱི་ཁ་ཐུག་ལས་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་གཙོ་བོ་ར་ཏེ་ནངས་པ་གི་ཉིནམ་འདི་ཁར་ལུ་ཏེ་ང་བཅས་ར་ཏེ་ཁོང་སེམས་རྟོགས་ཁ་ཏེ་སློབ་ཕྲུག་བགྲེསཔ་འདི་ཚུ་གི་ཁ་ཐུག་ལས་སྦེ་ཏེ་ད་རིས་ཚོགས་པ་བཟོ་སྟེ་ཁོང་གི་མ་དངུལ་འདི་ཚུ་བསྡུ་ལེན་འབད་དེ་གིས་སྦེ་ཏེ་ནངས་པ་ང་བཅས་ར་འབྲུག་ཚེས་4་གི་ཉིནམ་འདི་ཁར་ལུ་ཏེ་ཁོང་གི་ཁ་ཐུག་ལས་གསུང་ཆོས་འདི་ཚུ་ཏེ་གནང་ནི་གི་ལས་རིམ་མ་འདྲཝ་ལེ་ཤ་ར་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ནཱ་ཏེ་ང་བཅས་ར་རྒྱལ་ས་ལྟེ་བ་ཐིམ་ཕུག་ནང་ལུ་བཞུགས་མི་འདི་ཚུ་ཏེ་ནངས་པ་གི་ཉིནམ་འདི་ཁར་ལུ་ཏེ་ད་རིས་ནཱ་ང་བཅས་ར་གོང་ས་མཆོད་རྟེན་ནང་ལུ་བྱོན་སྦེ་ཏེ་འདི་ནང་ལུ་ང་བཅས་ར་དཀར་པོ་དགེ་བའི་གི་ལཱ་འདི་ཚུ་འབད་མ་ཎི་རེ་བགྱང་མཆོད་རྟེན་རེ་སྐོར་ར་རྐྱབ་སྟེ་ནཱ་ལུ་འོང་སྦེ་འབད་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ནཱ་ལུ་བྱོན་གནང་ཟེར་ཞུ་ནི་ལགས། ཏེ་ད་རིས་ཀྱི་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སོ་ནམ་དང་ནགས་ཚལ་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་ལས་ནགས་ཚལ་དང་འབྲེལ་བའི་ཞབས་ཏོག་ཕུལ་ནི་འགོ་བཙུགས་ནི་ཟེར་ཨིན་མས། ཡོངས་འབྲེལ་རིམ་ལུགས་ཀྱི་ཐོག་ལས་ཞབས་ཏོག་ཚུ་ཡང་ནགས་ཚལ་ཉོ་མི་ལག་ཁྱེར་དང་ཞིབ་འཚོལ་ལག་ཁྱེར། ཤིང་ཆས་ཆོག་ཐམ། ནགས་ཚལ་ལས་ཐོན་པའི་ཐོན་སྐྱེད་གཞན་མིའི་ཆོག་ཐམ། ཉ་བཟུང་ནིའི་ཆོག་ཐམ། ནགས་ཚལ་གྱི་ཐོན་སྐྱེད་ཚུ་ནང་འདྲེན་དང་ཕྱིར་ཚོང་འཐབ་ནིའི་ཆོག་ཐམ་ཚུ་ཨིན་མས། ཞབས་ཏོག་ཚུ་ཡང་ཡོངས་འབྲེལ་ལྕགས་སྒོ་https://ofs.dofps.gov.bt གི་ཐོག་ལས་ལག་ལེན་འཐབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཉེ་འདབས་ཀྱི་ནགས་ཚལ་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། དགེ་འདུན་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འགྲོ་སོང་རང་གིས་བཏང་ཐོག་ལས་སློབ་སྦྱོང་འབད་ནིའི་དོན་ལུ་ས་སྟོང་24ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་ལྕགས་སྒོ་www.gcbs.edu.bt ནང་གཟིགས་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཨ་ལས་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་བཟོ་ནི་དེ་ཟིན་བྲིས་གོ་རིམ་དང་པའི་ནང་ལྷོད་ཡོདཔ་ལས་མི་མང་ཞལ་འཛོམས་དེ་སྤྱི་ཟླ་8པའི་སྤྱི་ཚེས་9གི་དྲོ་པ་ཆུ་ཚོད་9དང་སྐར་མ་30ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། འཆར་གཞི་དེ་མཐའ་འཁྱོལ་ཅན་བཟོ་ནིའི་དོན་ལུ་མི་མང་བསམ་འཆར་དང་རྒྱབ་སྣོན་ཚུ་ཁག་ཆེཝ་ལས་འབྲེལ་ཡོད་སའི་ཇོ་བདག་ཚུ་ཞལ་འཛོམས་ནང་ངེས་པར་དུ་བཅའ་མར་གཏོགས་དགོཔ་དང་གཞན་མི་གཞུང་གི་ལས་སྡེ་དང་ལས་ཁུངས་ལས་འཛིན་སྒེར་སྡེ་དེ་ལས་དང་འདོད་ཅན་ཚུ་ཞལ་འཛོམས་ནང་བཅའ་མར་གཏོགས་འདོད་ཡོད་པ་ཅིན་བྱོན་གནང་ཟེར་ཨིན་མས། ཁ་གསལ་དོན་ལུ་17752233དང་777-479-479ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གཉིས་པ་དེ་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་6པའི་ཚེས་6དང་7འམ་སྤྱི་ཟླ་8པའི་ཕྱི་ཚེས་3དང་4ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་འཐུས་མི་ཡོངས་དང་འབྲེལ་བ་ཡོད་པའི་ལས་སྡེ་དང་ལུང་ཕྱོགས་ཁག་གི་འགོ་དཔོན་ཚུ་ཕྱི་ཚེས་3གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རྫོང་ཁག་ཚོགས་འདུའི་ཁང་ནང་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་བཙུན་བཀྲ་ཤིས་མངའ་གསོལ་གྱི་ཉིནམ་བརྩི་སྲུང་མདའ་རྩེད་འགྲན་བསྡུར་གྱི་ཐོག་ལས་བུམ་ཐང་ཆུ་སྨད་རྒེད་འོག་གི་འགོ་འདྲེན་ཐོག་ལས་ཞུ་སྲོལ་ཡོད་མི་དེ་ལོ་ངོ་གསུམ་ཙམ་ནད་ཡམས་ལས་བརྟེན་ཏེ་འགོ་འདྲེན་འཐབ་མ་ཚུགས་པར་ལུས་ཡོད་རུང་ལོག་སྟེ་ཨ་རྟག་དང་མ་འདྲཝ་སྦེ་རྫོང་ཁག་20གི་མདའ་རྩེདཔ་ཡོངས་ལུ་གོ་སྐབས་འདྲ་མཉམ་ཐོབ་ཐབས་ལུ་རྫོང་ཁག་10ངོས་འཛིན་འབད་དེ་ཡོདཔ་ཨིན། དེ་ཡང་ཧཱ་སྤ་རོ་ཐིམ་ཕུག་དབང་འདུས་བུམ་ཐང་མོང་སྒར་བཀྲ་ཤིས་སྒང་ངང་ལམ་དགེ་ལེགས་ཕུག་ཕུན་ཚོགས་གླིང་སྦེ་ཚེ་རིང་མེ་ཏོག་ཨེ་བི་པོརོ་ཌག་ཤཱན་གྱིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན། གསོལ་རས་ཚུ་ཡང་ཨང་དང་པ་ལུ་ཕྱག་ཞུ། ཨང་གཉིས་པ་ལུ་ཧི་རོ་ཨེགསི་ཊེན་གྱི་ཞུ། ཨང་གསུམ་པ་ལུ་ཨེལ་ཨི་ཌི་ཊི་བི་དང་དེ་བཟུམ་སྦེ་གཞན་གསོལ་རས་ཚུ་ཕུལ་དོ་ལས་དབྱིན་ཟླ་8པའི་དབྱིན་ཚེས་15ལས་འགོ་བཙུགས་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་མདའ་རྩེདཔ་ཡོངས་ཀྱིས་དབྱིན་ཟླ་8པའི་གི་དབྱིན་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ལུ་ཐོ་བཀོད་མཛད་གནང་། ཐོ་བཀོད་མཛད་ནི་གི་དོན་ལས་གཤམ་གསལ་ལུ་བཀོད་དེ་ཡོད་པའི་གི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་ཕྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་ཕྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་ཕྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77412204གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཇོ་ལང་རྟ་ཡོད་འབྲུག་སྦྲུལ་རྟ་ལོ་ཏི་རྒྱ་ཁྱི་ཕག་ཅོ་འཇིག། ད་རིས་ནངས་པ་འདི་ཐུན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ལས་ཡར་ལྷོདཔ་ད་འབད་ཚུན་གོ་བོ་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རལ་ཟེར་བའི་གི་བྲག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་འདི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་ཧུམ་རལ་རྫོང་ཟེར་མི་འདི་བཞེངས་གནང་སྟེ་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་བླམ་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་གནམ་ལོ་1644ལུ་ཞབས་དྲུང་རིན་པོ་ཆེ་མཆོག་གིས་རྫོང་གཞིས་འདི་དེ་ཞིནམ་ལས་ལོག་སྟེ་སྦེ་བཞེངས་ནི་གི་འཇམ་བཙུགས་འདི་གནང་ཡོདཔ་མ་ཚད་གནམ་ལོ་1646ལུ་རྫོང་གཞིས་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་མི་འདི་ད་རེས་ནངས་པ་རྫོང་གཞིས་འདི་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་དེ་ལས་སྤ་རོ་རྫོང་ཁག་གི་རྒེད་འོག་10གྱི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་མ་ཚད་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་ཡོདཔ་ཨིན། Kuzuzangpo, welcome to BBS News. I'm Sonam Pem. These are the headlines. Processing forestry clearance expected to ease with launch of online portal. Local leaders in Mongar want relevant agencies to reconduct feasibility study for Pongshu-La Airport. And the High Court sentences three former lecturers of Taktse College for sexual harassment. Getting a forestry clearance and permit will now be easier and faster for the people. Coinciding with World Ranger Day, an online forestry clearance system was launched today. The online portal will be accessible beginning tomorrow. The portal provides application services such as timber permits, fishing permits, import and export permits on non-wood forest produce collection, and clearance for research applications. In the past, a person had to physically visit the office to get the clearance approval, which takes about 10 days. However, people can now register, make the payment online, and get the e-permit instantly. They can access the application interface through the website, and this will be a huge advantage to our public because it would drastically cut down on the turnaround time that we have for these services. First observed in 2017, this year marks the sixth year of commemorating World Ranger Day in the country. The main objective of celebrating is to actually honor the fallen rangers who have lost their lives in the line of duty la. And also it is at the same time to acknowledge the contribution of the rangers who are currently serving to protect our nature and environment la. In addition, eight books related to forest conservation were also launched today. Currently, there are more than 8,000 rangers across the country. Gyalzong Choten, BBS News. Welcoming the community-based livestock insurance scheme, nearly 40 farmers from Nangkor Gewog in Zhemgang registered for the strategy. The pilot insurance scheme will provide monetary compensation to the farmers for livestock predation by tigers. It was launched on Friday, coinciding with Global Tiger Day. Observing the Global Tiger Day in Bulli, close to 200 cattle were insured, with many more to follow suit within the next few days. Cattle depredation by wild predators, especially tigers, has been a pressing issue in Nangkor Gewog for decades. It has caused a significant loss of economy to the farmers of Tsedang, Kikhar and Dunmang villages. འབྲུག་གིས་བཏབ་ཅི་ལགས། ནོར་རེ་ལོ་ནི་ཇེ་རེ་བཏབ་ཅི་ལགས། ངེ་མ་འདི་སེམས་ཅན་གྱི་ཟ་རོ་ག་ཅི་མ་ཐོབ་ལགས། ནཱ་སེམས་ཅན་རྟ་གི་ཏེ་འགྲིམ་འགྲུལ་འཐབ་ས་གི་ལམ་འབད་ནི་འདི་གིས་ལགས། ཏེ་ང་བཅས་ལུ་ཏེ་ཁེ་ཕན་འདི་འོང་ནི་མས་ཟེར་ཞུ་ནི་ཨིན་ལགས། ལོ་རེ་ནང་ཏེ་ག་དེམ་ཅིག་མ་ཟེར་རུང་ཏེ་ཁོང་གིས་ནོར་བཅུ་ཐམ་ལྔ་ཨ་ནི་རེ་བཀལ་ཏེ་ཡོད་ཟེར་ཞུ་ནི་ལགས། སེམས་ཅན་རྟ་གི་བསད་པ་ཅིན་ད་གཞུང་ལས་ཏི་རུ་སྟོང་ཕྲག་བཞི་དང་ལྔ་གི་བར་ན་ཐོབ་ནི་ཨིན་ཟེར། ད་དེ་སྦེ་ར་ཤི་སོང་པ་ཅིན་འདི་ད་སྟོང་ཕྲག་གཉིས་བརྒྱ་ཆ་ལས་ཏེ་གཉིས་དེ་ཅིག་མར་ཐོབ་ནི་ཨིན་ཟེར་དེ་སྦེ། A Gewog Tiger Conservation Tshogpa or association chaired by a Gup will facilitate the affected farmers for the compensation. And for this, farmers will have to insure their cattle with the association. A standard operation procedure was also launched for the farmers to follow the reporting system efficiently. ཞིབ་འཚོལ་རྐྱབ་པའི་གི་སྐབས་སུ་ལུ་ཏེ་ངེས་ཏིག་སེམས་ཅན་སྟག་གིས་ཏེ་བསད་བསདཔ་ཨིན་པས། ཏེ་ང་བཅས་ཀྱིས་ཁོང་ར་གི་ཏེ་རྒུད་འཐུས་ཀྱི་ཧོངས་ལུ་ཐོ་བཀོད་འབད་མི་སེམས་ཅན་འདི་ང་བཅས་ཀྱིས་ཏེ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་གི་རྒུད་འཐུས་སྦེ་ཏེ་ད་སེམས་ཅན་གཅིག་ལུ་ང་བཅས་ཀྱིས་སྟོང་ཕྲག་བཞི་སྦེ་ཕུལ་དོ་ཟེར་ཞུ་ནི་ལགས། The Agriculture Ministry handed over seed money of 1 million ngultrum to the Nangkor Gewog Tiger Conservation Tshogpa. For Pema Samdrup in Zhemgang, Tshering Zam, BBS News. The National Museum or Ta Dzong in Paro has been seeing fewer visitors since its reopening in 2020. The museum underwent a major renovation after the dzong suffered damages due to an earthquake in 2011. The museum exhibits some of the historical, rare and crucial artifacts of the country. Going by the records with the museum, only about 2,000 Bhutanese visited the museum last year. According to the officials, they were expecting some 3,000 visitors every month. ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་འདི་ཨ་ནི་ཧ་མ་གོ་ཨིན་ན་དེ་ལས་མ་པ་ལས་ར་སྤྲོ་བ་མེདཔ་ཨིན་ན་ཏེ་ང་བཅས་ཀྱིས་བཅའ་སྒོ་ཕབ་བཅུག་འབད་བ་ཅིན་ཏེ་ཉིནམ་རེ་ནང་ལུ་ཡོདཔ་ཅིག་ཧ་ལམ་མི་བཅུ་ཐམ་དེ་ཅིག་ལས་བརྒལ་ཏེ་ང་བཅས་ནང་ལུ་ལྟ་སྐོར་འབད་མི་ཐོན་ནི་མིན་འདུག། ཁྲིག་ཁྲི་འདི་ཏེ་མི་ཕུད་རྡོག་ཅིག་ཡང་ཐོན་ནི་མིན་འདུག། But officials are putting in an effort to attract local visitors. They are planning to open the museum during weekends and government holidays. Similarly, they are trying to do away with the nominal fee of 50 ngultrum for the Bhutanese. འགྲེམས་སྟོན་ཁང་ནང་འཁོད་ནང་ལུ་ཏེ་ཁང་མིག་གི་བརྒྱ་ལམ་ཁལ་ལྷགཔ་ཅིག་གི་ནང་ན་ལུ་དང་ཕུ་གི་ཅ་རྙིང་སྐུ་རྟེན་གསུང་རྟེན་དེ་ལས་ཐུགས་རྟེན་དེ་ལས་ཁྱིམ་ནང་གི་ཅ་ཆས་མཆོད་ཆས་ལེ་ཤ་ཅིག་ར་ཡོད། དེ་ལས་དེ་བཟུམ་སྦེ་ཏེ་ང་བཅས་ར་གི་འཆམ་གྱི་ཞལ་འབག་དང་ཏེ་མངའ་བདག་རིན་པོ་ཆེ་འདི་ཚུ་རིམ་བྱོན་གྱི་སྐུ་པར། He also said the situation is no different in museums in other parts of the country, including the one in Trongsa. The Ta Dzong in Paro was built in 1649 as a watchtower, and His Majesty the Third Druk Gyalpo converted it into a museum in 1968. For Namgyal Wangchuck in Paro, Tshering Zam, BBS News. Local leaders of Mongar are not happy with the recent news that the district cannot have an international airport at Pongchula. During the last parliament session, the Information and Communications Minister said Pongchula Ridge could not meet the minimum requirement of runway length. Some local leaders in the recent Dzongkhag Tshogdu raised the need for the relevant agencies to carry out the feasibility study once again in consultation with the local governments. During the recent Dzongkhag Tshogdu, Mongar Gup Tenzin Wangchuck said people of Mongar Gewog are unhappy about the government's decision to drop the plan. Pongchula is about 5 kilometers from Mongar town. The Gup said having an international airport in Mongar will promote social and economic development in the district. It will also allow the six eastern districts to reap the benefits of tourism industry. ཚོགས་མང་གིས་འབད་རུང་ད་རེས་ད་ཉིནམ་ང་བཅས་ར་རྒྱལ་ཁབ་ལུ་ཕན་རླབས་ཆེ་བའི་གི་སྒྲིག་འབེབས་ཅིག་མེན་ན་ཟེར་བའི་གི་ཐུགས་བསམ་བཞེས་གྲབས་འབད་བ་ཅིན་ཏེ་ནཱ་བུ་གིས་ད་ར་གི་རྒྱབ་སྐྱོར་གྱི་ཐོག་ལུ་ཏེ་ཡར་ལ་ལུ་སྤྱི་ཚོགས་ནང་ལུ་ཕན་ནི་གི་སྒྲིག་འབེབས་ཀྱི་དོན་ལུ་རྒྱབ་སྐྱོར་ཅིག་མཛད་གནང་འོང་བའི་རེ་བ་དང་སྨོན་ལམ་འདི་དེ་སྦེ་བསྐྱེད་དོ་ཟེར་ཞུ་དོ་ལགས། Some local leaders said that the relevant agencies must identify a different site if Pongchula Ridge is not feasible. པོང་ཆུ་ལ་གྱེན་པོ་ལུ་མ་ལྷོད་པའི་བྱ་དེ་ལས་འབད་རུང་1.9་དང་8་དེ་ཅིག་ཐོན་ནི་མས། ད་ནི་འབད་ནི་ད་ང་ར་ཧོ་ནི་འདི་ཆ་རོགས་མཉམ་རུབ་ཅིག་གིས་རྒྱབ་སྐྱོར་གནང་དོ་འོང་ནི་དེ་འོ་ཡོད། ད་འདི་ནང་འདི་ཉིད་ལས་ང་གོང་ལས་ཞུ་དོ་བཟུམ་སྦེ་ཤར་ཕྱོགས་རྫོང་ཁག་ལུ་ད་ཡར་རྒྱས་འགྱོ་དགོ་པ་ཅིན་ལྟ་བཤལ་འོང་དགོ་པས། ལྟ་བཤལ་འོང་དགོ་པ་ཅིན་ཏེ་གནམ་ཐང་འདི་དགོཔ་གནམ་མེད་ས་མེད་ངེས་པར་ཁག་ཆེ་ཅིག་མས་ཞུ་ནི་ལགས། འབྲེལ་བ་ཡོད་པའི་གི་རྫོང་ཁག་འབྲེལ་བ་ཡོད་པའི་གི་ས་གནས་གཞུང་གི་ལས་བྱེད་དེ་ལས་ང་བཅས་ར་ནཱ་ཁྱད་རིག་དང་ལྡན་པའི་གི་བཟོ་རིག་པ་ག་ར་མཉམ་འབྲེལ་དུ་ཞིབ་དཔྱད་ལོག་སྟེ་ར་འབད་ཞིནམ་ལས་ང་བཅས་ར་ནཱ་འོས་འབབ་མེད་པ་ཅིན་ས་གནས་སོ་སོ་ཅིག་འཚོལ་ཏེ་གི་ར་འབད་རུང་ཏེ་ང་བཅས་ར་འགན་ཁུར་ཕོག་ཟེར་ཞུ་ནི་ལགས། The wait is still not over for the residents of Mongar as well. གནམ་གྲུ་ཐང་བཟོ་ནི་བཟོ་ནི་ཟེར་འཆར་གཞི་འདི་སྔོན་མ་ལས་ར་བརྩམས་ནུག་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ད་ལྟོ་ཡང་ཏེ་འགོ་བཙུགས་ནི་མིན་འདུག་ཟེར་ཞུ་ནི་ལགས། ཏེ་ག་འདྲ་ཅིག་དེ་ཅིག་གི་ལམ་ཨིན་པས་ཟེར་ཞུ་ནི་ལགས། ཐིམ་ཕུག་འགྱོ་རུང་ར་ག་ཏེ་འགྱོ་རུང་ར་ཏེ་ཨ་ཙི་ཅིག་ཕན་ཐོགས་སྦོམ་ཅིག་འོང་ནི་མས་མི་སེར་འདི་ཚུ་ལུ་ཨ་ནི་སྦེ་ཞུ་ནི་ལགས། The report of the feasibility study conducted by the Ministry of Information and Communications and the National Land Commission states that the field length of Pongchula, which is only about 920 meters, is not even enough to operate the smallest aircraft. A minimum of 1200 meters is required for a runway to operate the smallest aircraft in the country. Wind direction and huge cost to align the runway are some other reasons why Pongchula cannot be converted into an airport. Various feasibility studies were carried out since the possibility of developing Pongchula Ridge as an airport emerged in 2018. Since then, the politicians also used the subject during their election campaigns for political gains. Member of Parliament of Mongar constituency, Karma Lhamo, also pledged to accelerate the development of Pongchula Airport during her by-election in May last year. Meanwhile, the Dzongkhag Tshogdu resolved to submit the resolution to the Ministry of Information and Communications for review. For Sonam Tshering in Mongar, Pupgem for BBS News. The High Court upheld the Trongsa District Court's judgment in the sexual harassment case involving lecturers of the Taktse College in Trongsa. The court ordered the Royal University of Bhutan and Taktse College to reinstate seven staff and sentence three lecturers for their involvement in the sexual harassment case. The judgment was passed on Friday. As per the judgment, the RUB and the college management have to pay the 10 lecturers their monthly salaries and other benefits from the day they were compulsorily retired till the High Court passed the judgment. The college management compulsorily retired the lecturer in May 2019. They were accused of sexual harassment. However, the court ordered the RUB and the college management to reinstate seven lecturers. The police investigating the allegations dropped all charges against them. The court also sentenced three lecturers. Former lecturer Phup Gyaltshen was sentenced to a prison term of 9 months for kissing and asking a student to sleep and marry him. Former lecturer Pema Wangchuk was sentenced to 3 months in prison for kissing a student. And former lecturer Topgay was also sentenced to 3 months in prison for touching a girl improperly. The court also ordered the convicts to pay a compensation of more than 11,000 ngultrum to each girl. They can pay in lieu of the prison term. However, according to the judgment, it will depend on the Royal University of Bhutan and the college management whether to reinstate the three convicts or not. The case surfaced in 2019 after 19 girls lodged a complaint to the college management. Pema Tsalden Tsering, BBS News. The country is undergoing a major transformation. The changes are taking place across almost every sector, including the monastic community, with monks getting engaged in various life skills development training. These are expected to make them live independent and accomplished lives. Along similar lines, through the Rural Skills Development Project, the Labour Ministry is giving tailoring training to about 15 monks of Pekar Chöling Yenlak Rabdey at Nganglam in Pema Gatshel. As they attend the 3-month-long tailoring training, these monks are sewing their robes. They said learning just the monastic disciplines and etiquettes is not enough to sustain lives. གྲྭ་ཚང་ནང་ལས་ཕན་ཐོགས་ནི་མས་ལགས། ཏེ་ང་བཅས་ཨ་ལོ་ཚུ་གི་དོན་ལུ་མི་གཡོགཔ་ལས་འགོ་བཙུགས་པ་ཏེ་ཚུ་ཐོན་ས་ནི་ཚུ་རེ་ཟེར་ག་ར་བཙེམ་བྱིན་ཏེ་ལས། The Lama of Pekar Chöling Yenlak Rabdey said such training will also provide monks with the opportunity to earn some income. ཏེ་ང་བཅས་ཀྱི་གྲྭ་ཚང་ནང་ལུ་ཏེ་གོ་ལ་རེ་བཙེམ་དེ་ལས་ཨ་ལོ་ཚུ་གིས་གོ་ལ་ཆུང་ཀུ་ཆུང་ཀུ་རེ་བཙེམ་ནི་འདི་ཚུ་ཡང་ཏེ་ཁྲ་ལ་ཕྲན་ཆ་འདི་ཚུ་མང་ཤོས་ར་ང་བཅས་ཀྱིས་ཏེ་བཙེམ་མ་ཤེས་པར་དེ་སྦེ་ར་དཀའ་ཐུབ་གོ་ཐུབ་སྦེ་བཀོ་འབག་དོ་ལུ་འདི་གིས་ཏེ་རང་བཞིན་གནས་སྟངས་ལུ་ཡང་གནོདཔ་མས་ཟེར་མནོ། ཏེ་ཨ་ནི་བཟུམ་སྦེ་བཙེམ་ཚུགས་པ་ཅིན་ཁོང་ར་གིས་བཙེམ་དེ་ལས་ཏེ་གསར་སྦེ་བཙེམ་འབག་དོ་ལུ་ཏེ་ད་རང་མགོ་རང་འདྲོངས་སྦེ་ཏེ་མི་ཚེ་གཅིག་ལེགས་འགྱུར་སྦེ་འགྱོ་ཚུགས་པས་ཟེར་མནོ། The Lama added that the monastery plans to seek the government support and provide the monks with technical and computer skills and other skills to repair electronics in the future. Meanwhile, the monks attending the tailoring training are looking forward to giving back to the monastery by sewing religious items after the training. Thinley Dorji in Pema Gatshel, Kelzang Choden, BBS News. Japan is encouraging its regional authorities to step up measures to contain a new coronavirus variant that is driving cases to record levels. A seventh wave of COVID-19 pushed the daily tally of new cases in Japan to a record of more than 230,000 on Thursday. The dominant BA.5 subvariant of Omicron is driving the new wave of coronavirus in Japan. It is putting pressure on medical services and disrupting business operations. According to WHO, Japan had the highest number of new coronavirus cases in the week to July 24. However, deaths in the new wave have been low compared with previous ones. According to Reuters, train companies in some regions had to curtail services due to a lack of staff. Toyota company suspended night shift operations in one of its production sites due to COVID infections. Reuters reported that Japan has never imposed national lockdowns like other countries did. It has rather periodically asked people to stay at home as much as possible and limited opening hours for restaurants and bars. The country recorded over 32,000 COVID deaths since the start of the pandemic. Japan's Deputy Chief Cabinet Secretary on Monday asked regional authorities to tailor response to their specific situations. Pup Kim for BBS News. A recap of the headlines. Processing forestry clearance expected to ease with launch of online portal. Local leaders in Mongar want relevant agencies to reconduct feasibility study for Poonchula Airport. And High Court sentences three former lecturers of Taktse College for sexual harassment. In weather forecast, the next 2 days will be cloudy with heavy rain over the south. The rest of the regions can expect moderate to light rain during the same period. And on Wednesday, the weather will be cloudy with moderate rain over the south and mostly cloudy with light rain in remaining parts of the country. And that's all from the newsroom. For news and updates, visit our website bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The Ministry of Agriculture and Forests notifies the general public that the Department of Forests and Park Services is rolling out online forestry services system with effect from 1st of August 2022. The online system will provide services of forestry clearance, research clearance, timber permits, NWFP permit, fishing permit, import and export permit of forest produces. Henceforth, these forestry services will be provided through online system accessing through the subdomain https://ofs.dofps.gov.bt. For further information and clarification, please contact the nearest forest offices in your area. Issued in the interest of enhancing public service delivery. The Gedu College of Business Studies announces 24 vacant seats for self-financed students for the academic year 2022 to 2023. For more details, please log on to www.gcbs.edu.bt. The Phuentsholing Thromde informs the general public that the ongoing LAP review and infrastructure design of Ale LAP has reached the first draft stage. Accordingly, a public consultation meeting is scheduled on 9th of August 2022 at 9:30 a.m. As part of the process to come up with a holistic and inclusive plan, all the landowners of Ale LAP are requested to kindly attend the meeting in the Thromde Conference Hall to discuss and resolve any pertinent issues. Any other interested representatives from government agencies, autonomous agencies, corporations and private sectors, industrialists and the general public under Phuentsholing Thromde can also attend the same. For further information and clarifications, kindly contact project focal person at 17755233 or 77704790. The Dzongkhag administration in Haa informs that the Dzongkhag Tshogdu will be conducted on 3rd and 4th of August 2022, corresponding to the 6th and 7th days of the 6th month of the Bhutanese calendar. In this regard, all Dzongkhag Tshogdu members and concerned officials are requested to make your presence in the Dzongkhag Tshogdu Hall at 8:30 a.m. on 3rd of August 2022. The Ministry of Health, in collaboration with Tej Kohli and Word Foundation, will be conducting a cataract eye camp in Wangdue Hospital from 12th to 14th of August 2022. Those who want to avail the services are required to do eye screening at your respective health center within 7th of August 2022 by ophthalmic personnel. Those patients who are certified by ophthalmic personnel will be listed for the cataract camp and referred to the camp. For further registration and inquiries, please contact Mr. Chungla Dukpa, ophthalmic technician, Wangdue Hospital at 77412204. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, et cetera. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants, and use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, et cetera, you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. As per the status, like, gap between the rich and the poor is by eightfold higher, so which was quite alarming, and we thought that we have to do something. I tend to try to follow Bhutan on a regular basis, as you know, as head of global economic monitoring at the UN, but also out of personal interest in Bhutan. Now, one hand, we are faced with high unemployment challenges, especially among the youth, and other hand, I would like to share some of the aspirations of our youth and my views on how we as an academia. And when I say government, it's the ruling party, and then we have the bureaucrats, and then we have the private sector. I think the inactiveness or the reactiveness comes from the fact that the government has been taking care of us historically. So even today, medical is paid for, education is paid for. Since the 70s, 80s, we keep hearing about this policy of demonopolization, policy of equality, you know, in society, in our society, which is sometimes, or which is in a way hierarchical, and, you know, we keep hearing this, but if you really think about it, where is this equity? Okay, so I'm going to be very, take it, we're going to start very blunt today on the premise, I'm taking the premise that we have no equity, or we need more equity in our society. So that's, I mean, that's going to be the, that's the theme of the forum dialogue today. If society, I think in the past we've talked about GNH, and there's been misconception that GNH means no need for money. But I think we've been corrected there, you know, that sustainable economic development is a very important element, pillar, in fact, of GNH also. So it's this prosperity of society that's important. We're not talking about individual wealth. Then at this stage, when we're coming out of the pandemic, and when we're all reimagining or replanning or the Bhutan's future, and especially in terms of developing the economy, you know, the 21st century economic roadmap and all these, all the vision, all the dreams, aspirations that we are imagining, are planning rather. So then we hear the buzzwords, you know, for example, the UN has says, SDGs says no, leaving no one behind. Then we have our government, and we have a representative, we have Honorable MP here also, which declared, you know, the pledge to close the gap. And then, of course, as, to repeat again, Doctor Tsencho's this just and harmonious society, when his, if I may quote His Majesty in one of his speeches, that economic development of the state ultimately affects the livelihood of every common individual in the country. Therefore, it is very important to achieve a sustainable economy that benefits every family and ensures the overall health of the nation. And this is something which, you know, we are asked, well, to keep in mind. I mean, that we have to keep in mind. So the panelists, today we have six panelists in two sessions, two panels. Hamid, you have the floor, you have the screen rather. Yes, good evening and good morning to colleagues from New York. All right, so my presentation will be mostly about diagnostics, not necessarily any prescription or any policy advice here. And I'm also speaking in a personal capacity, although I work for the UN, but my involvement in Bhutan is often between personal and official capacity. So in this forum, I'm not representing the UN, I'm in my personal capacity. So let me show this slideshow, okay. So when you look about a small developing country like Bhutan, and especially in case of Bhutan, we see three overriding objectives for Bhutan, development objectives. One is, of course, achieving and sustaining steady economic growth, which is critical, is a necessary condition for shared prosperity, but not a sufficient condition. Second is reducing growth volatility and vulnerability. That's also a very important objective for an economy, for a small economy. And the third, and probably most important, is managing inequality, because growth often comes with some side effects, and those are the side effects we have to take into account. And we need to manage growth in a way that it doesn't increase or exacerbate inequality. And these goals can be mutually reinforcing and also complementary. So the question is that, is growth slowing down for Bhutan? And has been, you know, in some ways, that is the question, that related question is that, has growth been more volatile or less volatile compared to other countries? And if you look at Bhutan's peers, both within the region and among the LDCs, the Bhutan has done relatively well in terms of growth performance, average growth over the last 30 years, 6% average growth. But others have done better. Lao PDR, and the reason I bring Lao PDR here, because it's very similar to Bhutan's economy, hydropower, tourism, a mixture, and they have done 6.6%. India, South Asia on average, 5.8, 5.5%. But what is significant about Bhutan's growth is that Bhutan's growth has been way more volatile compared to its peers. Volatility means average growth, standard deviation of growth over average growth. And Bhutan's growth volatility has been 0.76, which is significantly higher than other countries at the same level of economic development. That means the growth has been very swinging up and down. It is not a very steady economic growth that you'd expect for an economy of this size. And that is pretty apparent when you look at the shock from the pandemic. Bhutan's economy shrank by 10.1% in 2020. But if you look at the LDCs, they didn't shrink. The average LDCs, they slightly grew in 2020. South Asia shrank by 5.7%, all the South Asian economies, including Bhutan. India shrank by 7.3%. But Bhutan shrank by a very large margin. And that is another reason that Bhutan needs to think about why Bhutan is vulnerable to global shocks to that extent. Global economy shrank by about only 3%, but Bhutan shrank by about 10%. And if you look at Bhutan's vulnerability to the global financial crisis, it barely affected Bhutan. Bhutan grew in actually over 6% during the global financial crisis, 6.7%, whereas in 2020, it contracted by 10.1%. But if you look at, so over the years, the last 10 years, one may consider that Bhutan has become more vulnerable to global shocks, and that should not come as a surprise. Bhutan's economy is more integrated through tourism, through trade, and that is also a call for better sort of measures, policy measures for how to manage those vulnerabilities. Actually, when I looked at the global data, Bhutan is the sixth most indebted country, developing country in the world. You know, there's Japan and Italy and Spain. They are developed economies. Among the developing countries, Bhutan is the sixth, in 2019, was the sixth most indebted country. And that is not in itself a bad news for Bhutan. Actually, it's a good news because almost all the debt was incurred to invest in hydropower. So it was not for consumption. It's not for, you know, it was mostly in productive investments. But if growth rate of Bhutan averages what it had in the last 10 years, then Bhutan's debt to GDP ratio, GNI ratio, would exceed 20%, 200% by 2030. And at that point, debt would not be sustainable. And at that point, Bhutan would really need to think about a severe debt crisis or debt risk of debt distress that may affect its growth pattern going forward. And slowing economic growth that we have already seen, and on top of that, the large global shocks can tip the balance anytime. And I think Bhutan has to take that into account in its planning and policy considerations. So what is important for us to recognize that equitable growth is actually steady growth and resilient growth. When growth is equitably distributed, it produces longer term benefits. And it debunks the earlier views in economic theory. You don't have to have growing inequality with high growth. An economy can grow very fast and still keep inequality under check. Moreover, when inequality is under check, actually growth becomes much more steady and much more resilient. And that is the sort of argument that needs to drive the policy considerations in Bhutan. And so rising inequality is not inevitable by any means. And Bhutan is facing the risk of becoming a monoline economy. One critical sort of product, in this case hydropower, driving all economic activities. But in order to move away from that, Bhutan can think about productivity-led growth, growth that comes from, economists have, you know, have growth accounting frameworks, and we show that there are three ways you can stimulate growth: by adding more labor, adding more capital, or adding more efficiency to the economy. More efficient economy is more resilient economy, and this is called productivity growth or productivity-driven growth. In more technical terms, we call it total factor productivity. And I think this is where Bhutan needs to focus on. And productivity-led growth is invariably more resilient, inclusive, and equitable. And there needs to be more policy discussion and focus on what are the areas, what are the sectors where you can have more productivity-led growth. Not every sector would have productivity-led growth. Some sectors have achieved very high level of productivity, while others have not. So coming back to the issue of focusing on one line of exports or one product, commodity that Bhutan exports, hydropower. Hydropower share in total exports increased from 33% in 2011 to 57% in 2020. So fairly, very sharp increase. In dollar terms also, you see a significant increase. But what has happened is that although hydropower export has increased, but total export, which is a major driver of economic growth as a share of GDP, has declined during the same period. And that is an alarming thing, because that means hydropower has crowded out other exports. And that you see in the orange line, the share of non-hydropower exports as a percent of GDP declined from about 25% to about 11%. So we see hydropower exports are dominating. It is reducing exports of non-hydropower, and it is overall, the exports are not increasing as much. And as you can understand, in GDP calculation, net export, that is export minus import, is a major important measure driver of economic growth. But net export in Bhutan has not improved as much as it should have. Bhutan's sort of a story is that the sector that employs most of the people, almost 50% of the people, that has very, very low level of productivity, even by compared to its peers, the agricultural, fishery, and livestock sector. On average, what is one measure, one crude measure of productivity is gross value added per worker. How much GDP per worker, per person employed, produces in the economy. If you look at in agriculture in Bhutan, which the blue dot is the share of employment, almost 50% of the employment is in that sector, but it produces, per person employed, they produce only $2,500. Compared to hydropower, it generates $77,000 per worker employed. Hydropower sector, in my calculation, employs about 4,000 people, 4,100 people, but it produces about $350 million of value added every year. So significant, sort of very small involvement of labor, very, very large economic output. Whereas in the agricultural sector, very large share of employment in agriculture, but very small value added. So roughly, those who are in the agricultural sector, they produce, although they're half the workforce, they produce just a little more than what the hydropower sector produces with 4,000 people. And this is where, you know, focus needs to be. Same with tourism sector, quite labor intensive, but productivity in those sectors are very, very low. Hotels and transportation, wholesale, retail, all these sectors are very, manufacturing productivity is also very, very low. Thank you, Hamid. We'll also have to ask you to start wrapping up. Slide, I'm coming to, this is my last slide. So what is important here that 60% of the Bhutanese population are living in rural areas. And if you look at the rural-urban divide in Bhutan, which is quite startling, because rural GDP per capita, I calculated, is about $900 per person in the rural economy, whereas the country's overall GDP per capita is about $3,200. But if you just calculate the urban sector GDP, it's about $8,000 per capita. So urban-rural divide is about 10 to 1. So urban sector is 10 times richer than the rural sector. And this is quite a big of challenge for a small economy, because this divide inequality may even go larger if there's no productivity growth in the rural economy, rural sector. And second challenge for Bhutan is that population growth rate is very slow, low growth rate, population growth rate. If the projections are right, Bhutan's population is projected to grow by 0.8% a year between now and 2032. That will make Bhutan one of the slowest growing population group in the world, even slower than the population growth rate in the European Union and many advanced economies. And that will mean that there will be more aging population and more people depending on a small workforce. And that will require also mean that Bhutan cannot rely on just on a small sector in terms of employment, hydropower, to generate all the growth for the economy. Growth has to come from other sectors of the economy, especially sectors that can release, you know, abundant labor force who are underemployed and underutilized and low productivity, so that they can move to higher productivity sectors, and that can lead to greater productivity-led growth, and which would be more inclusive growth in the long run. I'll end here. Thank you. Yeah. Thank you very much, Hamid, for this, your perspective to the equity, meaning, you know, kind of steady and sustainable growth. And we have, you know, some of these discussions have been taking place here, like all eggs in one basket and all that. And I would request later Gopal to maybe address one or two of these, you know, reprioritization, you know, of economic growth. You know, we're taking off from there. You know, and we, at a time when we are a bit comforted, you know, with Kidu and everything, it's really, I think, very important to get this professional perspective, analytical perspective. Can I call the Honorable MP Kinley Wangchuk? I'm sure they've been asked many times, "Have you closed the gap? What's happening?" So we'll ask MP Kinley Wangchuk to please tell us about the government's efforts, the situation, you know, in narrowing the gap. ལགས་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་དྲག་ཤོས་དྲག་ཤོས་ཀུན་ལེགས། Fellow panelists, participants, students, and the organizers. Today, as I represent as I represent by default, actually, I also like to keep it at a personal capacity, not to claim that I represent the government or else the parliament or else the party per se. I have actually split apart my point of view in three broad topics. One is political point of view, the other is the government's point of view, but all observatory in nature. And then the third is the legislative point of view. The pertinent point of view that triggered DNT to adopting Narrowing the Gap as its slogan was, in 2017, World Bank published Gini coefficient reading, and it was valued at 37.40, I think. As per the status, like, gap between the rich and the poor is by eightfold higher. So which was quite alarming, and we thought that we have to do something, and we thought that this could be something else that we really need to do. But from political point of view, something that is measurable should not be the political party slogan in any way, actually. But then, to be honest, narrowing the gap and narrowing the gaps have a huge difference. But then we understood, we drew a consensus that we'll keep as gap, but gap could also mean gaps. So we have to actually look at public service delivery issues. We could also look into other aspects of gaps. There was that consensus drawn amongst the members. And we actually voted among ourselves, and then we landed up, there was a, by majority, we landed up using the concept narrowing the gap. Now with regard to the government's point of view, well, in the first 6 months, we could not actually do much with regard to the budgetary independence. We thought that budgetary independence should be the one which we really need to take care of. And therefore, if you look at the budget allocation, the budget appropriation as for now, we have actually 60% budget outlay appropriated and allocated to local government. We thought that the government, to narrow the gap, we should really focus on the local government. Therefore, we actually focused local government, unlike the past two governments. The central budget has been slashed and more budget appropriated to the local government. So they pocketed 60%, whereas the central government only 40%. And also, we took up water flagship as the most important program. And as for now, if I speak from my constituency point of view, there are like 450 million appropriated budget in just two gewogs, which does mean we are doing something to really help out to bridge the gap between the poor and the rich. Because as per the statistics, the local government has a bigger chunk of people underdeveloped and under low income category. And sub-base, granular sub-base road, which we call GSP, no matter how agriculture really, I mean, how we could actually be able to produce all agriculture products, if we could not really access to market, then there is some problem. Therefore, we have been really mindful about the road condition. Therefore, we have actually sub-based 205 roads, and we are also due to again appropriate some more budget to come up with better road structures in the coming financial years. And J feeding program is another thing. Then we also have digital divide. So all divides and gaps are like, these are something that we really need to close. And then we have actually, through the Ministry of Education, provided laptops and desktops to almost all the nook and corners of our country. And if you are aware, I think Mines and Mineral Bill, which could not be passed, but the government has found a middle path and handed over dolomite and coal to the SOE, which will also add up to narrowing the gap. And then the challenges, there are many challenges that we face, but under time constraint, I will not be able to actually really run through, but I'll be, I think, during the question and answer session, we'll try to address this as well. But from the legislative point of view, if you look at one of the important bills, which is customs and duty, we could actually, I think, Dr. Tshering will agree with me there are problems like things, there are corruptions and there are many issues. So we actually flattened custom duty from between 0 to 10 ཟེར་ཞུ་ནི་སྦེ་ལགས, which is, I think, something humongous that we have achieved through the parliamentary point of view. And the gap between the ruling and the opposition, we actually created a conducive environment where the ruling and opposition work like-minded and clear-hearted, and there is no such as any glitches and less politicking ལགས, which is why I think this is also one gap that we have reduced ཟེར་ཞུ་ནི་ལགས. And there are more to speak, but I think I'll be able to address during the question and answer session. Thank you. A number of important issues brought up in terms of narrowing gaps, not just one gap, and the focus on the rural population, local government, you know, which we all sense now, an important trend taking place, and also very interesting gap between ruling party and opposition. Gopal's presentation is going to, he was going to talk about the, you know, the dimensions on the drivers of growth, the way forward, what we are requesting, what is the way forward in terms of financial institutions, what needs to be done. Thank you very much. Over to you, Gopal. Thank you ལགས, ཏ་ཤོ། Honorable Tashus ལགས. I think this is a very, I'm quite excited to see the very, very good turnover in the room. It's full, almost full. Before we prescribe anything, I think as a Bhutanese, as a policymakers, whatever, we have to understand the fundamentals first. We, everybody know, Bhutan is an import-led economy. We have a twin deficit problem, in a sense that we have a high current account deficit and internal deficit, saving investment gap. We have a peg exchange arrangement that is historically, and we also have a, you know, the key drivers of domestic economic growth is led by government capital expenditure. With this, these are the fundamentals. The fundamental didn't change much, to be very honest. And this fundamental still remains, and we are now heading towards a 13th Five-Year Plan. Under these fundamentals, we are trying to prescribe, you know, economic policy options, and we are pushing private sector to drive, act as an engine of growth. Factors of production is very crucial for us. When you do any economic activities, you have to rely on the factors of production. When you say factors of production, land, labor, capital, technology, entrepreneurial skills, the fundamentals has been already provided by the state. Like when you talk of land, land is provided by the state, landless, and His Majesty is himself providing land kidu. And that is again an important factors of production. His Majesty believes in this, and we all believe in this. When you talk of labor, that is the one of the constraints that we have been facing even today. We have to depend on the labor imports and for major industries and construction sector. Capital is definitely a very important factors of production, and RMA has been, although I don't represent RMA here today, I'm representing here on my own personal capacity. But to bring my ideas here, capital is very important for factors of production that drives actually other factors of production. Technology, definitely, we are lagging, and that's why right now, even from the, you know, His Majesty's initiative and Ministry of Labor, a lot of skilling programs are going on. Sometime when you look at the ease of doing business, access to finance is looked in isolations. How each factors of production are interlinked, that we need to understand. They are closely interlinked. I think this question we have to ask to the private sector. Even if you give access to finance, other technology front and all bureaucratic processes really makes things very tight, and this will deprive even access to finance. A bank will find is very risky. When you talk of Bhutan's, you know, one of the important jewels, like we call CSI is one of the important jewels, and a lot of risks involved in this CSI sector. That's why the bank has been very, financial institution has been very reluctant to provide, you know, easy access to credit to these sectors, because nobody wants to share the risks. And now very important here is that how we combine all the factors of production together to make things happen. This is a challenge. We haven't done this. And starting from, you know, from bureaucratic processes and licensing processes, We have to look this in a very holistic manner in order to achieve a high factor productivity for a higher growth and inclusive growth. That is very fundamental, I see. Another thing I see is on our growth dynamics. If you look at, private sector has been very nascent, everybody accepts that. Everything is driven by actually government expenditure. Without government expenditure, this has the lesson learned from the COVID pandemic recently. If there would not have been hydropower and agriculture sector, our growth could have contracted much more below 10%. I think we estimated one time, it was almost coming closer to 25% contractions. And I think thanks to the hydropower sector, at least this has supported, cushioned the economy to getting into the deep recessionary space. And now, when you talk of growth, without government capital expenditure, nothing is happening, even the domestic credit. We call it the three triggers of economic growth. Three triggers basically, capital expenditure, private investment, and domestic credit. And hydropower, definitely. Hydropower is also one of the, and that's why now, as a fiscally dominant economy, private sector has a very limited space in economic growth. And government has to be the driver continuously until the private sector takes up himself and take over the entire. Now, for this, we have to do a lot of reforms in this, even talking from the, you know, divestment. I think this will take a later stage. And now, the key lessons that we have learned from the recent pandemic is, is hydropower good enough for taking our growth further? Now, one hand, we are faced with high unemployment challenges, especially among the youth. And other hand, private sector is still nascent and, you know, pandemic combined has been putting a tremendous pressure on the economy. Now, when you say this, that I connect to the Doctor Hamid's presentation, he said economic diversification is one of the solutions. I think we have to, that is definitely, diversification is very important, but I think we have to deep dive, back of Dula. It's very important where diversification should come from. And it's very important for us to know the alternative sources of growth besides hydropower. Because that is the one of the interests for the financial sector, how we link financial sector to the real economy development. This is very crucial because everything is actually, if you look at the sectoral loan, if you look at the banking sector's loan, everything is actually more than 60% comprised of import and consumption loans. It's going to help us. It's not going to help us because we have to channel these resources to productivity growth sectors that generate employment. And again, when we talk of the fundamentals I talked earlier, Bhutan is put in a very difficult situation right now. We have peg exchange arrangement, we are faced with these impossible trinity issues, you know, impossible trinity issues, trilemma. We have capital control and monetary policy independence. We don't have independence because of the peg. How do you deal this? We cannot pump in, you know, as much liquidity as we want at the cost of the peg, because hydro debt, again, this is very important. If our peg is distorted, we might land up paying much more debt servicing. And that is one of the challenging, because we cannot pump in as much liquidity for economic recovery. We have to look that perspective. How smartly, how, you know, what calibrations we can do this. This is very important for us. And now moving forward, when you talk of inequality, the finance sector I see as a very important role in this. Because financial inclusion itself is, you know, a means for bringing equitable and inclusive society. Because we know, I think everybody will accept, Bhutanese management of finance is very poor. When you don't compare with Indian culture, you know, we are very poor because maybe because of demography, we are younger population, we don't care about future. Present consumption is not important than the future consumption. That may be the reason. But that's why financial inclusion, looking from financial literacy as well as from the inclusion perspective, is very important to be financially independent. And we have to give these values to our younger generations to manage their fund to the best of their ability so that in the long run, Bhutan will be financially independent, even looking for the, you know, right now, Bhutan is not financially independent. We depend on aid and grant for financing our capital expenditure. How we become financially independent is how we put our efforts in bringing our productivity gain to a higher level and value addition in our skills and be more productive and generate income and entire this gamut of issues, you know, from the income generation to the tax revenue payment to the government is not working in our case, is how I see. Not properly working. And if you work, then I don't think we need to depend on anybody. I think these are the areas we have to look at. With this, I want to conclude. Yeah, thank you very much. Thanks. The Ministry of Agriculture and Forests notifies the general public that the Department of Forests and Park Services is rolling out online forestry services system with effect from 1st of August 2022. The online system will provide services of forestry clearance, research clearance, timber permits, NWFP permit, fishing permit, import and export permit of forest produces. Henceforth, these forestry services will be provided through online system accessing through the subdomain https://ofs.dofps.gov.bt. For further information and clarification, please contact the nearest forest offices in your area. Issued in the interest of enhancing public service delivery. The Gedu College of Business Studies announces 24 vacant seats for self-financed students for the academic year 2022 to 2023. For more details, please log on to www.gcbs.edu.bt. The Phuentsholing Thromde informs the general public that the ongoing LAP review and infrastructure design of Ale LAP has reached the first draft stage. Accordingly, a public consultation meeting is scheduled on 9th of August 2022 at 9:30 a.m. As part of the process to come up with a holistic and inclusive plan, all the landowners of Ale LAP are requested to kindly attend the meeting in the Thromde Conference Hall to discuss and resolve any pertinent issues. Any other interested representatives from government agencies, autonomous agencies, corporations and private sectors, industrialists and the general public under Phuentsholing Thromde can also attend the same. For further information and clarifications, kindly contact project focal person at 17755233 or 77704790. The Dzongkhag administration in Haa informs that the Dzongkha Tshodu will be conducted on 3rd and 4th of August 2022, corresponding to the 6th and 7th days of the 6th month of the Bhutanese calendar. In this regard, all Dzongkhag Tshodu members and concerned officials are requested to make your presence in the Dzongkha Tshodu Hall at 8:30 a.m. on 3rd of August 2022. The Ministry of Health, in collaboration with Tej Kohli and Word Foundation, will be conducting a cataract eye camp in Wangdue Hospital from 12th to 14th of August 2022. Those who want to avail the services are required to do eye screening at your respective health center within 7th of August 2022 by ophthalmic personnel. Those patients who are certified by ophthalmic personnel will be listed for the cataract camp and referred to the camp. For further registration and inquiries, please contact Mr. Chungla Dukpa, ophthalmic technician, Wangdue Hospital at 77412204. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Kuzuzangpo, welcome to BBS News. I'm Sonam Pem. These are the headlines. Processing forestry clearance expected to ease with launch of online portal. Local leaders in Mongar want relevant agencies to reconduct feasibility study for Pongshu-La Airport. And the High Court sentences three former lecturers of Taktse College for sexual harassment. Getting a forestry clearance and permit will now be easier and faster for the people. Coinciding with World Ranger Day, an online forestry clearance system was launched today. The online portal will be accessible beginning tomorrow. The portal provides application services such as timber permits, fishing permits, import and export permits on non-wood forest produce collection, and clearance for research applications. In the past, a person had to physically visit the office to get the clearance approval, which takes about 10 days. However, people can now register, make the payment online, and get the e-permit instantly. They can access the application interface through the website, and this will be a huge advantage to our public because it would drastically cut down on the turnaround time that we have for these services. First observed in 2017, this year marks the sixth year of commemorating World Ranger Day in the country. The main objective of celebrating is to actually honor the fallen rangers who have lost their lives in the line of duty la. And also it is at the same time to acknowledge the contribution of the rangers who are currently serving to protect our nature and environment la. In addition, eight books related to forest conservation were also launched today. Currently, there are more than 8,000 rangers across the country. Gyalzong Choten, BBS News. Welcoming the community-based livestock insurance scheme, nearly 40 farmers from Nangkor Gewog in Zhemgang registered for the strategy. The pilot insurance scheme will provide monetary compensation to the farmers for livestock predation by tigers. It was launched on Friday, coinciding with Global Tiger Day. Observing the Global Tiger Day in Bulli, close to 200 cattle were insured, with many more to follow suit within the next few days. Cattle depredation by wild predators, especially tigers, has been a pressing issue in Nangkor Gewog for decades. It has caused a significant loss of economy to the farmers of Tsedang, Kikhar and Dunmang villages. འབྲུག་གིས་བཏབ་ཅི་ལགས། ནོར་རེ་ལོ་ནི་ཇེ་རེ་བཏབ་ཅི་ལགས། ངེ་མ་འདི་སེམས་ཅན་གྱི་ཟ་རོ་ག་ག་ཅི་མ་ཐོབ་ལགས། ནཱ་སེམས་ཅན་སྟག་གིས་ཏེ་འགྲིམ་འགྲུལ་འཐབ་ས་གི་ལམ་འབད་ནི་འདི་གིས་ལགས། ཏེ་ང་བཅས་ལུ་ཏེ་ཁེ་ཕན་འདི་འོང་ནི་མས་ཟེར་ཞུ་ནི་ཨིན་ལགས། ལོ་རེ་ནང་ཏེ་ག་དེམ་ཅིག་མ་ཟེར་རུང་ཏེ་ཁོང་གིས་ནོར་བཅུ་ཐམ་ལྔ་ཨ་ནི་རེ་བཀལ་ཏེ་ཡོད་ཟེར་ཞུ་ནི་ལགས། སེམས་ཅན་སྟག་གིས་བསད་པ་ཅིན་ད་གཞུང་ལས་ཏི་རུ་སྟོང་ཕྲག་བཞི་དང་ལྔ་གི་བར་ན་ཐོབ་ནི་ཨིན་ཟེར། ད་དེ་སྦེ་ར་ཤི་སོང་པ་ཅིན་འདི་ད་སྟོང་ཕྲག་གཉིས་བརྒྱ་ཆ་ལས་ཏེ་གཉིས་དེ་ཅིག་མར་ཐོབ་ནི་ཨིན་ཟེར་དེ་སྦེ། A Gewog Tiger Conservation Tshogpa or association chaired by a Gup will facilitate the affected farmers for the compensation. And for this, farmer will have to insure their cattle with the association. A standard operation procedure was also launched for the farmers to follow the reporting system efficiently. ཞིབ་འཚོལ་རྐྱབ་པའི་གི་སྐབས་སུ་ལུ་ཏེ་ངེས་ཏིག་སེམས་ཅན་སྟག་གིས་ཏེ་བསད་བསདཔ་ཨིན་པས། ཏེ་ང་བཅས་ཀྱིས་ཁོང་ར་གི་ཏེ་རྒུད་འཐུས་ཀྱི་ཧོངས་ལུ་ཐོ་བཀོད་འབད་མི་སེམས་ཅན་འདི་ང་བཅས་ཀྱིས་ཏེ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་གི་རྒུད་འཐུས་སྦེ་ཏེ་ད་སེམས་ཅན་གཅིག་ལུ་ང་བཅས་ཀྱིས་སྟོང་ཕྲག་བཞི་སྦེ་ཕུལ་དོ་ཟེར་ཞུ་ནི་ལགས། The Agriculture Ministry handed over seed money of 1 million ngultrum to the Nangkor Gewog Tiger Conservation Tshogpa. For Pema Samdrup in Zhemgang, Tshering Zam, BBS News. The National Museum or Ta Dzong in Paro has been seeing fewer visitors since its reopening in 2020. The museum underwent a major renovation after the dzong suffered damages due to an earthquake in 2011. The museum exhibits some of the historical, rare and crucial artifacts of the country. Going by the records with the museum, only about 2,000 Bhutanese visited the museum last year. According to the officials, they were expecting some 3,000 visitors every month. ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་འདི་ཨ་ནི་ཧ་མ་གོ་ཨིན་ན་དེ་ལས་མ་པ་ལས་ར་སྤྲོ་བ་མེདཔ་ཨིན་ན་ཏེ་ང་བཅས་ཀྱིས་ཅ་གུ་ཕབ་བཀྲུ་འབད་བ་ཅིན་ཏེ་ཉིནམ་རེ་ནང་ལུ་ཡོདཔ་ཅིག་ཧ་ལམ་མི་བཅུ་ཐམ་དེ་ཅིག་ལས་བརྒལ་ཏེ་ང་བཅས་ནང་ལུ་ལྟ་སྐོར་འབད་མི་ཐོན་ནི་མིན་འདུག། ཁྲིག་ཁྲི་འདི་ཏེ་མི་ཕུད་རྡོག་ཅིག་ཡང་ཐོན་ནི་མིན་འདུག། But officials are putting in an effort to attract local visitors. They are planning to open the museum during weekends and government holidays. Similarly, they are trying to do away with the nominal fee of 50 ngultrum for the Bhutanese. འགྲེམས་སྟོན་ཁང་ནང་འཁོད་ནང་ལུ་ཏེ་ཁང་མིག་གི་ཅིག་ཧ་ལམ་100ལྷགཔ་ཅིག་གི་ནང་ན་ལུ་དང་ཕུ་གི་བཅའ་རྙིང་སྐུ་རྟེན་གསུང་རྟེན་དེ་ལས་ཐུགས་རྟེན་དེ་ལས་ཁྱིམ་ནང་གི་ཅ་ཆས་མཆོད་ཆས་ལེ་ཤ་ཅིག་ར་ཡོད། དེ་ལས་དེ་བཟུམ་སྦེ་ཏེ་ང་བཅས་ར་གི་འཆམ་གྱི་ཞལ་འབག་དང་ཏེ་མངའ་བདག་རིན་པོ་ཆེ་དེ་ཚུ་རིམ་བྱོན་གྱི་སྐུ་པར། He also said the situation is no different in museums in other parts of the country, including the one in Trongsa. The Ta Dzong in Paro was built in 1649 as a watchtower, and His Majesty the Third Druk Gyalpo converted it into a museum in 1968. For Namgyal Wangchuck in Paro, Tshering Zam, BBS News. Local leaders of Mongar are not happy with the recent news that the district cannot have an international airport at Pongchula. During the last parliament session, the Information and Communications Minister said Pongchula Ridge could not meet the minimum requirement of runway length. Some local leaders in the recent Dzongkhag Tshogdu raised the need for the relevant agencies to carry out the feasibility study once again in consultation with the local governments. During the recent Dzongkhag Tshogdu, Mongar Gup Tenzin Wangchuck said people of Mongar Gewog are unhappy about the government's decision to drop the plan. Pongchula is about 5 kilometers from Mongar town. The Gup said having an international airport in Mongar will promote social and economic development in the district. It will also allow the six eastern districts to reap the benefits of tourism industry. ཚོགས་མང་གིས་འབད་རུང་ད་རེས་ད་ཉིནམ་ང་བཅས་ར་རྒྱལ་ཁབ་ལུ་ཕན་རླབས་ཆེ་བའི་གི་འབྲེལ་བ་ཅིག་མེན་ན་ཟེར་བའི་གི་ཐུགས་བསམ་བཞེས་གྲབས་འབད་བ་ཅིན་ཏེ་ནཱ་བུ་གིས་ད་ར་གི་རྒྱབ་སྐྱོར་གྱི་ཐོག་ལུ་སྦེ་ཡར་ལ་ལུ་སྤྱི་ཚོགས་ནང་ལུ་ཕན་ནི་གི་ཆེད་དུ་གི་དོན་ལུ་རྒྱབ་སྐྱོར་ཅིག་མཛད་གནང་འོང་བའི་རེ་བ་དང་སྨོན་ལམ་འདི་དེ་སྦེ་བསྐྱེད་དོ་ཟེར་ཞུ་དོ་ལགས། Some local leaders said that the relevant agencies must identify a different site if Pongchula Ridge is not feasible. པོང་ཅུ་ལ་འགྲེམས་སྟོན་ལུ་མ་ལྷོད་པའི་བྱ་དེ་དེ་ར་འབད་རུང་1.9དང་8དེ་ཅིག་གི་ཐོན་ནི་མས། ད་ནི་འབད་ནི་ད་ང་ར་ཧོ་ནི་འདི་ཆ་རོགས་མཉམ་རུབ་ཅིག་གིས་རྒྱབ་སྐྱོར་གནང་དོ་འོང་མི་འབདཝ་ཡོད། ད་འདི་ནང་འདི་ཉིད་ལས་ང་གོང་ལས་ཞུ་དོ་བཟུམ་སྦེ་ཤར་ཕྱོགས་རྫོང་ཁག་ལུ་ད་ཡར་རྒྱས་འགྱོ་དགོ་པ་ཅིན་ལྟ་བཤལ་འོང་དགོ་པས། ལྟ་བཤལ་འོང་དགོ་པ་ཅིན་ཏེ་གནམ་ཐང་འདི་དགོཔ་གནམ་མེད་ས་མེད་ངེས་པར་ཁག་ཆེ་ཅིག་མས་ཞུ་ནི་ལགས། འབྲེལ་བ་ཡོད་པའི་གི་རྫོང་ཁག་འབྲེལ་བ་ཡོད་པའི་གི་ས་གནས་གཞུང་གི་ལས་བྱེད་དེ་ལས་ང་བཅས་ར་ནཱ་ཁྱད་རིག་དང་ལྡན་པའི་གི་བཟོ་རིག་པ་ག་ར་མཉམ་འབྲེལ་དུ་ཞིབ་འཚོལ་ལོག་སྟེ་ར་འབད་ཞིནམ་ལས་ང་བཅས་ར་ནཱ་འོས་འབབ་མེད་པ་ཅིན་ས་གནས་སོ་སོ་ཅིག་འཚོལ་ཏེ་གི་ར་འབད་རུང་ཏེ་ང་བཅས་ར་འགན་ཁུར་ཕོག་ཟེར་ཞུ་ནི། The wait is still not over for the residents of Mongar as well. གནམ་གྲུ་ཐང་བཟོ་ནི་བཟོ་ནི་ཟེར་འཆར་གཞི་འདི་སྔོན་མ་ལས་ར་བརྩམས་ནུག་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ད་ལྟོ་ཡང་ཏེ་འགོ་བཙུགས་ནི་མིན་འདུག་ཟེར་ཞུ་ནི་ལགས། ཏེ་ག་འདྲ་ཅིག་དེ་ཅིག་གི་ལམ་ཨིན་པས་ཟེར་ཞུ་ནི་ལགས། ཐིམ་ཕུ་འགྱོ་རུང་ར་ག་ཏེ་འགྱོ་རུང་ར་ཏེ་ཨ་ཙི་ཅིག་ཕན་ཐོགས་སྦོམ་ཅིག་འོང་ནི་མས་མི་སེར་འདི་ཚུ་ལུ་ཨ་ནི་སྦེ་ཞུ་ནི་ལགས། The report of the feasibility study conducted by the Ministry of Information and Communications and the National Land Commission states that the field length of Pongchula, which is only about 920 meters, is not even enough to operate the smallest aircraft. A minimum of 1200 meters is required for a runway to operate the smallest aircraft in the country. Wind direction and huge cost to align the runway are some other reasons why Pongchula cannot be converted into an airport. Various feasibility studies were carried out since the possibility of developing Pongchula Ridge as an airport emerged in 2018. Since then, the politicians also used the subject during their election campaigns for political gains. Member of Parliament of Mongar constituency, Karma Lhamo, also pledged to accelerate the development of Pongchula Airport during her by-election in May last year. Meanwhile, the Dzongkhag Tshogdu resolved to submit the resolution to the Ministry of Information and Communications for review. For Sonam Tshering in Mongar, Pupgem, BBS News. The High Court upheld the Trongsa District Court's judgment in the sexual harassment case involving lecturers of the Taktse College in Trongsa. The court ordered the Royal University of Bhutan and Taktse College to reinstate seven staff and sentence three lecturers for their involvement in the sexual harassment case. The judgment was passed on Friday. As per the judgment, the RUB and the college management have to pay the 10 lecturers their monthly salaries and other benefits from the day they were compulsorily retired till the High Court passed the judgment. The college management compulsorily retired the lecturer in May 2019. They were accused of sexual harassment. However, the court ordered the RUB and the college management to reinstate seven lecturers. The police investigating the allegations dropped all charges against them. The court also sentenced three lecturers. Former lecturer Phub Gyaltshen was sentenced to a prison term of 9 months for kissing and asking a student to sleep and marry him. Former lecturer Pema Wangchuk was sentenced to 3 months in prison for kissing a student. And former lecturer Topgay was also sentenced to 3 months in prison for touching a girl improperly. The court also ordered the convicts to pay a compensation of more than 11,000 ngultrum to each girl. They can pay in lieu of the prison term. However, according to the judgment, it will depend on the Royal University of Bhutan and the college management whether to reinstate the three convicts or not. The case surfaced in 2019 after 19 girls lodged a complaint to the college management. Pema Tsalden Tsering, BBS News. The country is undergoing a major transformation. The changes are taking place across almost every sector, including the monastic community, with monks getting engaged in various life skills development training. These are expected to make them live independent and accomplished lives. Along similar lines, through the Rural Skills Development Project, the Labour Ministry is giving tailoring training to about 15 monks of Pekar Chöling Yenlak Rabdey at Nganglam in Pemagatshel. As they attend the 3-month-long tailoring training, these monks are sewing their robes. They said learning just the monastic disciplines and etiquettes is not enough to sustain lives. གྲྭ་ཚང་ནང་ལས་ཕན་ཐོགས་ནི་མས་ལགས། ཏེ་ང་བཅས་ཨ་ལོ་ཚུ་གི་དོན་ལུ་མི་གཡོགཔ་ལས་འགོ་བཙུགས་པ་ཏེ་ཚུ་ཐོན་ས་ཨ་ནི་ཚུ་རེ་ཟེར་ག་ར་བཙེམ་བྱིན་ཏེ་ལགས། The Lam of Pekar Chöling Yenlak Rabdey said such training will also provide monks with the opportunity to earn some income. ཏེ་ང་བཅས་ཀྱི་གྲྭ་ཚང་ནང་ལུ་ཏེ་གོ་ལ་རེ་བཙེམ་དེ་ལས་ཨ་ལོ་ཚུ་གིས་གོ་ལ་ཆུང་ཀུ་ཆུང་ཀུ་རེ་བཙེམ་ནི་འདི་ཚུ་ཡང་ཏེ་ཁྲ་ལ་ཕྲན་ཕྲན་འདི་ཚུ་མང་ཤོས་ར་ང་བཅས་ཀྱིས་ཏེ་བཙེམ་མ་ཤེས་པར་དེ་སྦེ་ར་དཀའ་ཐོབ་གོ་ཐོབ་སྦེ་བཀོ་འབག་འོང་དོ། འདི་གིས་ཏེ་རང་བཞིན་གནས་སྟངས་ལུ་གནོདཔ་མས་ཟེར་མནོ། ཏེ་ཨ་ནི་བཟུམ་སྦེ་བཙེམ་ཚུགས་པ་ཅིན་ཁོང་ར་གིས་བཙེམ་དེ་ལས་ཏེ་གསར་སྦེ་བཙེམ་འབདཝ་ད་ལུ་ཏེ་ད་རང་མགོ་རང་འདྲོངས་སྦེ་ཏེ་མི་ཚེ་ཅིག་ལེགས་འགྱུར་སྦེ་འགྱོ་ཚུགས་པས་ཟེར་མནོ། The Lam added that the monastery plans to seek the government support and provide the monks with technical and computer skills and other skills to repair electronics in the future. Meanwhile, the monks attending the tailoring training are looking forward to giving back to the monastery by sewing religious items after the training. Thinley Dorji in Pemagatshel, Kelzang Choden, BBS News. Japan is encouraging its regional authorities to step up measures to contain a new coronavirus variant that is driving cases to record levels. A seventh wave of COVID-19 pushed the daily tally of new cases in Japan to a record of more than 230,000 on Thursday. The dominant BA.5 subvariant of Omicron is driving the new wave of coronavirus in Japan. It is putting pressure on medical services and disrupting business operations. According to WHO, Japan had the highest number of new coronavirus cases in the week to July 24. However, deaths in the new wave have been low compared with previous ones. According to Reuters, train companies in some regions had to curtail services due to a lack of staff. Toyota company suspended night shift operations in one of its production sites due to COVID infections. Reuters reported that Japan has never imposed national lockdowns like other countries did. It has rather periodically asked people to stay at home as much as possible and limited opening hours for restaurants and bars. The country recorded over 32,000 COVID deaths since the start of the pandemic. Japan's Deputy Chief Cabinet Secretary on Monday asked regional authorities to tailor response to their specific situations. Pupkim for BBS News. A recap of the headlines. Processing forestry clearance expected to ease with launch of online portal. Local leaders in Mongar want relevant agencies to reconduct feasibility study for Pongchula Airport. And High Court sentences three former lecturers of Taktse College for sexual harassment. In weather forecast, the next 2 days will be cloudy with heavy rain over the south. The rest of the regions can expect moderate to light rain during the same period. And on Wednesday, the weather will be cloudy with moderate rain over the south and mostly cloudy with light rain in remaining parts of the country. And that's all from the newsroom. For news and updates, visit our website bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The Ministry of Agriculture and Forests notifies the general public that the Department of Forests and Park Services is rolling out online forestry services system with effect from 1st of August 2022. The online system will provide services of forestry clearance, research clearance, timber permits, NWFP permit, fishing permit, import and export permit of forest produces. Henceforth, these forestry services will be provided through online system accessing through the subdomain https://ofs.dofps.gov.bt. For further information and clarification, please contact the nearest forest offices in your area. Issued in the interest of enhancing public service delivery. The Gedu College of Business Studies announces 24 vacant seats for self-financed students for the academic year 2022 to 2023. For more details, please log on to www.gcbs.edu.bt. The Phuentsholing Thromde informs the general public that the ongoing LAP review and infrastructure design of Ale LAP has reached the first draft stage. Accordingly, a public consultation meeting is scheduled on 9th of August 2022 at 9:30 a.m. As part of the process to come up with a holistic and inclusive plan, all the landowners of Ale LAP are requested to kindly attend the meeting in the Thromde Conference Hall to discuss and resolve any pertinent issues. Any other interested representatives from government agencies, autonomous agencies, corporations and private sectors, industrialists and the general public under Phuentsholing Thromde can also attend the same. For further information and clarifications, kindly contact project focal person at 17755233 or 77704790. The Dzongkhag administration in Haa informs that the Dzongkha Tshodu will be conducted on 3rd and 4th of August 2022, corresponding to the 6th and 7th days of the 6th month of the Bhutanese calendar. In this regard, all Dzongkhag Tshodu members and concerned officials are requested to make your presence in the Dzongkha Tshodu Hall at 8:30 a.m. on 3rd of August 2022. The Ministry of Health, in collaboration with Tej Kohli and Word Foundation, will be conducting a cataract eye camp in Wangdue Hospital from 12th to 14th of August 2022. Those who want to avail the services are required to do eye screening at your respective health center within 7th of August 2022 by ophthalmic personnel. Those patients who are certified by ophthalmic personnel will be listed for the cataract camp and referred to the camp. For further registration and inquiries, please contact Mr. Chungla Dukpa, ophthalmic technician, Wangdue Hospital at 77412204. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, etc. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants. And use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, etc., you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. Communication, it's talking to a neighbor, catching up with the news. We depend on giving and receiving information. To share our experiences and feelings. The right and credible information at the right time. This is BBS. Kuzuzangpo and a very warm welcome to our weekly news magazine program, Bhutan This Week. I'm Tandin Phuntsho. Our top stories this week: country's dollar reserve enough only for next 15 months. Dog bite cases becoming rampant despite efforts to control population. And cordyceps from Lunana fetches this year's highest price, but low seller turnout disappoints buyers. Prime Minister Dr. Lotay Tshering said the country's dollar reserve would last only about 15 months from now if the economic situation doesn't improve. He said this to public servants and locals during his recent visit to Bumthang. As an import-driven economy, this means the country could end up with no dollars to import essentials, including fuel. The economy is reeling under the pressure of the COVID situation, coupled with the economic fallout from the Russia-Ukraine war. Meetings after meetings, yet the Prime Minister's message to the civil servants, local leaders and the public is the same. It is that the country's economic crisis has heightened over the last 2 years or so. ར་ཤི་ཡ་ཡུཀ་རེན་ཝར་གྱིས་ང་བཅས་ལུ་ག་དེམ་ཅིག་ཨིམ་པེཀཊ་འོང་ཡི་ག་ཐོན་འོང་ག། Please walk into any grocery store. ཨ་ནི་གོ་རོ་སི་རི་སི་ཊོར་ནང་ལུ if there are more commodities that are made in Bhutan, ཏེ་ཨ་ནི་ར་ཤི་ཡ་ཡུཀ་རེན་ཝར་གྱིས་ང་བཅས་གནམ་མེད་ས་མེད་མི་གནོད་ནི་འོང་། More the commodities are imported, more impact will be coming on us. ཏེ་ང་བཅས་ནཱ་འདི་maximally import dependent. He also said that the government has designed three phases of interventions which will be implemented depending upon the economic situation. In the first phase, the government will stop importing non-essential commodities like snacks and biscuits. The second phase consists of goods which are important but could be disallowed from being imported. In the third phase, only the essential items will be allowed to import. ད་རེས་སྦེ་གནས་སྟངས་སྐྱོ་དྲགས་ཅིག་ལུ་ཡོད་ལགས། ཐུགས་གནམ་མེད་ས་མེད་ཚ་གྱང་བཞེས་དགོ་ག་ཟེར་བ་ཅིན་དེ་སྦེ་བཞེས་མི་དགོ་ནི་འོང་། ཚ་གྱང་དུམ་གྲ་རེ་འབག། གཞུང་གི་འཆར་གཞི་རེ་བཟོ་རྐྱབ་མི་སྐབས་ལུ་ཐུགས་དང་མ་ལྡན་པ་ཅིན་ཨའོ་ཁྱིམ་མི་ཁྱིམ་མི་ད་འབདན་གནས་སྟངས་སྐྱོ་དྲགས་ཅིག་ལུ་འགྱོ་དོ་ཡོད་མས་སྨ་རེ་ཟེར། ད་རེས་ང་བཅས་ཀྱི་ཨ་ནི་བཟུམ་གྱི་གནས་སྟངས་འདི་ཡོད་ཟེར་མི་འདི་མི་སེར་ལུ་མ་སླབ་པ་ཅིན་ཏེ་ང་རའི་གི་ལཱ་ང་གིས་འཐུས་ཤོར་བའི་གྲངས་སུ་ཨིན་མས་ཟེར་ང་ར་གིས་ཨ་ནི་མནོཝ་མས། He also said that the government received proposals from a few ministries and the private sector to provide fuel subsidies. However, he said short-term measures such as providing subsidies could lead to catastrophes a few decades from now. Fuel prices in the country have hit an all-time high in recent months before falling by some margin about a week ago. མར་ཁུ་ཏི་རུ་འདི་ལི་ཊར་རེ་ཏི་རུ་80སྦེ་ར་བླུག་དགོ་ཟེར་བ་ཅིན་ཏི་རུ་120ཡར་སོ་ནུག། མར་ཁུ་ལི་ཊར་རེ་རེ་ལུ་ཏི་རུ་40ཐམ་པ་གཞུང་གིས་སྦེ་བཙུགས་བྱིན་དགོ་པས། བཙུགས་ད་རུང་ཁྱེད་ཀྱིས་དགོ་ཟེར་བ་ཅིན་ང་བཅས་ཀྱིས་བཙུགས་ཕུལ་འོང་ལགས། ཕུལཝ་ད་ལུ་ད་མ་ང་བཅས་ར་དགོ་མི་གི་གོ་རོམ་ཚྭ་ཆུམ་ཚོད་མི་ཚོགས་ཏོག་མར་ཁུ་འདི་ཚུ་ཉོ་མ་ཚུགསཔ་ཡར་སོང་པ་ཅིན་ཟེར། ད་ཨ་ནི་ང་ཞུ་ཞུཝ་ཨིན་ང་གིས། ད་ཐབས་ར་མེད་ཟེར། ད་ག་རི་ཡོད་མར་ཁུ་བླུག་པ་སོང་པ་ཅིན་ཞབས་ཏོག་ཨིན་རུང་བྱོན་དགོ་ནི་འོང་ཟེར། ཤ་ཚ་ཡི་ཁ་ལས་ཧན་མི་ཐོན་ལགས། The country's dollar reserve has fallen to around 850 million US dollars from around 1.3 billion US dollars about 2 years ago. Exports have been minimal, and the government had to spend around 11 billion ngultrum to combat the pandemic. The PHPA 1 and Kholongchhu hydropower projects are in a limbo, while food and fuel prices are spiraling. However, the Asian Development Bank projects a 4.5% growth this year. For Kipchu in Bumthang, this is Tanden Phuntsho for BBS News. It is only a matter of time before shopkeepers of Autsho in Lhuentse have their own plots. The shopkeepers are currently operating their businesses on leased land in makeshift structures. They raised their concerns to the Prime Minister during his recent visit to Lhuentse. The district administration allowed private landowners to construct buildings on their plots since 2020. This left some 30 families who do not have a plot worried. They fear they might have to vacate the makeshift huts soon. While meeting with the Prime Minister recently, they requested to speed up the process to allot the plots. གཞུང་ལས་ཡང་ཏེ་ད་ཁྲོམ་ས་གི་ནང་འཁོད་ནང་ཚུད་མི་འདི་ཚུ་ཡང་ཏེ་ད་ཁྲམ་འདི་ཚུ་ཡང་ལྷོད་སྦེ། The Dzongkhag has issued lagtram and some landlords have even started constructing structures. And those people who do not own a plot and run shops are hoping to get a plot from the government. ད་ནང་ན་ལས་རེ་བ་འདི་ད་ཁྲོམ་ས་ཅིག་ནམ་ཅིག་འོང་ག་ཟེར་ཨ་ནི་ར་བཀོད་དེ་མས་ལགས། གནང་ནི་ཟེར་ཏེ་ཞལ་གྱིས་བཞེས་ཏེ་སྦེ་བྱོན་ཞིནམ་ལས། Officials visiting Autsho say they are going to issue a plot to the business entities here, but they forget the issue as soon as they leave. So, we are requesting the government to issue the plots soon. Prime Minister Dr. Lotay Tshering said the concern raised by the residents is genuine. The Prime Minister agreed to look into it. ཐོབ་ནི་སྦེ་བཟོ་ཚར་ཞིནམ་ལས་ཞིབ་དཔྱད་རྐྱབ་པའི་སྒང་ལུ་ནཱ་ཨའུ་ཚོ་རྐྱངམ་ཅིག་མེན་ནི་དེ་གིས་རྫོང་ཁག་རྒེད་འོག་205གི Since there is only one secretariat who looks after land-related cases in the country, the plot allotment in Autsho might have been delayed due to that. So we will do the necessary follow-up soon. It's a different story if the talk is about who will get a plot and who will not. So there won't be much problem since the land demarcation is already completed. ཁྱེད་ར་ཧེ་མ་ལས་ས་མཚམས་རྫོང་མཚམས་བཅད་ག་ར་ཡོད་བབ་ཡོད་ཧེ་ད་ཐོབ་མི་ག་ཨིན་ན་མ་ཐོབ་མི་ག་ར་ཏིག་ཏིག་བཟོ་ཚར་ནུག། The Prime Minister also said there won't be much issue in getting a plot if they are already entitled to one. རྒྱལ་པོའི་གཟིམ་དཔོན་ཡོད་ཚད་ནང་ཞུ་ནི་འདི་ང་བཅས་ཀྱིས་ཞུ། དེ་ལས་གནང་མི་འདི་གནང་སྟེ་ར་སྡོད་འོང་། The secretariat will be verifying it since land-related cases are challenging. However, I don't see any issue in getting a plot. As your member of parliament said, It is inconvenient to do business from a makeshift structure. སྟབས་མི་བདེ་ལོ་ཁྱིམ་སྦོམ་ཡོད་པ་ཅིན་ཁེ་ཕན་ཡོད་ལོ་ཟེར་མི་ཚུ་འདི་ཐད་རི་བ་རི་ཨིན་ལགས། According to Lhuentse Dzongrab Wangchen Norbu, the town has 164 demarcated plots. Except for 40 state plots, the rest are under individual ownership. The district administration started developmental activities for the Autsho town in 2018. However, planning works got delayed by a few years as the administration had to get approvals from the Ministry of Works and Human Settlement and the National Land Commission Secretariat. The town will have different zones like an urban core precinct for commercial purposes, a residential precinct, an environmental conservation precinct, and an open space precinct. For Sonam Tshering in Lhuentse, Kinley Dem, BBS News. The increase in the Sustainable Development Fee to 200 US dollars is the talk of the town. Some say it is an early end to the tourism industry, while others laud the decision. Amid this, some tour guides are hoping to make the best of the change as they prepare to welcome tourists. It will be a different experience for the tourist when Bhutan formally reopens its borders in September. They can take a stroll around the Thimphu city or the Paro Valley on their own unless they are visiting monuments and religious sites that are levied entry fees or hiking and trekking. These are some of the changes that will come along with the implementation of the new Tourism Levy Act the Parliament endorsed last month. At first, to be frank, it was a blow to all the people who are working in tourism industry. And then later on, I realized that it's a good initiative. It's not only for one particular person, but I think as Prime Minister have clearly mentioned that it will benefit and also improve the standard of guides, hoteliers, everybody who are working in the tourism industry. So I have a big hope from that one. Upskilling training firstly, and secondly, we also want to give them refresher course because a lot of our members have not actually, you know, guided for last almost 3 years because of COVID. It is going to become competitive even among guides. So when I talk about competitive, means the guides who are good, you know, will actually get good groups, and not only good groups, they also will be paid more. So in that way, what happens is that a lot of the guides who have not upskilled themselves will have to upskill. But some guides fear losing their source of income. They say the policy will deter many tourists from visiting the country. ད་ནི་སྲིད་བྱུས་ཀྱི་འདི་ང་བཅས་ང་ར་ལུ་འདི་ཐད་ཀར་མེད་ཞུ་བ་ཅིན་ནི། Personally, it has affected me a lot. Many guests were waiting for the border gates to reopen. And now with this change, everyone is shocked. Everyone is telling us that it is too expensive and that they cannot afford to come. ད་ཨ་ནི་སྲིད་བྱུས་འདི་གསརཔ་འོང་མི་ག་ལས་ཏེ་ཁོང་ག་ཡ་ར་གནམ་དུ་ལང་ཆི་ནུག་པ་ལགས། ད་རེས་ཀྱི་ཌོ་ལར་65ལས་ཏེ་ཌོ་ལར With the hike in the SDF, the number of tourists will decrease drastically. However, I personally focus on local tourism. This local tourism can also really benefit and create opportunities like international tourists, so I am planning to promote local tourism. ད་འགྲུལ་པའི་གི་ལྟ་བཤལ་འདི་ཨ་ཙི་གོང་འཕེལ་གཏོང་དགོ་པས་ཟེར་མནོ་སྟེ་ཡོད་ལགས། Contradicting their statement, the Tourism Council of Bhutan says the new policy will present a host of opportunities for tour guides. With the country promoting high-end tourism, guides will be encouraged to get certified by the council aside from their regular tour guide license. License is a basic requirement lah. But certification is more on a specialization. So you'll be certified to be a snowman trek guide. You know, not everybody can be a snowman trek guide. It's similarly, one can be certified as a butterfly guide. But there will be some people who actually want to specialize. Some can be a photography guide lah. You know, some people love taking photographs, and Bhutan is a beautiful place to take photographs. So we will have specialized certificates like that, in addition to the basic requirement of a guide license lah. The guides will also have to develop their portfolio online to connect themselves with tourists visiting the country. The new policy will allow tourists to choose their own guides. It can be through, you know, the people that know in the industry, or most importantly, the guides would have to come with profiles for themselves, like specialization programs or, you know, specializations in case of some can be bird watching specialists, some can be river rafting specialists, some can be culture tour specialists, some can be a specific destination or a community specialist. He also said the rate of the guides should be based on the standard of their services. However, the council is considering fixing a minimum rate. According to the council, guides are also required for tourists attending national events, tsechus and religious festivals. Kinley Dem for BBS News. The Desuups are once again at work, and this time it's in the tourism sector. To improve tourist attractions in the country, they will improve tourist facilities and sites across the country. The Tourism Council, in collaboration with the Desuung office, launched the Desuung Takshel program on Sunday. As the first task under the program, more than 100 Desuups will be working to develop the Taktsang Trail in Paro. The Desuups will revamp the trail that starts from the Taktsang base via Bumtra till the Sangha Chorkor Monastery. They will also clean up the route and set up waste management facilities. All of this is expected to be completed within a month and a half. After this, the Desuups will move on to another tourist site in another district, which is yet to be decided. ལྟ་བཤལ་གྱི་ལམ་ལུགས་འདི་ནང་ལུ་འཐུས་ཨ་ཙི་ཅིག་ཡར་སེང་འབད་ནི་འདི་གིས་ཏེ་ནཱ་The fare for any foreigner visiting Bhutan has been increased, and our plan is to offer services that are expected of the people. འགྱོ་ནི་གི་ལས་རིམ་སྦེ་སྦེ་ང་བཅས་དམིགས་ཡུལ་འདི་བསྐྱེད་དེ་སྦེ་བསམ་དོ་ཟེར་ཞུ་ནི་ལགས། བདེ་སྲུང་ལྟ་བཤལ་ལས་འགུལ་འདི་ཆ་གཉིས་ཀྱི་ The Desuung Takshel program aims to develop and enhance tourism sector and tourist destination sites and trails. Waste management is also key component of the program. དང་པ་ར་ང་བཅས་ཀྱི་ནཱ་སྤ་རོ་རྫོང་ཁག་འབད་བ་ཅིན་ཏེ་ཛི་རོ་ཝེསཊ་ཟེར་ཏེ་ཆ་གཉིས་མ་པ་ལས་ར་ཏེ་མ་མཐོངམ་སྦེ་བཟོ་ནི་སྦེ་ཨིན་ལགས། As part of the program today, over 300 Desuups also collected wastes from the Taktsang base till the Bongde town. Currently, there are more than 30,000 Desuups in the country. For Namgay Wangchuk in Paro, Yeshe Gyaltsuen, BBS News. The government says the Kholongchhu joint venture project is being closed. According to the Economic Affairs Minister, this was decided after a meeting with his counterparts in New Delhi recently. He said the